ཙན་དན་བཀོད་པའི་རྒྱལ་ཁབ་ནང་། རྒྱང་བསྒྲགས་འཕྲུལ་ཁང་ནང་ལས་གཟའ་པ་སངས་ཕྱི་རུ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ག་ཏེ་ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་འབད་དོ་གི་སྐུ་གཟུགས་བཟང་པོ། ད་ད་རིས་གཟའ་པ་སངས་ཀྱི་ཏེ་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་6་གི་གནས་ཚུལ་ཞུ་གེ། གསར་སྤང་རྫོང་ཁག་ཆུ་འཛོམས་རྒེད་འོག་ཏེ་བྱང་ཆུབ་གླིང་ལུ་ཏེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཏེ་དུས་ཅི་ལོ་འགོ་བཙུགས་པའི་སྒང་ལས་ར་ཏེ་སློབ་དཔོན་ཅིག་མེདཔ་ཨིན་མས། ཏེ་སྤྱི་ལོ་2018་ལུ་གཞི་བཙུགས་འབད་མི་ལྟེ་བ་འདི་གིས་ཏེ་ས་གནས་ཀྱི་མི་སེར་ཚུ་གིས་ཨ་ལུ་དཔེ་ཆ་ལྷབ་ནི་དང་ཏེ་བདག་འཛིན་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་ནུག། ཏེ་འདི་གིས་སྦེ་ད་རེས་གཡུས་ཁ་གི་མི་ཚུ་ཏེ་སློབ་དཔོན་ཅིག་ཐོབ་ཚུགས་པའི་གི་རེ་བ་བསྐྱེད་དེ་ར་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་ལྟེ་བ་འདི་སློབ་གྲྭ་ནང་མ་ཚུད་མི་གི་ཏེ་གཡུས་ཁ་གི་ཨ་ལུ་ཚུ་ཏེ་ཆོས་བལྟ་སྟེ་སྡོད་ས་གི་ས་གོ་ཅིག་ཨིན་རུང་ཏེ་ད་རེས་སློབ་དཔོན་ཅིག་མེདཔ་ལས་ཏེ་ལྟེ་བ་འདི་སྒོ་བསྡམས་ཏེ་སྦེ་བཞག་ནུག། ཨིན་རུང་རྫོང་ཁག་ཤེས་རིག་འགོ་དཔོན་དང་འཁྲིལཝ་ད་ཏེ་ལྟེ་བ་འདི་གི་དོན་ལུ་ཏེ་སློབ་དཔོན་ཅིག་གནམ་བྱཱར་གྱི་ངལ་གསོ་གི་དུས་ཚོད་མཇུག་བསྡུ་བའི་གི་ཤུལ་ལས་བཏང་ནི་སྦེ་ཡོད་ཟེར་ཨིན་མས། ཏེ་དེ་འབདཝ་ལས་ཨ་ལུ་ཚུ་ལུ་ཡང་ཏེ་ཨ་རྟག་བཟུམ་སྦེ་ར་ཏེ་ལོག་སྟེ་དཔེ་ཆ་ལྟ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཨིང་ལེནཌ་ལུ་ཡོད་པའི་གི་University of Oxford ཟེར་མི་ཏེ་གཙུག་ལག་སློབ་སྡེ་གིས་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ཏེ་གཞན་མི་དབུགས་གཏོང་ལེན་གྱི་ནད་གཞི་ཚུ་དང་ཕྱདཔ་ད་ཀོ་བིཌ་19་ཐོབ་སྟེ་ཏེ་ལོ་2་གི་རྒྱབ་ལས་ཀླདཔ་དང་འབྲེལ་བའི་གི་སྟབས་མ་བདེཝ་དང་ཏེ་རྒས་ནད་མང་སུ་ཅིག་ཐོབ་དོ་ཡོདཔ་ཨིན་མས། ཏེ་ཨིན་རུང་ནད་གཞི་ཀོ་བིཌ་ཀྱིས་ཏེ་དེ་བཟུམ་གྱི་སྟབས་མ་བདེཝ་ཚུ་ཏེ་ག་དེ་སྦེ་ཐོན་དོ་ཡོདཔ་ཨིན་ན་གི་སྐོར་ལས་ཏེ་དོ་རུང་ཞིབ་འཚོལ་ཅིག་འབད་དགོཔ་ཡོདཔ་ཨིན་མས། ཞིབ་འཚོལ་དེ་གིས་མི་ས་ཡ་གཅིག་ལྷགཔ་ཅིག་ལུ་ནད་གཞི་ཀོ་བིཌ་19་ཐོབ་སྟེ་ལོ་2་གི་རྒྱབ་ལས་ཀླདཔ་དང་འབྲེལ་བའི་ནད་གཞི་མ་འདྲཝ་14་ཐོབ་ནི་གི་ཉེན་ཁ་ཚུ་བལྟ་ནུག། ཏེ་ཞིབ་འཚོལ་གྱི་གྲུབ་འབྲས་དེ་གཞན་མི་དབུགས་གཏོང་ལེན་གྱི་ནད་གཞི་ཐོབ་མི་མི་ས་ཡ་གཅིག་ལྷགཔ་ཅིག་གི་གྲུབ་འབྲས་ཚུ་དང་གཅིག་ཁར་ག་བསྡུར་རྐྱབ་ཡོདཔ་ཨིན་མས། དེ་སྒང་ནད་གཞི་ཀོ་བིཌ་ཐོབ་མི་སྐྱེས་ལོ་65་ཡན་ཆད་འབད་མི་ཚུ་ལུ་ཀླདཔ་དང་འབྲེལ་བའི་ནད་གཞི་ཐོབ་མི་མང་སུ་ཅིག་ཐོན་ཏེ་ཡོདཔ་མ་ཚད་ནད་གཞི་དེ་སྐྱེས་ལོ་18་ལས་64་ཚུན་འབད་མི་ཚུ་ལུ་ཡང་ཐོབ་དོ་ཡོདཔ་སྦེ་མཐོང་ནུག། དོ་རུང་ཞིབ་འཚོལ་གྱི་སྐབས་ལུ་རྒས་ནད་དེ་ཨ་ལུ་ཚུ་ལུ་ཐོབ་དོ་ཡོདཔ་སྦེ་མཐོང་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་མཐོང་ནུག། དེ་ཡང་ཞིབ་འཚོལ་དང་འཁྲིལཝ་ད་ཀོ་བིཌ་ཐོབ་མི་ཨ་ལུ་10000་གི་གྲས་ལས་ཨ་ལུ་260་ལུ་རྒས་ནད་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིནམ་ད་གཞན་མི་དབུགས་གཏོང་ལེན་གྱི་ནད་གཞི་ཐོབ་མི་ཨ་ལུ་10000་ལས་ཨ་ལུ་130་ལུ་ནད་གཞི་དེ་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཨིན་རུང་ཀོ་བིཌ་ཐོབ་པའི་ཤུལ་མ་ལོ་2་གི་རྒྱབ་ལས་སེམས་ཁམས་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་དེ་དེ་ཅིག་ར་མེདཔ་སྦེ་ཨིན་མས། ཏེ་ཞིབ་འཚོལ་དེ་ནང་གྲལ་ཁར་གཏོགས་མི་གཙུག་ལག་སློབ་སྡེ་དེ་ནང་ལས་གཞན་མི་མཁས་མཆོག་ཚུ་གིས་སླབ་མི་ནང་ཞིབ་འཚོལ་གྱི་གྲུབ་འབྲས་ཚུ་བདེན་དཔྱད་འབད་ནི་གི་དོན་ལས་དོ་རུང་ཞིབ་འཚོལ་ཚུ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཡུཀ་རེན་ལུ་ཡོད་པའི་གི་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་གི་གནས་སྟངས་དེ་ཏེ་འཚུབ་སུ་ཅིག་འགྱོ་དོ་ཡོདཔ་ལས་ཏེ་ཡུཀ་རེན་གྱིས་ཉེན་སྲུང་གི་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཏེ་ཡུཀ་རེན་གྱི་སྲོག་སྐྱབས་སྡེ་ཚན་ཚུ་ཏེ་ས་གོ་དེ་ནང་ལུ་རྡུལ་ཕྲན་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་པ་ཅིན་ཟེར་གྲ་སྒྲིག་གི་གྲོས་བསྟུན་ཚུ་འབདཝ་མས་ཟེར་བཤད་ཅི། ཏེ་འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་ལས་སྡེ་གིས་ཏེ་འཕྲུལ་ཁང་གི་ས་གོ་ནང་ལུ་རྡུལ་ཕྲན་གྱི་ཉེན་ཁ་ཚུ་ཡོདཔ་ལས་དམག་དང་འབྲེལ་བའི་བྱེལཝ་ཚུ་ཏེ་དུས་འཕྲལ་ལས་ར་མཇུག་བསྡུ་དགོཔ་སྦེ་སླབ་སྟེ་འདུག། ཨ་ནི་པར་འདི་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ནང་རྡུལ་ཕྲན་གྱི་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མར་ཕབ་ཀྱི་དོན་ལས་གྲ་སྒྲིག་གི་འགྲེམས་སྟོན་འབད་ས་སྟོནམ་ཨིན་མས། ཏེ་པར་འདི་ཡང་བི་བི་སི་གི་གནས་ཚུལ་བསྡུ་ལེན་པ་ཚུ་གིས་བཏབ་ཡོདཔ་ད་ཁོང་ཆ་ཁྱབ་ཡང་ཁྲོམ་ཚོགས་འདི་ནང་ཡུཀ་རེན་གྱི་འགོ་དཔོན་ཚུ་གིས་འབོ་ཡོདཔ་ཨིན་མས། ཡུཀ་རེན་གྱི་ནུས་ཤུགས་བློན་པོ་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་སྤྱི་ཟླ་འདི་གི་སྤྱི་ཚེས་5གི་ཚེ་ས་གོ་འདི་ནང་གོ་མཚོན་ཚུ་བཏང་བའི་ཤུལ་མ་འཕྲུལ་ཁང་གི་གནས་སྟངས་འདི་འགྱུར་བཅོས་སྦོམ་སྦེ་ར་འགྱོ་ཡི་ཟེར་ཨིན་མས། ཏེ་ར་ཤི་ཡ་གི་དམག་མི་ཚུ་གིས་འཕྲུལ་ཁང་འདི་སྤྱི་ཟླ་གསུམ་པའི་ནང་ལས་དབང་ཚུགས་ཏེ་འདུག། བི་བི་སི་གི་སྙན་ཞུ་དང་འཁྲིལཝ་ད་འདས་པའི་བདུན་ཕྲག་གཉིས་ཀྱི་རིང་འཕྲུལ་ཁང་གི་མཐའ་འཁོར་ལས་ཕར་གོ་མཚོན་ཚུ་བཏང་བཏང་ས་ར་འདུག་ཟེར་ཨིནམ་ད་དེ་སྦེ་གོ་མཚོན་བཏང་མི་ཚུ་ཡང་རྒྱལ་ཁབ་གཉིས་ཆ་ར་གིས་གཅིག་གིས་གཅིག་ལུ་ཉེས་འཛུགས་བཀལཝ་མས་ཟེར་ཨིན་མས། ཏེ་ཞིབ་དཔྱད་འབད་ནི་གི་དོན་ལས་འཕྲུལ་ཁང་འདི་ནང་འཛམ་གླིང་སྤྱི་ཚོགས་ཀྱི་ལྟ་རྟོག་པ་ཚུ་འགྱོ་ཆོག་པའི་གནང་བ་བྱིན་དགོཔ་སྦེ་སླབ་མི་རྒྱལ་སྤྱིའི་ཚོགས་པ་ཚུ་གི་གྲས་ལས་མཇུག་ར་ནེ་ཊོ་གིས་སླབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་དབུས་ཕྱོགས་ཁ་ཐུག་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་24ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་བང་མཛོད་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་འདི་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ཀཐ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མི་གི་དོན་ཚན་457དང་འཁྲིལ་སྤྱི་ཟླ་བརྒྱད་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ཡོད་པའི་རྒེད་འོག་ཚོགས་སྡེ་གི་ཚོགས་པ་དང་ཁྲོམ་སྡེའི་ཚོགས་སྡེའི་ཚོགས་པ་ཚུ་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ཡོད་པའི་གི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། དེ་ཡང་དར་དཀར་ན་རྫོང་ཁག་ནེ་ཆུ་ལ་རྒེད་འོག་བྲམ་ཟེ་སྐྱིད་སའི་སྤྱི་འོག་ནང་ལས་གངས་དཀར་རམ་དར་དཀར་དང་བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་དཀའ་ཐུབ་གྲངས་ཤི་གླིང་བརྒྱད་ལས་ཁེམ་པྲ་སཱད་ཏིམ་སེ་ན་དེ་ལས་བསམ་གྲུབ་ལྗོངས་མཁར་བར་རྫོང་ཁག་ཁྲོམ་སྡེ་ལས་དཀོན་མཆོག་དབང་མོ་ཚུ་བཙག་འཐུ་གྲུབ་ཡོདཔ་ཨིན་མས། གྲུབ་འབྲས་ཀྱི་ཁ་གསལ་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ www.ecb.bt ནང་ལུ་གཟིགས་ཚུགས་ནི་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མི་གི་དོན་ཚན་580དང་འཁྲིལ་སྐབས་ཐོག་གི་ས་སྟོང་བསུབ་ནི་གི་དོན་ལུ་བཙག་འཐུ་གྲུབ་པའི་འཐུས་མི་ཚུ་གིས་ས་གནས་གཞུང་གསུམ་པའི་གི་གནས་ཡུན་ཧ་ལུས་རྐྱངམ་གཅིག་གི་རིང་ཕྱག་ཕྱི་ཞུ་ཆོག་ནི་ཨིན་མས། མི་མང་དང་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམ་དགོཔ་འདི་བཙག་འཐུའི་བཤེར་ཡིག་ཕུལ་ནི་གི་དུས་ཡུན་ཉིན་གྲངས་10འདི་གཞུང་གི་ངལ་གསོ་མ་བརྩི་བར་ད་རིས་ལས་འགོ་བཙུགས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ལུ་མཇུག་བསྡུ་འོང་ཟེར་ཨིན་མས། མནོ་བསམ་ཅིག་ལེགས་ཤོམ་སྦེ་བཏང་ད་ད་ལུ་ང་བཅས་ད་ཅིག་གུ་ཟླཝ་དགུ་སྦེ་ཟླཝ་དགུ་ཨོམ་དགུ་སྦེ། དང་པ་ར་དེ་ཚེ་ཨ་ནི་སྲིངམོ་དང་ཨོ་རྣམ་ཅོ་གི་རྩ་བ་ལས་སྦེ་ཨོ་སི་ཡ་ཅི་ཚུ་གི་བུ་ལུ་སྐྱེས། བཞག་ག་བྱིན་ན། ད་རེས་རེས་གཟའ་ལྷག་པ་སྐར་མ་འཆུག་མེད་ཉིནམ་བཅའ་ད་རྟེན་འབྲེལ་ཐོར་བ་འཕྲོད་སྦྱོར་སང་ཉིན་འཕྲོད་པ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བར་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བར་མེན་པར་སྒྱུ་མ་སྦྱང་པར་འོང་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལས་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ། ཁྱོད་སྐྱེ་ཕོ་གིས་དེམ་ཅིག་གི་སྡུག་བསྔལ་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་ཤོག། ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ཐོན་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མིའོ་ཐུ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐུ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐུ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་སོ་ནམ་རིག་འཕེལ་གྱི་ལས་རིམ་ཅིག་ཏེ་ཕུལ་ནི་འབད་དོ་ཞུ་གེ་ལགས། ཏེ་གཟའ་སྤེནམ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཀྱི་ཏེ་སོ་ནམ་ལྷན་ཁག་དང་འབྲུག་རྒྱང་བསྒྲགས་ལས་འཛིན་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་སོ་ནམ་རིག་འཕེལ་གྱི་ལས་རིམ་ཟེར་མི་ཅིག་ཏེ་ད་ལཱ་འགོ་སྒྲིག་ཞིནམ་ལས་ཏེ་ད་ཕུལ་ནི་འགོ་བཙུགས་ཏེ་སྦེ་ཏེ་ད་རེས་དེ་བཟུམ་སྦེ་ར་ཕུལ་ནི་འབད་དོ། ད་ཨ་ནི་འབདཝ་ད་ལུ་མ་པ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་སྐྱེད་དང་ཏེ་སོ་ནམ་དང་འབྲེལ་བའི་གི་རིག་པ་དང་ཡོན་ཏན་འདི་ཚུ་ཏེ་ང་བཅས་ར་ཏེ་ད་ལས་རིམ་གཟིགས་མི་དང་སོ་ནམ་གྱི་ལག་ཆ་འཐབ་མི་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ཆོག་འགྱོ་བཞིན་པ་ཅིན་དེ་ལས་བརྟེན་ཏེ་སྦེ་དེའི་ཁེ་ཕན་ལས་བརྟེན་ཞིནམ་ལས་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཕྱིར་ཚོང་འཐབ་ནི་འབད་རུང་འདྲ་བདག་འཛིན་འབད་ནི་འབད་རུང་འདྲ་འཛིན་སྐྱོང་འཐབ་ནི་འབད་རུང་འདྲ་ག་ཅི་ནང་ལུ་ཁེ་ཕན་བྱུང་ཚུགས་མས་བྱུང་ཚུགས་མས་མནོ་ཞིནམ་ལས་ཏེ་དེ་བཟུམ་གྱི་ལས་རིམ་ཅིག་སོ་ནམ་ལྷན་ཁག་གིས་བརྩམས། ཏེ་ང་བཅས་རྒྱང་བསྒྲགས་ལས་འཛིན་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ཕུལ་མི་འདི་ཏེ་ད་རེས་འདི་སོ་ནམ་རིག་འཕེལ་གྱི་ལས་རིམ་འདི་ར་ཨིན། ཏེ་ད་རེས་ནཱ་བཟུམ་ཅིག་འབད་བ་ཅིན་ང་བཅས་ར་གི་ཏེ་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཏེ་ལཱ་དང་འགན་ཁུར་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་རེས་ཀྱི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ཨེ་པཱལ་ཏེ་ད་བཏོག་ནི་དང་དེ་ལས་ཕྱིར་ཚོང་འཐབ་ནི་དེ་ལས་འཛིན་སྐྱོང་འཐབ་ནི་གི་ཏེ་དུས་ཚོད་ཨིན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་ད་ཨེ་པཱལ་བཏོག་ནི་དེ་ལས་འཛིན་སྐྱོང་འཐབ་ནི་དེ་གི་ཏེ་ད་རིག་པ་དང་དེ་ཚུ་གི་སྐོར་ལས་ཅིག་ཏེ་ད་ནཱ་མར་ལུ་གསལ་ཏེ་སྦེ་ཕུལ་ནི་ཅིག་དང་ཏེ་གཙོ་བོ་འདི་ར་ཏེ་དེ་ཚུ་བདག་འཛིན་འཐབ་ནི་གི་དོན་ལུ་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་པོསཊ་ཧར་ཝེསཊ་ཟེར་དེ་སྦེ་སླབ་ཨིན་མས་ཨིང་སྐད་ནང་ལུ། ད་ཨ་ནིའི་སྐོར་ལས་ཅིག་ང་བཅས་ངོ་སྤྲོད་བཟུམ་ཅིག་སྦེ་ནཱ་མར་ལུ་ཕུལ་ནི་འབད་དོ་ཞུ་གེ། ད་དེ་གི་དོན་ལུ་ག་བྱོན་ཏེ་གོ་ཞུ་འགྱོ་ཞུ་བ་ཅིན་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ནང་ལས་ཏེ་ལས་རིམ་མདོ་ཆེན་བདེ་ཆེན་ཚེ་རིང་ཁོ་ར་ནཱ་ལུ་བྱོན་ཏེ་སྦེ་ཡོད། ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མར་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ང་བཅས་ར་གི་པོསཊ་ཧར་ཝེསཊ་ཟེར་ང་བཅས་ར་གི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་སྐོར་ལས་མ་པ་ཧེ་མ་ཡང་ཏེ་ང་བཅས་ཀྱིས་ལས་རིམ་ཚར་གཅིག་འགོ་འདྲེན་འཐབ་སྟེ་སྦེ་ཕུལ་ཡི། དེ་འབདཝ་ད་ལུ་ད་དུས་ཚོད་རིངམོ་སྦེ་ཡར་སོངམ་ལས་བརྟེན་ཏེ་སྦེ་ལ་ལུ་གིས་ཐུགས་ལས་ཡོད་སོང་། ཨ་ནི་འབདཝ་ད་ལུ་དེ་ག་ཏེ་ག་ཏེ་ར་ཡོདཔ་ཨིན་ན་ཅིག་དང་དེ་ལས་དེ་གི་འགན་ཁུར་ཅིག་ག་ཅི་ཨིན་ན་ཅིག་ངོ་སྤྲོད་བཟུམ་སྦེ་དང་པ་ར་དེ་གུ་ལུ་འགོ་བཙུགས་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་རེས་ནཱ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་འདི་ཏེ་ད་ལྟོ་སྤ་རོ་ལུ་ཏེ་སོ་ནམ་ཧེ་མ་འབད་བ་ཅིན་ཏེ་གཞི་བཙུགས་པའི་སྒང་ལུ་1997ལོ་ལུ་ང་བཅས་སོ་ནམ་ལྷན་ཁག་དང་སོ་ནམ་ལྷན་ཁག་གི་འོག་ལུ་ཏེ་སོ་ནམ་ལས་ཁུངས་སྦེ་གཞི་བཙུགས་ཏེ་ཡོད་ལགས། ཏེ་དེ་ལས་ཚུར་བཏབ་སྟེ་ད་ལྟོ་ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཏེ་ལས་ཁུངས་ཀྱི་འོག་ལུ་སྦེ་ད་ ད་ལྟོ་གཞི་བཙུགས་ཏེ་ཨ་ནི་སྦེ་ཡོད་ལགས། ཏེ་ད་ལྟོ་ང་བཅས་ཀྱི་ལས་ཁུངས་ཀྱི་ལྟེ་བ་འདི་འབད་བ་ཅིན་ཏེ་ཕར་སྤ་རོ་ལུ་ཨིན། ཏེ་ཡན་ལག་གི་ཡིག་ཚང་བཞི་ཡོད་ཟེར་ཞུ་ནི་སྦེ་ལགས། ཏེ་ཡན་ལག་གི་ཡིག་ཚང་ནི་དང་པ་ར་དར་དཀར་དཔལ་ལ་ལུ་ཏེ་ཡན་ལག་ཡིག་ཚང་གཅིག། དེ་ལས་འབུམ་རི་གཞལམ་སྒང་ལུ་གཅིག། དེ་ལས་ཕར་གླིང་མེ་ཐང་ལུ་མོང་སྒར་ལུ་གཅིག་ཡོད། དེ་ནང་ལས་ཤུ་མར་པདྨ་དགའ་ཚལ་ལུ་གཅིག་ཡོད་ཟེར་ཞུ་ནི་སྦེ་ལགས། ད་ལཱ་གི་འགན་ཁུར་དང་ཏེ་ང་བཅས་ཀྱི་ལཱ་འགན་དང་ལས་སྣ་ཚུ་ནང་ལུ་དུམ་གྲ་ཅིག་ཞུ་བ་ཅིན་ད་དང་པ་ར་ང་བཅས་ཀྱི་ལས་རིམ་ཏེ་ལས་རིམ་གཙོ་བོ་གསུམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ལགས། དང་པ་འདི་འབད་བ་ཅིན་ང་བཅས་སོ་ནམ་གྱི་ཐོན་སྐྱེད་ཏེ་ལག་ལེན་འཐབ་ཐངས་འཛིན་སྐྱོང་འབད་ཐངས་ཏེ་ད་བཏོག་ཐངས་དེ་ལས་སྒམ་རྐྱབ་ཐངས་དེ་ལས་སྐྱེལ་འདྲེན་འབད་ཐངས་ཏེ་ཨ་ནི་ཚུ་ག་ར་འདི་ནང་ཚུདཔ་ཨིན་ལགས། ཏེ་ཨ་ནི་མ་པ་ང་བཅས་ཀྱི་ད་རུང་ཨིང་སྐད་ནང་འབད་བ་ཅིན་ཏེ་རང་བཞིན་གྱི་རིག་པ་འདི་ཏེ་པི་ལེནཊ་ཕི་སི་ཡོ་ལོ་ཇི་ཟེར་ཕུ་རུཊ་ཕི་སི་ཡོ་ལོ་ཇི་ཟེར་ཏེ་ག་ར་རང་བཞིན་གྱི་རིག་པ་སྦེ་གཞི་བཙུགས་ཏེ་ཨིན་མས་ལགས། ཏེ་གཉིས་པ་གསུམ་དུ་ལུ་ད་བཟའ་ཆས་བཟོ་སྦྱོར་གྱི་ཏེ་ལས་རིམ་ཅིག་ཡོད་ཟེར་ཞུ་ནི་སྦེ་ལགས། ད་ཨ་ནཱ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ནཱ་ཕྱི་ཁ་ལས་ལ་ལུ་ཅིག་གིས་ནང་འདྲེན་འབད་དེ་ཡོད། ལ་ལུ་ཅིག་ང་བཅས་ར་གིས་ནཱ་ཏེ་ཚོང་ལཱ་གསརཔ་འགོ་བཙུགས་མི་ཏེ་ག་ར་གིས་ཏེ་བཟའ་ཆས་ཀྱི་བཟོ་སྦྱོར་ད་དཔེ་འབད་བ་ཅིན་ཏེ་ཇེམ་ཇེ་ལི་བིས་ཀིཊས་ལོ་ཀུ་ཀིས་ལོ་ཟེར་ལེ་ཤ་ད་མ་པ་ག་ར་ཁ་ཟས་ཀྱི་རིགས་ཏེ་བཟའ་ཆས་ཀྱི་རིགས་སྦེ་བཟོ་སྟེ་ཨིན་མས་ལགས། ཏེ་ཨ་ནཱ་ཡང་ང་བཅས་ཀྱིས་ཏེ་ཞིབ་འཚོལ་འབད་ནི། དེ་ལས་ཞིབ་འཚོལ་འབད་ཏེ་ཞིབ་འཚོལ་གྱི་འབྲས་བུ་ཐོནམ་ད་ལུ་ཏེ་ཨ་ནི་ག་ར་མི་སེར་ལུ་བཀྲམ་སྤེལ་འབད་སྦྱོང་བརྡར་བྱིན། ཏེ་ཨ་ནི་བཟུམ་གྱི་ལཱ་ཡོད་ལགས། གཉིས་པ་འདི་ལས་རིམ་གཉིས་པ་འདི་ལགས། ཏེ་ལས་རིམ་གསུམ་པ་གུ་ལྷོདཔ་ད་ལུ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལག་ལེན་འཐབ་དེ་ལས་བཟའ་ཆས་བཟོ་བའི་གི་ནམ་དུས་ནང་ལུ་ཏེ་འཕྲུལ་ཆས་ཏེ་འཕྲུལ་རིག་རིག་པ་ལེ་ཤ་ལག་ལེན་འཐབ་དགོཔ་འདུག་ལགས། ཏེ་ཨ་ནི་ཚུ་ག་ར་འཕྲུལ་རིག་གི་ཁ་ཐུག་ལས་སྦེ་ཏེ་ཨིན་ཇི་ནི་ཡ་རིང་པོ་རོ་གརམ་ཟེར་ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུཝ་ཨིན་མས། ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་འཛིན་སྐྱོང་འབད་ནི་ཨིན་རུང་བཟའ་ཆས་བཟོ་སྦྱོར་འབད་ནི་ཨིན་རུང་ཏེ་ཨ་ནི་ནང་ལུ་ག་ཅི་བཟུམ་ཅིག་འཕྲུལ་ཆས་ལག་ལེན་འཐབ་དགོ་ག། ཏེ་ལས་རིམ་ཨ་ནི་སྦེ་ལས་རིམ་གསུམ་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ལགས། ལགས། ཏེ་ཨ་ནི་གི་ཐོག་ལས་སྦེ་ད་དང་པ་ཅིག་གིས་ང་བཅས་ཀྱིས་ཏེ་ཞིབ་འཚོལ་འབད། ཏེ་ཞིབ་འཚོལ་འབད་བའི་གི་འབྲས་བུ་འདི་ཏེ་ད་ལེགས་ཤོམ་ཅིག་ཡོད་འབད་བ་ཅིན་ཏེ་ལ་ལུ་ཅིག་རོགས་ཏེ་སྤྲོ་བ་ཅན་གྱི་མི་ཁོང་ར་གིས་ཐོནམ་མས་ལགས། ཏེ་ཨ་ནི་བཟུམ་ཅིག་གིས་ཞིབ་འཚོལ་འབད་གནང་པ་ཅིན་ཏེ་ང་བཅས་ལུ་ཕན་ཐོགས་ནི་མས་ཟེར། ཏེ་ལ་ལུ་ཅིག་གིས་ད་ང་བཅས་ལུ་ཡོད་མི་གི་ཏེ་བཟའ་ཆས་ཀྱི་བཟོ་སྦྱོར་འབད་རུང་ཏེ་ད་ད་རེས་ནངས་པ་འཛིན་སྐྱོང་འཐབ་ནི་གི་ལམ་ལུགས་འབད་རུང་གནས་སྟངས་འབད་རུང་ཏེ་ག་ར་ཏེ་ལ་ལུ་ཅིག་ཀི་དེབ་སྦེ་བརྩམས། ཏེ་ལ་ལུ་ཅིག་ཏེ་ང་བཅས་ཀྱིས་འབྲི་ཤོག་སྦེ་བཀང་ཞིནམ་ད་ལུ་ཏེ་ཡོད་མི་ཚུ་ཁོང་གིས་བལྟ། ཏེ་ཨ་ནཱ་ལུ་སྤྲོ་བ་ཐོན་མི་ཚུ་གིས་ཏེ་ཨ་ནེ་སྦེ་ང་བཅས་ལུ་ཏེ་ཕར་ལུ་ཏེ་ཨ་ནེམ་ཅིག་སྤྲོ་བ་ཡོད་ཆ་རོགས་ཅིག་འབད་གནང་ཟེར་ཨ་ནེ་སྦེ་འོང་མི་ཡོད་ལགས། ལགས། ད་ཁག་བཞི་དེ་ཅིག་སོ་ནམ་ང་བཅས་ར་གི་ལོ་ཐོག་བསྡུ་ས་ལྟེ་བ་འདི་ཁག་བཞི་དེ་ཅིག་ཡོད་པའི་གི་ལོ་རྒྱུས་འབདཝ་ད་ལུ་ད་དེ་ཚུ་ག་ཅི་གུ་གཞི་བཞག་སྟེ་སྦེ་གཞི་བཙུགས་འབད་ག་ལགས། ད་ས་གི་ནང་གི་ཐོན་སྐྱེད་གུ་གཞི་བཞག་སྟེ་སྦེ་གཞི་བཙུགས་འབད་དེ་སྦེ་ཡོདཔ་ཨིན་ན་ཡང་ན་ག་ར་གཅིག་མཚུངས་སྦེ་ལགས། ད་དཔེར་ན་སྤ་རོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་པཱལ་དང་འབྲེལ་བའི་གི་ཐོན་སྐྱེད་མངམ་ཐོན་མི་གི་ས་གོ་ནང་འབདཝ་ལས་བརྟེན་ཏེ་སྦེ་གཙོ་བོ་ཅིག་དེ་ལུ་བརྟེན་ཞིནམ་ལས་དེ་གི་བསྡུ་གསོག་དང་དེ་གི་ད་ཐོན་སྐྱེད་འདི་ཚུ་ཏེ་བཟོ་སྦྱོར་འབད་ནི་གི་ནང་ལུ་བཟོ་ནི་གི་ནང་ལུ་ཐོན་སྐྱེད་བཏོན་ནི་གི་ནང་ལུ་ཏེ་གཙོ་བོ་བཏོན་ཏེ་སྦེ་ཞིནམ་ལས་དེ་ལས་དེ་བཟུམ་སྦེ་གཞལམ་སྒང་ལུ་ཡོད་ཟེར་གསུངས་ཏེ་སྨོ་ཤིག་ལགས། ས་གོ་གཞན་ཁར་འབད་དོ། དེ་ཚུ་ཆ་རྐྱེན་འདི་ག་མ་པ་ག་ར་ཅོག་ར་འཐདཔ་ར་ཨིན་ན་ལགས། ལགས། ད་མ་པ་ང་བཅས་ཀྱིས་ཧེ་མ་འབད་བ་ཅིན་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ཟེརཝ་ད་ལུ་ཏེ་ལོ་ཐོག་ཐོན་སྐྱེད་སོ་ནམ་གྱི་ཐོན་སྐྱེད་ག་ཅི་ར་ཨིན་རུང་ག་ར་ཏེ་ལག་ལེན་འཐབ་ཐངས་བསྡུ་ཐངས་དེ་ལས་དུས་ཚོད་ག་དེམ་ཅིག་ཁར་བཏོག་དགོཔ་ཨིན་ན་ག་དེམ་ཅིག་ཁར་ལུ་བཞག་དགོཔ་ཨིན་ན་ད་བདག་འཛིན་འཐབ་སྟེ་བཞག་ནི་འབད་བ་ཅིན་ཏེ་གསོལ་མཛོད་ཁང་ནང་བཞག་པ་ཅིན་ག་དེ་སྦེ་བཞག་དགོཔ་ཨིན་ན་ཏེ་དེ་ཚུ་གི་མ་པ་འཛིན་སྐྱོང་མཐར་ཐུག་ག་ར་ཏེ་སྤྱིར་བཏང་ཅིག་འབད་རུང་ཨིན་ཟེར་ཞུ་ནི་སྦེ་ལགས། ད་ད་ལྟོ་ཕར་ལུ་ཚུར་ཏེ་ད་རྒྱལ་ཁབ་ནང་ལུ་སྤེལ་ཏེ་བཙུགས་དགོ་མི་འདི་ད་ད་ག་དཔེ་ལ་བཟུམ་ཅིག་འབད་བ་ཅིན་ཏེ་ཚལ་ལུ་གི་ཐོན་སྐྱེད་གཙོ་བོ་འདི་ཚལ་ལུ་ལུ་གཙོ་བོ་འདི་མས་ལགས། ད་གླིང་མི་ཐང་བཟུམ་ཅིག་འབད་བ་ཅིན་ཏེ་གན་ཛ་གི་རྒྱུ་ལས་བརྟེན་ཏེ་གིས་མང་ཤོས་འབྲུ་སྣ་དགུ་ཡི་གི་རྒྱུ་ལས་བརྟེན་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་སྤ་རོ་ལུ་ད་ལྟོ་ཞིབ་འཚོལ་འབད་མི་ད་ལྟོ་གི་ལཱ་གི་ལས་རིམ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་མི་འདི་ད་ག་དེམ་ཅིག་སྦེ་ཡང་ད་ག་དཔེ་ལ་ཡང་གླིང་མི་ཐང་གི་མི་འོང་སྟེ་ང་བཅས་ལས་རྒྱབ་སྐྱོར་འཚོལ་བ་ཅིན་ཏེ་ང་བཅས་ཀྱིས་ཁྲོང་ཁྲོ་ཁོང་ལུ་ཏེ་ཨ་ནེམ་ཅིག་འབད་བཏུབ། ཨ་ནི་ཨ་ནི་སྦེ་འབདཝ་ཨིན་ཟེར་ང་བཅས་ཁོང་ལུ་བཤད་མི་ཚུགས་ལགས། ཏེ་ཨ་ནི་ད་ས་གནས་ནང་ར་འགྱོ་སྟེ་སྦེ་ཏེ་ཁོང་དང་གཅིག་ཁར་སྡོད། ཏེ་ཁོང་གི་ཐོན་སྐྱེད་ག་ཅི་བཟུམ་ཅིག་ཡོད་ག། ད་ཐོན་སྐྱེད་དང་འཁྲིལ་ཏེ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ཚུགས་ག། ཏེ་ཨ་ནི་གོ་བ་ལེགས་ཤོམ་སྦེ་ལེན་ཞིབ་འཚོལ་འབད་དེ་ཡར་ལྷག་སྟེ་ཁོང་ལུ་ཆ་རོགས་འབད་མི་ཚུགས་པས་ལགས། གཉིས་པ་གསུམ་དུ་ལུ་ད་ལྟོ་ང་བཅས་ཀྱི་ཏེ་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཏེ་ཡན་ལག་ཡིག་ཚང་སྦེ་བཞི་སྒོ་ཕྱེ་དགོ་མི་འདི་ད་དཔེར་ན་ པདྨ་དགའ་ཚལ་ལུ་ཏེ་མཐུན་རྐྱེན་གྱི་སྟབས་མ་བདེཝ་ཅིག་ཐོན་ཏེ་སྦེ་ཏེ་ང་བཅས་གྲོགས་རམ་ཅིག་སྤ་རོ་ལས་ལེན་དགོ་པ་ཅིན་ཏེ་སྤ་རོ་ལས་པདྨ་དགའ་ཚལ་ལྷོད་ལྷོདཔ་ལུ་ཉིན་ལམ་གཉིས་ཉིན་ལམ་གསུམ་གྱི་ལམ་འགྱོ་དགོ་ལགས། ཏེ་ཕར་འགྱོ་བའི་གི་མཐའ་མ་ལུ་ད་ལཱ་ནི་ཏེ་ལེགས་ཤོམ་སྦེ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་འབད་སའི་གི་ས་གོ་ཅིག་ཡོད་པ་ཅིན་ཏེ་སྟབས་མ་བདེཝ་མིན་འདུག་ལགས། ད་ཨ་ནི་མེད་པར་སྦེ་ཏེ་ཕུ་ནུ་ལུ་ལྷོདཔ་ད་ལུ་ཏེ་ད་ཁོང་ལུ་ཏེ་བཤད་དེ་སྦེ་ཏེ་ཁ་སྐད་ཀྱིས་སྦེ་བཤད་དེ་སྦེ་དུམ་གྲ་ཅིག་སླབ་ནི་གི་གཏམ་བཟུམ་ཅིག་ཡོངས་ཅིག་འབད་བ་ཅིན་ཉིནམ་ཕྱེད་ཀྱི་ལཱ་སྦེ་རྫོགས་པའི་གི་ལཱ་ཅིག་འབད་བ་ཅིན་ཏེ་ང་བཅས་སྤ་རོ་ལས་རྒྱུག་སྟེ་ཕར་པདྨ་དགའ་ཚལ་ལྷོད་ལྷོད་ཀྱི་ནི་ཏེ་དོམ་ཅིག་གི་ཟད་འགྲོ་ཅིག་ཡོད་ལགས། གཉིས་པ་གསུམ་ད་ལུ་ཏེ་མི་ལུ་ཕར་དང་ཚུར་འགྲོ་འགྲུལ་འབད་བའི་གི་ཉེན་ཁ་འདུག་ལགས། ཏེ་གསུམ་པ་གསུམ་ད་ལུ་ཏེ་ཕར་ལྷོདཔ་ད་ལུ་ད་རུང་མཐུན་རྐྱེན་འདི་ང་བཅས་སྤ་རོ་ལུ་ཞིབ་འཚོལ་འབད་བའི་གི་མཐུན་རྐྱེན་བཟུམ་ཅིག་འབད་བ་ཅིན་ཏེ་སྟབས་མ་བདེཝ་མིན་འདུག་ལགས། ད་ཕར་ལྷོདཔ་ད་ལུ་ཏེ་ཞིབ་འཚོལ་གྱི་ས་གོ་འདི་མེན་པས། ཏེ་གཞན་མི་ཅིག་གི་ཐད་ཁར་ལུ་ཐོབ་ཡོད་པ་ཅིན་ཏེ་ནི་ད་རུང་ང་བཅས་ཀྱིས་ཏེ་ལེགས་ཤོམ་ཅིག་སྦེ་གོ་བ་བརྡ་སྤྲོད་ཆ་རོགས་ཅིག་རྒྱབ་སྐྱོར་ཅིག་འབད་མི་ཚུགས་ཟེར། ཏེ་ཨ་ནི་གིས་སྦེ་ད་ལྟོ་གཞི་བཙུགས་དགོ་མི་ནི་ཨ་ནི་ཨིན་ལགས། ལགས། ད་དེ་དང་འབྲེལ་ཏེ་སྦེ་མ་པ་ང་བཅས་ཀྱི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ཟེར་པོསཊ་ཧར་ཝེསཊ་དང་འབྲེལ་བའི་གི་ད་ལཱ་དང་འགན་ཁུར་ག་ཅི་ཨིན་ན་དེ་ཅིག་ང་བཅས་ཀྱིས་གསལ་ཏེ་སྦེ་ངོ་སྤྲོད་བཟུམ་སྦེ་ཕུལ། ད་ནཱ་ལས་མར་ལུ་གཙོ་བོ་ཅིག་ང་བཅས་ར་ད་རྒྱལ་ཁབ་ནང་གི་ཏེ་ལོ་ཐོག་གི་ཏེ་ཚོད་ནི་གི་དུས་ཚོད་ཤིང་འབྲས་ཚོད་ནི་གི་དུས་ཚོད་ཀྱི་ཏེ་གནས་སྟངས་དང་འཁྲིལ་སྦེ་འབདཝ་ད་ལུ་དུས་ཚོད་དང་འཁྲིལ་སྦེ་འབདཝ་ད་ལུ་ད་ཨེ་པཱལ་ཏེ་བཏོག་ནི་དང་དེ་ལས་ཨེ་པཱལ་འདི་ཚུ་ཏེ་ད་ཚོང་འབྲེལ་འཐབ་ནི་འབད་རུང་དེ་ལས་ག་ཅི་འབད་རུང་འཛིན་སྐྱོང་འཐབ་ནི་འབད་རུང་དེ་ཚུ་གི་དུས་ཚོད་རན་ཆི་ནུག། དེ་འབདཝ་ལས་བརྟེན་ཏེ་སྦེ་ཏེ་ཨེ་པཱལ་དང་འབྲེལ་བའི་གི་ང་བཅས་ཀྱི་ཏེ་འཛིན་སྐྱོང་འཐབ་ཐངས་ཀྱི་ཏེ་ད་དུས་ཐུང་གི་གློག་བརྙན་ཆུང་ཀུ་ཅིག་བཟོ་སྟེ་ཡོད་མི་འདི་ཏེ་ལས་རིམ་གཟིགས་མི་ཚུ་ལུ་ཚར་ཅིག་ཕུལ་གེ་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་འདི་སའི་བཅུད་བྱིན་གྱིས་བརླབས་པའི་ས་ཆ་ཁྱད་པར་ཅན་ཅིག་ཨིནམ་ལས་བརྟེན་སའི་ཆགས་ཚུལ་གྱི་མཐོ་དམན་དང་འཁྲིལ་ཏེ་འབྲུ་སྣ་དགུ་གི་ལོ་ཐོག་རིགས་དང་དངོས་ཐོག་མ་འདྲཝ་ཚུ་ལེགས་ཤོམ་སྦེ་ཐོན་དོ་ཡོདཔ་ཨིན། ཐོན་ཤུགས་དེ་ཚུ་ལས་བརྟེན་ཏེ་རྒྱལ་ཁབ་ཀྱི་མི་སྡེ་ཚུ་གིས་རང་རང་སོ་སོའི་འཚོ་བའི་མཐུན་རྐྱེན་གྱི་ཁྱད་པར་བཟོ་ཚུགས་དོ་ཡོདཔ་ཨིན། ཏེ་དངོས་ཐོག་ཚུ་གི་གྲས་ལས་དངོས་ཐོག་ཨེ་པཱལ་འདི་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་དར་ཁྱབ་ཆེ་ཏོག་ཏོ་སྦེ་ཡོངས་གྲགས་ཐོན་ཡོད་དོ་བཟུམ་སྦེ་ར་ང་བཅས་རའི་རྒྱལ་ཁབ་ནང་ཡང་སྔོན་མ་ལས་ད་ལྟོ་ཚུན་ཚོད་ཀྱི་བར་ན་ཡོངས་གྲགས་ཅན་གྱི་དངོས་ཐོག་ཅིག་ཨིནམ་མ་ཚད་ཕྱིར་ཚོང་ལས་བརྟེན་ཏེ་འོང་འབབ་ཀྱི་གཞི་ཅིག་ཡང་དངོས་ཐོག་ཨེ་པཱལ་འདི་ཨིན། ཨིན་རུང་ཨེ་པཱལ་གྱི་ཐོན་ཤུགས་ཚུ་གོང་ལས་གོང་འཕེལ་བཏང་ནི་གི་ཐབས་ལམ་ངོ་མ་ཅིག་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ཀྱི་འོག་ལུ་སྤ་རོ་ལུ་གཞི་བཙུགས་འབད་དེ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་རྫོང་ཁ་དང་ཨིང་ལིཤ་གཉིས་ཆ་རའི་ནང་པར་སྐྲུན་འབད་དེ་ཡོད་པའི་ཨེ་པཱལ་བསྡུ་གསོག་དང་ལག་ལེན་འཛིན་སྐྱོང་གི་ལག་དེབ་དང་འཁྲིལ་ཏེ་འཛིན་སྐྱོང་ལག་ལེན་ལེགས་ཤོམ་སྦེ་འཐབ་དགོཔ་འདི་ཨེ་པཱལ་ལྡུམ་ར་ལག་ལེན་འཐབ་མི་སྤྱིར་བཏང་ག་ར་ལུ་ཁག་ཆེ་ཤོས་ཅིག་ཨིན། ཨེ་པཱལ་འདི་དང་པ་དུས་ཚོད་དང་མ་འཁྲིལ་བར་ཧ་དྲག་བཏོག་ནི་དང་ཕྱི་དྲགས་ཏེ་བཏོག་མི། དེ་ལས་གཉིས་པ་བསྡུ་གསོག་འབད་བའི་སྐབས་ལག་དེབ་དང་འཁྲིལ་ཏེ་ཚུལ་དང་མཐུན་ཏོག་ཏོ་སྦེ་ལག་ལེན་མ་འཐབ་པ་ཅིན་རང་ལུ་གྱོང་གུད་སྦོམ་སྦེ་ཕོག་ནིའི་ཉེན་ཁ་ཡོད། ད་རེས་ཨེ་པཱལ་ཚོད་པའི་དུས་ཚོད་དང་བསྡུ་བའི་དུས་ཚོད་དང་འཁྲིལ་ཏེ་ཨེ་པཱལ་གྱི་ཇོ་བདག་དང་གཞན་ཡང་ཨེ་པཱལ་ལག་ལེན་འཐབ་མི་ཡོངས་ལུ་ཨེ་པཱལ་བཏོག་ཐངས་དང་འཛིན་སྐྱོང་འབད་ཐངས་ཀྱི་ལམ་སྟོན་བྱིན་ནི་ཨིན། དེ་འབདཝ་ལས་འབྲེལ་ཡོད་ག་ར་གིས་ལེགས་ཤོམ་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་། ཨེ་པཱལ་བསྡུ་བའི་དུས་ཚོད་དང་གནམ་གཤིས་གནས་སྟངས་ཚུ་ལེགས་ཤོམ་སྦེ་ཧ་གོ་དགོ། དེ་ཡང་ཉིམ་ཤུགས་སྦེ་ཤར་བའི་སྐབས་དང་ཆརཔ་རྐྱབ་ད་བཏོག་ནི་མི་འོང་། ཨེ་པཱལ་བཏོག་ནི་གི་དུས་ཚོད་དགའ་ཤོས་འདི་དྲོ་པ་གི་གཟིབ་ཡལ་ཞིནམ་ལས་ཉིམ་ཕྱེད་ཡལ་ཉི་མའི་དྲོད་མར་ཕབ་འགྱོཝ་ད་ལུ་བཏོག་དགོ། ཨེ་པཱལ་བཏོག་ནི་གི་ལག་ཆས་དང་ཅ་ཆས་ཚུ་ཧིང་སངས་ས་དང་དེ་ལས་ཚུལ་དང་མཐུན་ཏོག་ཏོ་སྦེ་ལག་ལེན་འཐབ་དགོ། དེ་གིས་སྦེ་གནོད་སྐྱོན་མར་ཕབ་འབད་ཚུགསཔ་ཨིན། ཨེ་པཱལ་བཏོག་པའི་སྐབས་མེདཔ་མི་བཏང་ནི་གི་དོན་ལུ་ཧོད་འདི་འཇམ་ཅུག་ཅུ་དགོ་པའི་ཁར་ལགཔ་ཕྱག་ལྟག་གཉིས་བཙུགས་བཏུབ་སྦེ་འོག་མ་དུབ་པར་ལགཔ་གཉིས་ཀྱིས་ལཱ་འབད་ངོ་བདེ་ཏོག་ཏོ་སྦེ་བཟོ་དགོ། ཨེ་པཱལ་གྱི་ཤིང་རེམ་ཚུ་གི་དོན་ལུ་ཨེ་ཁུ་ཡང་འཕྲུལ་ཆས་ཚུ་ལག་ལེན་འཐབ་དགོ། ཨེ་པཱལ་བཏོགཔ་ད་ལགཔ་གི་མཛུབ་མོ་མགུ་ཏོ་གིས་མེན་པར་ལགཔ་གི་པར་རིས་སྦུག་ལུ་བཙུགས་ཏེ་བཏོག་དགོ། ཤིང་ཚུ་མར་མ་འཐེན་པར་རྡོག་མ་གི་ར་ཏོ་འདི་ཡར་འཐུ་ཞིནམ་ལས་དབྱུག་གུ་བཅུག་སྟེ་རྡོག་མ་ར་ཏོ་གི་ལྟག་མཚམས་ལས་སྦེ་བཏོག་དགོ། ཨེ་པཱལ་བཏོགཔ་ད་ལགཔ་གིས་ཤུགས་སྦེ་ཨེབ་ནི་དྲག་པ་ཅིན་རྡོག་མ་འདི་རྨ་བཏོན་ནིའི་ཉེན་ཁ་ཡོད། དེ་འབད་ནི་འདི་གིས་ལགཔ་གཅིག་གིས་ཚར་གཅིག་ལུ་རྡོག་མ་རེ་རེ་སྦེ་བཏོག་དགོ། ལགཔ་གིས་བདག་བཟུང་མི་ཨེ་པཱལ་ཤིང་ཐུང་ཀུ་གུ་ལས་བཏོག་ཐངས་འདི་ཨ་ནཱ་གཟིགས། ཤིང་རེམ་དང་སྦོམ་གུ་ལུ་ཨེ་ཁུ་སྤར་དགོ་པ་ཅིན་ཨེ་ཁུ་སྤར་ཐངས་དེ་ཡང་རྡོག་མ་ལུ་གནོད་པ་མེད་པའི་ཐོག་ལས་སྤར་ཞིནམ་ལས་བཏོག་དགོ། བཏོག་ཚར་མི་རྡོག་མ་ཚུ་ས་ཐོག་ཁར་མ་བཞག་པར་ཇོ་ལ་ནང་ལས་དྲོད་ཡོད་པའི་སྒྲོམ་ནང་བླུག་དགོ། ཨེ་པཱལ་ལུ་གནོད་སྐྱོན་མང་ཤོས་ཅིག་རྡོ་ཁང་ནང་རྡོ་བཏོནམ་ད་དང་སྒམ་རྐྱབ་ད་ཕོགཔ་ཨིན། གནོད་སྐྱོན་མ་ཕོགཔ་གི་དོན་ལུ་མཐོ་ཚད་འབད་བ་ཅིན་སེན་ཊི་མི་ཊར་10དེ་ཅིག་གི་ཚད་ཁ་ལས་ས་ཁར་ཤུགས་སྦེ་བཞག་མི་བཏུབ། ལྟག་ལུ་ཡོད་པའི་ཨེ་པཱལ་ཚུ་གིས་འོག་ལུ་ཡོད་མི་ཚུ་ཨེབ་སྟེ་མེདཔ་བཏང་ནི་ཉེན་ཁ་ཡོདཔ་ལས་རྡོ་སྒྲོམ་གྱི་མཐོ་ཚད་ལས་ལྷག་སྟེ་བླུག་མི་བཏུབ། ཨེ་པཱལ་རྡོག་མ་བཏོག་སྟེ་བསྡུ་ལེན་འབད་བའི་ས་ཁོངས་ནང་སྐྱེལ་འདྲེན་འབད་བའི་སྐབས་ལུ་སྐྱེལ་འདྲེན་གྱི་ཧོད་དེ་འགྱིབ་ཀྱི་རྩེའུ་ཡང་ཅིན་རང་ལུགས་ཚགས་ཀྱི་རྩེའུ་ནང་ལུ་ཨེ་པཱལ་དེ་གནོད་སྐྱོན་མི་འབྱུང་ནིའི་དོན་ལུ་ནང་ཞབས་རྐྱབ་སྟེ་གཙང་སྦྲ་དང་ལྡན་ཏོག་ཏོ་སྦེ་འབག་དགོཔ་ཨིན། ཨེ་པཱལ་རྡོག་མ་བཏོག་སྟེ་རྡོ་ཁང་ནང་མ་བསྐྱལ་བའི་ཧེ་མ་ཉི་མའི་དྲོད་ཀྱིས་མ་འཚིག་ནིའི་དོན་ལུ་དང་དྲོད་ཚད་མར་ཕབ་སྦེ་བཞག་ཐབས། གཞན་ཡང་པགས་ཀོ་གི་གནོད་སྐྱོན་མར་ཕབ་འབད་ནི་གི་དོན་ལུ་གྱིབ་མ་ནང་བཞག་དགོཔ་མ་ཚད་ཉིམ་དང་ཆརཔ་མི་རེག་ནིའི་དོན་ལུ་གནས་སྐབས་ཀྱི་རྡོ་ཁྱིམ་ཚུ་རྐྱབ་སྟེ་བཞག་དགོ། ལྡུམ་ར་ནང་ལས་རྡོ་ཁྱིམ་ཚུན་ཚོད་སྐྱེལ་འདྲེན་འབདཝ་ད་འགྱིབ་ཀྱི་རྡོ་སྒྲོམ་ལག་ལེན་འཐབ་དགོ། ཚོང་འབྲེལ་འབད་བའི་སྐབས་ལུ་ས་ཁོངས་གཅིག་ལས་གཅིག་ལུ་སྐྱེལ་འདྲེན་འབདཝ་ད་ལམ་ལེགས་ཤོམ་མེད་པ་ཅིན་སྣུམ་འཁོར་གྱི་མགྱོགས་ཚད་མར་ཕབ་འབད་དེ་བཏང་དགོཔ་དང་ཨེ་པཱལ་ཚུ་ཨེབ་སྟེ་གནོད་སྐྱོན་མི་རྐྱབ་ནིའི་དོན་ལུ་འགྱིབ་ཀྱི་རྡོ་སྒྲོམ་ལག་ལེན་འཐབ་དགོ། ཕྱི་སེལ་རྐྱབ་ཐངས་དང་སྤུས་ཚད་ཀྱི་དབྱེ་བ་ཕྱེ་ཐངས་ཤེས་དགོཔ་འདི་ཁག་ཆེ་ཤོས་ཅིག་ཨིན། དེ་ཡང་སྤུས་ཚད་ཀྱི་དབྱེ་བ་མ་ཕྱེ་བའི་ཧེ་མ་རྡོག་མ་གནོད་སྐྱོན་ཕོག་ཕོགཔ་དང་ནད་ཟུན་ཟུནམ་བཟོ་ཉེས་དྲགས་འཚོ་བཅུད་ལེགས་ཤོམ་མེདཔ་ཚུ་སོ་སོ་སྦེ་ཕྱི་སེལ་རྐྱབ་ནི་འདི་ཁག་ཆེ། སྤུས་ཚད་ཀྱི་དབྱེ་བ་འདི་གཙོ་བོ་ར་སྦོམ་ཚད་དང་འཚོ་བཅུད་ལུ་གཞི་བཞགཔ་ཨིན། འཚོ་བཅུད་སྤུས་ཚད་ཀྱི་དོན་ལུ་འཕྲུལ་ཆས་ཀ་ལར་ཅཱརཊ་ལག་ལེན་འཐབ་དགོ། སྦོམ་ཚད་དང་འཚོ་བཅུད་བལྟ་ནིའི་འཕྲུལ་ཆས་འདི་གིས་མགྱོགས་དྲགས་དང་ཏན་ཏན་སྦེ་སེལ་ཚུགསཔ་ཨིན། ཨེ་པཱལ་འདི་ཁྱིམ་ནང་ལུ་ཟླཝ་གཅིག་དེམ་ཅིག་མེདཔ་མ་འགྱོ་བར་སྡོད་བཏུབ་ཨིན། དེ་ལས་འཕྲུལ་ཆས་ཡོད་པའི་བསིལ་མཛོད་ཁང་ནང་འབད་བ་ཅིན་ཟླཝ་བཞི་དང་ལྔ་གི་བར་ན། གདན་ས་གི་བསིལ་མཛོད་ཁང་ནང་འབད་བ་ཅིན་ཟླཝ་10ལས་12ཚུན་སྦེ་ཡང་བཞག་བཏུབ་ཨིན། བསྡུ་གསོག་འབད་ཡོད་པའི་མཐུན་རྐྱེན་མངམ་སྦེ་མཛོད་ཁང་ནང་བཙུགས་བཞག་སྟེ་དེ་ལས་རང་སོའི་གདམ་ཁ་དང་འཁྲིལ་ཏེ་ཚོང་འབྲེལ་འཐབ་ཨིན། བསིལ་མཛོད་ཁང་ནང་བཞག་དགོ་པའི་དམིགས་ཡུལ་ངོ་མ་ར་ཨེ་པཱལ་འདི་དབུགས་གཏོང་ལེན་གྱི་རིམ་པ་ཡུན་རིང་བཅུག་ཞིནམ་ལས་མགྱོགས་དྲགས་སྦེ་འཚོང་ནི་ལས་བཀག་ཐབས་འབད་ནི་གི་དོན་ལུ་ཨིན། དེ་གཙོ་བོ་ར་དྲོད་གཤེར་གྱི་ཚད་མར་ཕབ་འབད་དེ་རློན་གཤེར་གྱི་ཚད་རན་ཏོག་ཏོ་བཟོ་ཐུབ་ལས་བཞགཔ་ཨིན། རྡོ་སྒམ་རྐྱབ་དགོ་མི་འདི་གཙོ་བོ་ར་བདག་འཛིན་འབད་མིའི་དོན་ལུ་དང་ཉོ་མི་ཚུ་གི་མིག་ཁར་ཚུད་ནི་གི་དོན་ལུ་ཨིན། རྒྱལ་སྤྱིའི་ཕྱིར་ཚོང་གི་དོན་ལུ་རྡོ་སྒམ་རྐྱབ་ཐངས་གསརཔ། ཕྱི་རྒྱལ་བང་ལ་དེཤ་ལུ་ཕྱིར་ཚོང་འབོར་ཆེ་ཏོག་ཏོ་སྦེ་འཐབ་དོ་ཡོདཔ་ལས་ཨེ་པཱལ་ཚུ་ཤོག་ཀོ་གི་སྒྲོམ་དང་ཡང་ཅིན་ཤིང་གི་སྒྲོམ་ནང་སྒམ་རྐྱབ་སྟེ་བུང་ཚོང་འཐབ་སའི་ས་ཁོངས་ནང་སྐྱེལ་འདྲེན་འབད་དགོ། སྒམ་རྐྱབ་ནིའི་ཅ་ཆས་ཚུ་ཧིང་སངས་ས་དགོ་པའི་ཁར་སྤུས་ཚད་དང་ལྡན་པའི་སྒམ་མཉམ་ཏོག་ཏོ་སྦེ་རྐྱབ་དགོ། ཨེ་པཱལ་བསྡུ་ལེན་ས་ཁོངས་ནང་ལས་ཁྲོམ་ཁ་ལུ་སྣུམ་འཁོར་ཚུ་ནང་སྐྱེལ་འདྲེན་འབད་བའི་སྐབས་ཚ་དྲོད་ཡར་འཕར་མི་འགྱོ་ནིའི་དོན་ལུ་ཉིམ་དང་ཆརཔ་ཕོག་མ་བཅུག་པར་སྐྱེལ་འདྲེན་འབད་དགོ། ཨེ་པཱལ་འདི་འོང་འབབ་བཟོ་ཚུགས་པའི་དངུལ་ཐུག་གཙོ་བོ་ཅིག་ཨིནམ་ལས་ཨེ་པཱལ་ལག་ལེན་འཐབ་མི་ཡོངས་ཀྱིས་ཨེ་པཱལ་བསྡུ་གསོག་འབད་བའི་སྐབས་ལུ་བསྡུ་གསོག་ལག་ལེན་འཛིན་སྐྱོང་འདི་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་དྲན་གསོ་དང་ཞུ་བ་ཕུལཝ་ཨིན། ལས་རིམ་འདི་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ཀྱི་འོག་ལུ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་བཟོ་སྐྲུན་འབད་དེ་སྤྱན་འབུལ་ཞུཝ་ཨིན། ལགས། ད་ང་བཅས་ཀྱི་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ནང་ལུ་དང་པ་ར་ང་བཅས་ར་ཏེ་ད་རྒྱལ་ཡོངས་སོ་ནམ་བསྡུ་གསོག་ལྟེ་བ་གི་ཏེ་ལཱ་དང་འགན་ཁུར་སྐོར་ལས་ཅིག་དེ་ལས་དེ་བཟུམ་སྦེ་ཏེ་ནམ་དུས་དང་བསྟུན་པའི་གི་ཏེ་ད་ཚོང་འབྲེལ་གྱི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་ད་རེས་ནངས་པ་ཨེ་པཱལ་བཏོག་ནི་དང་ཚོང་འབྲེལ་འཐབ་ནི་གི་དུས་ཚོད་མས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཨེ་པཱལ་བཏོག་ཐངས་དེ་ལས་ནཱ་ལས་ཕར་ལུ་ཏེ་ཚོང་འབྲེལ་འཐབ་ཚར་ཚར་གྱི་བར་ན་ལུ་ཏེ་ད་ལཱ་གི་གོ་རིམ་དང་དེ་ལས་ཏེ་ད་ཐབས་ཤེས་ཚུ་ག་དེ་སྦེ་ར་སྟོན་དགོ་པས་ན་དེ་ཅིག་ཕུལ་མ་པ་ཏེ་ལ་ལུ་ཅིག་གི་ཐུགས་ཁ་ལུ་ད་ང་བཅས་ཧེ་མ་ལས་ར་ཕ་ཤུལ་བུ་ཤུལ་སྦེ་ར་ཨེ་པཱལ་གྱི་ཚོང་འབྲེལ་འཐབ་སྡོད་སྡོད་མི་ཏེ་དེ་བཟུམ་གྱི་རེ་བ་ཏེ་ད་ཁོང་ལུ་དགོཔ་མིན་འདུག་མནོ་བའི་ཐུགས་བཞེད་གནང་སྟེ་འོང་། དེ་འབདཝ་ད་ལུ་དུས་ཚོད་དང་བསྟུནམ་ད་ལུ་ཏེ་ཧེ་མ་འཐབ་མི་འདི་འགྱོ་མི་བཏུབ་པས་ལགས། ད་རེས་ནངས་པ་ག་ཅི་ར་འབད་རུང་ཏེ་ཚུལ་དང་ལྡན་ཏོག་ཏོ་ཏེ་རོགས་ཀྱི་མིག་ཁར་མཛེས་ཏོག་ཏོ་ ད་ཨ་ནི་བཟུམ་དགོ་པའི་གི་ཐབས་ལམ་སྟོན་དགོཔ་ཡོདཔ་ལས་བརྟེན་ཞིནམ་ལས་ཏེ་རོགས་སོ་ནམ་ལྷན་ཁག་གིས་ཏེ་དེ་ལུ་གཞི་བཞག་ཞིནམ་ལས་ཏེ་ཐབས་ལམ་འདྲ་མི་འདྲ་སྣ་ཚོགས་བཏོན། རོགས་ཀྱི་མི་ཁ་ལུ་འཇའ་ཆི་མཛེས་ཏོག་ཏོ་རང་གི་ཏེ་ཚོང་འབྲེལ་འདི་འཇམ་ཏོང་ཏོ་སྦེ་འཐབ་ཚུགས་ནི་གི་དོན་ལུ་ཏེ་རིག་པ་ཅིག་སྤེལ་ཏེ་གནང་མི་འདི་གིས་ནཱ་བུ་ལུ་ཁེ་ཕན་བྱུང་བྱུངམ་འོང་མནོ་བའི་རེ་བ་ཡོད། ལགས་སོ། ལོག་སྟེ་ར་ང་ནཱ་ལས་རིམ་མདོ་ཆེན་ལུ་ཞུ་དགོ་ནི་མས། ད་ད་རེས་ཀྱི་ང་བཅས་ཀྱི་ཨ་ནི་ཨེ་པཱལ་ཚོང་འབྲེལ་གྱི་ལས་རིམ་དང་འཁྲིལ་སྦེ་འབདཝ་ད་ལུ་མང་ཤོས་ཅིག་ར་ང་བཅས་ར་གི་བཏོག་ནི་གི་ལས་འགོ་བཙུགས་ཞིནམ་ལས་དེ་ལས་ཏེ་ད་སྒམ་རྐྱབ་སྨོ་ཤིག་ལགས། དེ་ལས་དེ་ཚུ་བཙོང་ནི་གི་གོ་རིམ་ནང་ཚུན་ཚོད་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ནང་ལས་རྒྱབ་སྐྱོར་ཅིག་དགོ་དོ་བཟུམ་སྦེ་ཏེ་ནཱ་ལས་རྒྱབ་སྐྱོར་ཅིག་ཕུལ་དགོཔ་བཟུམ་མའི་གི་ཏེ་ཚོར་སྣང་ཅིག་བྱུང་ཟེར་ཅིག་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་རྒྱུདཔ་གི་སྒྲོམ་འདི་ཚུ་དགོ་ལོ། དེ་ལས་དེ་བཟུམ་སྦེ་ཏེ་གཞན་མི་གི་ཐབས་ལམ་དང་ཐབས་ཤེས་ལེ་ཤ་བཏོན་ཏེ་གིས་སྦེ་ཏེ་རྒྱབ་སྐྱོར་འདི་ཚུ་ནཱ་བུ་ལས་ཞུ་དགོཔ་བཟུམ་མའི་ཚུ་དེ་གི་རྒྱབ་སྐྱོར་དང་གྲོགས་རམ་གྱི་དོན་ལུ་མཐུན་རྐྱེན་དང་འདི་ཚུ་ག་དེ་སྦེ་ཡོད་གོ་ལགས། ལགས། ད་མ་པ་རྒྱབ་སྐྱོར་འདི་ཏེ་ང་བཅས་ཀྱིས་ཁག་གཉིས་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ད་དང་པ་འདི་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་མཐའ་མ་ལུ་ཏེ་ཞིབ་འཚོལ་ནང་ལུ་ལེགས་བཅོས་འབད་དགོ་པའི་གི་ཏེ་རིམ་པ་ག་དེ་སྦེ་ཐོན་ནུག། ཏེ་ཨ་ནི་ག་ར་ད་ལེགས་བཅོས་འབད་དགོ་པའི་གི་རིམ་པ་ཚུ་ག་ར་ཐོ་བཀོད་འབད་བཞག་སྦེ་ཏེ་ཨ་ནི་ལས་ཁོང་གིས་ད་ད་རིས་བཟུམ་ཅིག་འབད་བ་ཅིན་ཨེ་པཱལ་གྱི་ཚོང་འབྲེལ་འཐབ་ད་ལུ་ཏེ་ཨེ་པཱལ་བཏོག་མི་གི་ཏེ་མི་ལགཔ་འཚོལ་འོང་ལགས་ཁོང་གིས། ལགས། ད་ཨ་ནི་ལགཔ་འཚོལ་དེ་ལས་ལགཔ་འཚོལ་སྒོ་ལས་ཏེ་ལགཔ་ཚུ་གིས་ད་ཨ་ནི་ཨེ་པཱལ་བཏོག་སྟེ་སྐྱེལ་འདྲེན་འབད་དེ་སྦེ་ཏེ་དོ་གདམ་གསེས་ཀྱི་ས་གོ་ནང་ལུ་བསྐྱལ་ཕྱི་སེལ་རྐྱབ། ཏེ་ཨ་ནི་ལས་ནད་ཡོད་མི་ག་ར་ཕྱིར་བཏོན། ལེགས་ཤོམ་ཚུ་ག་ར་སྒམ་རྐྱབ་སྟེ་ཚོང་འབྲེལ་འཐབ་ཨིན་ལགས། ད་ཨ་ནི་གི་ཏེ་ང་བཅས་སྦྱོང་བརྡར་སྦེ་བྱིན་མི་ལགས། ང་བཅས་ཀྱིས་ཞིབ་འཚོལ་འདི་ག་ར་ཏེ་ང་བཅས་ཀྱིས་ཚར་གཅིག་ཞིབ་འཚོལ་འབད་སྟབས་བདེཝ་མ་བདེཝ་ཚུ་ག་ར་ཧ་གོ་ཞིནམ་ད་ལུ་ཏེ་སྦྱོང་བརྡར་སྦེ་ཁོང་ལུ་ཨ་ནེ་སྦེ་ཕུལ་ཡི་ལགས། གཉིས་པ་གསུངམ་ད་ལུ་ནཱ་གིས་གསུངས་དོ་བཟུམ་སྦེ་ཅ་ཆས་ཀྱི་ཐད་ཁར་ལྷོདཔ་ད་ལུ་ད་ཅ་ཆས་ཟེར་རུང་མ་པ་ཡོད་ནི་འདི་ཨེ་པཱལ་བཏོག་ནི་གི་ཕད་ཅུང་ལས་འགོ་བཙུགས་ཏེ་ཡོད་ལགས། ཏེ་རྒྱབ་ད་ལྟོ་རྒྱབ་ཁ་ལུ་འབག་མ་དགོ་པས་ལགས། ཟུར་ཁ་ལས་བལྟ་མ་དགོ་པས། གདོང་ལས་སྦེ་ཏེ་ཨེ་པཱལ་བཏོག་ས་གི་ད་ཅི་ནཱ་བུ་གིས་གཟིགས་གཟིགསཔ་འོང་། ཏེ་ཨ་ནི་གདོང་ལས་སྦེ་བཏོག་བཏོགཔ་སྦེ་ཏེ་ཨ་ནི་ཕད་ཅུང་དེ་ལས་ཡར་ཤིང་རིངམ་སྦེ་བདའ་མ་ཟུན་པ་ཅིན་ཨེ་ཁུ་ཡང་ཡོད་ལགས། ཏེ་ཨ་ནི་ལྕགས་ཀྱི་ཨེ་ཁུ་ཡོངས་འཁྲུལ་འཁྲུལ་སྦེ་ཏེ་ཨ་ནི་བཟུམ་གྱི་ཨེ་ཁུ་ཡང་ཡོད། དེ་ལས་ཕར་དང་ཚུར་འབག་སྐྱེལ་ནི་གི་དོན་ལུ་ད་ལྟོ་རྩེའུ་གི་ང་བཅས་རྩེའུ་ནང་ལུ་འབགཔ་ད་ལུ་ཏེ་མཐའམ་ལས་ག་ར་ཏེ་རྩེའུ་གི་ཚ་ལྷུག་ལྷུག་གི་ཏེ་རྨ་བཏོན་སྐྱོན་རྐྱབ་མས་ཟེར་སླབ་སྦེ་ང་བཅས་ཇིབ་ཀྱི་སྒྲོམ་ཡོད་ལགས། ཇིབ་ཀྱི་རྩེའུ་སྦེ་ཡོད་ལགས། ཏེ་ཇིབ་ཀྱི་རྩེའུ་འདི་ནོར་རྫས་ལུ་སྣུམ་ཆི་ཆི་སྦེ་ཡོད་ལགས། ཏེ་བར་སྐབས་ཅིག་ཁ་ལས་ང་བཅས་ཀྱིས་ཨ་ནེམ་ཅིག་ཏེ་ཕར་བཏོནམ་ད་ལུ་ཏེ་རོགས་ཚོང་འབྲེལ་འཐབ་མི་ཚུ་གིས་སླབ་མས། ད་ཨ་ནི་བཟུམ་གྱི་ཏེ་གོང་སྤྲོད་འདི་ཏེ་ང་བཅས་ཉོ་མི་ཉན་ཟེར་ལགས། རྩེའུ་ནི་རུང་ལག་ལེན་འཐབ་དགོ་པས་ཟེར། ད་ཨ་ནི་རྩེའུ་ལག་ལེན་འཐབ་ད་ལུ་ཏེ་ང་བཅས་ཁ་ཐུག་ལས་ད་རྩེའུ་གི་ནོར་རྫས་ལུ་ཏེ་བོ་ར་གི་ཕད་ཙི་ཏེ་ཨ་ནི་གིས་སྦེ་ནོར་ཞབས་ཅིག་བཙུགས་ཚུགས་པ་ཅིན་ཏེ་ཨ་ཙི་རྨ་བཏོན་ལས་མར་ཕབ་འགྱོ་ནི་མས་ཟེར། ཏེ་ཨ་ནི་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་འབད་བལྟཝ་ད་ལུ་ཏེ་ཨ་ནི་གིས་ཁེ་ཕན་བྱུངམ་མས་ཟེར་ཞུ་ནི་སྦེ་ལགས། ཏེ་ཅ་རྣམ་ག་དེམ་ཅིག་སྦེ་ཏེ་མཐུན་རྐྱེན་དགོ་དེ་འབད་བ་ཅིན་ཏེ་ང་བཅས་སྤ་རོ་ལུ་བྱོན་པ་ཅིན་ནམ་ར་དགོ་རུང་ཐོབ་ཚུགས་ཟེར་ཞུ་ནི་སྦེ་ལགས། ད་ང་བཅས་ལུ་ཡོད་མི་འདི་ཇིབ་ཀྱི་སྒྲོམ། དེ་ལས་ཇིབ་ཀྱི་སྒྲོམ་ནི་ད་ལྟོ་ང་བཅས་ལུ་གཅིག་ཁར་ལུ་སྟོང་ཕྲག་ལྔ་དྲུག་ཅིག་ཡོད་ལགས། ཏེ་ཨ་ནི་ང་བཅས་ཀྱིས་ད་ལྟོ་ད་བདག་འཛིན་ནི་ང་བཅས་ཀྱིས་འབད། ཏེ་ཨ་ནི་ལས་དགོཔ་དང་དགོཔ་དང་ཅོམ་ཅིག་ཏེ་ག་མཁོ་འདོད་ཆེ་མི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་སྦེ་ཕུལ་དོ། ཏེ་ཉིནམ་རེ་འབད་བ་ཅིན་ཆལ་ཁྲམ་50ཕོག་པས་ལགས་ཉིནམ་རེ་ལུ། ལགས། ཏེ་ཨ་ནི་ད་ལ་ལུ་ཅིག་གིས་ཏེ་ད་གསུང་ནི་འདུག། ད་ང་བཅས་ད་ལྟོ་ངོ་རྟགས་ཀྱི་དོན་ལུ་སྦེ་འབད་ནི་ཨིན། ཏེ་ག་དེམ་ཅིག་སྦེ་མཁོ་ཆེ་བ་ཅིན་ཏེ་ནཱ་ལས་ཕར་ང་བཅས་ཀྱིས་ཏེ་སྦོམ་སྦེ་ལག་ལེན་འཐབ་ནི་ཨིན། ད་ལྟོ་ཏེ་དུམ་གྲ་ཅིག་གི་དོན་ལུ་ཟེརཝ་ད་ཉིནམ་གཉིས་གསུམ་ཅིག་གི་དོན་ལུ་ཟེརཝ་ད་ཏེ་ཨ་ནི་ཚུ་ད་ང་བཅས་ཀྱིས་ཨིན་ཅི་མིན་ཅི་གི་ཏེ་ཨ་ནི་ནང་ལུ་འཐུས་སྤྲོད་དགོ་ཟེར་མེད་ལགས། ལགས། ཏེ་སྤ་རོ་ལུ་བྱོན་ཏེ་འབད་བ་ཅིན་ནམ་ར་བྱོན་རུང་ང་བཅས་ཁ་ཐུག་ལས་ཞབས་ཏོག་ཕུལ་དོ་ཆོག་ཆོག་ཡོད་ལགས། ལགས། ད་ཅི་ད་ནང་འཁོད་ཀྱི་ཐོན་སྐྱེད་འདི་ད་ཨ་ནི་སྦེ་མཇལ་སྦེ་འབདཝ་ད་ལུ་ཏེ་ད་རེས་ཨེ་པཱལ་འདི་འཚོ་བའི་གི་དུས་ཚོད་དང་བཏོག་པའི་གི་དུས་ཚོད་མས་ལགས། ད་ནངས་པ་གནངས་ཚེ་གནམ་དགུན་ལུ་ཏེ་ལྟ་བུ་འདྲཝ་ཅིག་འབད་བ་ཅིན་ཨེ་པཱལ་འདི་ནང་འཁོད་ལུ་ཐོན་མི་གི་ཨེ་པཱལ་འདི་ཉུང་སུ་ཅིག་ལས་བརྒལ་ཏེ་མི་འོང་མས། མང་ཤོས་ཅིག་ར་ཕྱི་ཁ་ལས་ཐོན་མི་གི་ཨེ་པཱལ་འདི་ཚུ་ཏེ་རོགས་ལྟཝ་ད་ར་ཧུམ་ཆོབ་ཆོབ་སྦེ་ད་ལྟོ་ར་མར་ཁུ་ནང་ལས་བཏོན་དོ་བཟུམ་སྦེ་ལགས། ཏེ་ང་བཅས་ར་ནཱ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཁ་ནང་བཙུགས་ཅིག་ཡོདཔ་ཅིག་ཏེ་བམ་རུ་ཏི་ཟ་དོ་བཟུམ་སྦེ་སྨོ་ཤིག་ལགས། དེ་ལས་དེ་བཟུམ་སྦེ་ཕྱི་ཁ་ལས་ད་རུང་ད་ལྟོ་ས་ནང་ལས་བཏོན་དོ་བཟུམ་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ནང་འཁོད་ལས་ཐོན་མི་འདི་ཚུ་ཨ་ཙི་ཙི་སྤྱོད་ནི་ནང་ལུ་ཡང་ཉུང་སུ་ཅིག་ཟ་ནི་ནང་ལུ་ཡང་ཉུང་སུ་ཅིག་གདམ་ཁ་རྐྱབ་མི་ཡང་ཉུང་སུ་ཅིག་སྦེ་འགྱོ་འབདཝ་ད་ལུ་ཏེ་ནཱ་བུའི་ཁ་ཐུག་ལས་ད་སོ་ནམ་གྱི་རིག་པ་འདི་ཚུ་སྤེལ་ཏེ་སྦེ་འབད་བའི་གནས་སྟངས་ནང་ནང་འཁོད་ལས་ཐོན་མི་གི་ཐོན་སྐྱེད་འདི་ར་ད་ལྟོ་གི་གཞི་བཞག་འདྲཝ་ཅིག་ཨེ་པཱལ་འདི་མས་ལགས། ཨེ་པཱལ་འདི་ར་ཏེ་ཕྱིར་ཚོང་འཐབ་པ་གིས་མ་ཚད་པར་ནང་ན་ཡང་འབྱོར་འབྱོར་སྦེ་ལངམ་ཅིག་ར་ནང་ན་ཡང་སྤྱོད་ཚུགས་པའི་གི་ཏེ་ཐབས་ལམ་དང་རིག་པ་ཚུ་ག་དེ་སྦེ་ར་སྟོན་དོ་གོ་ལགས། ལགས། ད་ང་བཅས་ཀྱི་ནང་ཟས་ཀྱི་ནང་འཁོད་ཀྱི་ད་ཐོན་སྐྱེད་ཚུ་ཏེ་མ་པ་ངོ་ཅོར་གྱིས་ཟ་ཚུགས་པ་ཅིན་ཏེ་ནཱ་ད་ཐོན་སྐྱེད་སྦེ་ཏེ་ལཱ་འབད་མི་ལེ་ཤ་ཅིག་ར་ཡོད་ལགས། རོགས་ལེགས་ཤོམ་སྦེ་ལཱ་འབད་མི་ཡོད། ཏེ་ཐོན་སྐྱེད་ཐོན་ཞིནམ་ད་ལུ་ཏེ་མང་ཤོས་ཀྱིས་ཝའི་ཕྱི་ཁ་གི་ཅ་ལམ་འདི་ཅ་ནམ་ཐོན་སྐྱེད་ཚུ་ཏེ་སྨན་དང་སྨན་རྫས་ལུད་ གནམ་མེད་ས་མེད་ལྷོད་ལྷོདཔ་གི་ཏེ་མཐུན་རྐྱེན་ཨིན། ཏེ་ཨ་ནི་ཚུ་གཟུགས་ལུ་མི་འཕྲོད་ཟེར་ཏེ་ལ་ལུ་ཅིག་གིས་སྤང་མི་ཡོད་ལགས། ཏེ་ལ་ལུ་ཅིག་གིས་ད་ཐབས་ར་མེད་པར་ཟ་མི་ཡང་འོང་། ཨིན་དེ་འབད་རུང་ཡང་ད་ང་བཅས་ནང་འཁོད་ལས་ཐོན་མི་འདི་ཟ་ཚུགས་པ་ཅིན་ཏེ་ཁེ་ཕན་ལེ་ཤ་ཡོད་ལགས། ཏེ་ང་བཅས་ཁ་ཐུག་ལས་ཐབས་ལམ་ག་ཅི་བཏོན་དོ་ཟེར་བ་ཅིན་ད་དུམ་ཅིག་གི་སིལ་མཛོད་ཁང་ནི་ཨིན་ལགས། ད་ལྟོ་གི་སིལ་མཛོད་ཁང་ནི་སིལ་མཛོད་ཁང་ཟེར་སླབ་མ་གཏོགས་ནི་ནང་ལུ་ང་བཅས་དྲོད་ཤུགས་ཀྱི་ཚད་ཏེ་ཡར་དང་མར་དུམ་གྲ་ཅིག་ཏེ་ནི་ལུ་ད་ཨིང་སྐད་ནང་འབད་བ་ཅིན་ཀོན་ཊོལ་ཟེར་སླབ་མས་ལགས། ད་ཨ་ནི་འབད་ཚུགསཔ་ཅིག་མ་གཏོགས་གཞན་མི་ང་བཅས་ཀྱིས་ག་དེ་འབད་ཐབས་མེད་ལགས། ད་ཨ་ནི་སིལ་མཛོད་ཁང་ད་ལྟོ་ཡོད་མི་གི་སིལ་མཛོད་ཁང་ཚུ་ནང་ལུ་དུས་ཡུན་ག་དེམ་ཅིག་གི་དོན་ལུ་བཞག་ཚུགས་ཟེར་བ་ཅིན་ཟླཝ་ལྔ་ཡང་ན་དྲུག་ལགས། ད་ནི་ཟླཝ་ལྔ་དང་དྲུག་ཟེར་ཞུ་དགོ་མི་འདི་ད་ལྟོ་བའི་གི་དུས་ཚོད་དང་འཁྲིལ་ཏེ་འགྱོཝ་ཨིན་ལགས། ཏེ་ཧེ་མ་ཅིག་ལས་ལེགས་ཤོམ་སྦེ་ཁོ་གི་འཚོ་གཞི་ལྡན་ཏོག་ཏོ་སྦེ་བཏོག་ཚུགས་པ་ཅིན་ཏེ་ཟླཝ་དྲུག་དེ་ཅིག་སྡོད་བཏུབ་ལགས། ཏེ་ཨ་ཙི་ཙི་ཏེ་ཚུ་ཨ་ཙི་ཙི་ཕྱིས་ཏེ་སྦེ་བཏོག་པ་ཅིན་ཏེ་ཟླཝ་ལྔ་དེ་ཅིག་གི་རིང་སྡོད་བཏུབ་ལགས། ད་ཨ་ནི་ད་ལྟོ་ཐབས་ཤེས་དེ་བཏོན་མི་འདི་ད་ལྟོ་ང་བཅས་ཀྱི་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ནང་ལུ་ཡོད་མི་འདི་ཏེ་སིལ་མཛོད་ཁང་འདི་གི་ཏེ་མེ་ཊིག་ཊོན་འབད་བ་ཅིན་80་དེ་ཅིག་སྦེ་མི་ཤོང་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་མི་སེར་གྱིས་ཁོང་གིས་ཨ་ཙི་ཙི་ཏེ་ང་བཅས་ཀྱིས་ཨ་ནེམ་ཅིག་སྦེ་མི་ཤོང་ཟེར་སླབ་ད་ལུ་ཁོང་ཨ་ཙི་ཙི་བློ་མི་བདེ་ལགས། ཏེ་ཡར་ལུ་ས་སྟོང་འདུག་ལོ་མར་ལུ་དེའུ་འདུག་ལོ་ཨ་ནཱ་ཕར་བཙུགས་ནུག་ཟེར་ཏེ་ཨ་ནི་སྦེ་འབད་མི་ཡོད་ལགས། ཏེ་ད་ལྟོ་ང་བཅས་ཀྱིས་ད་ལྟོ་སོང་སོང་གི་བར་ན་ཏེ་འདས་པའི་ལོ་ངོ་ལྔའི་གི་ཏེ་ང་བཅས་ཀྱི་ལོ་ཟླ་གི་སྒྲོམ་གྱངས་ཁ་རྩིས་རྐྱབ་པ་ཅིན་ལོ་ནམ་ཞག་5500་དེ་རེ་བཙུགས་དོ་ལགས། ཏེ་ཨ་ནི་ལས་རྩིས་ཕོག་པ་ཅིན་ད་ཡོདཔ་ཅིག་ད་ལྟོ་ང་བཅས་ཀྱི་སིལ་མཛོད་ཁང་ནང་ལུ་ཏེ་མེ་ཊིག་ཊོན་110་དེ་རེ་བཙུགས་དོ་ལགས། ཏེ་ཨ་ནི་ང་བཅས་རིག་པ་ཅིག་ཨིན། གཉིས་པ་གསུམ་ད་ལུ་ད་ནཱ་གིས་གསུང་དོ་བཟུམ་སྦེ་མ་ལ་གི་སྣུམ་ཆོག་ཆོག་ཏེ་གནམ་མེད་ས་མེད་ད་ལྟོ་ར་ཏེ་ཡུལ་ཐོན་འབད་མི་ཚུ་ག་ར་ད་ཨིང་སྐད་ནང་འབད་བ་ཅིན་ཝེག་སིང་ཟེར། ཏེ་ཕྱི་གླིང་གི་ནི་ཁོང་ཝེག་སིང་ཟེར། མ་པ་ཝེགསི་འདི་ད་ཡོད་ནི་ཏེ་ཤིང་འབྲས་ཀྱི་རིགས་ཅིག་ནི་མང་ཤོས་ཅིག་གུ་ལུ་ཨ་ནི་ཝེགསི་ཟེར་ཁོ་ར་གི་ཏེ་རང་བཞིན་གྱི་ཝེགསི་ཡོད་ལགས། ཏེ་ཨ་ནི་ཡོད་པའི་གི་ཁར་ལུ་ཡང་ད་ག་དེམ་ཅིག་སྦེ་རང་བཞིན་གྱི་ཝེགསི་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་སྟེ་འབད་བ་ཅིན་ཨ་ནི་ཡུལ་ཐོན་ནི་ཡོད་ལགས། ཏེ་ནི་གུ་ལུ་ད་ལྟོ་ཕྱེད་ཀ་གི་འདི་ཏེ་རང་བཞིན་གྱི་ཝེགསི་ནི་དབུར་བ་ཅིན་ཏེ་ནང་གསེས་ཀྱི་རླུང་གི་ཏེ་ང་བཅས་ཀྱི་རླུང་ནང་ལུ་ཚད་གཞི་ཡོད་མི་ད་ཀར་བོན་ཌའི་ཨོག་སའིཌ་ལོ་ཨོག་སི་ཇེན་ལོ་ཟེར་མི་ཚུ་ག་ར་ཏེ་ནི་ནང་ཡང་ང་བཅས་བསྒྱུར་བཅོས་འབད་ཏེ་ཨིང་སྐད་ནང་འབད་བ་ཅིན་མོ་ཌི་ཕའི་ཟེར་ཏེ་མོ་ཌི་ཕའི་འབད་འབད་ནི་འདི་གིས་ཏེ་ཨ་ཙི་ཡུན་རིང་མི་ནི་ཨ་ནི་ཨིན་མས་ཟེར་ཞུ་ནི་སྦེ་ལགས། ཏེ་ནི་མ་པ་ང་བཅས་ཁ་ཐུག་ལས་ད་ལྟོ་ང་བཅས་ཨ་ཙི་ཅིག་ལྟ་རྟོག་ཏོ་འབད་དོ་ལགས། ཏེ་ལ་ལུ་ཅིག་ད་ནི་ནང་ལུ་ཁོང་གིས་ད་རྫས་སྦྱོར་གཞན་དང་གཞན་མི་བླུག་མི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ཏེ་ནང་འཁོད་ཀྱི་ཐོན་ཁུངས་ཚུ་ག་ར་ལེགས་ཤོམ་ཡོད། ཏེ་ད་གཟུགས་ཁམས་ལུ་ཡང་འཕྲོད་ཟེར་སླབ་སྦེ་ད་རུང་ནི་བཟུམ་གྱི་ཏེ་ད་ཕྱི་ཁ་ལས་ཏེ་སྨན་རྫས་དང་ནི་ཡོད་མི་འབད་བ་ཅིན་ད་རུང་ནི་ཨ་ཙི་ཅིག་མནོ་བསམ་གཏང་དགོ་པས་ལགས། ད་ཅི་ནི་སིལ་མཛོད་ཁང་གི་སྐོར་ལས་ཏེ་མདོར་བསྡུས་ཅིག་གསུང་དགོ་ནི་མས། ག་ཅི་སྨོ་ཟེར་བ་ཅིན་ཕར་ཡོད་མི་གི་ང་བཅས་ཀྱི་ད་སིལ་མཛོད་ཁང་འདི་ནང་ལུ་ཨིན་ཅི་མིན་ཅི་སྤ་རོ་ལུ་སྡོད་མི་འདི་ཚུ་གིས་རྐྱངམ་ཅིག་ད་ཨེ་པཱལ་སོ་སི་སྤ་རོ་རྐྱངམ་ཅིག་མེན་པས་ལགས། ཏེ་ད་ས་གོ་ལེ་ཤ་འདུག་ལགས། ད་འདི་ཚུ་ནང་ལུ་བཙུགས་མི་འདི་གདམ་ཁ་འདི་སྤ་རོ་ལུ་རྐྱངམ་ཅིག་ཕུལ་དོ་བཟུམ་སྦེ་གཞན་ཁ་ལས་ཕར་ཚུ་གིས་གདམ་ཁ་མ་ཐོབ་བཟུམ་སྦེ་གི་ཏེ་ད་ཚོར་སྣང་རེ་བྱུང་ཟེར་ནི་མས། ཏེ་ད་གདམ་ཁ་འདི་ག་དེ་སྦེ་ཕུལ་དོ་ག་ཅིག་ཏེ་གསུང་གནང་ཚུགས། ལགས་སོ་ལགས། ད་མ་པ་ད་ཏེ་ད་ནཱ་གིས་གསུང་དོ་བཟུམ་སྦེ་ཨིན། ད་མང་ཤོས་ཀྱིས་ཏེ་མཁྱེན་མཁྱེན་ལགས། ཏེ་ད་གདམ་ཁ་ནི་ག་དེ་ཕུལ་དོ་ག། ཏེ་ད་ང་བཅས་ཁ་ཐུག་ལས་འབད་དེ་འབད་རུང་ག་ར་ཏེ་ད་ཆུ་དྭངས་མ་ཉ་སེའུ་སྦེ་ཏེ་ད་བཙུགས་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཏེ་དུས་ཚོད་ཨ་ནེམ་ཅིག་ཁ་ལས་སིལ་མཛོད་ཁང་ནི་སྒོ་ཕྱེཝ་ཨིན་ཟེར་ཏེ་མ་པ་ང་བཅས་ཀྱིས་ནཱ་རྒྱང་མཐོང་ནང་ལས་ཏེ་ད་ཁྱབ་བསྒྲགས་འབད་དོ་ལགས། ཏེ་ཨ་ནེམ་ཅིག་ཁ་ལས་སྒོ་ཕྱེཝ་ཨིན། ད་ཨ་ནཱ་ལུ་བཙུགས་ནི་གི་བློ་འདོད་ཡོད་པ་ཅིན་ཏེ་ག་དེ་སྦེ་འབག་འོང་དགོ་ག། ཏེ་གླ་ཆ་འདི་འབད་བ་ཅིན་ཉིན་ལྟར་གྱི་གླ་ཆ་འདི་ག་དེམ་ཅིག་ཡོད་ནི་ཨིན་ན། ཏེ་ཨ་ནི་ག་ར་གསལ་ལ་འབད་དོ་ལགས། ཏེ་ཨ་ནི་གི་ད་ད་ལྟོ་ཕར་གྱི་གནས་སྟངས་བལྟ་བ་ཅིན་ལགས། ང་བཅས་ཀྱིས་ད་ཏ་རིག་གཅིག་དབྱིན་ཟླ་དགུ་པའི་ཏ་རིག་གཅིག་ལས་འགོ་བཙུགས་ནི་ཟེར་བ་ཅིན་ཏེ་ག་ར་གིས་ཏ་རིག་དབྱིན་ཟླ་བརྒྱད་པའི་གི་ཏ་རིག་30 31་དེ་ཅིག་ཁ་ལས་ཏེ་ག་ར་ག་རི་ལམ་བདའ་སྟེ་ཏེ་ཨེ་པཱལ་འབག་སྦེ་ལགས་ཏེ་ལེན་སྒྲིག་སྦེ་སྡོད་འོང་ལགས། ཏེ་ནི་ནཱ་འདི་གཉིས་ལས་ཐིམ་ཕུག་སྤ་རོ་ཟེར་ནི་མེད། ང་བཅས་ག་ར་དབྱེ་བ་ཕྱེ་སྟེ་སྦེ་མེད་ལགས། ཏེ་རྒྱལ་ཡོངས་ཀྱི་སོ་ནམ་མི་ག་ར་ཏེ་བཞག་ས་གི་ས་གོ་འདི་ཏེ་ག་ར་ང་བཅས་མི་སེར་གྱི་དོན་ལུ་ཨིན། ཏེ་ག་ར་ཅོག་ར་འཐད་ལགས། ག་ར་ལུ་གྲོགས་རམ་ཕུལ་དོ་ལགས། ལགས། ད་ཅི་ཨ་ནི་གསུང་ཨ་ནི་ཅིག་ཁག་ཆེ་ཤོས་ཅིག་མཇུག་བསྡུ་ད་ལྟོ་གི་དྲི་བ་མཇུག་བསྡུ་ར་འདི་ཞུ་དགོ་ནི་མས། ད་ང་བཅས་ར་པོསཊ་ཧར་ཝེསཊ་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ཁ་ཐུག་ལས་ད་ཕར་འགྱོ་སྟེ་ར་སྦྱོང་བརྡར་བྱིན་ནི་མེན་པར་ཞིནམ་ལས་ལ་ལུ་ཅིག་ཏེ་ད་གོ་སྐབས་ལེན་ཞིནམ་ལས་ཏེ་ད་ང་བཅས་ར་གི་ཐོན་སྐྱེད་འདི་ཚུ་གི་ཏེ་ད་ག་ཅི་གུ་ཅིག་བཟོ་ནི་ད་རྣམ་པ་སྣ་ཚོགས་བཟོ་ནི་འདུག་པ་སྨོ་ཤིག་ལགས། ཇེམ་ལོ་པི་ཀལ་ལོ་ལེ་ཤ་བཟོ་ནི་གི་ཐབས་ཤེས་དང་རིག་པ་ཡོད་མི་འདི་ཚུ་ག་དེམ་ཅིག་སྦེ་ནཱ་འབད་སར་བཅར་འགྱོ་ཞིནམ་འབད་བ་ཅིན་གོ་སྐབས་ཡོད་ག་ལགས། ཨིན་ཅི་མིན་ཅི་ནཱ་བུ་ཕར་འགྱོ་སྟེ་ཞིནམ་ལས་ཁོང་གི་ས་གོ་ནང་འགྱོ་ཞིནམ་ལས་དཔེ་བྱིན་མི་དང་སྦྱོང་བརྡར་བྱིན་མི་རྐྱངམ་ཅིག་ཨིན་ན། སྦྱོང་བརྡར་ཕར་ཞུ་བ་ཞིནམ་ལས་ལ་ལུ་ཅིག་རོགས་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་ཏེ་ཕར་དོན་རྐང་བཙུགས་འོང་ཞིནམ་ལས་ང་ཨ་ནི་བཟུམ་གྱི་རིག་པ་ཅིག་བཏོན་ཞིནམ་ལས་ལཱ་འབད་དགོ་མནོ་ཡོད་ཟེར་ཁྱེད་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཡོད་ག་ཟེར་བའི་གི་གོ་སྐབས་ཞུ་བར་བཅར་མི་རེ་ཡོད་ག། ཞུ་ནིའི་གོ་སྐབས་ཡོད་ག་ཅིག་ལགས། ལགས། ད་ཨ་ནི་ད་ལྟོ་གནས་སྟངས་ཨ་ནེམ་ཅིག་ནང་ལུ་ཏེ་མི་སེར་མང་ཤོས་ཅིག་རོགས་ཁོང་རའི་གི་སྤྲོ་བ་ཏེ་ལ་ལུ་ཅིག་དཔེ་ཆ་ལྟ། དེ་ནང་ལས་ཏེ་ཨ་ནི་བཟུམ་སྦེ་ད་བཟོ་བཏུབ་པས་ཟེར། ཟ་ཆས་ཀྱི་བཟོ་སྦྱོར་ཨ་ནི་བཟུམ་སྦེ་བཟོ་བཏུབ་པས། མཐུན་རྐྱེན་ང་བཅས་ནང་ཡོད། ད་འབད་ནི་གི་གོ་སྐབས་ཅིག་ལེན་དགོ་པས་ཟེར་མང་ཤོས་འོང་མི་ཡོད་ལགས་ད་ལྟོ་ཡང་། ལགས། ཏེ་ཧེ་མ་ཡང་ང་བཅས་ཀྱིས་ད་ཕར་མཁན་རིགས་རྣམ་གསུམ་ལོ། དེ་ལས་འབྲུ་སྣ་དགུ་ལོ། ཨ་ནི་ཚུ་ཡང་ག་ར་ང་བཅས་ཏེ་ཕར་ལས་ང་བཅས་ཀྱིས་རྡོ་རྗེ་ཁ་སྡོད་སྦྱོང་བརྡར་ཕར་ལས་ལེན། ཏེ་ད་ཁོང་གིས་ལཱ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ལགས། ཏེ་ཨ་ནི་ད་ལྟོ་ཡང་ད་མ་ཤེས་མི་ད་ལྟོ་སོ་སོ་མ་ཤེས་མི་ཡོད་དེ་འབད་རུང་ད་ད་རིས་ལས་འགོ་བཙུགས་ཏེ་ཝའི་ཨ་ནེམ་ཅིག་འདུག། ཏེ་ང་བཅས་སྦྱོང་བརྡར་གྱི་གོ་སྐབས་ཅིག་ལེན་དགོ་ནི་མས་ཟེར་བ་ཅིན་ཏེ་ང་བཅས་ཀྱིས་ག་དེ་དྲག་དྲག་ཆ་རོགས་འབད་ནི་ཟེར་ཞུ་ནི་སྦེ་ལགས། ད་མཇུག་ར་ནཱ་གི་ཁ་ཐུག་ལས་ད་ད་རིས་ང་བཅས་ར་མང་ཤོས་ར་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་དང་རིག་པ་སྤེལ་ནི་གི་ཏེ་ད་ལས་རིམ་འབདཝ་ད་ལུ་ཆེད་ལུས་རེ་ཡོད་པ་ཅིན་གསུང་ནི་གོ་སྐབས་ཕུལ་གེ་ལགས། ལགས། ད་མ་པ་ད་ལྟོ་ང་བཅས་མདོར་བསྡུས་སྦེ་ཏེ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཁ་ཐུག་ལས་ཏེ་ལཱ་འགན་ལཱ་ལས་སྣ་ག་དེ་སྦེ་ཡོད་ག་ར་ད་ལྟོ་མདོར་བསྡུས་སྦེ་ཕུལ་ཡི་ལགས། ད་ནི་གི་ཁར་ལུ་ད་ཁ་སྐོང་དུམ་གྲ་ཅིག་ཞུ་དགོ་མི་འདི་ད་ལྟོ་སོང་སོང་ང་བཅས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སོ་ནམ་ལས་ཁུངས་ཀྱི་འོག་ལུ་ཨིན་ལགས། ད་ད་ལྟོ་ལས་དུས་ཅི་ལས་འགོ་བཙུགས་ཏེ་སྦེ་ཏེ་ང་བཅས་ག་ར་སོ་ནམ་ཚོང་འབྲེལ་དང་མཉམ་ལས་སྡེ་ཚན་གྱི་ཏེ་ལས་ཁུངས་ནང་ལུ་ཨིན་ལགས། ད་ཨ་ནི་འབདཝ་ལས་ཏེ་མ་གིས་ཏེ་ང་བཅས་ཀྱིས་ད་ལྟོ་ལཱ་འབད་བའི་གི་འཕྲོ་མཐུད་ནང་ལུ་སྦེ་ཏེ་དུམ་གྲ་ཅིག་ད་ཨ་ནི་ལུ་འཕྲོ་མཐུད་ཡོད་མི་འདི་ཏེ་ང་བཅས་ག་ར་ཏེ་མཐུན་རྐྱེན་འདི་ཏེ་ང་བཅས་ནཱ་ལུ་སོ་ནམ་གྱི་མཐུན་རྐྱེན་མེདཔ་མེན་ལགས། ལེ་ཤ་ཅིག་ར་ཐོན་དོ་ལགས། ཏེ་ག་ར་ལ་ལུ་ཅིག་ཕར་ལུ་འཛིན་སྐྱོང་ལེགས་ཤོམ་འབད་མ་ཚུགསཔ་ལས་བརྟེན་ཏེ་མེདཔ་འགྱོ། ཏེ་འབག་སྟེ་འོང་ཁྲོམ་ཁར་བསྐྱལ་ཏེ་འབད་རུང་ཏེ་ནཱ་གིས་གསུང་དོ་བཟུམ་སྦེ་ཨིན། ལ་ལུ་ཅིག་ཡོད་ཆེམ་ཆེ་ལ་ལུ་ཅིག་ལེགས་ཤོམ་འདུག་ཟེར། ང་བཅས་ཀྱིས་ཐོན་མི་ནི་ཨ་ཙི་ཙི་ཏེ་ད་མམ་འཇའ་སི་སི་ལྟཝ་ད་ངོ་མ་འདི་ཀ་ཀ་སྦེ་མཐོངམ་མས། ད་ནི་མི་དགོ་པས་ཟེར། ཏེ་ལ་ལུ་ཅིག་གིས་ཨ་ནེ་སྦེ་ཟེར་དོ་འོང་། ཨིན་དེ་འབད་རུང་ད་ང་བཅས་ཀྱིས་མནོ་བསམ་ལེ་ཤ་གཏང་དགོ་པས་ལགས། ཁེ་ཕན་ཅིག་བལྟ་དགོ་པས་ལགས། ད་ང་བཅས་ཀྱི་ནཱ་ལུ་མཐུན་རྐྱེན་སོ་ནམ་གྱི་མཐུན་རྐྱེན་ཐོན་མི་འདི་ཏེ་ད་ཁེ་ཕན་ལུ་བལྟ་སྟེ་འབད་བ་ཅིན་ཏེ་རང་བཞིན་གནས་སྟངས་ཀྱི་ཁེ་ཕན་ཅིག་འདུག་ལགས། ད་ཅ་ནམ་ཕྱི་ཁ་ལས་འབག་འོང་པ་ཅིན་སྐྱེལ་འདྲེན་འབད་དགོ་པས། ནཱ་ལུ་འོངམ་ད་ལུ་དེ་ལས་ནཱ་ཐོན་མི་འགོ་ལས་ཏེ་ང་བཅས་ཀྱིས་ད་ལྟོ་ད་རྒྱ་གར་གཞུང་ལས་ཉོ་སྟེ་འབད་རུང་ཏེ་ང་བཅས་ཀྱི་ནཱ་ཡོད་མི་ནང་འཁོད་ཡོད་མི་གི་རྒྱུ་ནོར་ནི་ག་ར་ཕྱི་ཁར་འགྱོ་དགོ་པས་ལགས། ལགས། ཏེ་ཁེ་ཕན་འདུ་ཁེ་ཕན་གྱི་རྩིས་ལས་རྐྱབ་པ་ཅིན་ལེ་ཤ་འདུག་ལགས། ད་ང་བཅས་ཀྱིས་ནི་ཏེ་དུམ་གྲ་ཅིག་ད་མ་པ་ལས་མི་ཐབས་མེད་དེ་འབད་བ་ཅིན་ཐབས་ར་མིན་ནུག། ཡོད་དེ་འབད་བ་ཅིན་ང་བཅས་ཀྱིས་ཅ་ནམ་ནི་ཉོ་ཟ་ཚུགས་པ་ཅིན་ཏེ་མནོ་བསམ་ལེགས་ཤོམ་སྦེ་གཏང་དགོ་པས་ལགས། ད་ང་བཅས་ཀྱིས་ཅ་ནམ་ད་དཔེར་ན་ཉ་ཁ་ཅུ་ཆ་པ་ཅིག་ཉོ་ཟ་བ་ཅིན་ཏེ་ནི་ཉ་ཁ་ཅུ་ལཱ་འབད་མི་འདི་ཏེ་ཁོ་གི་ལཱ་ཨ་ཙི་ཐེབས་འོང་ནི་མས་པ་ལགས། ད་ཨ་ནི་འབདཝ་ད་ཁོ་གིས་ཝའི་ཨ་ནཱ་ལུ་ཅ་ནམ་ཏེ་མཐུན་རྐྱེན་ཅིག་ལེགས་ཤོམ་སྦེ་བཏོན་ཚུགས་པ་ཅིན་ནི་ནང་ང་བཅས་ལཱ་གི་གོ་སྐབས་ཡོད་ཟེར་ཏེ་ལཱ་གི་གོ་སྐབས་བྱིན་ཚུགས་ནི་མས་ལགས། ཏེ་ཨ་ནི་ལས་ང་བཅས་ནཱ་ལུ་ཡོད་མི་གི་ཏེ་ད་ཏི་རུ་འབད་རུང་འདྲ་ད་ང་བཅས་ཀྱི་རྒྱུ་ཅ་ལ་འབད་རུང་འདྲ་ག་ར་ང་བཅས་ནང་འཁོད་ནང་སྡོད་ནི་མས་ལགས། ལགས་སོ་ལགས་སོ། ཏེ་ཨ་ནི་བཟུམ་སྦེ་མ་པ་ཁེ་ཕན་ལེ་ཤ་འདུག། ཏེ་ཨ་ནི་འབདཝ་ལས་ད་རིས་ང་བཅས་ད་ལས་ཁུངས་ཀྱི་ཁ་ཐུག་ལས་སྦེ་གསོལ་ཐབ་བཟུམ་ཅིག་ལགས། ཏེ་ད་ང་བཅས་ཀྱི་ནཱ་བཙུགས་མི་གི་ཏེ་རང་བཞིན་གྱི་མཐུན་རྐྱེན་ཨིན། ཏེ་ག་དེ་དྲག་དྲག་ཏེ་ད་ནཱ་གི་མཐུན་རྐྱེན་ནི་རུང་བཞེས་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ལས་རིམ་མདོ་ཆེན་བདེ་ཆེན་ཚེ་རིང་མཆོག་ནཱ་བྱོན་ཞིནམ་ལས་ཏེ་གཙོ་བོ་ར་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ལཱ་དང་འགན་ཁུར་དེ་ལས་དེ་བཟུམ་སྦེ་ད་རེས་ཀྱི་ཏེ་ད་ནམ་དུས་དང་བསྟུནམ་ད་ལུ་ཏེ་ད་ཨེ་པཱལ་དང་འབྲེལ་བའི་གི་ཚོང་འབྲེལ་འཐབ་ནི་དང་དེ་གུ་ལུ་ཏེ་ད་གོ་བརྡ་སྤེལ་ནི་གི་ལས་རིམ་ཅིག་གོ་སྐབས་བཞེས་ཞིནམ་ལས་དེ་གི་སྐོར་ལས་གོ་བརྡ་ལེགས་ཤོམ་སྦེ་ར་ཏེ་སྤེལ་གནང་མི་ལུ་བྱོན་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཨིན། ད་སླབ་སྲོལ་ཡོད་དོ་བཟུམ་སྦེ་ཞིནམ་ལས་གསེར་རང་ལུ་བཞག་ཞིནམ་ལས་རག་རོགས་ལས་ཏེ་འཚོལ་ཟེར་བའི་གི་དཔེ་བཟུམ་སྦེ་མེན་པར་ཞིནམ་ལས་ཏེ་གཙོ་བོ་འདི་ར་ང་བཅས་ར་རྒྱལ་ཁབ་ནང་ལས་ཐོན་མི་གི་ཐོན་ཤུགས་མས། ཏེ་དེ་ཉོ་སྟེ་སྦེ་བཞག་འགྱོ་བ་ཅིན་དང་པ་མ་དངུལ་ཕྱི་ཁར་མ་འགྱོ་བའི་གི་ཁེ་ཕན་འདུག། གཉིས་པ་ཟེརཝ་ད་ལུ་ཏེ་དེ་ནང་ལུ་རྫས་སྦྱོར་དང་སྨན་རིགས་འདི་ཚུ་གནམ་མེད་ས་མེད་ཏེ་ཏག་ཏག་མེདཔ་ལས་བརྟེན་ཞིནམ་ལས་ཏེ་རང་གི་གཟུགས་ཁམས་འཕྲོད་བསྟེན་ལུ་ཏེ་གནོད་པ་མ་ཕོགཔ་འབད་ནི་གི་ཁེ་ཕན་འདི་ཚུ་འདུག། ཨ་ནི་འབདཝ་ལས་བརྟེན་ཞིནམ་ལས་ནང་འཁོད་ཀྱི་མཐུན་རྐྱེན་འདི་ཏེ་ད་ཉོ་སྟེ་སྦེ་ཏེ་བཞེས་ནི་གི་གདམ་ཁ་འདི་ར་གནང་ཚུགས་པ་ཅིན་ཟེར་བའི་གི་ཏེ་དྲན་གསོ་ཅིག་ང་བཅས་ར་ད་རེས་ཀྱི་ལས་རིམ་གྱི་བཅུད་དོན་དེ་ལུ་གཞི་བཞག་ཞིནམ་ལས་ཏེ་ཕུལ་ཡོདཔ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་ཞིནམ་ལས་ཏེ་ད་ནང་འཁོད་ཀྱི་མཐུན་རྐྱེན་འདི་ཚུ་ལུ་ཏེ་ཉོ་ནི་དེ་ལས་དེ་བཟུམ་ཏེ་སྤྱོད་ནི་ནང་ལུ་ཏེ་རྒྱབ་སྐྱོར་ག་དྲག་མཛད་ད་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཧིང་བསམ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་32260000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུན་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཐ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མི་གི་དོན་ཚན་457དང་འཁྲིལ་སྤྱི་ཟླ་8པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ཡོད་པའི་རྒེད་འོག་ཚོགས་སྡེ་གི་ཚོགས་པ་དང་ཁྲོམ་སྡེའི་ཚོགས་སྡེའི་ཚོགས་པ་ཚུ་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ཡོད་པའི་གི་གྲུབ་འབྲས་འདི་གསལ་བསྒྲགས་འབདཝ་ཨིན་མས། དེ་ཡང་དར་དཀར་ན་རྫོང་ཁག་ནེ་ཆུ་ལ་རྒེད་འོག་བྲམ་ཟེ་སྐྱིད་སའི་སྤྱི་འོག་ནང་ལས་གངས་དཀར་རམ་དར་དཀར་དང་བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་དཀའ་ཐུབ་གྲངས་ཤིང་གླིང་བརྒྱད་ལས་ཁེམ་པྲ་སཱད་ཏིམ་སེ་ན་དེ་ལས་བསམ་གྲུབ་ལྗོངས་མཁར་བར་རྫོང་ཁག་ཁྲོམ་སྡེ་ལས་དཀོན་མཆོག་དབང་མོ་ཚུ་བཙག་འཐུ་གྲུབ་ཡོདཔ་ཨིན་མས། གྲུབ་འབྲས་ཀྱི་ཁ་གསལ་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ནི་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མི་གི་དོན་ཚན་580དང་འཁྲིལ་སྐབས་ཐོག་གི་ས་སྟོང་བསུབ་ནི་གི་དོན་ལུ་བཙག་འཐུ་གྲུབ་པའི་འཐུས་མི་ཚུ་གིས་ས་གནས་གཞུང་གསུམ་པའི་གི་གནས་ཡུན་ཧ་ལུས་རྐྱངམ་གཅིག་གི་རིང་ཕྱག་ཕྱིད་ཞུ་ཆོག་ནི་ཨིན་མས། མི་མང་དང་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམ་དགོཔ་འདི་བཙག་འཐུའི་བཤེར་ཡིག་ཕུལ་ནི་གི་དུས་ཡུན་ཉིན་གྲངས་10འདི་གཞུང་གི་ངལ་གསོ་མ་བརྩི་བར་ད་རིས་ལས་འགོ་བཙུགས་སྤྱི་ཟླ་8པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ལུ་མཇུག་བསྡུ་འོང་ཟེར་ཨིན་མས། གནམ་ས་འདི་ལེགས་ཤོམ་སྦེ་བཏང་ད་ད་ལུ་ང་བཅས་དང་གཅིག་ཁར་བལྟ་དགོ་པས་བལྟ་དགོ་པས་ཨོམ་དགོ་པས། དང་པ་ར་དེ་ཚར་ཡི། ཨ་ནི་སེམས་པ་དང་ཨོ། རྣམ་ཅོ་གི་རྩ་བ་ལས་སྦེ་ཨོ། སི་ཡ་སྤྱི་གཙུག་གི་སྦུག་ལུ་སྐྱེས། ད་རིས་གཟའ་ག་ཅི་ཨིན་ན། ད་རིས་རེས་གཟའ་ལྷག་པ་སྐར་མ་ཆུ་མིག་ཉིམ་སྐྱ་དང་རྟེན་འབྲེལ་ཚོར་བ་འཕྲོད་སྦྱོར་གསང་སྙིང་འདྲེས་པ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བ་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བ་མེན་པར་སྒྱུ་མ་སྦྱང་པར་འོང་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལུ་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ། ཁྱོད་སྐྱེ་ཕོ་གིས་དེམ་ཅིག་གི་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་རུང་ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ཐོན་ལགས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མིའོ་ཐི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཐི་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་དེ་མེན་པར་གསལ་བསྒྲགས་དེ་ལས་ལས་རིམ་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་ཆུ་ཚོད་7གྱི་གནས་ཚུལ་གཙོ་དོན་དེ་ཞུ་གེ། པ་ སྤ་རོ་རྫོང་ཁག་ཚོགས་འདུ་གིས་རྫོང་ཁག་སྨན་ཁང་འདི་ཏེ་རྒྱ་སྐྱེད་འབད་དགོ་པའི་གི་གྲོས་འཆར་བཀོད་དེ་འདུག། གསར་སྤང་རྫོང་ཁག་བྱང་ཆུབ་གླིང་ལུ་ཡོད་པའི་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཏེ་སློབ་དཔོན་ཅིག་མེདཔ་ལས་སྟབས་མ་བདེཝ་ཐོན་ཏེ་སྦེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་ཏེ་ཞུ་གེ། ཉལ་ཁྲི་40་ཤོང་མི་གི་སྤ་རོ་རྫོང་ཁག་སྨན་ཁང་འདི་ཏེ་ལོ་20་ལྷགཔ་ཅིག་གི་ཧེ་མ་རྐྱབ་པའི་གི་ཤུལ་ལུ་ཞབས་ཏོག་དང་གཞི་རྟེན་མཐུན་རྐྱེན་ཚུ་གི་ཐད་ཁར་ལུ་ཏེ་རྒྱ་སྐྱེད་འབད་འབདཝ་ར་མེདཔ་ཨིན་མས། ཏེ་ད་རེས་རྫོང་ཁག་འདི་ནང་ལུ་སྨན་སློབ་ཡར་སེང་འགྱོ་མི་དང་བསྟུན་ཏེ་གིས་སྦེ་སྨན་ཁང་འདི་ནང་ལུ་ཉིནམ་ཨ་རྟག་ར་མི་ལེ་ཤ་སྦེ་འོང་དོ་ཡོདཔ་ཨིན་མས། ཏེ་ཨ་ནི་འབད་ནི་འདི་གིས་སྨན་ཁང་འདི་རྒྱ་སྐྱེད་འབད་དགོ་པའི་གི་སྐོར་ལས་ཏེ་བར་ཁམས་ཅིག་ཁར་ལུ་ཚོགས་མི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་བྱུང་ནུག། སྨན་ཁང་འདི་ནང་ཉིནམ་ཨ་རྟག་ར་མི་500་དེ་ཅིག་འོང་དོ་ཡོདཔ་ཨིན་མས། ཨིན་རུང་སྨན་ཁང་འདི་ནང་ལས་ཞབས་ཏོག་བྱིན་མི་སྤྱིར་བཏང་གི་དྲུང་འཚོ་དྲུག་ལས་བརྒལ་མེདཔ་ཨིན་མས། ཏེ་དྲུང་འཚོ་དར་འཕེལ་སྐྱིད་ཀྱིས་སླབ་མི་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་སྒང་ལས་མི་ཚུ་ལུ་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་ནང་ཐོ་ཕོགཔ་མས་ཟེར་ཨིན་མས། དེ་མ་ཚད་ནདཔ་སྡོད་སའི་ས་གོ་ཚུ་ཡང་ལེགས་ཤོམ་སྦེ་མེདཔ་ལས་དུས་ཡུན་ཆུ་ཚོད་ལས་བཅད་དེ་ལོང་སྡོད་དགོཔ་ཐོན་ཏེ་འདུག། ང་ར་འབད་བ་ཅིན་ཏེ་ལཱ་ཏེ་སྦོམ་སྦེ་བཟོ་བ་རེ་འབད་བ་ཅིན་ཏེ་ལེགས་ཤོམ་ཨིན་མས་ལགས། ཏེ་ང་བཅས་ར་མི་སེར་ག་ར་ཏེ་ནཝ་ཚ་དུམ་གྲ་ག་ར་ཨ་ནཱ་འོང་དགོ་པས་ལགས། དྲོ་པ་འདི་ཊའིམ་10་དེ་ཅིག་ལུ་ལྷོད་ཅི་ལགས། ཏེ་ནཱ་ལྷོད་སྦེ་མི་ལེ་ཤ་འབདཝ་ལས་ཏེ་གྲོགས་རྫོགས་སོང་ལགས། ཨ་ནི་ག་ཟེར་གོ་ཨ་ནི་རྒྱ་སྐྱེད་དང་སྦོམ་བཟོ་ནི་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་བཅས་ཀྱིས་ད་ཅི་ལས་འགོ་བཙུགས་ཡི། ནཱ་ལུ་ཨ་ནི་ག་ཟེར་དོ་ཨོ་པ་རེ་ཤཱན་རྐྱབ་དོ་ནཱ་འབད་མི་ཚུ་ལུ་སྨོ་ལགས། ད་འདི་ད་ནཱ་ལས་སྦེ་ཐིམ་ཕུག་བཏང་ལགས་ཨེམ་བུ་ལེནསི་ལུ། ད་འདི་དགོ་པས་ཨེགསི་པརཊ་དགོ་པས་སྨོ་ནཱ་ལུ། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ཏེ་འདུག། ཁྱད་ཆོས་ལགས། ད་མོ་ནད་ཁྱད་ཆོས་དང་དེ་ལས་ཨ་ལུ་གི་ཁྱད་ཆོས་འདི་ཚུ་ཏེ་ནཱ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་འདི་ཚུ་ནཱ་དུས་ཚོད་ནང་ཕུལ་ཚུགས་ནི་མས་ཟེར་ཞུ་ནི་ལགས། དེ་གུ་ལུ་ཏེ་ལེགས་བཅོས་འབད་དགོཔ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། གཅིག་འདི་ཀེ་བིན་ཟེར་ད་ནདཔ་ཕར་སྟབས་མ་བདེ་མི་ཏེ་ཟུར་བཞག་བཞག་སྟེ་གསུམ་ལས་བརྒལ་མིན་ནུག་ལགས། ད་ཀེ་བིན་འདི་ཚུ་ཡང་གྱངས་ཁ་ཡར་སེང་འབད་དགོཔ་འདུག་ཟེར་ཞུ་ནི། དེ་བཟུམ་སྦེ་ང་བཅས་ནཱ་གི་སྨན་ཁང་ནང་གི་འཐུང་ཆུ་དེ་ལས་བཙོག་ཆུ་ད་བཙོག་ཆུ་གི་རྫིང་ཡང་མིན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཏེ་སྤྱིར་བཏང་མི་སེར་གྱི་ས་ཆ་ཨིན་མས་ལགས། ཏེ་ཨ་ནི་གསུམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་རྫོང་ཁག་ཚོགས་འདུ་ནང་གསུང་གྲོས་གནང་སྦེ་ཏེ་ཨ་ནི་སྦེ་གྲོས་ཆོད་བཏོན་ཏེ་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གིས་སྨན་ཁང་འདི་རྒྱ་སྐྱེད་གཏང་དགོ་པའི་སྐོར་ལས་གསོ་བའི་ལྷན་ཁག་ལུ་ཡི་གུ་ཅིག་ཕུལ་ནི་སྦེ་གྲོས་ཐག་བཅད་ནུག། ཨིན་རུང་ལྷན་ཁག་གིས་བཀོད་མི་ནང་ད་རེས་སྨན་ཁང་འདི་རྒྱ་སྐྱེད་འབད་ནི་གི་འཆར་གཞི་མེད་ཟེར་ཨིན་རུང་སྨན་ཁང་རྒྱ་སྐྱེད་འབད་ནི་གི་འོས་འབབ་ཀྱི་བརྟག་ཞིབ་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་ལོ་2023གྱི་ཏེ་སྤྱི་ཚོགས་ཀྱི་བཙག་འཐུ་རན་དོ་ཡོད་མི་དང་བསྟུན་ཏེ་གིས་སྦེ་མི་སེར་དམངས་གཙོའི་ཚོགས་པ་གིས་ཏེ་ཚོགས་པ་གི་ལྟ་བ་གསརཔ་འདི་གསལ་སྟོན་འབད་ནུག། ཏེ་ཚོགས་པ་གི་ལྟ་བ་གསརཔ་འདི་ཡང་སྔར་ལས་དྲག་པའི་གི་འབྲུག་ཡུལ་དམངས་གཙོ་ཚོགས་པ་གི་དམ་བཅའ་ཟེར་ཨིན་མས། ཏེ་ཚོགས་པའི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་ཏེ་ལྟ་བ་འདི་ཡང་ཧེ་མ་གི་ལོ་དག་པ་ཅིག་ནང་ལུ་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་ཐོན་ཡོད་མི་ཚུ་ལུ་གཞི་བཞག་སྟེ་སྦེ་བཟོ་ཡི་ཟེར་ཨིན་མས། ཏེ་འདི་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་དང་ཤེས་རིག་གི་ལམ་ལུགས་ཉམས་ཡོད་མི་འདི་ཏེ་ཡར་དྲག་གཏང་ནི་གི་གཞི་རྩ་གཙོ་བོ་ཅིག་ཨིནམ་སྦེ་བཤད་ཅི། ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་ང་བཅས་ར་མི་སེར་རེ་རེ་བཞིན་དུ་གི་ཏེ་རེ་འདུན་ལས་གྲུབ་པའི་གི་ཏེ་དམིགས་དོན་རྩ་ཚིག་ཨིན་ཟེར་ཞུ་ནི་ལགས། ཏེ་དེ་སྦེ་བཟོ་དགོ་མི་འདི་ཡང་ཏེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་རྒྱལ་ཁབ་ཀྱི་འགྱུར་བ་དེ་ལས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་གཞི་བཞག་སྟེ་གིས་སྦེ་ཨིན་ཟེར་ཞུ་ནི་ལགས། འདི་བསྐལ་པ་མ་སྟོངས་ཀྱི་བར་དུ་ཏེ་སྔར་ལས་དྲག་པའི་འབྲུག་ཡུལ་ཟེར་མི་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་དང་གཞི་རྩ་ངོ་མ་ཅིག་སྦེ་བཞག་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། གསར་སྤང་རྫོང་ཁག་ཆུ་འཛོམས་རྒེད་འོག་ཏེ་བྱང་ཆུབ་གླིང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཏེ་དུས་ཅི་ལོ་འགོ་བཙུགས་པའི་སྒང་ལས་ར་ཏེ་སློབ་དཔོན་ཅིག་མེདཔ་ཨིན་མས། ཏེ་སྤྱི་ལོ་2018ལུ་གཞི་བཙུགས་འབད་མི་ཏེ་ལྟེ་བ་འདི་གིས་ས་གནས་ཀྱི་མི་སེར་ཚུ་གིས་ཨ་ལུ་དཔེ་ཆ་ལྷབ་ནི་ནང་དེ་ལས་བདག་འཛིན་འཐབ་ནི་ནང་ལུ་ཏེ་ཕན་སྦོམ་སྦེ་ར་ཐོགས་ནུག། ཏེ་འདི་གིས་སྦེ་ད་རེས་གཡུས་ཁ་གི་ཏེ་མི་ཚུ་སློབ་དཔོན་ཅིག་ཐོབ་ཚུགས་པའི་གི་རེ་བ་བསྐྱེད་དེ་ར་ཡོདཔ་ཨིན་མས། ཨ་རྟག་འབད་བ་ཅིན་ཨ་ནི་སློབ་ཁང་འདི་གཡུས་ཁའི་ཨ་ལུ་སློབ་གྲྭ་ནང་མ་ཚུད་མི་ཚུ་ཆོས་བལྟ་སྟེ་སྡོད་སའི་ས་གོ་ཅིག་ཨིན་རུང་ད་རེས་ལྟེ་བ་འདི་ནང་སློབ་སྟོན་པ་ཅིག་མེདཔ་ལས་སློབ་ཁང་འདི་སྒོ་བསྡམས་ཏེ་བཞག་དགོཔ་ཐོན་ནུག། དེ་བཟུམ་སྦེ་ལྟེ་བ་འདི་གི་མཐའ་འཁོར་ལས་ཕར་མི་འཆམ་སྡོད་མི་མེདཔ་ལས་རྩྭ་གིས་གང་སྟེ་ཡོདཔ་སྦེ་མཐོང་ཚུགས་པས། དེ་གིས་སྦེ་གཡུས་ཁའི་ཨ་ལུ་ཚུ་ཕམ་རྒན་རྒས་ཚུ་དང་གཅིག་ཁར་ཁྱིམ་ནང་ལུ་བཞག་དགོཔ་ཐོན་དོ་ཡོདཔ་མ་ཚད་ལ་ལུ་ཅིག་འཁོར་ལམ་བདའ་སྟེ་རྩེདམོ་རྩེ་སྡོད་ནི་དེ་གིས་ཉེན་ཁ་འདུག་ཟེར་ཨིན་མས། སློབ་གྲྭ་ནང་ལུ་མ་བཙུགས་ཀྱི་ཧེ་མ་རོགས་ཆུང་ཀུ་སྒང་ལས་ར་ད་རོགས་སྦོམ་འགྱོཝ་ད་ལུ་ད་འབོ་བའི་གི་ག་ཅི་ལོ་ ཏེ་ཤེས་ཡོན་འདི་ཚུ་ད་ཆུང་ཀུ་སྒང་ལས་ར་ཐོབ་ཚུགས་པའི་གི་ལྟེ་བ་ཅིག་ཨིན་མས་ལགས། ECCD ཨ་ལུ་གཅེས་སྐྱོང་ལྟེ་བ་འདི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་འདི་ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ད་ཁེ་ཕན་སྦོམ་སྦེ་ར་འབྱུང་ནི་གི་ལྟེ་བ་ཅིག་འབད་ཡི་ལགས། ECCD ཏེ་ད་ལྟོ་ལས་འབདཝ་ད་ལུ་ད་སྒོ་བསྡམས་ཏེ་གི་སྡོད་ཡི། ང་བཅས་ཀྱི་ཨ་ལུ་ཚུ་ལོ་5་ཡར་ལང་སྟེ་ཡོདཔ་ལས་ཤེས་ཡོན་ལྷབ་ནི་གི་དུས་ཚོད་རན་ཆི། ཨིན་རུང་ང་བཅས་ཀྱི་ཨ་ལུ་ཚུ་དཔེ་ཆ་སྟོན་མི་སློབ་སྟོན་པ་ཅིག་མེད་པར་ཡོད། ཨིན་རུང་རྫོང་ཁག་ཤེས་རིག་འགོ་དཔོན་དང་འཁྲིལཝ་ད་ལྟེ་བ་འདི་གི་དོན་ལུ་སློབ་སྟོན་པ་ཅིག་གནམ་བྱཱར་ངལ་འཚོ་གི་དུས་ཚོད་མཇུག་བསྡུ་བའི་ཤུལ་བཏང་ནི་སྦེ་ཡོད་ཟེར་ཨིན་མས། དེ་འབདཝ་ལས་ཨ་ལུ་ཚུ་ཡང་ཨ་རྟག་བཟུམ་སྦེ་ར་ལོག་སྟེ་དཔེ་ཆ་ལྷབ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཨིང་ལེནཌ་ལུ་ཡོད་པའི་University of Oxford ཟེར་མི་ཏེ་གཙུག་ལག་སློབ་སྡེ་གིས་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ཏེ་གཞན་མི་དབུགས་གཏོང་ལེན་གྱི་ནད་གཞི་ཚུ་དང་ཕྱདཔ་ད་ཀོ་བིཌ་19་ཐོབ་སྟེ་ཏེ་ལོ་2་ཀྱི་རྒྱབ་ལས་ཀླདཔ་དང་འབྲེལ་བའི་གི་སྟབས་མ་བདེཝ་དང་ཏེ་རྒས་ནད་མང་སུ་ཅིག་ཐོབ་དོ་ཡོདཔ་ཨིན་མས། ཨིན་རུང་ནད་གཞི་ཀོ་བིཌ་ཀྱི་ཏེ་དེ་བཟུམ་གྱི་སྟབས་མ་བདེཝ་ཚུ་ག་དེ་སྦེ་ཐོན་དོ་ཡོདཔ་ཨིན་ན་གི་སྐོར་ལས་ཏེ་དོ་རུང་ཞིབ་འཚོལ་འབད་དགོཔ་ཡོདཔ་ཨིན་མས། ཞིབ་འཚོལ་འདི་གིས་མི་ས་ཡ་གཅིག་ལྷགཔ་ཅིག་ལུ་ནད་གཞི་ཀོ་བིཌ་19་ཐོབ་སྟེ་ལོ་2་ཀྱི་རྒྱབ་ལས་ཀླདཔ་དང་འབྲེལ་བའི་ནད་གཞི་མ་འདྲཝ་14་ཐོབ་ནི་གི་ཉེན་ཁ་ཚུ་བལྟ་ནུག། ཏེ་ཞིབ་འཚོལ་གྱི་གྲུབ་འབྲས་འདི་གཞན་མི་དབུགས་གཏོང་ལེན་གྱི་ནད་གཞི་ཐོབ་མི་མི་ས་ཡ་གཅིག་ལྷགཔ་ཅིག་གི་གྲུབ་འབྲས་ཚུ་དང་གཅིག་ཁར་ག་བསྡུར་རྐྱབ་ཡོདཔ་ཨིན་མས། དེ་སྒང་ནད་གཞི་ཀོ་བིཌ་ཐོབ་མི་སྐྱེས་ལོ་65་ཡན་ཆད་འབད་མི་ཚུ་ལུ་ཀླདཔ་དང་འབྲེལ་བའི་ནད་གཞི་ཐོབ་མི་མང་སུ་ཅིག་ཐོན་ཏེ་ཡོདཔ་མ་ཚད་ནད་གཞི་འདི་སྐྱེས་ལོ་18་ལས་64་ཚུན་འབད་མི་ཚུ་ལུ་ཡང་ཐོབ་དོ་ཡོདཔ་སྦེ་མཐོང་ནུག། དོ་རུང་ཞིབ་འཚོལ་གྱི་སྐབས་ལུ་རྒས་ནད་འདི་ཨ་ལུ་ཚུ་ལུ་ཐོབ་དོ་ཡོདཔ་སྦེ་མཐོང་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་མཐོང་ནུག། དེ་ཡང་ཞིབ་འཚོལ་དང་འཁྲིལཝ་ད་ཀོ་བིཌ་ཐོབ་མི་ཨ་ལུ་10000་གྱི་གྲས་ལས་ཨ་ལུ་260་ལུ་རྒས་ནད་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིནམ་ད་གཞན་མི་དབུགས་གཏོང་ལེན་གྱི་ནད་གཞི་ཐོབ་མི་ཨ་ལུ་10000་ལས་ཨ་ལུ་130་ལུ་ནད་གཞི་འདི་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཨིན་རུང་ཀོ་བིཌ་ཐོབ་པའི་ཤུལ་མ་ལོ་2་ཀྱི་རྒྱབ་ལས་སེམས་ཁམས་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་འདི་དེ་ཅིག་ར་མེདཔ་སྦེ་ཨིན་མས། ཏེ་ཞིབ་འཚོལ་འདི་ནང་གྲལ་ཁར་གཏོགས་མི་གཙུག་ལག་སློབ་སྡེ་འདི་ནང་ལས་གཞན་མི་མཁས་མཆོག་ཚུ་གིས་སླབ་མི་ནང་ཞིབ་འཚོལ་གྱི་གྲུབ་འབྲས་ཚུ་བདེན་དཔྱད་འབད་ནི་གི་དོན་ལས་དོ་རུང་ཞིབ་འཚོལ་ཚུ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། སྤ་རོ་རྫོང་ཁག་ཚོགས་འདུ་གིས་རྫོང་ཁག་སྨན་ཁང་འདི་ཏེ་རྒྱ་སྐྱེད་འབད་དགོ་པའི་གི་གྲོས་འཆར་བཀོད་དེ་འདུག། གསར་སྤང་རྫོང་ཁག་བྱང་ཆུབ་གླིང་ལུ་ཡོད་པའི་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཏེ་སློབ་དཔོན་ཅིག་མེདཔ་ལས་སྟབས་མ་བདེཝ་ཐོན་ཏེ་འབད་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ལུ་འབད་བ་ཅིན་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་དབུས་ཕྱོགས་ཁ་ཐུག་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6་པའི་གི་23་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་24་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་བང་མཛོད་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ཨིན་ན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་32260000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀޓ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008བཅའ་མི་གི་དོན་ཚན་457དང་འཁྲིལ་སྤྱི་ཟླ་8པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ཡོད་པའི་རྒེད་འོག་ཚོགས་སྡེ་གི་ཚོགས་པ་དང་ཁྲོམ་སྡེའི་ཚོགས་སྡེའི་ཚོགས་པ་ཚུ་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ཡོད་པའི་གི་གྲུབ་འབྲས་འདི་གསལ་བསྒྲགས་འབདཝ་ཨིན་མས། དེ་ཡང་དར་དཀར་ན་རྫོང་ཁག་ནེ་ཆུ་ལ་རྒེད་འོག་བྲམ་ཟེ་སྐྱིད་སའི་སྤྱི་འོག་ནང་ལས་གངྒཱ་རམ་དར་དཀར་དང་བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་དཀའ་ཐུབ་གྲངས་ཤི་གླིང་བརྒྱད་ལས་ཁེམ་པྲ་སཱད་ཏིམ་སེ་ན་དེ་ལས་བསམ་གྲུབ་ལྗོངས་མཁར་བར་རྫོང་ཁག་ཁྲོམ་སྡེ་ལས་དཀོན་མཆོག་དབང་མོ་ཚུ་བཙག་འཐུ་གྲུབ་ཡོདཔ་ཨིན་མས། གྲུབ་འབྲས་ཀྱི་ཁ་གསལ་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ནི་དང་འབྲུག་གི་བཙག་འཐུའི་བཅའ་ཁྲིམས་2008བཅའ་མི་གི་དོན་ཚན་580དང་འཁྲིལ་སྐབས་ཐོག་གི་ས་སྟོང་བསུབ་ནི་གི་དོན་ལུ་བཙག་འཐུ་གྲུབ་པའི་འཐུས་མི་ཚུ་གིས་ས་གནས་གཞུང་གསུམ་པའི་གི་གནས་ཡུན་ཧ་ལུས་རྐྱངམ་གཅིག་གི་རིང་ཕྱག་ཕྱིད་ཞུ་ཆོག་ནི་ཨིན་མས། མི་མང་དང་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམ་དགོཔ་འདི་བཙག་འཐུའི་བཤེར་ཡིག་ཕུལ་ནི་གི་དུས་ཡུན་ཉིན་གྲངས་10འདི་གཞུང་གི་ངལ་གསོ་མ་བརྩི་བར་ད་རིས་ལས་འགོ་བཙུགས་སྤྱི་ཟླ་8པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ལུ་མཇུག་བསྡུ་འོང་ཟེར་ཨིན་མས། མནོ་བསམ་ཅིག་ལེགས་ཤོམ་སྦེ་བཏང་ད་ལུ་ང་བཅས་དང་གཅིག་ཁར་བལྟ་དགོ་པས་བལྟ་དགོ་པས་ཨོམ་དགོ་པས། དང་པ་ར་དེ་ཚར་ཡི། ཨ་ནི་སྲིང་མོ་དང་ཨོ་རྣམ་ཅོ་གི་རྩ་བ་ལས་སྦེ་ཨོ་སི་ཨ་ཅི་ཚུ་གི་བུ་ལུ་སྐྱེས། ད་རིས་ཞག་ག་ཅི་ཨིན་ན། ད་རིས་རེས་གཟའ་ལྷག་པ་སྐར་མ་ཆུ་སྨིག་ཉིམ་བྱ་རྟ་རྟེན་འབྲེལ་ཚོར་བ་འཕྲོད་སྦྱོར་གསང་སྙིང་འདྲེས་པ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བ་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བ་མེན་པར་སྒྱུ་མ་སྦྱང་པར་འོང་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལས་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ་ཁྱོད་སྐྱེས་ཕོ་རྒས་དེམ་ཅིག་གིས་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་རུང་ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ལས་ཐོན་ལགས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མིའོ་ཐ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་གློག་ཐོག་ཉེན་སྲུང་ཟེར་ད་དེ་དང་འབྲེལ་བའི་གི་ང་བཅས་ར་ཏེ་འཛམ་གླིང་རྒྱལ་ཁབ་ནང་ར་ཏེ་ད་རིས་ཏེ་ང་བཅས་ར་མི་སྡེ་བརྡ་བརྒྱུད་དང་ཏེ་བརྡ་དོན་འཕྲུལ་རིག་འདི་ཚུ་ཏེ་ཡོངས་གྲགས་སྦེ་དེ་ནང་ལུ་ཏེ་ལག་ལེན་འཐབ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་དེ་འབད་ཞུ་རུང་ད་མི་སྡེ་བརྡ་བརྒྱུད་འདི་ཚུ་འདི་ཏེ་མི་སེར་ཏེ་ག་ར་གིས་དེ་ནང་ལུ་ཏེ་ལག་ལེན་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གློག་རིག་ཨིན་ཊར་ནེཊ་འདི་ཏེ་ལག་ལེན་འཐབ་པའི་གི་སྐབས་ལུ་དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་ཉེན་སྲུང་དང་ཏེ་སྲུང་སྐྱོབ་འདི་ཚུ་ཏེ་བཟོ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ཀྱིས་ག་དེམ་ཅིག་སྦེ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་ལུ་ཏེ་གནོད་པ་ག་དེ་སྦེ་ར་ཏེ་འོང་ནི་ཡོདཔ་ཨིན་ན་ད་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་ད་རིས་སྤྱིར་བཏང་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་མཁས་དབང་སེང་གེ་རྡོ་རྗེ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་གློག་ཐོག་ཉེན་སྲུང་ཟེརཝ་ད་ལུ་མ་པ་ཅིག་ལས་བལྟ་བ་ཅིན་ང་བཅས་ར་གི་ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གློག་རིག་ཨིན་ཊར་ནེཊ་འདི་ང་བཅས་ར་གི་ཏེ་གློག་ཐོག་ཉེན་སྲུང་ཟེར་བ་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། དེ་དང་འབྲེལ་བའི་གི་དེ་གི་ཉེན་ཁ་དང་ཉེན་སྲུང་འདི་ཚུ་འབད་དགོཔ་ག་ཅི་ར་ཡོདཔ་ཨིན་ན་དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ང་ནཱ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་རིས་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་དང་བཅས་པའི་ད་སློབ་དཔོན་སྐལ་བཟང་འཕྲིན་ལས་ཀྱིས་གསུང་གནང་མི་གི་དྲི་བ་གི་ལན་ཞུ་བ་ཅིན་ལགས། སློབ་དཔོན་སྐལ་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཨིན་ལགས། ད་ད་རིས་ནངས་པ་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཏེ་ད་གློག་ཐོག་གི་སྦེ་ཨ་ནི་ཨིན་ཊར་ནེཊ་གི་ཐོག་ལས་སྦེ་ལཱ་འབད་ནི་འདི་ག་དེ་མང་སུ་མང་སུ་སྦེ་འགྱོཝ་མས། ཏེ་ཨ་ནི་སྦེ་འབདཝ་ད་ལུ་ད་འདི་དང་འཁྲིལ་འཁྲིལཝ་གི་ཉེན་སྲུང་ག་དེ་སྦེ་ཨ་ནི་ཉེན་ཁ་ག་བཟུམ་ཡོདཔ་ཨིན་ན། ཏེ་ཨ་ནི་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ད་ཏེ་མ་པ་ད་ང་གིས་ཨ་ནེ་སྦེ་ཞུཝ་ད་ལུ་ང་ཡང་ད་ཨ་ནི་སའི་བར་སེ་ཀུ་རི་ཊི་གི་ད་སི་པེ་ཤ་ལིསཊ་དང་ཨེགསི་པརཊ་འདི་མེན་ཟེར་ཞུ་ནི་ལགས། ཏེ་མེན་འདི་འབད་རུང་ར་ད་སྤྱིར་བཏང་ང་ར་ཨའི་ཊི་གི་ནང་ལས་ལཱ་འབད་མི་ཅིག་འབད་ནི་འདི་གིས་ད་སྤྱིར་བཏང་གི་ང་ར་གིས་ཧ་གོ་མི་འདི་ད་ང་བཅས་ར་མི་སེར་སྤྱིར་བཏང་ལུ་ད་ཕན་ཐོགས་ནི་ཅིག་ཡོད་པ་ཅིན་ཟེར་ཏེ་འདི་གི་གོ་བ་བརྡ་སྤྲོད་ཆུང་ཀུ་ཅིག་ཏེ་ཞུ་དགོ་པས་ཟེར་ང་ར་ད་ནཱ་ལས་འབོ་བཞིན་དུ་ཨ་ནི་སྦེ་མནོ་བསམ་བཏང་སྟེ་འོང་ཡི་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་གློག་ཐོག་ཉེན་སྲུང་སའི་བར་སེ་ཀུ་རི་ཊི་ཟེར་སླབ་ད་ལུ་ད་གོ་བ་ལེན་ཐངས་འདི་ད་སྤྱི་ལས་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་སླབ་ཅི་མི་མང་ཤོས་ཀྱིས་ར་གནམ་མེད་ས་མེད་འདི་ཏེ་ལཱ་ཁག་དྲགས། ད་ཨ་ནི་སའི་བར་སེ་ཀུ་རི་ཊི་འདི་འབད་ནི་གི་དོན་ལས་ད་ཟད་འགྲོ་འབད་རུང་གནམ་མེད་ས་མེད་མང་སུ་འགྱོ་ནི་གི་དེ་ལས་ད་མཁས་མཆོག་འབད་རུང་གནམ་མེད་ས་མེད་མཁས་མཆོག་དགོ་ནི་གི་ལཱ་བཟུམ་ཅིག་སྦེ་ཏེ་གོ་བ་དེ་སྦེ་ལེན་མི་འདུག་ཟེར་ཞུ་ནི་ལགས། ཏེ་འདི་ཡང་མ་བདེནམ་འདི་མེད། ཏེ་ཨིན་དེ་འབད་རུང་ར་འདི་གཙོ་བོ་འདི་ད་མ་པ་མཁས་མཆོག་དང་དེ་ལས་ད་འདི་ནང་ཟད་འགྲོ་ལེ་ཤ་བཏང་སྟེ་སྦེ་ཉེན་སྲུང་འབད་དགོཔ་གི་ཡང་ལེ་ཤ་ཡོད་ནི་འདི་ཡོད། ཏེ་དེ་འབད་རུང་ར་སྤྱིར་བཏང་ད་གློག་ཐོག་ཉེན་སྲུང་ཟེར་སླབ་ད་ལུ་ཏེ་རང་རང་གི་མི་སེར་རང་རྐྱང་གིས་རང་རང་སོ་སོ་གིས་འབད་ཚུགསཔ་ད་ཨ་ནི་གི་ཏེ་འབད་ནི་གི་ཐབས་ཤེས་ཡང་ལེ་ཤ་ཡོད་ལགས། ད་འདི་གིས་འདི་གཙོ་བོ་ར་རང་གིས་ཏེ་ཨ་ནི་ཉེན་ཁ་ག་དེ་སྦེ་ཡོདཔ་ཨིན་ན་དེ་ལས་ཉེན་སྲུང་འབད་ཐབས་ག་དེ་སྦེ་ཡོདཔ་ཨིན་ན་ད་ཨ་ནི་རང་གིས་འབད་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་ཧ་གོ་ནི་ཁག་ཆེ་བས་ལགས། ད་ཨ་ནི་གི་ཐོག་ལས་སྦེ་ཏེ་ད་རིས་ལས་རིམ་ནང་ལས་ཨ་ནི་གི་འབདཝ་ད་ལུ་ཏེ་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་ཉེན་ཁ་གི་སྐོར་ལས་ད་སྤྱིར་བཏང་ཉེན་ཁ་གི་སྐོར་ལས་ཞུ་བ་ཅིན་ལགས། དང་པ་ར་ད་ག་ཅི་ང་བཅས་ག་ཅི་འབད་རུང་མངམ་ད་བརྡ་དོན་འཕྲུལ་རིག་གི་ཐོག་ལས་ད་ཨིན་ཊར་ནེཊ་གི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ཨོན་ལའིན་གྱི་ལཱ་འདི་ད་སྤྱིར་བཏང་ང་བཅས་ར་མི་གཅིག་གཅིག་འབྲེལ་བ་འཐབ་ནི་གི་ད་དེ་ལས་ད་ཕེསི་བུཀ་དང་ཝི་ཅེཊ་གི་ཐོག་ལས་ཨ་ནི་བཟུམ་གྱི་མི་འདི་བརྡ་བརྒྱུད་ཀྱི་ཐོག་ལས་འབད་ནི་གི་ཅིག་ཡོད་མངམ། ཏེ་འདི་གི་ཐོག་ལས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་ད་གཞུང་གི་ཞབས་ཏོག་འདི་ཚུ་མངམ་ར་ད་ཡོངས་འབྲེལ་གྱི་ཐོག་ལས་འགྱོཝ་ད་ལུ་ད་དང་པ་འདི་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ལུ་ཉེན་ཁ་ཡོད་ཟེར་ཞུ་ནི་ལགས། འདི་ཉེན་སྲུང་ལེགས་ཤོམ་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་འབྲེལ་ཡོད་ལས་ཁུངས་དང་ལས་འཛིན་གཞུང་གི་ལས་འཛིན་ཚུ་གིས་ཏེ་ད་འཆར་གཞི་མ་བཏུབ་བཏུབ་སྦེ་ད་ལྟོ་བརྩམ་པའི་སྒང་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་གནམ་མེད་ས་མེད་ཉེན་ཁ་སྦོམ་ཡང་མ་ཐོན་པས། ཏེ་འབདཝ་ད་ད་ནཱ་ལས་ཡར་འབདཝ་ད་ལུ་ད་ཉེན་ཁ་ཐོན་སྲིད་ནི་གི་ཉེན་ཁ་ཡོད་ནི་འདི་གིས་ཏེ་ལས་རིམ་འདི་ཚུ་བརྩམས་མས་ཟེར་ཞུ་ནི་ལགས། ད་ཨ་ནི་གི་ཉེན་ཁ་གཅིག་ཨིན་ལགས། ད་གཉིས་པ་འབདཝ་ད་ལུ་ང་བཅས་ར་མི་སེར་རང་རྐྱང་རང་རང་སོ་སོ་ as individuals ད་ང་བཅས་ད་ཨོན་ལའིན་ཨིན་ཊར་ནེཊ་ལག་ལེན་མ་འཐབ་མི་འདི་ད་ག་ཡང་མེདཔ་བཟུམ་ཅིག་སྦེ་ཡར་སོང་ནུག་ཟེར་ཞུ་ནི་ལགས། ད་ང་བཅས་ར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་རུང་ར་ད་ལ་ལུ་ཕེསི་བུཀ་མེ་སེན་ཇར་གྱི་ཐོག་ལས་ལ་ལུ་ཊེ་ལི་གརམ་དེ་ལས་ཏེ་ཝི་ཅེཊ་གྱི་ཐོག་ལས་སྦེ་འབདཝ་ད་ལུ་ད་ ཨ་ནི་འདི་ཚུ་ལག་ལེན་འཐབ་ད་ལུ་ཉེན་ཁ་མེདཔ་མེན་ལགས། ག་ཅི་སྨོ་ཟེར་ན་ཨ་ནི་ལག་ལེན་འཐབ་ད་ལུ་བརྒྱུད་ལམ་གྱི་ཐོག་ལས་སྦེ་མི་གཞན་དང་འབྲེལ་བ་འཐབ་ཚུགས་པས། ཏེ་བརྒྱུད་ལམ་གྱི་ཐོག་ལས་སྦེ་ཏེ་མི་གཞན་ཁ་ལས་སྨོ་ལགས་པར་དང་དེ་ལས་ཏེ་ཕར་གྱི་མེ་སེཇ་ཨ་ནི་འདི་ཚུ་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་པ་ལགས། དེ་བཟུམ་སྦེ་ཨ་ནི་དང་གཅིག་ཁར་ད་བཀྲ་མ་ཤིསཔ་དང་ཧེཀ་འབད་ནི་གི་ཨ་ནི་གི་ཉེན་ཁ་འདི་ཚུ་ཡང་ཏེ་ཕར་ལས་ཚུར་རང་གི་ད་ཕོན་འབདཝ་ཡང་ཅིན་ཕོན་དེ་མེན་ཨིན་ཊར་ནེཊ་གི་ཐོག་ལས་སྦེ་རང་གི་ཀམ་པིའུ་ཊར་ནང་ལུ་ཨ་ནི་འདི་ཚུ་འབད་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འདི་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཚུ་ག་ར་གཅིག་ཁར་བསྡོམ་ད་ལུ་ཨ་ནི་འདི་གློག་ཐོག་ཉེན་སྲུང་ཟེར་གོ་བ་འདི་ཨ་ནི་ལུ་གོ་འོང་ཟེར་ཞུ་ནི་ལགས། ཏེ་ཉེན་ཁ་མེདཔ་མེན། ཉེན་ཁ་འདི་ཡོད་ལགས། ད་ལྟོ་ཚུན་ཚོད་ཏེ་མངམ་ར་ཏེ་འདི་ཉེན་ཁ་ནང་མ་ཚུདཔ་འོང་། ཏེ་མ་ཚུད་རུང་ར་འདི་ཉེན་ཁ་ཡོད་ཟེར་མི་འདི་ཏེ་ཧ་གོ་ནི་འདི་ཁག་ཆེ། ཉེན་ཁ་ཆེ་ནི་གི་ད་འདི་གནམ་མེད་ས་མེད་ཨ་ནི་ཅིག་མས། ད་ཨ་ནི་འབདཝ་ད་ལུ་ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ད་སྔོན་མ་འབད་བ་ཅིན་ང་བཅས་ར་ད་དེ་བཟུམ་མའི་གི་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་ཚ་གྱང་གནམ་མེད་ས་མེད་ཅིག་མེད། དེ་ནང་ལུ་ང་བཅས་ཀྱི་སྡུག་བསྔལ་གནམ་མེད་ས་མེད་ཅིག་མེདཔ་སྦེ་ཨིན་མས། ད་ད་རིས་འབད་བའི་སྒང་ལས་འདི་ང་བཅས་ར་གིས་ཚ་གྱང་སྦོམ་སྦེ་ར་བཀལ་དགོཔ་ཅིག་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ལགས། ཏེ་ག་དེ་སྦེ་ཚ་གྱང་སྦོམ་སྦེ་ར་བཀལ་དགོཔ་ཅིག་ཨིན་ན་ལགས། འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ཧིང་སངས་ས་འདི་ཚུ་གློག་རིག་ཨིན་ཊར་ནེཊ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་ཏེ་ང་བཅས་ར་གིས་ད་རེས་ནངས་པ་མང་ཤོས་ཀྱིས་ཡང་ཅིན་ད་ང་བཅས་ར་རང་རང་སོ་སོ་གི་གདོང་ཁ་ལུ་ད་ཀམ་པིའུ་ཊར་མེད་མི་ག་ཡང་མེད་ལགས། དེ་ནང་ལུ་འགྱོ་ཅི་ར་དེ་ལས་རང་གི་ག་ཅི་རང་གི་གསང་བའི་གི་ཏེ་འདི་ཚུ་ག་ར་དེ་ནང་ལུ་བཙུགས་ཏེ་དེ་སྦེ་ར་ལ་ལུ་གིས་དང་མེད་སྦེ་ཏེ་དེ་སྦེ་བཀོ་བཞག་པའི་དུས་ལུ་འདི་ཚུ་ཡང་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཨ་ནི་སྐོར་ལས་ཅིག་ལགས། ལགས་སོ་ལགས། ད་དང་པ་ར་ད་མི་ལ་ལུ་གིས་ཐུགས་བསམ་ཨ་ནེ་སྦེ་བཞེས་ནི་གི་གོ་སྐབས་ཡང་འདུག་ལགས། ག་ཅི་སྨོ་ཟེར་ན་ད་ད་ལྟོ་ཚུན་ཚོད་ང་བཅས་ཨིན་ཊར་ནེཊ་འདི་ཏེ་ད་ལྟོ་ཚུན་ཚོད་ར་ལག་ལེན་འཐབ་སྟེ་ཏེ་ད་ལྟོ་ར་ད་ཨ་ནི་ཉེན་སྲུང་གི་སྐོར་ལས་ཏེ་ཉེན་ཁ་ཡོད་ཟེར་ཨ་ནི་གི་འདི་ག་དེ་སྦེ་ཐོན་ཐོནམ་ཨིན་ན་ཟེར་ཨ་ནི་སྦེ་ཐུགས་བཞེད་གནང་ནི་ཡང་གོ་ཅཱནསི་འདུག་ལགས། ད་འདི་ག་དེ་སྦེ་སྨོ་ཟེར་བ་ཅིན་ད་ཧེ་མ་འབད་ཚེ་ད་ཨིན་ཊར་ནེཊ་ལག་ལེན་འཐབ་མི་མི་གི་གྱངས་ཁ་འབད་རུང་ཏེ་ལག་ལེན་འཐབ་ཐངས་དང་ལག་ལེན་འཐབ་ནི་གི་ཨ་ནི་ས་གོ་ཨ་ནི་འདི་ཚུ་འབད་རུང་ར་ཧེ་མ་འདི་ད་ལྟོ་བཟུམ་ཅིག་ཁྱབ་ཆེ་དྲགས་སྦེ་ཨ་ནི་སྦེ་མ་འགྱོ་བས་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབདཝ་ད་ལུ་གཅིག་འདི་ང་བཅས་ར་ཀོ་བིཌ་ཀྱི་གནས་སྟངས་ཀྱི་སྐབས་ལུ་ག་ཅི་འབད་རུང་ར་ད་རྒྱང་མཐོང་གི་ཐོག་ལས་སྦེ་འབད་ནི་གི་ག་ཅི་ལོ་ཡོངས་འབྲེལ་གྱི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་སྦེ་འབད་ནི་གི་ཨ་ནི་འདི་ཏེ་དར་ཁྱབ་ཡར་སོ་ཡི་ལགས། ཏེ་འདི་ད་ཀོ་བིཌ་མེད་དེ་འབད་རུང་ར་སྤྱིར་བཏང་འཕྲུལ་རིག་གི་ཡར་རྒྱས་དང་བསྟུན་ཏེ་ཏེ་ཡོངས་འབྲེལ་ཐོག་ལས་སྦེ་ལག་ལེན་འཐབ་ནི་གི་ཨ་ནི་ལམ་ལུགས་འདི་ཚུ་འདི་ཡར་ཡར་འཕེལ་འགྱོ་ནི་འདི་གིས་ཏེ་འདི་དང་འཁྲིལ་ཏེ་ཉེན་ཁ་ཡང་ཏེ་ཧེ་མ་དང་ཕྱདཔ་ད་ལུ་ད་ལེ་ཤ་གིས་ཡར་འཕེལ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཨིན་ལགས། ད་གཉིས་པ་འབདཝ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་གཞུང་གི་ཞབས་ཏོག་ལེན་ནི་གི་ལམ་ལུགས་འདི་ཧེ་མ་བཟུམ་ཅིག་འབད་བ་ཅིན་ག་ཏེ་འབད་རུང་ཡིག་ཚང་ནང་འགྱོ། ཏེ་ཏི་རུ་ཅིག་སྤྲོད་ནི་སྦེ་ཡོད་དེ་འབད་རུང་ར་རང་གིས་ངོ་མ་སྦེ་ཏི་རུ་འབག་འགྱོ་སྦེ་ཕར་སྤྲོད་ནི་གི་ལམ་ལུགས་འདི་ཚུ་འདུག། ད་རེས་ནངས་པ་ད་ཏི་རུ་འདི་ཏི་རུ་འབད་རུང་ར་ད་ཡོངས་འབྲེལ་གྱི་ཐོག་ལས་སྦེ་ཕར་ཏི་རུ་གཅིག་གཅིག་ལུ་འཇམ་ཏོང་ཏོ་སྦེ་བཏང་ཚུགས་པས་ལགས། ཨེམ་བོབ་ཟེར་ད་འདི་དང་འདྲཝ་སྦེ་གཞན་ཡང་ལགས་རིང་ལུགས་ལེ་ཤ་འདུག་ལགས་ཨ་ནི་ཚུ། ཏེ་ད་ཞབས་ཏོག་ལག་ལེན་འཐབ་ནི་གི་འབད་རུང་ར་ད་རང་གི་མི་ཁུངས་ངོ་སྤྲོད་ལག་ཁྱེར་དང་དེ་ལས་གསང་བ་གི་ཨ་ནི་པཱསི་ཝརཌ་འདི་བཙུགས། ཨ་ནི་བཟུམ་སྦེ་ཏེ་ལགས་ག་ཅི་འབད་རུང་ར་ད་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ལམ་ལུགས་འདི་ཚུ་ལེ་ཤ་ཐོན་འོངམ་ད་ལུ་ཏེ་འདི་ལུ་ཉེན་ཁ་འདི་གནམ་མེད་ས་མེད་ཆེ་སུ་སྦེ་ཡར་སོ་ཡི་ཟེར་ཞུ་ནི་ལགས། འདི་ལུ་ད་དང་པ་དང་པ་ར་ཉེན་ཁ་འདི་ཉེན་སྲུང་འབད་ནི་གི་དོན་ལས་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ཡོངས་འབྲེལ་གྱི་ཐོག་ལས་ང་བཅས་ར་ད་གཞུང་གི་ཞབས་ཏོག་ཅིག་སྤྱོད་ནི་འབད་བ་ཅིན་ད་རང་གི་ཨ་ནི་པཱསི་ཝརཌ་འདི་ད་གཞན་གྱིས་མ་ཤེསཔ་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ཁྱོད་ར་གི་མིང་ཐོག་ལས་སྦེ་གཞན་གྱི་ཞབས་ཏོག་སྤྱོད་ནི་གི་ཉེན་ཁ་ཡང་འདུག་པ་ལགས། དེ་ཡང་ཅིན་ཁྱོད་ཀྱི་མིང་ཐོག་ཁ་ལུ་བཀྲ་མ་ཤིསཔ་གི་ལཱ་ཅིག་འབད་བཞག་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ཀྱི་པཱསི་ཝརཌ་འདི་བཙུགས། ཁྱོད་ཀྱི་མིང་ཐོག་ཁ་ལས་སྦེ་ཕར་ལུ་ཡང་ཅིན་མ་བཏུབ་པའི་གི་བྱ་ངན་གྱི་ལཱ་ཅིག་འབད། ཏེ་ཡང་ཅིན་མ་བཏུབ་པའི་གི་ད་ཨ་ནི་མེ་སེཇ་འདི་ཚུ་སྨོ་ལགས། ད་ཁ་ལས་སྐད་འཐེན་ཏེ་སྦེ་སླབ་པ་ཅིན་ཧ་ལམ་སྐད་ཀྱི་ཨ་ནི་ནང་ལས་ཡང་ཧ་ལམ་ག་ཨིན་ན་དཔག་ཚུགས་ནི་མས། དེ་འབདཝ་ད་ལུ་ཊེགསིཊ་མེ་སེཇ་ད་ཨ་ནི་གུ་ཡི་གུ་འདི་ཊའིཔ་འབད་སྦེ་བྲིས་སྦེ་བཏང་པ་ཅིན་འདི་ད་ཨ་ནི་ག་གིས་བྲིས་བྲིསཝ་ཨིན་ན་འདི་སླབ་མི་ཤེས་པས་ལགས། དེ་འབདཝ་ད་ཁྱོད་ཀྱི་ཨེ་ཀའུནཊ་ནང་ལས་འོང་པ་ཅིན་ཁྱོད་ཨིནམ་སྦེ་ཨ་ནི་སྦེ་བདག་འཛིན་ནི་ཉེན་ཁ་ཡོད། ཨ་ནི་བཟུམ་གྱི་ཉེན་ཁ་ཡོད་ལགས། ད་གཉིས་པ་ལུ་ད་ཁྱོད་ཀྱི་ཨ་ནི་གི་ཐོག་ལས་སྦེ་ཁྱོད་ཀྱི་ཏི་རུ་འདི་ཚུ་བཅོམ་འབག་ནི་གི་ཨ་ནི་བཟུམ་གྱི་ཉེན་ཁ་ཡང་ལེ་ཤ་ར་ཡོད་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་ཏེ་རིགཔ་འགེབ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་ཤོས་ཅིག་ང་བཅས་ཀྱིས་ད་དགོཔ་ཁག་ཆེ་ཤོས་ག་ཅི་འདུག་ཟེར་བ་ཅིན་ད་གློག་ཐོག་ཉེན་སྲུང་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་བརྩམ་དགོཔ་ད་འདི་ཚུ་དེ་སྦེ་མཐོང་ཡི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ག་དེ་སྦེ་ཡོདཔ་ཨིན་ན་མ་ཤེས། ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་རུང་འདི་ཚུ་ང་བཅས་ར་གི་ད་གློག་ཐོག་ཉེན་སྲུང་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་བརྩམ་དགོཔ་ཡང་ཅིན་ཡོདཔ་འོང་ག་ཡང་མི་ཤེས། འདི་ཚུ་ག་དེ་སྦེ་ལམ་ལུགས་ཅིག་ལགས། ལགས་སོ་ལགས། འདི་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་གློག་ཐོག་ཉེན་སྲུང་གི་ཁྲིམས་འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་ད་ཨིན་སྐད་ནང་འབད་བ་ཅིན་ཨ་ནི་Information Communications and Media Act ཟེར། ཨ་ནི་གི་ནང་ན་ལུ་ག་ར་འཐིབས་སྦེ་ཨ་ནི་ནང་འདུག་ཟེར་ཞུ་ནི་ལགས། ད་ཁྲིམས་འདི་གི་ཐོག་ཁ་ལས་ད་རུང་སྒྲིག་གཞི་དང་དེ་ལས་ཨ་ནི་Rules and Regulations ཟེར་ཨ་ནི་བཟུམ་འདི་ཚུ་ཡང་ཏེ་ནཱ་ལས་ཡར་འགྱོཝ་ད་ལུ་བརྩམ་དགོཔ་ཐོན་འོང་ཟེར་ཞུ་ནི་ལགས། ཏེ་འདི་ཚུ་ད་ང་བཅས་ར་འབྲེལ་ཡོད་གཞུང་གི་ལས་ཁུངས་དང་ལས་འཛིན་འདི་ཚུ་གིས་ད་འཆར་གཞི་བརྩམས་ཏེ་ཡོདཔ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས་འབད་བ་ཅིན་འདི། ཏེ་ང་བཅས་ར་ད་ལྟོ་ཁྲིམས་ཀྱི་ཐད་ཁར་འདི་ཁྲིམས་འདི་འདུག། ད་ཁྲིམས་ཡོད་དེ་འབད་རུང་ར་ད་རུང་ར་མི་གིས་ཧ་མ་གོ་འབད་བ་ཅིན་འདི་ཏེ་འདི་ཉེན་ཁ་ཡང་ཡོད་སྲིད་ནི་མས། ད་ད་ལྟོ་ཁྲིམས་འདི་ཡོད་ཟེརཝ་ད་ལུ་ད་རུང་ད་ལྟོ་ཡོད་མི་ཁྲིམས་ཀྱིས་ཐིབས་ག་མི་ཐིབས་ག་ཡང་སླབ་མི་ཤེས་ལགས། ཡང་ཅིན་ད་ཁྲིམས་ཡང་འདི་ཐེབས་བརྩམ་དགོཔ་ཡང་ཐོན་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ད་རིས་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་དཀའ་ངལ་ཐོན་ཏེ་གི་སྦེ་རྐྱེན་ངན་བྱུང་སྟེ་གི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ག་དེ་སྦེ་ག་དེ་སྦེ་ར་བྱུང་ཡི་ག། ད་དུས་ཚོད་ཅིག་གི་བར་ན་ལུ་ཏེ་ནཱ་བུ་ད་དེ་འཕྲུལ་རིག་ནང་ལུ་ཕྱག་ལཱ་མཛད་མི་ར་ཏེ་འབད་འབདཝ་ད་ལུ་ཏེ་དེ་ཚུ་ལོ་རྒྱུས་དེ་ཚུ་ག་དེ་སྦེ་ཐོན་དོ་ག་ག་ར་ནཱ་བུ་གིས་མཁྱེན་དོ་འོང་ལགས། མང་ཤོས་ཅིག་གིས་ར། ད་ཨ་ནི་འབདཝ་ད་ལུ་ད་དུས་ཚོད་ཅིག་གི་བར་ན་ལུ་གནས་ཚད་ཅིག་ག་དེ་སྦེ་དེ་ག་གློག་ཐོག་ཉེན་སྲུང་དང་འབྲེལ་བའི་གི་དཀའ་ངལ་རེ་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ང་བཅས་ར་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་དཀའ་ངལ་འདི་ད་ལེ་ཤ་ར་བྱུང་བྱུངམ་འོང་ཟེར་མནོཝ་མས་ལགས། ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཤེས་མི་འདི་མངམ་ར་ད་ང་བཅས་ར་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ཡང་ཅིན་ཀུན་གསལ་གྱི་གནས་ཚུལ་ནང་ལས་ཕར་ཐོན་མི་འདི་ཚུ་རྐྱངམ་ཅིག་ང་བཅས་ཀྱིས་ཤེས་མས་པ་ལགས། ལགས། ཏེ་འདི་ནང་གནས་ཚུལ་ནང་མ་ཐོན་མི་གི་ཏེ་གཞན་ཡང་དཀའ་ངལ་ལེ་ཤ་བྱུང་བྱུངམ་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་གནས་ཚུལ་ནང་ཐོན་མི་དང་ད་ང་བཅས་ར་མི་གཅིག་གཅིག་སླབ་ཨ་ནི་གོ་མི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན། དང་པ་འདི་མི་སེར་སྤྱིར་བཏང་ལུ་ཉེན་ཁ་ཡོད་མི་འདི་གཅིག་འདི་ད་གློག་ཐོག་ལས་སྦེ་མགུ་སྐོར་འབད་མི་འདི་ལགས། ད་ཨིན་ཊར་ནེཊ་གི་སི་ཀེམསི། ད་ཨ་ནི་ཨིན་ཊར་ནེཊ་གི་སི་ཀེམསི་འདི་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཡོད་ལགས། སྤྱིར་བཏང་འཛམ་གླིང་ནང་ལུ་ལགས། ཏེ་འདི་ཕྱི་ཁ་ལས་སྤྱིར་བཏང་འཛམ་གླིང་གི་ཨ་ནི་སི་ཀེམ་མགུ་སྐོར་ནང་ལུ་ཚུད་མི་ཡང་འདུག་ལགས། ང་བཅས་འབྲུག་པའི་ནང་ལུ་ཏེ་ཏི་རུ་ལེ་ཤ་ཤོར་མི་ཡང་འདུག་ལགས། ཏེ་གཉིས་པ་འབདཝ་ད་ལུ་ང་བཅས་ར་འབྲུག་པའི་ནང་དུ་ལུ་སི་ཀེམ་མགུ་སྐོར་འབད་མི་རེ་རེ་གཉིས་ཡང་ཐོནམ་མས་ལགས། ཨ་ནི་ཡང་འདུག་ཟེར་ཞུ་ནི། ད་སི་ཀེམ་གྱི་ད་དཔེ་བཟུམ་ཅིག་སྦེ་ཆུང་ཀུ་ཅིག་ཞུ་བ་ཅིན་ལགས། དང་པ་ར་གཙོ་བོ་སི་ཀེམ་སྦོམ་ཤོས་ཅིག་འདི་ག་ཅི་ནང་ལས་འོངམ་སྨོ་ཟེར་བ་ཅིན་གཅིག་འདི་ད་ཁྱོད་ཀྱིས་ཏི་རུ་ནེམ་ཅིག་ཐོབ་ནི་གི་གོ་སྐབས་ཅིག་འདུག་ཟེར། ཡང་ཅིན་ལོ་ཊ་རི་བཟུམ་ཅིག་འབད་བ་ཅིན་ད་ཌོ་ལར་ས་ཡ་དེ་ཅིག་ མགུ་སྐོར་རྐྱབ་ནི་གི་དོན་ལས་གཡོ་འཕྲུལ་གྱི་འབད་ནི་གི་དོན་ལས་ལགས། ད་ཏི་རུ་ཨ་ནེམ་ཅིག་ཐོབ་ནི་མས་ཟེར་ཁྱོད་ཀྱིས། ཡང་ཅིན་ད་འདི་བཟུམ་གྱི་གཙོ་བོ་འདི་མི་ག་ར་ཏི་རུ་ལུ་ད་ཏི་རུ་སྦོམ་སྦེ་འཇམ་ཏོང་ཏོ་སྦེ་ཐོབ་ནི་ལུ་མ་དགའ་མི་མིན་འདུག་པ་ལགས། ཨ་ནི་འདི་ལུ་ད་འདི་སྦེ་དང་པ་ར་ཨ་ནི་བཟུམ་ཅིག་འདུག་ཟེར། ཏེ་ཕར་ལས་ཡི་གུ་འདི་ཚུ་བཏང་མི་འདི་ཚུ་ཡང་ཡི་གུ་ངོ་མ་བཟུམ་སྦེ་འོང་ལགས། སིལ་དང་དེ་ལས་སའིན་འདི་ཚུ་རྐྱབ་རྐྱབ་ཀྱི། ཏེ་འདི་གི་ཐོག་ལས་ཨ་ནི་འབདཝ་ད་ལུ་ཏེ་ཁྱོད་ཨ་ནེམ་ཅིག་ཐོབ་ནི་མས། ཨ་ནི་གི་དོན་ལས་ཁྱོད་ཀྱིས་ཏེ་ཡི་གུ་ལན་ཅིག་གནང་ཟེར། ཏེ་རང་གིས་ལན་ཅིག་བཏངམ་ཅིག་དེ་ལས་ཏེ་ཧེང་སྐལ་ར་ད་འདི་ལུ་གནམ་མེད་ས་མེད་ཨ་ནི་ཐོབ་ནི་གི་ངེས་ཏིག་བཟུམ་གྱི་འདི་ཚུ་ཁོང་གིས་ཕར་ཚུར་འབྲེལ་བ་འཐབ། ཏེ་དེའི་ཤུལ་ལས་ལ་ལུ་གིས་ཧེ་མ་སླབ་འོང་། མངམ་གིས་ར་ཧེ་མ་འདི་མི་སླབ་ལགས། དེ་ལས་འདི་རང་ཧ་ལམ་ཅིག་ཨ་ནི་ཏི་རུ་འདི་ཐོབ་ནི་མས་ཟེར་གནམ་མེད་ས་མེད་ཁྱོད་ཀྱིས་ཕར་ཡིད་ཆེས་བསྐྱེད་བཅུག་ཞིནམ་ལས་འདི་གི་རྟིང་ལས་འདི་ཁོང་གིས་ག་ཅི་སླབ་འོང་ཟེར་བ་ཅིན་དེ་ལས་འདི་ད་ཁྱོད་ཀྱིས་ཨ་ནི་ཏི་རུ་འདི་ད་འབདན་ད་བཏང་ནི་གི་ཧ་ལམ་གྲ་སྒྲིག་བཟོ་ཚར་ཡི། ཡར་སོ་ཡི། དེ་འབདཝ་ད་ལུ་ཁྱོད་ཀྱིས་ཌོ་ལར་3000་དེ་ཅིག་ཨ་ནི་འདི་གྱངས་ཁ་འདི་ད་ཁོང་གིས་ཁྱོད་ཀྱིས་ག་དེམ་ཅིག་བྱིན་ཚུགས་ནི་མས་ག་བལྟ་ཡི་བལྟ་ཡི་ཨ་ནི་སླབ་འོང་ལགས་ཁོང་གིས། ཡང་ཅིན་1000་ལ་ལུ་ལུ་5000་ལ་ལུ་ལུ་10000་ཨ་ནི་ཚུ་བཏང་དགོ་པས། ཨ་ནི་བཏངམ་ཅིག་ཁྱོད་ཀྱིས་ཌོ་ལར་ས་ཡ་གཅིག་འདི་ཁྱོད་ཀྱིས་ཐོབ་འོང་ཟེར། ཨ་ནི་བཟུམ་སྦེ་བཏངམ་ད་ལུ་ཨ་ནི་ཏི་རུ་འདི་ཕར་བཏངམ་མས་པ་ལགས། གཅིག་ཨ་ནི་ལགས། ད་གཉིས་པ་ལུ་གཞན་མི་ཅིག་འདི་སི་ཀེམ་འདི་ད་ང་བཅས་ར་ཨམ་སྲུ་ལུ་འབད་བ་ཅིན་ལ་ལུ་གིས་བུཚ་གནམ་མེད་ས་མེད་ས་རིམ་ཨ་ནི་བཟུམ་སྦེ་བཟོ། ཏེ་འདི་གཅིག་ཁར་འབྲེལ་བ་འཐབ། ཏེ་བུཚ་འབད་བ་ཅིན་ད་ཕར་ཨམ་སྲུ་འཇའ་རིསམོ་གི་པར་ཅིག་བཙུགས་འབྲེལ་བ་འཐབ་འབདཝ་ད་ལུ་ཏེ་ཕར་གྱི་སེམས་འདི་བཀུག་ཞིནམ་ལས་དེ་ལས་འདི་ཡུདཔ་ཅིག་ལས་ཨ་ནི་གཅིག་གཅིག་ཡིད་ཆེས་ སྐྱེལ་བཅུག་ཞིནམ་ལས་ཏེ་དེ་ལས་ཏེ་ཏི་རུ་བཏང་བཅུག་ཕར་ལུ། ང་བཅས་ཆད་ཆད་པར་འོང་ནི་གི་དོན་ལས་ཟེར། ཏེ་ལ་ལུ་ནང་ལུ་བཀྲ་མ་ཤིསཔ་འདི་ཚུ་གིས་དེ་ལས་ཏེ་གནམ་མེད་ས་མེད་ད་རང་ཁྱེད་ཀྱི་སྐོར་ལས་ག་ར་ཧ་གོ་ཚར་ཞིནམ་ལས་ཁྱེད་ལུ་ཨམ་སྲུ་ཡོདཔ་ག་ར་ཧ་གོ་ཚར་ཞིནམ་ལས་ཡང་ཅིན་ཏེ་ཚུལ་མིན་གྱི་བྱ་སྤྱོད་འདི་ཚུ་བསྟན་བཅུག་སྦེ་ཏེ་ཨ་ནི་འདི་རེ་ཀོཌ་རྐྱབ་བཞག། ཡུདཔ་ཅིག་ལས་ཏེ་ཡ་ད་ཁྱེད་ཀྱིས་ང་ལུ་ད་ཌོ་ལར་1000་བཏང་ཡང་ཅིན་10000་བཏང་། དེ་མེན་པ་ཅིན་ཨ་ནི་པར་འདི་ཚུ་ག་ར་ཡོངས་འབྲེལ་གྱི་ཁ་ལས་སྦེ་ཏེ་མི་ག་ར་ལུ་ཁྱབ་སྤེལ་འབད་འོང་། ཁྱེད་ཀྱི་ཨམ་སྲུ་ལུ་བཏང་འོང་། ཁྱེད་ཀྱི་བུ་གཞི་འདི་ཚུ་ལུ་བཏང་འོང་ཟེརཝ་ད་ལུ་ཐབས་མེད་པའི་ཨ་ནི་བཟུམ་སྦེ་བཅོམ་བཅོམ་ཡང་འདུག་ལགས། ཨ་ནི་འབད་ནི་འདི་གིས་ཡོངས་འབྲེལ་གྱི་ཐོག་ལས་སྦེ་མི་ཤེས་མི་ལུ་ཆ་བཞག་ནི་མི་འོང་ལགས། ཨ་ནི་ཡིད་ཆེས་ནི་མི་འོང་ཟེར་ཞུ་ནི་ལགས། ཏེ་དང་པོ་འབད་རུང་འདུག་སྨོ་ལགས། རྒྱུས་མེད་མི་མི་ལུ་ཡིད་མ་ཆེས་ཟེར། ཏེ་ཨ་ནི་ལུ་ཡིད་ཆེས་སྦེ་ཨ་ནི་སྦེ་འབདཝ་ད་འདི་དེ་ལས་འདི་ཏེ་ཨ་ནི་སྐྱེ་ས་སྐྱེ་མི་གི་ཨ་ནི་བཟུམ་སི་ཀེམས་ལེ་ཤ་ཡོད་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་གཞན་མི་ཅིག་ག་ཅི་འདུག་ཟེར་བ་ཅིན་ཏེ་ཨ་ནི་ཧེ་ཀིང་ཟེར། དེ་ལས་འདི་ཨ་ཙི་བཀྲ་མ་ཤིསཔ་ད་འཕྲུལ་རིག་གི་ཐོག་ལས་འབད་རུང་ཨ་ཙི་འཕྲུལ་རིག་གི་ཁྱད་ཆོས་ལ་ལུ་ཧེཀ་འབད་ཚུགས་མི་འདི་ཚུ་གིས་ད་ཁྱེད་ཀྱི་ཀམ་པིའུ་ཊར་ནང་འཛུལ། དེ་ལས་ཁྱེད་ཀྱི་ཀམ་པིའུ་ཊར་འདི་བེད་སྤྱོད་འབད་མ་བཏུབ་བཟོ། གློག་རིག་གི་ཐོག་ལས་སྦེ་འདི་ནང་ལུ་གསང་བའི་གི་ནང་ལུ་སྦེ་འཛུལ། དེ་ལས་ཁོང་གིས་ག་ར་འདི་ཚུ་ཧེ་ཀར་འདི་ཚུ་ལགས། ཨ་ནི་འབད་ནི་གི་ཉེན་ཁ་ཅིག་ཡོད་ལགས། ཏེ་ཨ་ནི་ནང་ལུ་འདི་དེ་ལས་ཏེ་ཡུདཔ་ཅིག་ལས་ད་ཁྱེད་ཀྱི་ཀམ་པིའུ་ཊར་འདི་ལོག་སྟེ་ཁྱེད་ར་གི་དབང་ཚད་ནང་ལུ་འོང་དགོ་པ་ཅིན་ད་ཏི་རུ་ཨ་ནེམ་ཅིག་བཏང་ཟེར། ད་ཨ་ནི་སྐོར་ལས་ཅིག་ཞུ་དགོ་པས་ལགས། ད་ཧེཀ་འབད་ནི་གི་ཟེརཝ་ད་ལུ་མ་པ་ཅིག་ངོ་མ་འདི་ར་ང་བཅས་ར་གི་ཧེ་ཀར་ཟེརཝ་ད་ལུ་ཏེ་གློག་རིག་ནང་ལུ་གསང་བའི་གི་ཐོག་ལས་འཛུལ་ཞིནམ་ལས་དེ་ལས་རང་གི་ད་འདི་ནང་ལུ་ཡི་གུ་རེ་ག་ཅི་རུང་ཁོང་གིས་ཨརཝ་བརྐུ་ཚུགས་མི་ཅིག་བཟུམ་ཅིག་ལུ་ཨིན་ལགས། ད་ཨ་ནི་བཟུམ་འབདཝ་ད་ཁོང་གིས་ག་དེ་སྦེ་འབད་ཚུགསཔ་སྨོ་ལགས་འདི་ཚུ། མེན་ལགས། ད་སྤྱིར་བཏང་འདི་ད་རང་གི་འདི་ནང་ལུ་རང་གི་ཁ་ཐུག་ལས་ཡང་ཕར་ཁོང་གཅིག་ཁར་ཨ་ནི་འབྲེལ་བ་མ་འཐབ། ཡང་ཅིན་ཁོང་གིས་ཕར་ལས་ཚུར་རང་གི་ཡི་གུ་དང་སྦྲགས་ཏེ་ང་བཅས་ར་ཆ་རོགས་གཅིག་གཅིག་ལུ་པར་བཀལ་ནི་ཡོད་པ་ལགས། ལགས། ཏེ་པར་བཀལ་དོ་བཟུམ་སྦེ་ཁོང་གིས་ཨ་ནི་ཀམ་པིའུ་ཊར་གྱི་ཕའིལ་ཅིག་བཀལ། ལགས། ཏེ་ཨ་ནི་བཀལ་མི་འདི་གུ་ཡང་ཅིན་ཕར་ལས་ད་འདི་ར་ནང་ཨིན་ཊར་ནེཊ་གི་ལིངཀ་བཀལ། ཏེ་ཨ་ནི་ང་བཅས་ར་ཆ་རོགས་ལས་འོངམ་མེན་པ་ཅིན་མི་གཞན་ལས་འོང་མི་ལིངཀ་དང་ཕའིལ་འདི་ཚུ་འབད་བ་ཅིན་འདི་ད་ཨ་ནི་ག་མནོ་ས་ཀླིཀ་རྐྱབ་ནི་མི་འོང་ལགས། ཨ་ནི་ཀླིཀ་རྐྱབ་འོང་ལགས། ཨ་ནི་ཕྱེ་ཀླིཀ་རྐྱབ་ནི་ཨ་ནི་སྨོ་ཤ། ཨ་ནི་ཕྱེ་ནི་གི་འབདཝ་ད་ལུ་འདི་གིས་སྦེ་ཏེ་ཨ་ནི་ཀམ་པིའུ་ཊར་བཱའི་རཱསི་འདི་རང་གི་ཀམ་པིའུ་ཊར་ནང་ལུ་འཛུལ་ནི་གི་ཉེན་ཁ་ཡོད་ལགས། ཏེ་དེ་བཟུམ་སྦེ་ཏེ་རང་གི་ཕོན་ནང་ཡང་བཱའི་རཱསི་འཛུལ་ནི་གི་ཉེན་ཁ་ཡོད། ཏེ་ཨ་ནི་འཛུལ་ཞིནམ་ལས་འདི་དེ་ལས་ཁོང་གིས་ཁྱེད་ཀྱི་ཕོན་དང་ཀམ་པིའུ་ཊར་གྱི་དབང་ཚད་འདི་ཁོང་གིས་ལེན་ལེནམ་མས་པ་ལགས། ལགས། ཏེ་དེ་སྦེ་འབད་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་ད་ཕའིལ་ག་མནོ་ས་ཕྱེ། དེ་ལས་ཀམ་པིའུ་ཊར་གྱི་ལིངཀ་བཏང་མི་འདི་ཚུ་ལིངཀ་ག་མནོ་ས་ཕྱེ། དེ་ལས་ག་མནོ་ས་ལུ་ཁྱེད་ཀྱི་ཨ་ནི་གསང་བའི་གི་བརྡ་དོན་ཨ་ནི་པཱསི་ཝརཌ་འདི་ཚུ་བཙུགས། ཨ་ནི་འབད་ནི་འདི་ལས་འཛེམ་དགོ་ཟེར་ཞུ་ནི་ལགས། ལགས། ཨ་ནི་ཐི་རི་བ་རི་ད་ཨ་ནི་ཨིན་ཟེར་མ་ཤེས་པ་ཅིན། ལགས། ད་དཔྱེ་བཟུམ་ཅིག་སྦེ་འབད་བ་ཅིན་སྨོ་ལགས། ཨ་ནི་ཞུཝ་ད་ལུ་ད་ད་རེས་ནངས་པ་གི་ཨ་ནི་གློག་ཐོག་ཉེན་སྲུང་གི་ནང་ལུ་ང་བཅས་ར་ཨིང་ལིཤ་ནང་འབད་བ་ཅིན་ཕི་ཤིང་ཟེར་སླབ་ནི་ཡོད་ལགས། ལགས། དེ་འབདཝ་ད་ཨ་ནི་འབྲི་ནི་འདི་PHISHING ཟེར་འབྲིཝ་མས་པ་ལགས། ལགས། ཏེ་གཙོ་བོ་འདི་ད་འབྲི་ཐངས་སོ་སོ་མམ་ཏེ་སླབ་ཐངས་འདི་ད་ཉ་བཟུང་ནི་གི་ཕི་ཤིང་དང་ཅོག་འཐདཔ་འབདཝ་བཟུམ་སྦེ་ཕར་ཨ་ནི་མི་ཧ་མ་གོ་མི་མགུ་སྐོར་རྐྱབ་ནི་གི་དོན་ལས་ཨིན་མས་ལགས། ཨ་ནི་འདི་མི་འདི་ད་ཕར་ལས་བཟུང་འབག་ནི་འདི་ལགས། ཨ་ནི་གི་དོན་ལས་ལེ་ཤ་ར་འབད་མི་ཡོད་ལགས། ཨ་ནི་འབདཝ་ད་འབད་ཐངས་ཅིག་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་དཔྱེ་འབད་བ་ཅིན་ང་བཅས་ར་འབྲུག་གི་དངུལ་ཁང་Bank of Bhutan ཡོད་སྨོ་ལགས། ལགས། ཏེ་Bank of Bhutan གི་ཝེབ་སའིཊ་ཡོད་པ་ལགས། ལགས། ཏེ་ཡོངས་འབྲེལ་འཆར་སྒོ་bob.bt། ལགས། ཨ་ནི་bob.bt འདི་ཁོང་གིས་སྐབས་སྐབས་ལུ་ཡང་ཅིན་ད་ལྟོ་Bank of Bhutan.com ཟེར་མི་འདི་ཡོངས་འབྲེལ་འཆར་སྒོ་འདི་ང་བཅས་ཀྱི་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ངོ་མ་འདི་bob.bt འབད་དོ་པ་ལགས། ཏེ་ཁོང་གིས་Bank of Bhutan.com ཟེར་ཡང་ཅིན་ལགས། ཡང་ཅིན་BOB འདི་ཧ་ལམ་འདྲ་སུ་མཐོང་ནི་གི་དོན་ལས་bab.com ཡང་ཅིན་མགུ་སྐོར་ རྐྱབ་ནི་གི་དོན་ལས་ཆ་འདྲཝ་ཅིག་སྦེ་ཁོང་གིས་བཟོ་ཨིནམ་འདྲས་ཟེར་ང་བཅས་ར་མི་འདི་ཚུ་མནོ་བསམ་བཏང་བཅུག་ནི་གི་དོན་ལས་ལགས། ཨ་ནི་བཟུམ་སྦེ་བཟོ། ཏེ་ཕར་འཛུལཝ་ད་འདི་ཡར་གྱི་འཆར་སྒོ་གི་ཨ་ནི་ཁ་བྱང་འདི་སྨོ་ལགས། ཨེ་ཌེསི་འདི་URL འདི་ཨ་ཙི་ཅིག་མ་འདྲཝ་ཡོད་རུང་ར་ཕར་ནང་ན་འཛུལཝ་ད་འདི་ཅོག་འཐདཔ་སྦེ། ཏེ་ཨ་ནི་འཇམ་ཏོང་ཏོ་སྦེ་བཟོ་ཚུགས་ལགས། ལགས། ཏེ་ཅོག་འཐདཔ་སྦེ་བཟོ་སྦེ་ཨ་ནི་ནང་ན་ལུ་པཱསི་ཝརཌ་བཙུགས་བཅུག། ཏེ་ཨ་ནཱ་པཱསི་ཝརཌ་བཙུགས་ཁྱེད་ཀྱི་ཡུ་ཟར་ཨའི་ཌི་དང་པཱསི་ཝརཌ་བཙུགས་མི་འདི་ག་ར་ཁོང་གིས་ཕར་ཀེཔ་ཅར་འབད། ལགས། ཏེ་ཨ་ནི་སྦེ་ཨརཝ་བརྐུ་འབག་ནི་གི་ཉེན་ཁ་ཅིག་ཨ་ནི་ཡོད་ལགས་ཕི་ཤིང་འདི། ཏེ་ཨ་ནི་འབདཝ་ད་ལུ་ཡོངས་འབྲེལ་འཆར་སྒོ་འདི་ཚུ་ནང་འཛུལཝ་ད་ཡོངས་འབྲེལ་འཆར་སྒོ་གི་ཡར་ཁ་བྱང་འདི་ངོ་མ་འདི་ཨིན་པས་ག་མེན་པས་ག་ ཨ་ནི་བརྟག་ཞིབ་དཔྱད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་དེ་ནང་ཏེ་ང་བཅས་ར་ཏེ་མཁས་དབང་གི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་དེ་ནང་ལུ་ང་བཅས་ར་གི་ད་ཨོན་ལའིན་སི་ཀེམ་ཟེར་ཏེ་ང་བཅས་ར་ཏེ་ཡོངས་འབྲེལ་གྱི་གཡོ་འཕྲུལ་དང་མགུ་སྐོར་འདི་ཚུ་ཏེ་མ་འདྲཝ་མ་འདྲཝ་སྦེ་ཁོང་གིས་ཏེ་སོ་སོ་སོ་སྦེ་ལེ་ཤ་ར་ཏེ་དེ་སྦེ་རྐྱབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་ཨིན་ན་རང་གི་ཁ་ཐུག་ལས་སྦེ་འདི་ཚུ་ཨིནམ་མེནམ་དང་ངོ་མ་ཨིནམ་མེནམ་འདི་ཚུ་བརྟག་དཔྱད་ག་དེ་སྦེ་འབད་དགོཔ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ར་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁག་ཆེ་ཤོས་ཅིག་འདི་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྡ་དོན་འཕྲུལ་རིག་དང་ཏེ་ང་བཅས་ར་གློག་རིག་ཨིན་ཊར་ནེཊ་འདི་ཚུ་ཏེ་ང་བཅས་ར་གིས་ལག་ལེན་འཐབ་སྟེ་གིས་སྦེ་དུས་ཚོད་གནམ་མེད་ས་མེད་ཅིག་མ་འགྱོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་དགོཔ་ཁག་ཆེ། ཏེ་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་འདི་བཟུམ་མའི་གི་གཡོ་འཕྲུལ་དང་མགུ་སྐོར་ནང་མ་ཚུད་ནི་གི་དོན་ལས་དེ་ལས་གློག་ཐུག་ཉེན་སྲུང་དང་འབྲེལ་བའི་གི་འདི་ཚུ་དཀའ་ངལ་ག་ཅི་བཟུམ་ཅིག་ཨིན་ན་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་ཅིག་འདི་དང་པ་འདི་ད་ང་བཅས་ར་ད་ཨོན་ལའིན་སོ་ཤལ་མི་ཌི་ཡ་ནང་འབདཝ་ད་འདི་མི་ག་བཟུམ་ཅིག་ཁར་ཡང་ཕྱད་ཚུགས་ལགས། ལགས། ཏེ་འདི་རྒྱུས་མེད་མི་མི་ལུ་ཁོང་གིས་འདི་ག་དེ་སྦེ་ཡང་སླབ་འོང་། ཨ་ནི་ལུ་ཆ་ཡིད་མ་ཆེས་པར་སྦེ་ཏེ་ཁོང་གི་མགུ་སྐོར་ལུ་མ་འཛིན་ནི་འདི་གནམ་མེད་ས་མེད་ཁག་ཆེ་ལགས། དང་པ་འདི་ཨ་ནི་ཁག་ཆེ་བས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་འདི་ཨ་ནི་ག་ར་ང་བཅས་ར་རང་རང་སོ་སོ་མི་རང་རྐྱང་གིས་འབད་ཚུགསཔ་གི་ཉེན་སྲུང་ཙང་ཙང་ཨིན་ལགས། ལགས། ད་གཉིས་པ་འབདཝ་ད་འདི་རང་གི་གསང་བའི་བརྡ་དོན་པཱསི་ཝརཌ། ཡུ་ཟར་ཨའི་ཌི་དང་པཱསི་ཝརཌ་འདི་ཏེ་འཇམ་ཏོང་ཏོ་སྦེ་མི་གཞན་གྱིས་ཤེས་ཚུགསཔ་སྦེ་བཞག་ནི་མི་འོང་ལགས། མང་ཤོས་ཅིག་གིས་ར་ABC123ལོ། ཡང་ཅིན་རང་གི་ཨ་ནི་སྨོ་ཨ་ལོ་གི་མིང་ཨ་ནི་ཚུ་བཞག་པ་ཅིན་གཞན་གྱིས་འཇམ་ཏོང་ཏོ་སྦེ་ད་ཨ་ནི་ཤེས་ཚུགས་པས་ལགས། དེ་མེན་པར་ཨ་ཙི་ཅིག་གཞན་གྱིས་ཤེས་མ་ཚུགསཔ་སྦེ་ད་རེན་ཌོམ་ཨ་ནི་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། གཉིས་པ་ལགས། ད་གསུམ་པ་འབདཝ་ད་ལུ་ད་རུང་ད་ད་རིས་ནངས་པ་ཨ་ནི་ད་ཝཊསི་ཨེཔ་དང་ཨ་ནི་བཟུམ་ནང་འབད་བ་ཅིན་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར་ཡོད་ལགས། མང་ཤོས་ནང་ར་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར་མི་འདི་ནང་ལུ་འདི་གསང་བའི་བརྡ་དོན་རྐྱངམ་ཅིག་བཙུགསཔ་གིས་མ་དོ་བར་དེ་གི་ཤུལ་ལས་རང་གི་ཨ་ནི་འགྲུལ་འཕྲིན་ཕོན་ནང་ལུ་ཕར་ལས་ཨ་ནི་ཝན་ཊའིམ་པཱསི་ཝརཌ་OTP ཟེར་སླབ་མས་པ་ལགས། ཨ་ནི་OTPའདི་རང་ལུ་འོངམ་སྦེ་འཛུལ་ཚུགསཔ་སྦེ་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཡོད་པ་ཅིན་དེ་ཉེན་སྲུང་ཧ་ལམ་ཅིག་ཨ་ནི་གིས་བཟློག་ཚུགས་ཟེར་ཞུ་ནི་ལགས། ཨ་ནི་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་འདི་བཞག་ནི་འདི་ཁག་ཆེ་ལགས། ད་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར་སླབ་ད་OTPགི་ལོ་རྒྱུས་ཐོན་ཡོད་པ་ལགས། ཝན་ཊའིམ་པཱསི་ཝརཌ་ཟེར་རང་ལུ་འོང་མི་འདི། ཨ་ནི་ཝན་ཊའིམ་པཱསི་ཝརཌ་འདི་ག་ལུ་ཡང་སླབ་བྱིན་ནི་མི་འོང་ལགས། ཨ་ནི་ཁག་ཆེ་ལགས། དེ་ལས་ད་གསུམ་པ་འབདཝ་ད་ལུ་ང་བཅས་ར་མི་ལ་ལུ་གིས་ད་མེ་སེཇ་དང་ཕོན་ནང་ལུ་ད་དཔྱེ་འབད་བ་ཅིན་ལ་ལུ་གིས་འདི་ང་བེངཀ་ནང་ལས་ཨིན། ལ་ལུ་གིས་ཊེ་ལི་ཀོམ་ནང་ལས་ཨིན། ཁྱོད་ཀྱིས་ཨ་ནི་འདི་དང་ཨ་ནི་སྦེ་འབད་དགོ་པས། ཁྱོད་ཀྱི་པཱསི་ཝརཌ་དགོ་པས། ཁྱོད་ཀྱི་ཨེ་ཀའུནཊ་འདི་དགོ་པས། ཁྱོད་ཀྱི་ཕོན་གྱི་ཨ་ནི་ག་དེ་སྦེ་སྨོ་ཟེར། ཡང་ཅིན་ཁྱོད་ཀྱི་མི་རྐུ་ངོ་སྤྲོད་ལག་ཁྱེར་ག་དེ་སྦེ་སྨོ་ཟེར། ཨ་ནི་སྦེ་ཨ་ནི་བཟུམ་གྱི་ཁྱོད་ལུ་ཀོལ་འོང་འབད་བ་ཅིན་འདི་ལུ་ཆ་བཞག་ནི་མི་འོང་ལགས། ད་ཕར་ལས་ཨ་ནི་སྦེ་ཕྲང་ཕྲང་ཀོལ་འབད་ར་མི་འབད་ལགས། ཏེ་ཀོལ་འབད་དེ་འབད་རུང་ར་ཁྱོད་ཀྱི་ཨ་ནི་བརྡ་དོན་དང་མི་རྐུ་ངོ་སྤྲོད་ལག་ཁྱེར་དང་ཨེ་ཀའུནཊ་ནམ་བར་དང་པཱསི་ཝརཌ་དགོ་པས་ཟེར་མི་འདི་ཏེ་ག་གིས་ཡང་མི་སླབ། ཨ་ནི་འདི་ད་ཨ་ནི་གི་ཐོག་ལས་བྱིན་ནི་ར་མི་འོང་ལགས། ཏེ་སྐབས་སྐབས་ཁྱོད་ཀྱི་ཆ་རོགས་ཀྱི་ཨ་ནི་ཨེ་ཀའུནཊ་འདི་ཧེཀ་འབད་སྦེ་ཝཊསི་ཨེཔ་འབད་རུང་འདྲ་ཡང་ཅིན་མེ་སེན་ཇར་ནང་འབད་རུང་འདྲ་ཏེ་ཝའི་ང་གནམ་མེད་ས་མེད་ནང་དོག་ཅིག་ཨ་ནེམ་ཅིག་ད་ཁྱོད་ཀྱིས་ད་ལྟོ་ར་ཏི་རུ་བཏང་ད་ཟེར་ཨ་ནི་བཟུམ་མེ་སེཇ་ལྷོད་དེ་འོང་མས་པ་ལགས། ཏེ་ཨ་ནི་འདི་ཁྱོད་ཀྱི་ཨེ་ཀའུནཊ་ཧེཀ་འབད་འབདཝ་མེན་པར་ཁྱོད་ཀྱི་ཆ་རོགས་ཀྱི་ཨེ་ཀའུནཊ་འདི་ཧེཀ་འབད་དེ་ལས་ཧེ་ཀར་གྱིས་མེ་སེཇ་བཏང་མས་ལགས། ཨ་ནི་ནང་ཆ་མ་བཞག་ལགས། ཏེ་ཨ་ནི་བཟུམ་ཨེ་ཀའུནཊ་འབད་བ་ཅིན་ཆ་རོགས་ལུ་ཚར་གཅིག་ཕོན་ནང་ལས་ཀོལ་འབད་བལྟ་སྦེ། ད་ཁྱོད་ཀྱིས་མེ་སེཇ་བཏང་ཡི་ག་ཨ་ནི་འདི་ཨིན་ན་ཁྱོད་ག་ཅི་ནང་དོག་ཅིག་ཟེར། ཏེ་དེ་སྒང་ལུ་དེ་འདི་ཏེ་ཆ་རོགས་ཀྱིས་བཏང་བཏངམ་མེན་པ་ཅིན་ཧ་གོ་ཚུགས་ཟེར་ཞུ་ནི་ལགས། མངམ་གིས་ར་ཆ་རོགས་ནང་དོག་ཅིག་འདྲས་ཟེར་ད་ལྟོ་ར་ད་ཏི་རུ་འདི་བཏང་སྦེ་ཏེ་ཏི་རུ་འདི་ཧེ་ཀར་ནང་འགྱོ་ཨ་ནི་བཟུམ་འབད་འབདཝ་གི་ལེ་ཤ་ར་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཡང་ག་དེམ་ཅིག་སྦེ་ང་བཅས་ར་ཏི་རུ་ད་ཨིན་ཊར་ནེ་ཤ་ནཱལ་ཕྱི་ཁ་ལུ་བཏང་དགོཔ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་སྦེ་ཕར་གྱི་ཨེ་ཀའུནཊ་ནམ་བར་འདི་ཨིནམ་མེནམ་ཨ་ནི་བརྟག་ཞིབ་དཔྱད་ནི་འདི་ཁག་ཆེ་ལགས། འདི་མངམ་ར་ཡིག་ཚང་ནང་ལས་འགྱོ་འོང་ལགས། ཏེ་ཨ་ནི་བཟུམ་གྱི་ཉེན་ཁ་ཅིག་ཡང་ང་བཅས་ར་གཞུང་གི་ཡིག་ཚང་ཅིག་ནང་ལུ་ར་ད་ལོ་དག་པ་ཅིག་གི་ཧེ་མ་ཐོན་ཡི་ལགས། ག་ཅི་སྨོ་ཟེར་ན་ད་ཕར་ཏི་རུ་བཏང་དགོཔ་འདི་འདུག་ཟེར་མི་འདི་ཁོང་གིས་ཧ་གོ་ཅི་ནུག་པ་ལགས། དེ་ལས་ཨི་མེལ་ཅིག་བཏང་ནུག་ལགས། ཁྱོད་ཀྱི་ཏི་རུ་ཨ་ནི་འདི་ཨ་ནི་ཨེ་ཀའུནཊ་ནང་བཏང་དགོ་མས། ཨ་ནི་ནང་བཏང་ཟེར། ད་མ་ཨ་ནི་འདི་ཨེ་ཀའུནཊ་འདི་སོ་སོ་གི་མས་ལགས། ཏི་རུ་བཏང་ནི་གི་འདུག་ཟེར་མི་འདི་ཧ་གོ་ནི་འདི་གིས་ད་ཁྱོད་ཨེ་ཀའུན་ཊེནཊ་འབད་བ་ཅིན་ཁྱོད་ལུ་ཨི་མེལ་བཏང་ནུག་ལགས། ཁྱོད་ཀྱི་ཏི་རུ་ཨ་ནི་བཏང་ནི་ཡོད་མི་འདི་ད་ཨེ་ཀའུནཊ་ནམ་བར་ངོ་མ་འདི་ཨ་ནི་ནང་ཨིན། ཨ་ནི་ནང་བཏང་ཟེར། ཏེ་དེ་འབདཝ་ད་ལུ་ཏི་རུ་བཏང་ནི་སྦེ་དེ་དེ་འབད་ནི་འདི་གིས་ཨ་ནི་ཨེ་ཀའུན་ཊེནཊ་གིས་ཡང་ཆ་བཞག་ཨ་ནཱ་ར་བཏང་དགོ་འདྲས་ཟེར་ཨ་ནི་བཟུམ་བཏང་བཏངམ་གི་ཡང་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་སྦེ་ཀོན་ཕོམ་འབད་ནི་འདི་ཁག་ཆེ། ད་ང་བཅས་འབྲུག་རྒྱལ་ཁབ་ནང་ན་འབདཝ་ད་འདི་སྐབས་སྐབས་ད་ཨེ་ཀའུནཊ་གཅིག་གཅིག་ལས་སྦེ་ད་མགུ་སྐོར་རྐྱབ་སྟེ་འབད་རུང་བདག་འཛིན་ནི་གི་གོ་སྐབས་འདུག། ལགས། ད་ཕྱི་ཁར་བཏང་བཏངམ་འདི་བདག་འཛིན་པ་ཡང་ཉམས་སད་ལགས། ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་སེམས་ཁར་བཞག་དགོཔ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ཨ་ནི་ག་ར་མི་སེར་རང་རང་སོ་སོ་གིས་རང་རྐྱང་གིས་འབད་ཚུགསཔ་གི་ཨིན་མས་པ་ལགས། ད་མཇུག་ར་ད་ད་རིས་ནངས་པ་ད་ཏི་རུ་བཏང་ནི་འབད་རུང་ཕོན་ནང་ལས་བཏང་། དེ་ལས་ད་ཕར་ཚུར་འབྲེལ་བ་འཐབ་ནི་ག་ར་ཕོན་ནང་ལས་འབདཝ་ད་ལུ་རང་གི་ཕོན་འདི་གྱང་འདབས་བཟུམ་ཅིག་འབད་བ་ཅིན་ཉེན་ཁ་ཡོད། ཏེ་མགྱོགས་པ་མགྱོགས་པ་ཨ་ནི་འདི་ད་ཐོབ་ཚུགས་པ་ཅིན་ལེགས་ཤོམ་མས། ཐོབ་མ་ཚུགས་པ་ཅིན་རང་གི་ཨེ་ཀའུནཊ་འདི་ཚུ་ཌིས་ཨེ་བཱལ་འབད། ལགས། ཨ་ནི་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་གཉིས་པ་འབདཝ་ད་ཕོན་མ་གྱང་རུང་ར་ད་གཞན་གྱིས་རང་གི་ཕོན་དང་ཀམ་པིའུ་ཊར་མི་གཞན་གྱིས་ཉར་གེ་ཟེརཝ་ད་ལུ་འཇམ་ཏོང་ཏོ་སྦེ་བྱིན་ད་མས་པ་ལགས། ལགས། ད་ཨ་ནི་འདི་རང་གི་གསང་བའི་བརྡ་དོན་ག་ར་ཀམ་པིའུ་ཊར་དང་ཕོན་ནང་ཡོད་ནི་འདི་གིས་ཨ་ནི་ཕར་ཉར་བཅུགཔ་ད་ལུ་ཡང་གནམ་མེད་ས་མེད་མནོ་བསམ་བཏང་སྦེ་ཉར་བཅུག་ནི་འདི་ཁག་ཆེ་ལགས། ལགས། ག་ཅི་སྨོ་ཟེར་ན་ཀམ་པིའུ་ཊར་གྱི་ཝེབ་བྲའུ་ཛར་ནང་བཟུམ་ཅིག་འབད་བ་ཅིན་འདི་རང་གི་པཱསི་ཝརཌ་འདི་ཚུ་མངམ་ར་ཨ་ནི་ནང་སེབ་འབད་དེ་སྡོད་དེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ལྟོ་མ་པ་ཏེ་མང་ཤོས་ཀྱིས་ར་ཏེ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཏེ་གློག་རིག་གི་ཐོག་ལས་སྦེ་ཏེ་གཡོ་སྒྱུ་དང་མགུ་སྐོར་འདི་ཚུ་འབད་ནི་གི་ས་གོ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གི་ཁ་ཐུག་ལས་འབད་མ་ཚུགསཔ་འདི་མིན་འདུག་པ་ལགས། ཏེ་སྔོན་འགོག་དང་ཏེ་ང་བཅས་ར་གི་བཟློག་ཐབས་འདི་ཚུ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། ཨིན་རུང་རང་གིས་ཨིནམ་འདྲས་ཟེར་མནོ་ཕར་ལས་སླབ་འོང་པའི་སྒང་ལས་ཏེ་འདི་ལུ་རང་གིས་ཏེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གིས་སྦེ་ཏེ་མང་ཤོས་ཅིག་དེ་སྦེ་གཟིགསཔ་ཨིན་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ནང་ལུ་ཨ་ནི་ཞུ་དགོ་པས། ད་ཅི་ནཱ་གིས་ལགས་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་གི་སྐོར་ལས་ཅིག་ཞུ་སྟེ་གསུངས་ཏེ་ལགས། ད་ཨ་ནི་འབདཝ་ད་ལུ་མང་ཤོས་ཅིག་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ལྷན་ཁག་ཅིག་འབད་དེ་འབད་བ་ཅིན་ཏེ་ལྷན་ཁག་ཅིག་ནང་ལུ་ག་ར་གིས་ཡོངས་འབྲེལ་འདི་འདི་ར་ལག་ལེན་འཐབ། ཏེ་འདི་ནང་ལུ་ཕྱག་ལཱ་མཛད་མི་འདི་ཚུ་གིས་ང་བཅས་ར་ཕྱག་ལཱ་མཛད་མཛདཔ་གི་ཡིག་ཆ་དང་འདི་ཚུ་ག་ར་འདི་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ང་བཅས་ར་གློག་རིག་ནང་ཏེ་གསང་བའི་གི་ཐོག་ལས་ད་ཧེ་ཀར་འདི་ཚུ་ཏེ་དེ་སྦེ་གསུངམ་ཨིན་མས་ལགས། གསང་བའི་གི་ཐོག་ལས་གཟིགས་ཏེ་འདི་ཚུ་ཡང་ཏེ་ང་བཅས་ར་ཡིག་ཆ་འདི་ཚུ་ཡང་ཨརཝ་རྐུ་ནི་གི་ཉེན་ཁ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གི་ད་རྒྱབ་རྟེན་བཟུམ་ཅིག་སྦེ་བེཀ་ཨཔ་སར་བིསི་འདི་ད་སླབ་ཨིན་མས་ལགས། ད་ཨ་ནི་ཚུ་ད་རྒྱབ་རྟེན་འདི་ཚུ་ཡང་ཏེ་ང་བཅས་ཀྱིས་ག་དེ་སྦེ་འབད་ཚུགས་ནི་ཨིན་ན། ད་ལྷན་ཁག་ཅིག་འབད་བའི་སྒང་ལས་ལཱ་སྦོམ་ཤོས་ཅིག་འདི་འབད་དགོ་པས། ད་རྒྱབ་རྟེན་འདི་ཚུ་འབད་དགོཔ་ཡང་ཁག་ཆེ། འདི་ཚུ་མཛད་ནི་གི་ལམ་ལུགས་འདི་ཚུ་ག་དེ་སྦེ་འབད་ན་མཇུག་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ཅི་ཞུ་མི་འདི་ཚུ་འདི་ག་ར་ཉེན་ཁ་འབད་རུང་ར་ང་བཅས་ར་མི་སེར་རང་རྐྱང་གི་ཉེན་ཁ་དང་དེ་ལས་ད་ཉེན་སྲུང་ཡང་འབད་རུང་ར་རང་རང་སོ་སོ་གིས་འབད་ཚུགསཔ་གི་ཉེན་སྲུང་འདི་ཚུ་ད་གཙོ་བོ་སྤྱིར་བཏང་ལུ་ཁག་ཆེན་འདི་གིས་ཏེ་མ་ནི་གུ་གཙོ་བོ་བཏོན་ཏེ་ཞུ་ཡི་ཟེར་ཞུ་ནི་ལགས། ད་འདི་བཟུམ་སྦེ་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་གི་མནོ་བསམ་བཏང་པ་ཅིན་ད་འདི་ལུ་འདི་ད་ཉེན་ཁ་འདི་ང་བཅས་ར་རང་རྐྱང་གི་ཉེན་ཁ་བ་ཨ་ནི་ཉེན་ཁ་སྦོམ་ཟེར་ཞུ་ནི་ལགས། ལགས། ད་ད་ཅི་ཞུ་དོ་བཟུམ་སྦེ་ད་གཞུང་གི་འདི་ད་ཡིག་ཆ་འབད་རུང་ར་འདྲཝ་མ་འདྲཝ་ལེ་ཤ་འོང་། ལ་ལུ་ད་གསང་དགོཔ་གི་ཡིག་ཆ་ཡང་འོང་། ཨ་ནི་འབདཝ་ད་ལུ་ད་ང་བཅས་ར་ལ་ལུ་ནང་ན་ལས་བཀྲ་མ་ཤིསཔ་འབད་མི་གི་མི་ལ་ལུ་ཕྱི་ཁ་ལས་ཀྱི་ཕྱི་ཁ་གི་ཨ་ནི་ད་དགྲ་ཟེར་རུང་ར་རང་ལུ་མ་དགའ་མི་གི་ཨ་ནི་མི་འདི་ཚུ་གིས་ད་འདི་ལུ་བཀྲ་མ་ཤིསཔ་འབད་ནི་གི་ཉེན་ཁ་གནམ་མེད་ས་མེད་ཡོད་ལགས། ད་ཡོངས་འབྲེལ་ནང་འཛུལ་ཞིནམ་ལས་ཡོངས་འབྲེལ་གྱི་བརྒྱུད་ལམ་གྱི་ཐོག་ལས་སྦེ་ཁོང་གིས་ནང་ན་འཛུལ། དེ་ལས་ཨ་ནི་ཡིག་ཆ་འདི་ཚུ་ཨརཝ་རྐུ་ནི་ཡང་ཅིན་ཨ་ནི་ཡིག་ཆ་འདི་ཚུ་བསྒྱུར་བཅོས་འབད་བཏང་ནི་གི་ཨ་ནི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་ང་བཅས་ར་ག་དེམ་ཅིག་སྦེ་ད་ཧེ་ཀར་གྱིས་ཡང་ཅིན་ཨ་ནི་ཨརཝ་རྐུ་འབག་ཡང་ཅིན་འདི་ནང་ལས་མེདཔ་བཏང་འདྲཝ་ཅིག་འབད་བ་ཅིན་ད་ཨ་ནི་ཡིག་ཆ་ལོག་སྟེ་འབག་འོང་ནི་གི་དོན་ལས་འདི་ད་ནཱ་གིས་གསུངས་མི་བེཀ་ཨཔ་འདི་ཨ་ནི་གིས་ཅོག་འཐདཔ་སྦེ་ཏེ་གཞན་ཁ་ལུ་བཞག་ནི་འདི་ད་ག་ར་གིས་ལག་ལེན་འཐབ་དོ་འོང་ཟེར་ཞུ་ནི་ལགས། ང་བཅས་ར་དཔེ་འབད་བ་ཅིན་ང་བཅས་ར་དངུལ་ཁང་འདི་ཚུ་འབད་བ་ཅིན་ད་ག་ར་གིས་ཁོང་གི་ཌི་ཛཱས་ཊར་རི་ཀ་ཝ་རི་ཟེར་ད་ག་དེམ་ཅིག་སྦེ་ཉེན་ཁ་སྦོམ་ཐོན་སོང་པ་ཅིན་ད་ནཱ་གི་སར་བར་ཀམ་པིའུ་ཊར་སར་བར་ད་ཨ་ནི་གི་ཡི་གུ་ག་ར་གནས་སྡུད་ཡོད་མི་འདི་མེདཔ་འགྱོ་བ་ཅིན་ད་ས་ཆ་གཞན་ཅིག་ཁར་བཞག་སྟེ་ཡོད་ཟེར་ཞུ་ནི་ལགས། ད་ཐིམ་ཕུག་ལུ་འདི་གཙོ་བོ་འདི་མེན་འདི་ཐིམ་ཕུག་ལུ་ཡོད་པ་ཅིན་ད་གཞན་མི་ཅིག་ག་ཏེ་བཞག་སྟེ་ཡོདཔ་ཨིན་ན་འདི་ང་ད་ང་གིས་ཞུ་མི་ཤེས། དེ་འབདཝ་ད་ལུ་གཞན་ཁ་ལུ་ཅིག་བཞག། ཏེ་ནཱ་གི་འདི་མེདཔ་འགྱོ་བ་ཅིན་གཞན་ཁ་ལས་སྦེ་ལོག་སྟེ་ཨ་ནི་རི་ཀ་ཝར་འབད་ནི་གི་ཌི་ཛཱས་ཊར་རི་ཀ་ཝ་རི་གི་པི་ལཱན་ཟེར་ཨ་ནི་འདི་ད་ཨ་ནི་འབད་དགོཔ་འདི་ཁག་ཆེ། ཏེ་ག་ར་ནཱ་འོང་ཟེར་མནོཝ་མས་ལགས། ད་འདི་ཨིན་ཏེ་འབད་རུང་ར་ད་ཉེན་ཁ་འདི་ག་ཅི་སྨོ་ཟེར་བ་ཅིན་ནཱ་གི་ཡང་མེདཔ་བཏང་ཡང་ཅིན་ཕར་གཞན་མི་ཡང་ནི་མེདཔ་བཏང་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ནང་ལུ་འདི་སའི་བར་སེ་ཀུ་རི་ཊི་གི་ད་ཅི་ང་ཞུ་མི་འདི་ལགས། ད་བ་ཇེཊ་ཟད་འགྲོ་འབད་རུང་ར་སྦོམ་བཏང་སྟེ་སྦེ་ད་ཉེན་སྲུང་འདི་ལེགས་ཤོམ་སྦེ་བཟོ་ནི་གི་ཐབས་ལམ་ལེ་ཤ་ར་འདུག་ལགས། ཏེ་ཐབས་ལམ་འདི་ཚུ་ཐབས་ལམ་ལ་ལུ་འདི་ད་ལྟོ་ང་བཅས་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ནང་ལུ་ལག་ལེན་འཐབ་སྟེ་འདུག། ད་ ཏེ་ཐབས་ལམ་སྦོམ་སྦེ་འབད་དགོཔ་འདི་ཚུ་འདི་ད་ལྟོ་འཆར་གཞི་བརྩམ་པའི་སྒང་འདུག་ཟེར་ཞུ་ནི་ལགས། ལགས། ད་ནཱ་ལས་ཡར་ང་བཅས་ཡོངས་འབྲེལ་ལམ་ལུགས་ནང་མངམ་མངམ་སྦེ་འགྱོཝ་ད་འདི་ཏེ་ཨ་ནི་འདི་ཨ་ནི་ག་ར་ཐབས་ལམ་འདི་ད་མ་བཏུབ་བཏུབ་སྦེ་བཙུགས་བཞག་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། དེ་མེན་པ་ཅིན་ད་ག་དེམ་ཅིག་སྦེ་ཧེ་ཀར་གྱིས་ཨ་ནི་འབད་ད་པ་ཅིན་ད་ང་བཅས་ཡིག་ཆ་འཇམ་མ་ཚད་ད་གཞུང་གི་ཞབས་ཏོག་བྱིན་མ་ཚུགསཔ་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་གཞུང་གི་ཞབས་ཏོག་འདི་ར་ད་བཀག་བཏང་བའི་སྒང་ལས་མི་སེར་ག་ར་ལུ་ཐོ་སྦོམ་སྦེ་ཕོག་ནི་གི་ཉེན་ཁ་ཡོད། ཨ་ནི་འབད་ནི་འདི་གིས་ད་ཉེན་སྲུང་གི་ཨ་ནི་ག་ར་བཙུགས་ནི་གི་འདི་ད་ལྟོ་ང་བཅས་ར་ད་ལྟོ་འབདཝ་བཟུམ་ཅིག་འབད་བ་ཅིན་Department of IT and Telecom བརྡ་དོན་འཕྲུལ་རིག་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་འཆར་གཞི་འདི་ཚུ་ལེ་ཤ་བརྩམ་པའི་སྒང་ར་འདུག་ཟེར་ཞུ་ནི་ལགས། ཏེ་ཁོང་གིས་ཨ་ནི་ཉེན་སྲུང་འདི་ཚུ་འདི་ང་བཅས་ར་ད་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ནང་ལུ་ཉེན་སྲུང་མ་བཏུབ་བཏུབ་སྦེ་ཏེ་བཙུགས་ནི་འོང་ནི་མས། ང་བཅས་འབྲུག་རྒྱལ་ཁབ་ཀྱི་འདི་སའི་བར་སེ་ཀུ་རི་ཊི་འདི་ལེགས་ཤོམ་སྦེ་སྒྲིང་སྒྲིང་སྦེ་འགྱོ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་གློག་ཐུག་ཉེན་སྲུང་དང་འབྲེལ་བའི་གི་ད་དེ་ནང་ལུ་ད་རིས་ང་བཅས་ར་ཏེ་མི་སྡེ་བརྡ་བརྒྱུད་འདི་ཚུ་ལག་ལེན་འཐབ་སྟེ་བརྡ་དོན་འཕྲུལ་རིག་དང་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་སྦེ་འབདཝ་ད་ལུ་དེ་ནང་ལུ་ང་བཅས་ར་གི་ཡོངས་འབྲེལ་ཨིན་ཊར་ནེཊ་འདི་ཚུ་འདི་རྒྱ་ཆེཝ་སྦེ་ར་ལག་ལེན་འཐབ། དེ་འཐབ་པའི་གི་སྐབས་ལུ་ང་བཅས་ར་ཏེ་དེ་དང་འབྲེལ་བའི་གི་ཉེན་སྲུང་དེ་དང་འབྲེལ་བའི་གི་དཀའ་ངལ་ད་དེ་དང་འབྲེལ་བའི་གི་འདི་ཚུ་ད་ང་བཅས་ར་ལས་རིམ་འདི་ཚུ་ད་ང་བཅས་ར་གི་དེ་ནང་ལུ་སེམས་བག་ཡངས་ཀྱི་དབང་ལུ་ཤོར་ཏེ་གི་སྦེ་ཏེ་གཡོ་འཕྲུལ་གྱི་ནང་ད་དེ་ལས་མགུ་སྐོར་ནང་ལུ་ཚུད་ནི་གི་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ད་གཙོ་བོ་ར་ད་རིས་ཏེ་ང་བཅས་ར་ནཱ་ད་རིས་མཁས་དབང་སྲིད་ཀྱི་རྡོ་རྗེ་གི་ཁ་ཐུག་ལས་སྦེ་ཏེ་འདི་ཚུ་ང་བཅས་ར་གི་སྔོན་འགོག་དང་བཟློག་ཐབས་འདི་ཚུ་ག་དེ་སྦེ་མཛད་ནི་ཨིན་ན། ཏེ་རང་གིས་འབད་མ་ཚུགསཔ་ཅིག་རྩ་ལས་ར་མིན་འདུག་ཟེར་ཞུ་ནི་ལགས། འདི་ཚུ་ག་ར་གིས་ཏེ་རང་གིས་འབད་ཚུགས་མི་ཙང་ཙ་ར་ཨིན་མས། ཨིན་རུང་ཏེ་ཕར་ཧོ་མི་འདི་གིས་ང་བཅས་ར་མི་འདི་ཚུ་ལུ་ཏེ་མེད་མི་གི་གཏམ་ལོ་རྒྱུས་འདི་ཚུ་ཨིནམ་བཟོ་སྟེ་གི་སླབ་པའི་སྒང་ལས་རང་གི་ཁ་ཐུག་ལས་ཨིནམ་འདྲས་མནོ་སྟེ་གི་སྦེ་ཏེ་དེ་སྦེ་ཏེ་རང་གིས་དེ་སྦེ་ཤོར་དོ་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ག་དེ་སྦེ་འཛེམ་དགོ་ག། འདི་ཚུ་ག་དེ་སྦེ་བརྟག་ཞིབ་དཔྱད་དེ་གི་སྦེ་རང་གིས་ཨིནམ་མེནམ་འདི་ཚུ་ལེགས་ཤོམ་སྦེ་ར་བརྟག་ཞིབ་དཔྱད་དེ་གི་སྦེ་དེ་ལས་ཏེ་ང་བཅས་ར་གིས་འབད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཐ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008བཅའ་མི་གི་དོན་ཚན་457དང་འཁྲིལ་སྤྱི་ཟླ་8པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ཡོད་པའི་རྒེད་འོག་ཚོགས་སྡེ་གི་ཚོགས་པ་དང་ཁྲོམ་སྡེའི་ཚོགས་སྡེའི་ཚོགས་པ་ཚུ་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ཡོད་པའི་གི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། དེ་ཡང་དར་དཀར་ན་རྫོང་ཁག་ནེ་ཆུ་ལ་རྒེད་འོག་བྲམ་ཟེ་སྐྱིད་སའི་སྤྱི་འོག་ནང་ལས་གངས་དཀར་རམ་དར་དཀར་དང་བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་དཀའ་ཐུབ་གྲངས་ཤིང་གླིང་བརྒྱད་ལས་ཁེམ་པྲ་སཱད་ཏིམ་སི་ན་དེ་ལས་བསམ་གྲུབ་ལྗོངས་མཁར་བར་རྫོང་ཁག་ཁྲོམ་སྡེ་ལས་དཀོན་མཆོག་དབང་མོ་ཚུ་བཙག་འཐུ་གྲུབ་ཡོདཔ་ཨིན་མས། གྲུབ་འབྲས་ཀྱི་ཁ་གསལ་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ནི་དང་འབྲུག་གི་བཙག་འཐུའི་བཅའ་ཁྲིམས་2008བཅའ་མི་གི་དོན་ཚན་580དང་འཁྲིལ་སྐབས་ཐོག་གི་ས་སྟོང་བསུབ་ནི་གི་དོན་ལུ་བཙག་འཐུ་གྲུབ་པའི་འཐུས་མི་ཚུ་གིས་ས་གནས་གཞུང་གསུམ་པའི་གི་གནས་ཡུན་ཧ་ལུས་རྐྱངམ་གཅིག་གི་རིང་ཕྱག་ཕྱིད་ཞུ་ཆོག་ནི་ཨིན་མས། མི་མང་དང་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམ་དགོཔ་འདི་བཙག་འཐུའི་བཤེར་ཡིག་ཕུལ་ནི་གི་དུས་ཡུན་ཉིན་གྲངས་10འདི་གཞུང་གི་ངལ་གསོ་མ་བརྩི་བར་ད་རིས་ལས་འགོ་བཙུགས་སྤྱི་ཟླ་8པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ལུ་མཇུག་བསྡུ་འོང་ཟེར་ཨིན་མས། མནོ་བསམ་ཅིག་ལེགས་ཤོམ་སྦེ་བཏང་ད་ད་ལུ་ང་བཅས་དང་གཅིག་ཁར་བལྟ་དགོ་པས་བལྟ་དགོ་འོང་དགོ་པས། དང་པ་ར་དེ་ཚར་ཡི། ཨ་ནི་སེམས་པ་དང་ཨོ། རྣམ་ཅོ་གི་རྩ་བ་ལས་སྦེ་ཨོ། སི་ཡ་ཅི་ཚུ་གི་བུ་ལུ་ ད་རིས་ཞག་ག་ཅི་ཨིན་ན། ད་རིས་རེས་གཟའ་ལྷག་པ་སྐར་མ་ཆུ་མིག་ཉིམ་སྐྱ་སྟག་རྟེན་འབྲེལ་ཚོར་བ་འཕྲོད་སྦྱོར་གསང་སྙིང་འདྲེས་པ་དེ། ཝེ། སེང་གེ་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བར་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བར་མེན་པར་སྒྱུ་མ་སྦྱང་པར་འོངམ་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལུ་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ་ཁྱོད་སྐྱེ་ཕོ་གིས་དེམ་ཅིག་གི་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་རུང་ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ཐོན་ལགས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945་གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མིའོ་ཐུ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐུ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐུ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་ལྟོ་གི་ལས་རིམ་ཚུ་གི་གྲས་ལས་ཏེ་དང་པ་ར་གནས་ཚུལ་རྒྱས་ཤིང་རྒྱསཔ་གི་གཙོ་དོན་འདི་ཞུ་གེ། རྫོང་ཁའི་གསར་ཤོག་ལྷག་མི་ཚུ་མེད་མི་ལུ་བརྟེན་ཏེ་གིས་སྦེ་གསར་ཤོག་འདི་ཡུན་བརྟན་སྦེ་བཞག་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་གི་ནང་ལས་ཏེ་ཐོན་འགྱོ་དགོཔ་སྦེ་སླབ་མི་ལཱ་འབད་མི་ཚུ་གིས་མི་སྟོབས་མར་ཕབ་འབད་ནི་གི་ཐོག་འདི་ཏེ་ལོག་སྟེ་ར་བསྐྱར་ཞིབ་འབད་དགོཔ་སྦེ་སླབ་དོ་ཡོདཔ་ཨིན་མས། སྤ་རོ་རྫོང་ཁག་ཚོགས་འདུ་གིས་ཏེ་གསོ་བའི་ལྷན་ཁག་ལུ་རྫོང་ཁག་སྨན་ཁང་འདི་རྒྱ་སྐྱེད་འབད་དགོ་པའི་གི་གྲོས་འཆར་བཀོདཔ་ཨིན་མས། བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་འདི་ཁ་གསལ་ཏེ་ཞུ་གེ། གསར་སྤང་རྫོང་ཁག་ཆུ་འཛོམས་རྒེད་འོག་ཏེ་བྱང་ཆུབ་གླིང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་དུས་ཅི་ལོ་འགོ་བཙུགས་པའི་སྒང་ལས་ར་ཏེ་སློབ་དཔོན་ཅིག་མེདཔ་ཨིན་མས། ཏེ་སྤྱི་ལོ་2018ལུ་གཞི་བཙུགས་འབད་མི་ལྟེ་བ་འདི་གིས་ཏེ་ས་གནས་ཀྱི་མི་སེར་ཚུ་གིས་ཨ་ལུ་དཔེ་ཆ་ལྷབ་ནི་དང་བདག་འཛིན་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་ནུག། ཏེ་དེ་གིས་སྦེ་ད་རེས་གཡུས་ཁའི་མི་ཚུ་སློབ་དཔོན་ཅིག་ཏེ་ཐོབ་ཚུགས་པའི་གི་རེ་བ་བསྐྱེད་དེ་ར་ཡོདཔ་ཨིན་མས། ཨ་རྟག་འབད་བ་ཅིན་ཨ་ནི་སློབ་ཁང་འདི་གཡུས་ཁའི་ཨ་ལུ་སློབ་གྲྭ་ནང་མ་ཚུད་མི་ཚུ་ཆོས་བལྟ་སྟེ་སྡོད་སའི་ས་གོ་ཅིག་ཨིན་རུང་ད་རེས་ལྟེ་བ་འདི་ནང་སློབ་སྟོན་པ་ཅིག་མེདཔ་ལས་སློབ་ཁང་འདི་སྒོ་བསྡམས་ཏེ་བཞག་དགོཔ་ཐོན་ནུག། དེ་བཟུམ་སྦེ་ལྟེ་བ་འདི་གི་མཐའ་འཁོར་ལས་ཕར་མི་འཆམ་སྡོད་མི་མེདཔ་ལས་རྩྭ་གིས་གང་སྟེ་ཡོདཔ་སྦེ་མཐོང་ཚུགས་པས། དེ་གིས་སྦེ་གཡུས་ཁའི་ཨ་ལུ་ཚུ་ཕམ་རྒན་རྒས་ཚུ་དང་གཅིག་ཁར་ཁྱིམ་ནང་ལུ་བཞག་དགོཔ་ཐོན་དོ་ཡོདཔ་མ་ཚད་ལ་ལུ་ཅིག་འཁོར་ལམ་བདའ་སྟེ་རྩེདམོ་རྩེ་སྡོད་ནི་དེ་གིས་ཉེན་ཁ་འདུག་ཟེར་ཨིན་མས། སློབ་གྲྭ་ནང་ལུ་མ་བཙུགས་པའི་གི་ཧེ་མ་རོགས་ཆུང་ཀུའི་སྒང་ལས་ར་ད་རོགས་སྦོམ་འགྱོཝ་ད་ལུ་ད་དགོ་པའི་གི་ག་ཅི་ལོ་ད་ཤེས་ཡོན་འདི་ཚུ་ད་ཆུང་ཀུའི་སྒང་ལས་ར་ཐོབ་ཚུགས་པའི་གི་ལྟེ་བ་ཅིག་མས་ལགས། ཨི་སི་སི་ཌི་ཨ་ལུ་གཅེས་སྐྱོང་ལྟེ་བ་འདི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་འདི་ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ད་ཁེ་ཕན་སྦོམ་སྦེ་ར་འབྱུང་ནི་གི་ལྟེ་བ་ཅིག་འདི་ལགས། ཨི་སི་སི་ཌི་ཏེ་ད་ལྟོ་ལས་འབདཝ་ད་ལུ་ད་སྒོ་བསྡམས་ཏེ་གི་འདི། ང་བཅས་ཀྱི་ཨ་ལུ་ཚུ་ལོ་5ཡར་ལང་སྟེ་ཡོདཔ་ལས་ཤེས་ཡོན་ལྷབ་ནི་གི་དུས་ཚོད་རན་ཆི། ཨིན་རུང་ང་བཅས་ཀྱི་ཨ་ལུ་ཚུ་དཔེ་ཆ་སྟོན་མི་སློབ་སྟོན་པ་ཅིག་མེད་པར་ཡོད། ཨིན་རུང་རྫོང་ཁག་ཤེས་རིག་འགོ་དཔོན་དང་འཁྲིལཝ་ད་ལྟེ་བ་འདི་གི་དོན་ལུ་སློབ་སྟོན་པ་ཅིག་གནམ་བྱཱར་ངལ་རྩོལ་གྱི་དུས་ཚོད་མཇུག་བསྡུ་བའི་ཤུལ་བཏང་ནི་སྦེ་ཡོད་ཟེར་ཨིན་མས། དེ་འབདཝ་ལས་ཨ་ལུ་ཚུ་ཡང་ཨ་རྟག་བཟུམ་སྦེ་ར་ལོག་སྟེ་དཔེ་ཆ་ལྷབ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྫོང་ཁ་འདི་རྒྱལ་ཡོངས་ཀྱི་ཁག་ཁྱད་ཅིག་ཨིན་རུང་ཏེ་རྫོང་ཁའི་གསར་ཤོག་ལྷག་མི་འདི་དེ་ཅིག་ར་མི་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ཨིང་སྐད་ཀྱི་གསར་ཤོག་དང་ཕྱདཔ་ད་ཏེ་རྫོང་ཁ་གི་གསར་ཤོག་འདི་པར་སྐྲུན་ཉུང་སུ་འབད་དོ་ཡོདཔ་ཨིནམ་ད་ཏེ་འདི་ཡང་ཁྱབ་བསྒྲགས་དང་གསལ་བསྒྲགས་ཚུ་ཐོབ་ཚུགས་པར་ལཱ་ཁག་བཏང་ནི་དེ་གིས་ཨིན་མས། ཏེ་དེ་གིས་སྦེ་ཧེ་མ་སྒེར་གྱི་རྫོང་ཁ་གི་ཏེ་གསར་ཤོག་ལས་སྡེ་ལྔ་ཡོད་ས་ལས་ད་རེས་རྒྱལ་སྤྱིའི་གསར་ཤོག་གཅིག་མ་གཏོགས་ཏེ་གཞན་མི་ལས་སྡེ་བཞི་ཆ་ར་སྒོ་བསྡམ་དགོཔ་ཐོན་ཏེ་སྦེ་འདུག། དེ་བཟུམ་སྦེ་ཀུན་གསལ་གྱི་རྫོང་ཁ་གསར་ཤོག་འདི་ཡང་ཏེ་ཧེ་མ་ཉིནམ་རེ་ནང་ལུ་ཏེ་ཚར་རེ་པར་སྐྲུན་འབད་དོ་ཡོད་རུང་ཏེ་ད་རེས་འབད་བ་ཅིན་བདུན་ཕྲག་གཅིག་ནང་ལུ་ཚར་གཉིས་ལས་བརྒལ་ཏེ་པར་སྐྲུན་འབད་མི་དགོ་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་གསར་ཤོག་གི་ལས་སྡེ་རྙིང་ཤོས་ཅིག་ཨིན་མི་ཀུན་གསལ་གསར་ཤོག་ལས་སྡེ་ནང་ལུ་ཨིནམ་ད་ཕྱི་རུ་ཆུ་ཚོད་9དེ་ཅིག་ལས་གསར་ཤོག་ཚུ་པར་སྐྲུན་འབད་ནི་འགོ་བཙུགསཔ་ཨིན་མས། དེ་ལས་པར་སྐྲུན་འབད་མི་ལ་ལུ་ཅིག་གིས་པར་སྐྲུན་འབད་ཚར་མི་གསར་ཤོག་ཚུ་བཙོང་ནིའི་དོན་ལུ་གྲ་སྒྲིག་བཟོ་བཞགཔ་ཨིན་མས། ཏེ་ཨ་རྟག་འབད་བ་ཅིན་རྫོང་ཁའི་གསར་ཤོག་འདི་བདུན་ཕྲག་གཅིག་ནང་ཉིནམ་དྲུག་པར་སྐྲུན་འབད་དོ་ཡོད་རུང་ད་རེས་བདུན་ཕྲག་གཅིག་ནང་གཟའ་ཕུརཔ་དང་ཉིམ་ལུ་མ་གཏོགས་པར་སྐྲུན་འབད་ནི་མིན་འདུག། ཏེ་ད་རེས་ཨིང་ལིཤ་གི་གསར་ཤོག་2000པར་སྐྲུན་འབད་དོ་ཡོད་རུང་རྫོང་ཁའི་གསར་ཤོག་འདི་300ལས་བརྒལ་པར་སྐྲུན་འབད་དོ་མེདཔ་ཨིན་མས། ཀུན་གསལ་གསར་ཤོག་གི་བཀོད་ཁྱབ་གཙོ་འཛིན་འགོ་དཔོན་ཨོ་རྒྱན་དཔལ་འབྱོར་དང་འཁྲིལ་བ་ཅིན་གསར་ཤོག་ཉུང་སུ་སྦེ་པར་སྐྲུན་འབད་དགོ་མི་འདི་ཡང་ཟད་འགྲོ་མར་ཕབ་ཀྱི་དོན་ལུ་ཨིན་ཟེར་བཤད་ཅི། ད་རུང་རྫོང་ཁ་ནང་ལཱ་འབད་མི་མི་ཡང་ལངམ་སྦེ་མེད་ཟེར་ཨིན་མས། ད་རྫོང་ཁ་འདི་ང་བཅས་ཁ་མི་ཤེས་ཟེར་མེན་ལགས། ད་རྫོང་ཁ་འདི་ང་བཅས་ཀྱིས་ཨ་ཙི་ཙི་མ་འདྲཝ་སྦེ་ཨིང་ལིཤ་ལས་མ་འདྲཝ་བཟོ་ཚུགས་པ་ཅིན་ཏེ་རོགས་ཧ་མི་ཀུན་གསལ་ཉུ་ཧ་མི་ལུ་ཡང་ཕན་མས། དེ་ལས་ད་རྫོང་ཁ་འདི་གནས་ཚུལ་རྐྱངམ་ཅིག་མེན་མ་ཤེས་ན་ད་གནས་ཚུལ་འདི་ཏོག་ཏོ་ང་བཅས་ར་ག་ཏེ་ལས་ཐོབ་པས་སྨོ་ལགས། ད་མི་སྡེ་བརྡ་བརྒྱུད་ནང་ལས་ཐོབ་པས། ཨིང་ལིཤ་ནང་ལས་ཐོབ་པས། ཁྱོད་ར་གི་བི་བི་ཨེསི་ནང་ལས་ཐོབ་པས། ད་ཨ་ནི་འབདཝ་ད་ཨ་ཙི་ཙི་རྫོང་ཁ་ནང་ལུ་ཡང་ཏེ་ཨ་ནི་གནས་ཚུལ་རྐྱངམ་ཅིག་མེན་པར་གཞན་མི་ཨ་ཙི་རེ་བཙུགས་སྦེ་ཏེ་རྫོང་ཁ་ཧ་མི་ཚུ་ལུ་ཏེ་ཨ་ཙི་ཨིང་ལིཤ་ནང་ལས་ཝེ་ལུ་ཟེར་སླབ་མི་ཁོང་ལུ་ཨ་ཙི་ཙི་ཀོན་ཊེནཊ་མ་འདྲཝ་སྦེ་བཟོ་སྦེ་བྱིན་ནི་གི་ཏེ་འཆར་གཞི་འདི་ཨ་ནི་སྦེ་ཨིན་ལགས། དེ་བཟུམ་སྦེ་རྒྱལ་ཁབ་ནང་རྫོང་ཁའི་གསར་ཤོག་བཏོན་མི་གཅིག་འདི་རྒྱལ་སྤྱིའི་གསར་ཤོག་ཨིནམ་ད་རྒྱལ་སྤྱིའི་གསར་ཤོག་དང་འཁྲིལ་རུང་གནས་སྟངས་འདི་ཅོག་འཐདཔ་སྦེ་ར་བཤད་ནི་འདུག། ཏེ་རྒྱལ་སྤྱིའི་གསར་ཤོག་རྐྱངམ་གཅིག་ལས་བརྒལ་མ་ལུས། ཨ་ནི་ཡང་ཏེ་གནམ་མེད་ས་མེད་ལཱ་ཁག་བཏང་དོ་ལགས། ཏེ་མི་ཡང་བཙུགས་མ་ཚུགས། དེ་ལས་ལཱ་འབད་མི་འདི་ད་མི་ལཱ་འབད་མི་བཙུགས་པ་ལུ་ལེ་ཤ་བཙུགས་པ་ལུ་ཏེ་འབབ་ཁུངས་ཅིག་དགོ་པས། ཏེ་འབབ་ཁུངས་འདི་ང་བཅས་རའི་ཨེཌ་ཝར་ཊའིཛ་མེནཊ་འདི་རྫོང་ཁ་པེ་པར་ཟེར་བའི་སྒང་ལས་ད་ཚོང་བསྒྲགས་དང་ཨ་ནི་འདི་ཚུ་ཏེ་བྱིན་མི་འདི་དཀོན་སུ་ཅིག་མས་པ་ལགས། ཏེ་གསར་ཤོག་བཙོང་མི་ཚུ་གིས་འབད་རུང་རྫོང་ཁའི་གསར་ཤོག་དང་ཕྱདཔ་ད་ཨིང་ལིཤ་གི་གསར་ཤོག་འདི་ར་མང་སུ་ཅིག་སྦེ་བཙོང་ཚུགས་པས་ཟེར་བཤད་ཅི། ཅིག་གིས་ད་ཟླཝ་གཅིག་ནང་རྫོང་ཁ་གི་ཀོ་པི་འདི་5 copies per issue། དེ་ལས་ཨིང་ལིཤ་གི་ཐད་ཁར་ལྷོདཔ་ད་20 copies per issue ལེན་དོ་ག་ལགས་ཀུན་གསལ་ནང་ལས། ཏེ་རྫོང་ཁ་གི་ཐད་ཁར་འགྱོཝ་ད་ང་བཅས་3 copies འདི་ཡར་ཀོ་ལེཇ་དང་ཨ་ནི་ཚུ་ནང་བཏང་དོ། དེ་ལས་1 ཀོ་པི་འདི་ད་ཨ་རྟག་ར་འོང་མི་ཅིག་ཡོད་པ་ལགས། 1 customer། དེ་ལས་སོ་སོ་འདི་ཅིག་ཐེ་ཏེ་ར་ལིབ་མས། ཐེ་ཏེ་ར་ཀསི་ཊ་མར་འདི་ཚུ་གིས་འབག་འགྱོ་ནི་འདུག་ལགས། ཨིན་རུང་མི་ཚུ་གིས་རྫོང་ཁའི་གསར་ཤོག་ལྷག་མི་དེ་ཅིག་ར་མེད་མི་དེ་ཡང་གནས་ཚུལ་མང་ཤོས་ཅིག་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཐོབ་དོ་ཡོད་ནི་དེ་གིས་ཨིནམ་སྦེ་བཤད་ཅི། རྫོང་ཁའི་གསར་ཤོག་འདི་ཚུ་བཙོང་སའི་ས་གོ་ཅིག་ག་ཏེ་གུ་ཏེ་ཡོདཔ་ཨིན་ན་ཨ་ནི་ཅིག་ཏན་ཏན་ཏོག་ཏོ་སྦེ་ཤེས་དོ་ཅིག་འབད་བ་ཅིན་ང་བཅས་ལྷག་མི་འདི་ཚུ་ལུ་འབད་བ་ཅིན་ང་བཅས་བཟུམ་རེ་བ་ལྷག་དགོ་མནོ་མི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཧེ་མ་དང་ཕྱདཔ་ད་ལུ་ང་གིས་རྫོང་ཁའི་གསར་ཤོག་འདི་ཚུ་ག་ཏེ་ལས་བལྟ་དོ་ཟེར་བ་ཅིན་ད་རེས་ནངས་པ་ཝི་ཅེཊ་དང་ཡོངས་འབྲེལ་གྱི་ཐོག་ལས་ཕར་ཐོན་མི་འདི་ཚུ་ཨ་ནཱ་ལས་ཕར་བལྟ་སྟེ་གིས་སྦེ། ཧེ་མ་འབད་བ་ཅིན་རྫོང་ཁའི་གསར་ཤོག་ཚུ་པུ་ར་ལྷག་ནི་ཡོད་པ་ལགས། ང་བཅས་བདུན་ཕྲག་རེ་ལུ་ཚར་རེ། དེ་ཤུལ་ལས་ད་ཨ་ནི་ཕེསི་བུཀ་དང་འདི་ཚུ་པུ་ར་ཐོན་ཞིནམ་ལས་མང་ཤོས་ར་ཨ་ནི་ཕེསི་བུཀ་དང་འདི་ཚུ་ནང་ལས་ཐོབ་པས་ལགས། ཕེསི་བུཀ་དང་དེ་ལས་ལ་ལུ་གིས་ཨ་ནི་ད་ལྟོ་ཊེ་ལི་གརམ་གུ་རུབ་སྦེ་བཟོ་དོ་མི་ཅིག་47,000་47000་དེ་ཅིག་ཨ་ནཱ་ཨ་ནི་བཟུམ་ནང་ལས་ཐོན་མས་ལགས། ཏེ་རྫོང་ཁ་འདི་གོང་འཕེལ་དང་དར་ཁྱབ་གཏང་དགོ་པ་ཅིན་གཞུང་དང་ལས་སྡེ་དེ་ལས་མི་ག་ར་གིས་འགན་ཁུར་འབག་སྟེ་རྫོང་ཁའི་སླབ་ནི་དང་ལྷག་ནི་ནང་དགའ་ཚོར་དང་དང་སྣང་བསྐྱེད་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཚོང་ལཱ་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་སྒམ་རྐྱབ་ནི་དང་ཐོན་སྐྱེད་ཀྱི་ཁ་གསལ་ཚུ་བཀོད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་འབདཝ་ལས་གཞལམ་སྒང་ལུ་སྒམ་རྐྱབ་ཐངས་དང་ཁ་གསལ་བཀོད་ཐངས་ཀྱི་ཐོག་ལུ་ཏེ་ཉིནམ་10གྱི་རིང་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་སྦྱོང་བརྡར་ལས་རིམ་འདི་ཡང་ཏེ་ད་རེས་ཀྱི་བདུན་ཕྲག་ནང་ལུ་མཇུག་བསྡུ་ནི་ཨིན་མས། སྦྱོང་བརྡར་འདི་ཡང་གསར་སྤང་དང་ཀྲོང་གསར་དེ་ལས་དབང་འདུས་ཕོ་བྲང་དང་གཞལམ་སྒང་རྫོང་ཁག་ནང་ལས་མི་30གི་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་ནང་ལས་ཐོབ་པའི་ཡོན་ཏན་ཚུ་གཡོག་བཀོལ་ཏེ་ཁོང་རའི་ཐོན་སྐྱེད་ཚུ་ཡར་དྲག་གཏང་ནི་གི་འཆར་གཞི་འདུག། ད་རེས་ཚུན་ཚོད་འདི་ང་བཅས་འདི་ཚུ་གིས་མེ་ཁུ་དང་འདི་ཚུ་བཙོངམ་ད་འདི་པ་ལཱསི་ཊིཀ་ཤོག་གུ་ནང་སྦུག་སྦེ་སྦེ་ཨ་ནི་སྦེ་ར་བཙོང་དོ་བ་ལགས། མེ་ཁུ་འདི་བཀྲུམ་མ་འགྱོ་ནི་གི་དོན་ལས་དེ་ལས་རོགས་ཀྱི་མིག་ཁ་ལུ་གཟི་ཏོག་ཏོ་སྦེ་འོང་ནི་གི་དོན་ལས་རང་འབད་རུང་ཨ་ཙི་རོགས་ཀྱི་ཀསི་ཊ་མར་འདི་ཚུ་འོངམ་ད་ལུ་ཨ་ཙི་ཨེ་ཊེཀ་ཊིབ་མཐོང་ནི་གི་དོན་ལས་སྦེ་ང་བཅས་ཀྱིས་ཨ་ནི་བཟུམ་བཟོ་ནི་གི་ལྷབ་ཅི་ཟེར་ཞུ་ནི་ལགས། ང་བཅས་ནཱ་པེ་ཀེ་ཇིང་ཨེནཌ་ལེ་བེ་ལིང་གི་ཊེ་ནིང་འབད་དོ་པ། ཏེ་ཨ་ནཱ་ལས་ག་ཅི་ཨ་ནི་ལྷབ་སྦེ་ཨ་ནི་ག་དེ་འབད་རུང་ཨ་ནི་ནཱ་ལས་ཕར་ཨ་ནི་པེ་ཀེ་ཇིང་འདི་ཨ་ནི་པ་རའི་མ་རི་དང་སེ་ཀེན་ཌ་རི་འདི་ང་བཅས་ནི་སྦེ་ག་ཅི་ལོ་པེ་ཀིང་ལེགས་ཤོམ་སྦེ་པེཀ་འབད་སྦེ་དེ་ལས་ཐག་རིང་ས་སྐྱེལ་ཚུགས་ནི་ཨིན་མས་ལགས། ཏེ་ཡ་ལུ་གི་ད་ནཱ་ད་ཀྲོང་གསར་གྱི་འདི་ལེ་བེལ་ཟེར་ཤེས་པས་པ་ལགས། ཀྲོང་གསར་གྱི་ཨིན་ཟེར། དེ་འབདཝ་ད་ལུ་ད་ལེ་བེལ་ལིང་འདི་མེད་པ་ཅིན་ཏེ་ཁོ་ཀྲོང་གསར་ལས་ཀྱི་ཨིན་ན་མ་རྩི་རང་གི་ཨིན་ན་མི་ཤེས་པས་པ་ལགས། ཏེ་ལེ་བེལ་ལིང་འདི་ཡོད་པ་ཅིན་ཏེ་ང་བཅས་ཨ་ནི་ས་གོ་ག་ཏེ་ལས་ཐོནམ་ཨིན་ན་ཏེ་ཁོ་གི་གོང་ཚད་ག་དེ་ཅིག་ཨིན་ན་ཨ་ནི་ཚུ་ག་ར་ཧ་གོ་ཚུགས་ཟེར་ཞུ་ནི་ལགས། ཏེ་ཐོན་སྐྱེད་ཚུ་གུ་ལུ་ཁ་གསལ་ཚུ་བཀོད་མི་དེ་གིས་ཐོན་སྐྱེད་ཀྱི་བརྡ་དོན་དང་རྫས་སྦྱོར་ལག་ལེན་འཐབ་མི་ཚུ་གི་སྐོར་ལས་ཧ་གོ་ནི་ནང་ལུ་ཕན་ཐོགས་དོ་ཡོདཔ་ད་སྒམ་ལེགས་ཤོམ་སྦེ་རྐྱབ་མི་དེ་གིས་ཐོན་སྐྱེད་དེ་རྒྱ་ཆེ་ཤོས་སྦེ་མཐོང་དོ་ཡོདཔ་ཨིན། ཐོན་ཁུངས་འདི་གནམ་མེད་ས་མེད་ཐོན་མས་པ་ལགས། ཐོན་ཁུངས་ག་དེམ་ཅིག་ཐོན་རུང་རོགས་ཨ་ནི་པེ་ཀེ་ཇིང་དང་ལེ་བེ་ལིང་ཨ་ནི་བླུག་ནི་དང་ཨ་ནི་ཁ་བྱང་དེ་ཚུ་ལེགས་ཤོམ་སྦེ་མེད་པ་ཅིན་ཏེ་ང་བཅས་ཀྱི་ཨ་ནི་བཙོང་ཐབས་འདི་གནམ་མེད་ས་མེད་ལམ་ལུགས་ཨ་ནི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་མ་པ་ལས་མི་བཏུབ་པས་ཟེར། ཏེ་ཨ་ནི་བཟུམ་སྦེ་སྦྱོང་བརྡར་ལེགས་ཤོམ་སྦེ་འབད་སྦེ་ཁོང་གི་གཡུས་ཁ་ལུ་ལེགས་ཤོམ་སྦེ་ཨ་ནི་འབད་ད་པ་ཅིན་ང་བཅས་ཀྱི་མ་འོངས་པ་ལུ་ཕྱི་རྒྱལ་རྒྱལ་ཁབ་ནང་ལུ་ཡང་ཚོང་འབྲེལ་ལེགས་ཤོམ་འགྱོ་ནི་མས་ཟེར། དེ་བཟུམ་གྱི་སྦྱོང་བརྡར་ཚུ་ལས་བརྟེན་ཏེ་མི་ཚུ་རང་གིས་རང་ལུ་ལཱ་གཡོག་གི་གོ་སྐབས་བཟོ་ནི་དང་ཚོང་ལཱ་གི་གོ་སྐབས་ཚུ་བཟོ་ནི་ནང་ལུ་ཕན་ཐོགས་འབྱུང་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱིས་གནས་ཚུལ་དེ་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། ཉལ་ཁྲི་40ཤོང་མི་གི་སྤ་རོ་རྫོང་ཁག་སྨན་ཁང་དེ་ཏེ་ལོ་20ལྷགཔ་ཅིག་གི་ཧེ་མ་རྐྱབ་པའི་གི་ཤུལ་ལུ་ཏེ་ཞབས་ཏོག་དང་གཞི་རྟེན་མཐུན་རྐྱེན་གྱི་ཐད་ཁར་ལུ་རྒྱ་སྐྱེད་འབད་འབདཝ་ར་མེདཔ་ཨིན་མས། ཏེ་ད་རེས་རྫོང་ཁག་དེ་ནང་ལུ་མི་རློབས་ཡར་སེང་འགྱོ་མི་དང་བསྟུན་ཏེ་གིས་སྦེ་སྨན་ཁང་དེ་ནང་ལུ་ཉིནམ་ཨ་རྟག་ར་ཏེ་མི་ལེ་ཤ་སྦེ་འོང་དོ་ཡོདཔ་ཨིན་མས། དེ་འབདཝ་ལས་སྨན་ཁང་དེ་ཏེ་རྒྱ་སྐྱེད་འབད་དགོ་པའི་གི་སྐོར་ལས་ཏེ་བར་ཁམས་ཕྱི་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་བྱུང་ནུག། སྨན་ཁང་དེ་ནང་ཉིནམ་ཨ་རྟག་ར་མི་500དེ་ཅིག་འོང་དོ་ཡོདཔ་ཨིན་མས། ཨིན་རུང་སྨན་ཁང་དེ་ནང་ལས་ཞབས་ཏོག་བྱིན་མི་སྤྱིར་བཏང་གི་དྲུང་འཚོ་དྲུག་ལས་བརྒལ་མེདཔ་ཨིན་མས། ཏེ་དྲུང་འཚོ་དར་འཕེལ་སྐྱིད་ཀྱིས་སླབ་མི་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་སྒང་ལས་མི་ཚུ་ལུ་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་ནང་ཐོ་ཕོགཔ་མས་ཟེར་ཨིན་མས། དེ་མ་ཚད་ནདཔ་སྡོད་སའི་ས་གོ་ཚུ་ཡང་ལེགས་ཤོམ་སྦེ་མེདཔ་ལས་དུས་ཡུན་ཆུ་ཚོད་ལས་བཅད་དེ་ལོང་སྡོད་དགོཔ་ཐོན་ཏེ་འདུག། ང་ག་འབད་བ་ཅིན་ཏེ་ལཱ་ཏེ་སྦོམ་སྦེ་བཟོ་བ་ལས་འབད་བ་ཅིན་ཏེ་ལེགས་ཤོམ་ཨིན་མས་ལགས། ཏེ་ང་བཅས་ར་མི་སེར་ག་ར་ཏེ་ནཝ་ཚུ་དུམ་གྲ་ག་ར་ཨ་ནཱ་འོང་དགོ་པས་ལགས། ཏེ་དྲོ་པ་འདི་ཊེམ་10དེ་ཅིག་ལུ་ལྷོད་ཅི། ཏེ་ནཱ་ལྷོད་སྦེ་མི་ལེ་ཤ་འབདཝ་ལས་ཏེ་གྲོངས་སོང་ཟེར་ཨ་ནི་ག་ཟེར་གོ་ནི། ཨ་ནི་རྒྱ་སྐྱེད་དང་སྦོམ་བཟོ་ནི་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་བཅས་ནི་ད་ཅི་ལས་འགོ་བཙུགས་ཡི། ནཱ་ལུ་ཨ་ནི་ག་ཅི་ལོ་ཨོ་པ་རེ་ཤཱན་རྐྱབ་ནཱ་འབད་མི་ཚུ་ཡོདཔ་སྨོ་ལགས། ད་འདི་ད་ནཱ་ལས་སྦེ་ཐིམ་ཕུག་བཏང་ལགས་ཨེམ་བུ་ལེནསི་ལགས། ད་ནི་དགོ་པ་ཨེགསི་པརཊ་དགོ་པས་སྨོ་ནཱ་ལུ། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ཏེ་འདུག། ཁྱད་ཆོས་ལགས། ད་མོ་ནའི་ཁྱད་ཆོས་དང་དེ་ལས་ཨ་ལུ་གི་ཁྱད་ཆོས་འདི་ཚུ་ཏེ་ནཱ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་འདི་ཚུ་ནཱ་འདི་ཚུ་ནང་ཕུལ་ཚུགས་ནི་མས་ཟེར་ཞུ་ནི་ལགས། དེ་གུ་ལུ་ཏེ་ལེགས་བཅོས་འབད་དགོཔ་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ཀེ་བིན་ཟེར་ད་ནདཔ་ཕར་སྟབས་མ་བདེ་མི་ཏེ་ཟུར་བཞག་བཞག་སྟེ་གསུམ་ལས་བརྒལ་མིན་ནུག་ལགས། ད་ཀེ་བིན་འདི་ཚུ་ཡང་གྱངས་ཁ་ཡར་སེང་འབད་དགོཔ་འདུག་ཟེར་ཞུ་ནི། དེ་བཟུམ་སྦེ་ང་བཅས་ནཱ་གི་སྨན་ཁང་ནང་གི་འཐུང་ཆུ་དེ་ལས་བཙོག་ཆུ་ད་བཙོག་ཆུ་གི་རྫིང་ཡང་མིན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཏེ་སྤྱིར་བཏང་མི་སེར་གྱི་ས་ཆ་ཨིན་མས་ལགས། ཏེ་ཨ་ནི་གསུམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་རྫོང་ཁག་ཚོགས་འདུ་ནང་གསུང་གྲོས་གནང་སྦེ་ཏེ་ཨ་ནི་སྦེ་གྲོས་ཆོད་བཏོན་ཏེ་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གིས་སྨན་ཁང་འདི་རྒྱ་སྐྱེད་གཏང་དགོ་པའི་སྐོར་ལས་གསོ་བའི་ལྷན་ཁག་ལུ་ཡི་གུ་ཅིག་ཕུལ་ནི་སྦེ་གྲོས་ཐག་བཅད་ནུག། ཨིན་རུང་ལྷན་ཁག་གིས་བཀོད་མི་ནང་ད་རེས་སྨན་ཁང་འདི་རྒྱ་སྐྱེད་འབད་ནི་གི་འཆར་གཞི་མེད་ཟེར་ཨིན་རུང་སྨན་ཁང་རྒྱ་སྐྱེད་འབད་ནི་གི་འོས་འབབ་ཀྱི་བརྟག་ཞིབ་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ཏེ་བར་ཁམས་ཕྱི་ཁ་ལུ་ལཱ་འབད་མི་ཚུ་མར་ཕབ་འབད་ནི་གི་དོན་ལུ་ཏེ་ལཱ་འབད་མི་300དེ་ཅིག་བཏོན་བཏང་ནི་སྦེ་གྲོས་ཐག་བཅད་མི་གི་ཐད་ཁར་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་དེ་ཡང་ལས་འགུལ་འདི་ནང་ལས་ཐོན་འགྱོ་དགོཔ་སྦེ་སླབ་མི་ཚུ་གིས་ཏེ་འཛིན་སྐྱོང་ལུ་ལཱ་འབད་མི་ཚུ་དྭངས་གསལ་སྦེ་མ་བསལ་ཟེར་བའི་གི་ཉེས་འཛུགས་བཀལཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ཏེ་འཛིན་སྐྱོང་གིས་ཁོང་ར་གི་ཁྱབ་བསྒྲགས་ལུ་མ་གནས་པའི་གི་ཁར་ཕྱི་ཁ་ལས་རང་དབང་གི་ཚོགས་ཆུང་ཅིག་གིས་སྙན་ཞུ་འབད་མི་ལུ་ཡང་གནས་མ་བཏུབ་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ག་དེམ་ཅིག་སྦེ་ཏེ་འཛིན་སྐྱོང་ཁ་ཐུག་ལས་ལཱ་འབད་མི་བསལ་ནི་གི་ལམ་ལུགས་ལུ་ལོག་སྟེ་ར་མ་བལྟ་བ་ཅིན་ཏེ་གནད་དོན་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་ཏེ་སྙན་ཞུ་འབད་འོང་ཟེར་ཨིན་མས། རང་དབང་གི་ཚོགས་ཆུང་གིས་ཞིབ་འཚོལ་ཅིག་འབད་བའི་ཤུལ་མ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ལཱ་འབད་མི་300དེ་ཅིག་བཏོན་བཏང་ནི་སྦེ་ཐག་བཅད་ནུག། ཨིན་རུང་གྱངས་ཁ་འདི་275ལུ་མར་ཕབ་སོང་ཡོདཔ་ད་ཁོང་ཆ་ཁྱབ་ཡང་ད་རེས་ཀྱི་ཟླ་མཇུག་ཁ་ལས་ཐོན་འགྱོ་དགོཔ་སྦེ་ཨིན་མས། ཏེ་ཁོང་ཐོན་འགྱོ་དགོཔ་སྦེ་སླབ་མི་ཚུ་ཕྱི་སེལ་རྐྱབ་ཐངས་ཀྱི་བྱ་རིམ་ལུ་བལྟ་སྟེ་སེམས་དང་མ་ལྡནམ་འདུག། ད་དང་ཅག་གི་ཏེ་ད་ལྟོ་གི་འབདཝ་ད་25དེ་ཅིག་རི་ཊེན་འབད་ནུག་ལགས། ཏེ་ཨ་ནི་ག་ཅི་གི་བེ་སིས་ནང་འབདཝ་ཨིན་ན་ག་དེ་སྦེ་འབདཝ་ཨིན་ན་ཨ་ནི་ཚུ་ཤེས་དགོ་པས་ལགས། ཨ་ནི་གི་ག་ར་ཨ་ནི་སྦེ་ཁོང་ར་གི་ནང་ན་ཐག་བཅད། ཧེ་མ་ལཱ་འདི་འབདཝ་ད་ལུ་འགོ་དང་པ་འཆར་གཞི་འདི་བརྩམ་ད་ལུ་DHPC ལས་མི་འབོ་བས་ལོ། ལེ་བར་མི་ནིསི་ཊི་ལས་མི་འབོ་བས་ལོ། DGPC ལས་མི་འབོ་བས་ལོ་ཟེར་སླབ་སྦེ་ཕར་ལས་ཚུར་ལས་རོགས་མི་ཟླཝ་གཉིས་གཉིས་དེ་རེ་ཊུར་ག་ར་ཀླེམ་འབད་སྦེ་ཡར་ང་བཅས་ཨོ་ཕིས་ནང་ལུ་ཏེ་ཨ་ནི་སྦེ་རི་པོརཊ་བཟོ་ལགས། ག་ར་བཟོ་ཚར་བའི་ཤུལ་ལུ་ཏེ་ཨ་ནི་རི་པོརཊ་དེ་བཟོ་ཚར་བའི་ཤུལ་ལུ་ཨ་ནི་རི་པོརཊ་དང་མི་འཁྲིལ་བས་ལགས། ཁོང་ཆ་ཁྱབ་ཀྱིས་སླབ་མི་ནང་ལཱ་འབད་མི་ཚུ་བསལ་ནི་གི་བྱ་རིམ་འདི་དྭངས་གསལ་སྦེ་འབད་འབདཝ་ཨིན་པ་ཅིན་ཁོང་ཆ་ཁྱབ་ལས་འགུལ་འདི་ནང་ལས་ཐོན་འགྱོ་ཆོག་ཆོགཔ་སྦེ་ཡོད་ཟེར་བཤད་ཅི། ཏེ་འདས་པའི་ཟླཝ་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ལཱ་འབད་མི་ཚུ་བཏོན་བཏང་ནི་གི་ཐད་ཁར་ཚད་གཞི་ཁག་བཞི་ཡོདཔ་ཨིན་མས། དེ་ཡང་དང་པ་ར་ལས་འགུལ་ནང་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་གི་ཐོག་ཡོད་མི་ཚུ་དང་ལཱ་གི་གྲུབ་འབྲས་ལེགས་ཤོམ་མེད་མི། དེ་ལས་ལས་འགུལ་དེ་ནང་ཤུལ་ལས་འཛུལ་མི་དང་ལཱ་འབད་མི་གཞོནམ་ཚུ་རྩིས་འོང་ཟེར་བཀོད་དེ་འདུག། ཨིན་རུང་ཁོང་གིས་འབད་བ་ཅིན་ཁྱབ་བསྒྲགས་དེ་ལུ་གནས་མ་བཏུབ་ཟེར་བཤད་ཅི། Actually, we really don't mind about the retrenchment, but then what has happened with our project is, I think people, the committee who has ལས་འགུལ་ནང་ལཱ་འབད་མི་མར་ཕབ་འབད་མི་གི་ཐད་ཁར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་ནི་མེད། ཨིན་རུང་ཚོགས་ཆུང་གིས་ལཱ་འབད་མི་ཚུ་ལེགས་ཤོམ་སྦེ་མ་བསལཝ་ལས་ཁོང་ར་ཡང་མགུ་འཐོམས་ཏེ་འདུག། དེ་ཡང་ཁོང་གི་ཁ་ཐུག་ལས་བཏང་དགོ་མི་ཚུ་མ་བཏང་པར་བཞག་སྟེ་བཏང་མ་དགོ་མི་ཚུ་བཏང་སྟེ་འདུག། ཏེ་སྲུང་སྐྱོབ་ཅིག་ལུ་དཔེ་བཞག་སྟེ་སླབ་པ་ཅིན་རྒྱ་གར་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འབད་ཡོད་མི་འདི་ལས་འགུལ་ལས་བཏང་ཡི། ཨིན་རུང་ཨར་ཀུན་གྱི་བྱ་ངན་འབད་མི་ཚུ་བཞག་སྟེ་ཡོདཔ་མ་ཚད་མི་སྟོབས་ལས་ཁུངས་ཀྱིས་ཉེན་བརྡ་ལེ་ཤ་བྱིན་ཡོད་མི་ཚུ་ཡང་བཞག་སྟེ་ཡོད། And people, those who are involved in theft cases, they are in, they are retained. Those who have been served with civil warnings by their HOD, they are in. ལས་འགུལ་འདི་ནང་མི་སྟོབས་དགོཔ་ཡོད་མི་གི་ཐད་ཁར་བསྟན་རྒྱས་ལྷན་ཁག་དང་ལས་གཡོག་ལྷན་ཁག་དེ་ལས་འབྲུག་སླར་འབྱུང་གློག་མེ་ལས་འཛིན་ནང་ལས་ངོ་ཚབ་ཚུ་ཡོད་པའི་རང་དབང་ཚོགས་ཆུང་འདི་གིས་བསྐྱར་ཞིབ་འབད་ནུག། ཏེ་སྙན་ཞུ་དང་འཁྲིལཝ་ད་ཚོགས་ཆུང་འདི་གིས་གནས་རིམ་མ་འདྲཝ་ཚུ་ནང་ལཱ་འབད་མི་293འདི་དགོཔ་མེདཔ་སྦེ་མཐོང་སྟེ་ཡོདཔ་ཨིན་མས། ད་རུང་ཚོགས་ཆུང་འདི་གིས་ལས་འགུལ་འདི་ནང་ལས་ལཱ་འབད་མི་ཚུ་བཏོན་བཏང་ནི་འདི་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་ཏེ་ལོ་གཅིག་གི་ནང་འཁོད་གོ་རིམ་སྦེ་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་དེ་འདུག། ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཁྲི་འཛིན་ཡང་ཨིན་མི་བསྟན་རྒྱས་བློན་པོ་གིས་ལཱ་འབད་མི་ཚུ་བཏོན་བཏང་ནི་གི་ཐོ་འདི་ལུ་ལོག་སྟེ་ར་གཟིགས་གནང་དགོཔ་སྦེ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་བཏོན་མ་བཏང་པར་བཞག་ཡོད་མི་ལཱ་འབད་མི་ཚུ་ཡང་ཕྱི་ཁའི་ཚོགས་ཆུང་ཅིག་གིས་བསྐྱར་ཞིབ་འབད་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་འཛིན་སྐྱོང་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་ལཱ་འབད་མི་ཚུ་ཕྱིར་སེལ་རྐྱབ་ནི་འདི་དྭངས་གསལ་སྦེ་ར་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཡུཀ་རེན་ལུ་ཡོད་པའི་གི་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་གི་གནས་སྟངས་འདི་འཚུབ་སུ་ཅིག་འགྱོ་དོ་ཡོདཔ་ལས་ཡུཀ་རེན་གྱིས་ཉེན་སྲུང་གི་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ད་ ཏེ་ཡུཀ་རེན་གྱི་སྲོག་སྐྱབས་སྡེ་ཚན་ཚུ་ཏེ་ས་གོ་དེ་ནང་ལུ་རྡུལ་ཕྲན་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་པ་ཅིན་ཟེར་ཏེ་གྲ་སྒྲིག་གི་གྲོས་བསྟུན་ཚུ་འབདཝ་མས་ཟེར་བཤད་ཅི། ཏེ་འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་ལས་སྡེ་གིས་ཏེ་འཕྲུལ་ཁང་གི་ས་གོ་ནང་ལུ་རྡུལ་ཕྲན་གྱི་ཉེན་ཁ་ཚུ་ཡོདཔ་ལས་དམག་དང་འབྲེལ་བའི་བྱེལཝ་ཚུ་དེ་འཕྲོ་ལས་ར་ཏེ་མཇུག་བསྡུ་དགོ་པའི་སླབ་སྟེ་འདུག། ཨ་ནི་པར་འདི་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ནང་རྡུལ་ཕྲན་གྱི་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མར་ཕབ་ཀྱི་དོན་ལས་གྲ་སྒྲིག་གི་འགྲེམས་སྟོན་འབད་ས་སྟོནམ་ཨིན་མས། ཏེ་པར་འདི་ཡང་བི་བི་སི་གི་གནས་ཚུལ་བསྡུ་ལེན་པ་ཚུ་གིས་བཏབ་ཡོདཔ་ད་ཁོང་ཆ་ཁྱབ་ཡང་ཁྲོམ་ཚོགས་འདི་ནང་ཡུཀ་རེན་གྱི་འགོ་དཔོན་ཚུ་གིས་འབོ་ཡོདཔ་ཨིན་མས། ཡུཀ་རེན་གྱི་ནུས་ཤུགས་བློན་པོ་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་སྤྱི་ཟླ་འདི་གི་སྤྱི་ཚེས་5གི་ཚེ་ས་གོ་འདི་ནང་གོ་མཚོན་ཚུ་བཏང་བའི་ཤུལ་མ་འཕྲུལ་ཁང་གི་གནས་སྟངས་འདི་འགྱུར་བཅོས་སྦོམ་སྦེ་ར་འགྱོ་ཡི་ཟེར་ཨིན་མས། ཏེ་ར་ཤི་ཡ་གི་དམག་མི་ཚུ་གིས་འཕྲུལ་ཁང་འདི་སྤྱི་ཟླ་གསུམ་པའི་ནང་ལས་དབང་ཚུགས་ཏེ་འདུག། བི་བི་སི་གི་སྙན་ཞུ་དང་འཁྲིལཝ་ད་འདས་པའི་བདུན་ཕྲག་གཉིས་ཀྱི་རིང་འཕྲུལ་ཁང་གི་མཐའ་འཁོར་ལས་ཕར་གོ་མཚོན་ཚུ་བཏང་བཏང་ས་ར་འདུག་ཟེར་ཨིནམ་ད་དེ་སྦེ་གོ་མཚོན་བཏང་མི་ཚུ་ཡང་རྒྱལ་ཁབ་གཉིས་ཆ་ར་གིས་གཅིག་གིས་གཅིག་ལུ་ཉེས་འཛུགས་བཀལཝ་མས་ཟེར་ཨིན་མས། ཏེ་ཞིབ་དཔྱད་འབད་ནི་གི་དོན་ལས་འཕྲུལ་ཁང་འདི་ནང་འཛམ་གླིང་སྤྱི་ཚོགས་ཀྱི་ལྟ་རྟོག་པ་ཚུ་འགྱོ་ཆོག་པའི་གནང་བ་བྱིན་དགོ་པའི་སླབ་མི་རྒྱལ་སྤྱིའི་ཚོགས་པ་ཚུ་གི་གྲས་ལས་མཇུག་ར་ནེ་ཊོ་གིས་སླབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཨིང་ལེནཌ་ལུ་ཡོད་པའི་ཡུ་ནི་ཝར་སི་ཊི་ཨོཕ་ཨོགསི་ཕོརཌ་ཟེར་མི་ཏེ་གཙུག་ལག་སློབ་སྡེ་གིས་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ཏེ་གཞན་མི་དབུགས་གཏོང་ལེན་གྱི་ནད་གཞི་ཚུ་དང་ཕྱདཔ་ད་ཀོ་བིཌ་19ཐོབ་སྟེ་ལོ་གཉིས་ཀྱི་རྒྱབ་ལས་ཏེ་ཀླདཔ་དང་འབྲེལ་བའི་གི་སྟབས་མ་བདེཝ་དང་རྒས་ནད་མང་སུ་ཅིག་ཐོབ་དོ་ཡོདཔ་ཨིན་མས། ཨིན་རུང་ནད་གཞི་ཀོ་བིཌ་ཀྱིས་ཏེ་དེ་བཟུམ་གྱི་སྟབས་མ་བདེཝ་ཚུ་ག་དེ་སྦེ་ཐོན་དོ་ཡོདཔ་ཨིན་ན་གི་སྐོར་ལས་ཏེ་དོ་རུང་ཞིབ་འཚོལ་འབད་དགོཔ་ཡོདཔ་ཨིན་མས། ཞིབ་འཚོལ་དེ་གིས་མི་ས་ཡ་གཅིག་ལྷགཔ་ཅིག་ལུ་ནད་གཞི་ཀོ་བིཌ་19ཐོབ་སྟེ་ལོ་གཉིས་ཀྱི་རྒྱབ་ལས་ཀླདཔ་དང་འབྲེལ་བའི་ནད་གཞི་མ་འདྲཝ་14ཐོབ་ནི་གི་ཉེན་ཁ་ཚུ་བལྟ་ནུག། ཏེ་ཞིབ་འཚོལ་གྱི་གྲུབ་འབྲས་དེ་གཞན་མི་དབུགས་གཏོང་ལེན་གྱི་ནད་གཞི་ཐོབ་མི་མི་ས་ཡ་གཅིག་ལྷགཔ་ཅིག་གི་གྲུབ་འབྲས་ཚུ་དང་གཅིག་ཁར་ག་བསྡུར་རྐྱབ་ཡོདཔ་ཨིན་མས། དེ་སྒང་ནད་གཞི་ཀོ་བིཌ་ཐོབ་མི་སྐྱེས་ལོ་65ཡན་ཆད་འབད་མི་ཚུ་ལུ་ཀླདཔ་དང་འབྲེལ་བའི་ནད་གཞི་ཐོབ་མི་མང་སུ་ཅིག་ཐོན་ཏེ་ཡོདཔ་མ་ཚད་ནད་གཞི་དེ་སྐྱེས་ལོ་18ལས་64ཚུན་འབད་མི་ཚུ་ལུ་ཡང་ཐོབ་དོ་ཡོདཔ་སྦེ་མཐོང་ནུག། དོ་རུང་ཞིབ་འཚོལ་གྱི་སྐབས་ལུ་རྒས་ནད་དེ་ཨ་ལུ་ཚུ་ལུ་ཐོབ་དོ་ཡོདཔ་སྦེ་མཐོང་ཡོད་རུང་ཉེན་ཁ་དེ་ཅིག་ར་མེདཔ་སྦེ་མཐོང་ནུག། དེ་ཡང་ཞིབ་འཚོལ་དང་འཁྲིལཝ་ད་ཀོ་བིཌ་ཐོབ་མི་ཨ་ལུ་སྟོང་ཕྲག་10གྱི་གྲས་ལས་ཨ་ལུ་260ལུ་རྒས་ནད་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིནམ་ད་གཞན་མི་དབུགས་གཏོང་ལེན་གྱི་ནད་གཞི་ཐོབ་མི་ཨ་ལུ་སྟོང་ཕྲག་10ལས་ཨ་ལུ་130ལུ་ནད་གཞི་དེ་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཨིན་རུང་ཀོ་བིཌ་ཐོབ་པའི་ཤུལ་མ་ལོ་གཉིས་ཀྱི་རྒྱབ་ལས་སེམས་ཁམས་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་དེ་དེ་ཅིག་ར་མེདཔ་སྦེ་ཨིན་མས། ཏེ་ཞིབ་འཚོལ་དེ་ནང་གྲལ་ཁར་གཏོགས་མི་གཙུག་ལག་སློབ་སྡེ་དེ་ནང་ལས་གཞན་མི་མཁས་མཆོག་ཚུ་གིས་སླབ་མི་ནང་ཞིབ་འཚོལ་གྱི་གྲུབ་འབྲས་ཚུ་བདེན་དཔྱད་འབད་ནི་གི་དོན་ལས་དོ་རུང་ཞིབ་འཚོལ་ཚུ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་གཅིག་ཕུལ་གེ། རྫོང་ཁའི་གསར་ཤོག་ལྷག་མི་ཚུ་མེད་མི་ལུ་བརྟེན་ཏེ་གིས་སྦེ་གསར་ཤོག་འདི་ཡུན་བརྟན་སྦེ་བཞག་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ནང་ལས་ཏེ་ཐོན་འགྱོ་དགོ་པའི་སླབ་མི་ལཱ་འབད་མི་ཚུ་གིས་མི་སྟོབས་མར་ཕབ་འབད་ནི་གི་ཐོ་འདི་ཏེ་ལོག་སྟེ་ར་བསྐྱར་ཞིབ་འབད་དགོ་པའི་སླབ་དོ་ཡོདཔ་ཨིན་མས། སྤ་རོ་རྫོང་ཁག་ཚོགས་འདུ་གིས་ཏེ་གསོ་བའི་ལྷན་ཁག་ལུ་རྫོང་ཁག་སྨན་ཁང་འདི་ཏེ་རྒྱ་སྐྱེད་འབད་དགོ་པའི་གི་གྲོས་འཆར་བཀོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་དབུས་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་24ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་བང་མཛོད་བཙུགས་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་ད་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཐ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲོད་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008བཅོས་མི་གི་དོན་ཚན་457དང་འཁྲིལ་སྤྱི་ཟླ་8པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ཡོད་པའི་རྒེད་འོག་ཚོགས་སྡེ་གི་ཚོགས་པ་དང་ཁྲོམ་སྡེའི་ཚོགས་སྡེའི་ཚོགས་པ་ཚུ་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ཡོད་པའི་གི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། དེ་ཡང་དར་དཀར་ན་རྫོང་ཁག་ནེ་ཆུ་ལ་རྒེད་འོག་བྲམ་ཟེ་སྐྱིད་སའི་སྤྱི་འོག་ནང་ལས་གངས་དཀར་རམ་དར་དཀར་དང་བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་དཀའ་ཐུབ་གྲངས་ཤིང་གླིང་བརྒྱད་ལས་ཁེམ་པྲ་སཱད་ཏིམ་སེ་ན་དེ་ལས་བསམ་གྲུབ་ལྗོངས་མཁར་བར་རྫོང་ཁག་ཁྲོམ་སྡེ་ལས་དཀོན་མཆོག་དབང་མོ་ཚུ་བཙག་འཐུ་གྲུབ་ཡོདཔ་ཨིན་མས། གྲུབ་འབྲས་ཀྱི་ཁ་གསལ་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ནི་དང་འབྲུག་གི་བཙག་འཐུའི་བཅའ་ཁྲིམས་2008བཅོས་མི་གི་དོན་ཚན་580དང་འཁྲིལ་སྐབས་ཐོག་གི་ས་སྟོང་བསུབ་ནི་གི་དོན་ལུ་བཙག་འཐུ་གྲུབ་པའི་འཐུས་མི་ཚུ་གིས་ས་གནས་གཞུང་གསུམ་པའི་གི་གནས་ཡུན་ཧ་ལུས་རྐྱངམ་གཅིག་གི་རིང་ཕྱག་ཕྱིད་ཞུ་ཆོག་ནི་ཨིན་མས། མི་མང་དང་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམ་དགོཔ་འདི་བཙག་འཐུའི་བཤེར་ཡིག་ཕུལ་ནི་གི་དུས་ཡུན་ཉིན་གྲངས་10འདི་གཞུང་གི་ངལ་གསོ་མ་བརྩི་བར་ད་རིས་ལས་འགོ་བཙུགས་སྤྱི་ཟླ་8པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ལུ་མཇུག་བསྡུ་འོང་ཟེར་ཨིན་མས། གནམ་ས་ཅིག་ལེགས་ཤོམ་སྦེ་བཏང་ད་ལུ་ང་བཅས་དང་གཅིག་ཁར་བལྟ་དགོ་པས་བལྟ་དགོ་འོང་དགོ་པས། དང་པ་ར་དེ་ཚེ་ཨ་ནི་སྲིང་མོ་དང་ཨོ་རྣམ་ཅོ་གི་རྩ་བ་ལས་སྦེ་ཨོ་སི་ཨ་ཅི་ཚུ་གི་བུ་ལུ་སྐྱེས། ཁྱོད་ཀྱི་ཞག་ག་ཅི་ན། ད་རེས་རེས་གཟའ་ལྷག་པ་སྐར་མ་ཆུ་མིག་ཉིམ་སྐྱ་དང་རྟེན་འབྲེལ་ཚོར་བ་འཕྲོད་སྦྱོར་སང་ཉིན་འཕྲོད་པ་དེ། ཝེ། སེམས་འདི་ཁྱོད་ངེའི་ཁྱིམ་ནང་ལུ་ག་ཅི་འབདཝ། ཁོ་ནཱ་དཔེ་ཆའི་སྐོར་ལས་དྲི་བ་འོངམ་མས་ཁོ་ཅིག། དཔེ་ཆའི་སྐོར་ལས་དྲི་བ་མེན་པར་སྒྱུ་མ་སྦྱང་པར་འོང་ཨིན་ནོ། ང་ས་མོ་རེམ། ཁྱོད་ལུ་བློ་གཏད་དེ། ཕམ་ལས་འཚེ་བ་མེད་པར་ནམ་ནམ་ཁྱོད་དང་གཅིག་ཁར་སྡོད་ནི་གི་བློ་སྤོབས་ཐོབ་སོངམ་ད་ལུ། ཁྱོད་སྐྱེ་ཕོ་གིས་དེམ་ཅིག་གི་སྡུག་ཡང་མི་ཐེག་པས་ཡ། མི་ཐེག་པས་ཏེ། མི་ཐེག་པས་ཏེ་ཝེ། བློ་ག་ར་སོ་སོ་མས། དཀོན་མཆོག་གསུམ་ཨིན། ད་རུང་ང་མེད། ང་མེད། ཨ་ནི་གའུ་འདི་ག་ཏེ་ལས་ཐོབ་ཅི་གོ་ཁྱོད། གང་སྟོང་ཅིག་ཁྱིམ་ནང་ཐོན་ལགས། འབྲུག་སི་ གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ང་བཅས་རའི་རྒྱལ་ཁབ་འདི་ཕྱི་རང་བཞིན་གནས་སྟངས་དང་སྐྱེ་ལྡན་རིགས་སྣ་ཚུ་གིས་ཕྱུག་པའི་ཁར་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཟང་པོའི་མངའ་འོག་ལུ་རྒྱལ་ཁབ་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་རྒྱལཔོ་ལུ་གཅེས་པ་འབངས་དང་འབངས་ཀྱི་རེ་བ་ཞི་བདེ་ཞི་བདེ་གི་རྩ་བ་ཁྲིམས་ཁྲིམས་ཀྱི་གཞི་རྟེན་འདི་མངོན་པར་མཐོ་བའི་འབྲུག་གི་རྩ་ཁྲིམས་ཆེན་མོ་འདི་ཨིནམ་ལས་འདི་གི་དགོངས་དོན་ཚུ་གོང་ལུ་བཀུར་བཞིན་ན་ལག་ལེན་ཚུལ་བཞིན་འཐབ་མི་རྒྱལ་ཁབ་ཅིག་ཨིན། ཏེ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་གསུམ་ཚུདཔ་ཨིན་པས་ཟེར་ཞུ་ནི། འབྲུག་གི་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གིས་སྦེ་འབྲུག་གི་སྤྱི་ཚོགས་ཟེར་བ་ཅིན་གཙུག་སྡེ་གསུམ་ཚུདཔ་མས་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་འདུ་གི་གཙུག་སྡེ་གིས་གཅིག་ཏེ་དེ་ལས་རྒྱལ་ཡོངས་ཚོགས་སྡེ་གི་གཙུག་སྡེ་གིས་གཉིས་སྦེ་ཏེ་བསྡོམས་ཀྱིས་ང་བཅས་ར་གཙུག་སྡེ་གསུམ་གྱིས་སྦེ་འབདཝ་ད་ལུ་འབྲུག་གི་སྤྱི་ཚོགས་ཟེར་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཕྱག་འགན་བཟུམ་ཅིག་འབད་རུང་ཡང་ཁག་ཆེ་ཤོས་ར་ང་བཅས་ར་ཁྲིམས་འདི་ཚུ་བརྩམ་ནི་གི་འགན་ཁུར་གཙོ་བོ་ཅིག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་བརྩམ་མི་སྐབས་སུ་ལུ་འབད་རུང་ཡང་ད་ཨ་ནི་གཙུག་སྡེ་གསུམ་ནང་ལས་ར་ཆ་འཇོག་གནང་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཆ་འཇོག་གྲུབ་པའི་གི་བཅའ་ཁྲིམས་སྦེ་ར་དེ་སྦེ་ངོས་ལེན་དོ་ཟེར་ཞུ་ནི་ལགས། དཔལ་ལྡན་འབྲུག་པའི་རྒྱལ་ཁབ་འདི་གཞན་ཕན་གྱི་མཛད་བྱ་ལུ་རྣམ་པར་བཀྲ་བའི་ཆོས་རྒྱལ་མངའ་བདག་ཡབ་སྲས་ཚུ་གིས་ཆོས་སྲིད་ཟུང་འབྲེལ་གྱི་ཆབ་སྲིད་ལེགས་བསྒྱུར་གནང་བའི་ཁར་རྒྱལ་ཁབ་ཀྱི་རང་དབང་རྩ་བརྟན་དུ་བཟོ་གནང་མི་འདི་ཡ་མཚན་ཆེ་བའི་མཛད་བྱ་བླ་ན་མེདཔ་ཅིག་ཨིན་པས་ཟེར་ཞུ་ནི། འདི་གི་ནང་ལས་ཡང་མི་སེར་གྱི་བདེ་སྐྱིད་ལུ་ཐུགས་བརྩེ་རྒྱ་ཆེན་པོ་སྦེ་གནང་སྟེ་སྤྱི་ལོ་2008ལུ་དབང་སྲིད་ཕྱིར་སྤེལ་གྱི་སྒོ་ལས་དམངས་གཙོའི་རིང་ལུགས་འགོ་བཙུགས་གནང་ཡི་ཟེར་ཞུ་ནི། དེ་ལས་ཚུར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་རྩ་བརྟན་བཞག་ནི་དང་ཡུན་བརྟན་ཅན་གྱི་མི་སྡེ་དཔལ་འབྱོར་གོང་འཕེལ་བཏང་ནི། དེ་ལས་ཆོས་དང་ལམ་སྲོལ་ཉམས་སྲུང་དང་རྒྱུན་སྐྱོང་འཐབ་ནི། དོན་སྨིན་ཅན་གྱི་གཞུང་སྐྱོང་ལེགས་ལྡན་དངོས་སུ་འབྱུང་ཐབས་ལུ་དབུ་འཕང་མཐོ་བའི་དགག་བཤེར་དང་ཚད་མཉམ་གྱི་གཙུག་སྡེ་ཚུ་གཞི་བཙུགས་གནང་སྟེ་ཡོདཔ་ཨིན། འདི་ཚུ་གི་གྲས་ལས་རྩ་ཁྲིམས་ཆེན་མོའི་ཁྱབ་དབང་ནང་འཁོད་ཁྲིམས་བཟོ་དང་བསྐྱར་ཞིབ་ཀྱི་འགན་དབང་ཧྲིལ་བུམ་ཡོད་མི་དབུ་འཕང་མཐོ་བའི་གཙུག་སྡེ་གཅིག་འདི་འབྲུག་གི་རྒྱལ་ཡོངས་ཚོགས་སྡེ་འདི་ཨིན། བསྐྱར་ཞིབ་ཀྱི་ཚོགས་ཁང་གི་འགན་ཁུར་འདི་ད་ང་བཅས་ཀྱིས་གནང་བའི་སྒང་ལས་ད་ཚོགས་ཆུང་གི་དབང་དུ་ལུ་བཏང་སྟེ་གིས་སྦེ་ང་བཅས་ར་གཞུང་གིས་ཕྱག་ལཱ་གནང་ཡོད་པའི་གི་ད་སྲིད་བྱུས་དང་ལམ་སྟོན་འདི་ཚུ་གི་ཏེ་བྱ་ཐབས་བདེཝ་མ་བདེཝ། དེ་ལས་ཡར་ལས་མར་ང་བཅས་ར་གི་ད་སྲིད་བྱུས་དང་ལམ་སྟོན་ཏེ་འདི་བཟུམ་སྦེ་བཅའ་ཁྲིམས་འདི་ཚུ་ཏེ་བསྟར་སྤྱོད་འབད་སྦེ་སྡོདཔ་ད་ལུ་ད་བསྟར་སྤྱོད་འབད་བའི་གི་ནམ་དུས་ནང་ལུ་ད་མི་སེར་ལུ་དཀའ་ངལ་ཡོད་ག་མེད་ག། ད་ཨ་ནི་འདི་ཚུ་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞིབ་འཚོལ་གྱི་ཐོག་ལས་སྦེ་གྲོས་བསྟུན་ཞལ་འཛོམས་ཀྱི་ཐོག་ལས་སྦེ་བསྟུན་གྲོས་བྱུང་ཞིནམ་ད་ལུ་འདི་སེལ་ཐབས་ཀྱི་ཐབས་ལམ་འདི་ཚུ་སྟོན་ཏེ་གིས་སྦེ་འབད་བ་ལས་བརྟེན་ད་ཨ་ནི་འབད་བའི་སྒང་ལས་སེལ་ཐབས་ཀྱི་ཐབས་ལམ་འདི་ཚུ་ག་ར་ཕྱོགས་སྒྲིག་འབད་དེ་གིས་སྦེ་ཏེ་ང་བཅས་ར་ནཱ་ཚོགས་སྡེ་ནང་ལུ་ཕུལ། དེ་ལས་ཚོགས་སྡེ་གི་ཚོགས་ཁང་ནང་ལུ་ཏེ་མ་བཏུབ་བཏུབ་སྦེ་བསྟུན་གྲོས་རྐྱབ་སྦེ་ཏེ་གཞུང་ལུ་སྙན་སྒྲོན་འབད་རུང་གྲོས་འདེབས་འབད་རུང་ཕུལ་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ཀྱི་འགན་ཁུར་གཅིག་འདི་ད་ཨ་ནི་བསྐྱར་ཞིབ་ཀྱི་ཚོགས་ཁང་སྦེ་ཏེ་གནང་མི་འདི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་འགན་ཁུར་གཉིས་པ་འདི་ལྷོདཔ་ད་ལུ་ཏེ་ང་བཅས་ཀྱི་ཁྲིམས་བཟོ་གི་འགན་ཁུར་ཅིག་ཡོད་ཟེར་ཞུ་ནི། ད་ཨ་ནི་གི་ཁྲིམས་བཟོ་གི་འགན་ཁུར་འདི་ཏེ་ང་བཅས་འབདན་ཏེ་རི་བོ་ཡི་སྤྱི་བོ་ཅིག་བུན་སི་བ་ཡི་ཕངམ་ཅིག། ཏེ་ག་ཅི་སྨོ་ཟེར་བ་ཅིན་ད་འདི་ནང་འཐུས་མི་ཏེ་ག་ར་ཁྲིམས་བཟོ་གི་མཁས་མཆོག་ ཏེ་སྔོན་མ་ལས་ར་ཏེ་ཤེས་ཡོན་སྦྱང་པའི་སྒང་ལས་དེ་སྦེ་འོངམ་མེན་པར་ཏེ་རང་རང་སོ་སོ་སྔོན་མ་ཞི་གཡོགཔ་ལས་སྦེ་ལ་ལུ་ཅིག་ཏེ་ཁག་འབགཔ་ལས་སྦེ་འོང་སྦེ་འབདཝ་ད་ལུ་ད་ཨ་ནི་ཅིག་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཨིན་རུང་ནཱ་གི་ཚོགས་སྡེ་གི་འགན་ཁུར་འདི་འབག་ཚར་ཡར་སྒང་ལས་ཁྲིམས་བཟོ་གི་འགན་ཁུར་འདི་ཏེ་ག་ནི་བ་ཡང་ཁག་ཆེཝ་ཅིག་སྦེ། ད་འདི་ནང་ལུ་ང་བཅས་ཀྱི་ཁྲིམས་བཟོ་གི་འགན་ཁུར་ཟེར་ཡར་སྒང་ལས་རྒྱལ་ཁབ་ཀྱི་གནས་སྟངས་ཏེ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་གསརཔ་བཞེངས་དགོ་རུང་ད་ཨ་ནི་ཁྲིམས་བཟོ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཞེངས་དགོ་ཟེར་ཞུ་ནི། ད་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་ད་འདི་ནང་ལུ་ག་དེམ་ཅིག་སྦེ་འཕྲི་སྣོན་འདི་མཛད་དགོ་རུང་ད་འཕྲི་སྣོན་མཛད་པའི་ཟེར་ཡར་ལས་ད་འདི་ནང་ལུ་དོན་ཚན་གསརཔ་གབ་སྟེ་སྦེ་བཙུགས་དགོ་དེ་འབད་ཟེར་ཅི་རུང་སྔོན་མ་གི་རྙིངམ་འདི་ད་ང་བཅས་ཀྱི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཁེ་ཕན་བསྟར་སྤྱོད་ཁེ་ཕན་གནམ་མེད་ས་མེད་མ་ཐོབ་པ་ལས་བརྟེན་ཏེ་གིས་སྦེ་ཕྱིར་དབྱུང་མཛད་དགོ་རུང་ད་ཨ་ནི་ཁྲིམས་འདི་གི་ང་བཅས་ར་གི་ཁྲིམས་བཟོ་གི་འགན་ཁུར་ལས་བརྟེན་ཏེ་གིས་སྦེ་འབྱུང་འོང་ཟེར་ཞུ་ནི་ལགས། ད་ཨ་ནི་འགན་ཁུར་ཐད་ཀར་དུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་གི་འགན་ཁུར་དང་བསྐྱར་ཞིབ་ཀྱི་འགན་ཁུར་འདི་བསྣམས་ཏེ་གིས་སྦེ་ཏེ་ང་བཅས་ར་གཞུང་རྩ་བ་གསུམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ང་བཅས་ར་མི་སེར་གྱི་རེ་བ་དང་རེ་འདུན་ཏེ་རྒྱལ་ཁབ་མཐའ་དབུས་མེད་པར་ད་དཔྱེ་འབད་བ་ཅིན་རྫོང་ཁག་20་དང་ཏེ་རྒེད་འོག་205་གི་མི་སེར་རེ་རེ་བཞིན་དུ་གི་བསམ་འཆར་དང་ཐུགས་འདུན་འདི་ཚུ་འདི་སྒྲུབ་མི་ཚུགས་འོང་། ཨིན་དེ་ར་འབད་ཟེར་ཅི་རུང་ཏེ་རྒྱ་ཆེ་ས་ལས་སྦེ་འབད་སྦེ་ཐོན་སོང་པ་ཅིན་རྒྱལ་ཁབ་རང་དབང་རང་བཙན་དང་ཏེ་ང་བཅས་ར་གི་འཕྲལ་དང་ཕུགས་ཀྱི་གནས་སྟངས་འདི་ཏེ་ང་བཅས་ཚོགས་སྡེ་གིས་འབདཝ་ད་ལུ་ཏེ་ཨ་ནི་ཁག་གཉིས་ནང་ལུ་སྦེ་ང་བཅས་ཀྱིས་ཧིང་སངས་ས་སྦེ་ར་འབག་འོང་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་འདི་སྤྱི་ཚོགས་དང་འབྲེལ་བའི་ལཱ་འགན་ཚུ་ལུ་རྒྱབ་སྣོན་དང་ཕན་གྲོགས་འབད་མི་ཞི་གཡོགཔ་ཨིན་མི་ཡོངས་ཁྱབ་དྲུང་ཆེན་ཅིག་གིས་འགོ་ཁྲིད་འབད་དེ་ཡིག་ཚང་གཅིག་གི་བདག་སྐྱོང་ཐོག་ལུ་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་མི་ཁྱད་ལྡན་གྱི་འཐུས་མི་ལྔ་དང་རྫོང་ཁག་20་ལས་བཙག་འཐུ་ལས་གྲུབ་པའི་འཐུས་མི་20་འབདཝ་ད་འཐུས་མི་25་ཡོད་པའི་འདུས་ཚོགས་ཅིག་ཨིན། ཏེ་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད་མི་ཅིག་འབདཝ་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་དང་དེའི་འཐུས་མི་གཅིག་གིས་སྲིད་དོན་ཚོགས་པ་གང་རུང་གཅིག་གི་ཁོངས་སུ་འབྲེལ་གཏོགས་མེད་པར་གནས་དགོཔ་ཨིན་པས་ཟེར་ཞུ་ནི། ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་ག་འབད་དེ་གིས་ར་འབད་རུང་སྲིད་དང་འབྲེལ་བ་མེད་པར་སྡོད་དགོ་པའི་སྐོར་ལས་ཏེ་ད་ང་ར་གིས་ཤེས་ཞིབ་མཐོང་ཚུལ་ཅིག་ཞུ་འགྱོ་ཅིག་འབད་བ་ཅིན་དང་པ་ར་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་འགྱོ་ཅིག་འབད་བ་ཅིན་དེ་ནང་ལུ་ང་བཅས་འཐུས་མི་རྐྱངམ་ཅིག་མ་དོ་བར་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་བཅའ་མར་གཏོགས་མི་གི་འདེམས་ངོ་ཅིག་ཨིན་དེ་གིས་ར་འབད་རུང་དེ་སྲིད་དོན་ཚོགས་པ་ཅིག་དང་འབྲེལ་བ་མེདཔ་སྦེ་འབྲེལ་གཏོགས་མེདཔ་སྦེ་སྡོད་དགོ་ཟེར་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་ཡང་དེ་སྦེ་འདུག། དེ་དང་རིགས་བསྒྲེས་ཏེ་སྦེ་ང་བཅས་ཚོགས་སྡེ་གི་བཅའ་ཁྲིམས་ནང་ཨིན་དེ་གིས་ར་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་གིས་སྲིད་དོན་དང་ཚོགས་པ་ཅིག་དང་གཅིག་ཁར་འབྲེལ་བ་འབྲེལ་གཏོགས་མེདཔ་སྦེ་སྡོད་དགོ་ཟེར། ཏེ་ཨ་ནི་ཡོད་དགོ་མི་འདི་ཡང་གནད་དོན་ག་ཅི་ལས་བརྟེན་ཏེ་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ཆ་རྐྱེན་ཡོད་པའི་གི་ཐོག་ཁ་ལུ་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་བའི་གི་ནམ་དུས་ལུ་ཏེ་བསྐྱར་ཞིབ་འབད་བའི་གི་ནམ་དུས་ལུ་ང་བཅས་ཀྱིས་བསྐྱར་ཞིབ་འདི་ག་ཅི་ར་འབད་ནི་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ཏེ་གཞུང་གི་ཕྱག་ལཱ་སྲིད་བྱུས་དེ་ལས་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཁྲིམས་བཟོ་གི་ཨིན་རུང་འདྲ་སྲིད་བྱུས་ཀྱི་གསུང་གྲོས་གནང་རུང་འདྲ་འདི་དང་རིགས་བསྒྲེས་ཏེ་གིས་སྦེ་རྒྱལ་ཁབ་ལུ་ཕན་ནུས་ཆེ་བའི་གི་གསུང་གྲོས་ག་ཅི་ར་གནང་སྟེ་གིས་འབད་རུང་ཏེ་གཞུང་སྐྱོང་གི་ཚོགས་པ་གི་ཁ་ཐུག་ལས་གསུང་གྲོས་ག་དེ་སྦེ་གནང་དོ་ག། འདི་དང་རིགས་བསྒྲེས་ཏེ་སྦེ་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་གིས་སྦེ་གསུང་གྲོས་གནངམ་དང་མ་གནངམ་གྱི་བསྐྱར་ཞིབ་འབད་ནི་གི་འགན་ཁུར་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་སྲིད་བྱུས་གཞུང་གིས་ཁོང་ར་གིས་མཛད་པའི་གི་ཕྱག་ལཱ་འདི་ཚུ་གི་ཁ་ཐུག་ལས་ང་བཅས་ཀྱིས་བསྐྱར་ཞིབ་འབད། འདི་ནང་ལུ་རེས་སྐབས་རྒྱབ་སྣོན་ཕུལ་དགོཔ་ཡང་ཐོན་འོང་། རེས་སྐབས་ཏེ་ང་བཅས་ཀྱིས་བཀག་ཆ་འབད་དགོཔ་ཡང་ཐོན་འོང་ལགས། ཏེ་ད་ཨ་ནི་འབད་བའི་གི་ནམ་དུས་ལུ་ང་བཅས་ཀྱི་ཁ་ཐུག་ལས་ག་ཅི་བལྟཝ་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་བསྐྱར་ཞིབ་འབད་བའི་གི་ནམ་དུས་ལུ་འདི་གིས་རྒྱལ་ཁབ་ལུ་ཕན་ནུས་ག་དེ་སྦེ་ཡོདཔ་ཨིན་ན། སྤྱིར་བཏང་མི་སེར་ལུ་ག་དེ་སྦེ་ཕན་རླབས་ཆེཝ་ཨིན་ན། ཏེ་འདི་ཚུ་གི་ཁ་ཐུག་ལས་མནོ་བསམ་བཏང་སྟེ་འགྱོ་བའི་གི་ནམ་དུས་ལུ་ལེགས་ཤོམ་ཡོད་པ་ཅིན་ཕྱག་ལཱ་འདི་ལེགས་ཤོམ་ཡོདཔ་འགྱོ་ཅིག་འབད་བ་ཅིན་ལེགས་ཤོམ་འདུག་སྨ་རེ་ཟེར། འདི་མ་བཏུབ་པ་ཅིན་བཀག་ཆ་འབད་དགོ་པའི་གི་སྐོར་ལས་ང་བཅས་ཀྱིས་ཞུ་བ་ཕུལཝ་ད་ལུ་འདི་སྲིད་དོན་དང་འབྲེལ་གཏོགས་ཀྱི་གྲལ་ཁར་མི་འགྱོ་ཟེར་ཞུ་ནི་སྦེ་ཨིན་ལགས། སྲིད་དོན་དང་འབྲེལ་གཏོགས་འདི་ག་ཅི་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་འདི་ནང་ལུ་སྲིད་དོན་ཚོགས་པ་ཅིག་གི་ཁ་ལུ་ཉན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དཔེ་འབད་འགྱོ་ཅིག་འབད་བ་ཅིན་འཐུས་མི་ཅིག་གི་ཁ་ཐུག་ལས་སྲིད་དོན་ཚོགས་པ་འདི་གིས་ཕྱག་ལཱ་ག་བཟུམ་གནང་སྟེ་གིས་ར་འབད་རུང་འདྲ་རྒྱལ་ཁབ་ལུ་ཕན་མ་ཐོགས་པའི་གི་ཕྱག་ལཱ་གནང་སྟེ་གིས་ར་འབད་རུང་འདྲ་རང་གི་སྲིད་དོན་ཚོགས་པ་གི་དབང་ལུ་ཐལ་ཞིནམ་ལས་འདི་ནང་ལུ་ཏེ་ད་ཨིནམ་མེནམ་བཟོ་མེནམ་ཨིནམ་བཟོ་སྟེ་གིས་སྦེ་རྒྱབ་སྐྱོར་འབད་ཡར་སོང་པ་ཅིན་འདི་སྲིད་དོན་དང་འབྲེལ་གཏོགས་འབད་ཡར་སོང་པའི་གི་གནས་སྟངས། ཏེ་ད་དཔེ་འབད་བ་ཅིན་ང་བཅས་ནཱ་རྒྱལ་ཡོངས་ཚོགས་སྡེ་བཟུམ་ཅིག་ནང་ལུ་མི་ངོམ་25་ཡོད། ཏེ་ད་ཚོགས་རྒྱན་10་འདི་གིས་ར་འབད་རུང་གནད་དོན་ཅིག་གི་ཚོགས་རྒྱན་10་འབད་ཡར་སོངམ་འདྲཝ་ཅིག་འབད་བ་ཅིན་མི་ངོམ་24་འདི་གིས་འདི་མ་དགོཔ་སྦེ་ཡར་སོང་གཅིག་འདི་གིས་དགོཔ་སྦེ་ཡར་སོང་པ་ཅིན་འདི་ནང་ལུ་ཡང་ཝའེ་ག་དེ་སྦེ་ཨིན་ན་ཟེར་མི་ཅིག་སྲིད་དོན་ཚོགས་པ་ཅིག་གི་དབང་ལུ་ཐལ་ཏེ་མེན་ན་ཟེར་མི་གི་དྲི་བ་ཡང་བཀོད་མི་ཐོནམ་མས་པ་ལགས་ཕྱི་ཁ་ལས་ཕར། ད་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་གིས་ཕྱག་ལཱ་གནང་པའི་ནམ་དུས་ལུ་ང་བཅས་ཀྱི་གཞུང་གི་འཆར་གཞི་སྲིད་བྱུས་ལས་སྣ་འདི་ཚུ་ག་ཅི་ར་བསྐྱར་ཞིབ་འབད་དེ་གིས་ར་འབད་རུང་འདི་ནང་ལུ་རེས་སྐབས་ ལ་ལུ་ཅིག་ལེགས་ཤོམ་ཨིན་པས་ཟེར། ལ་ལུ་ཅིག་འདི་ནང་ལུ་ད་ལེགས་ཤོམ་མེན་པས་བཀག་ཆ་འབད་དགོ་པས་ཟེར་ཐོན་མི་འདི་ཚུ་འདི་སྲིད་དང་འབྲེལ་གཏོགས་འབད་ནི་མེན་པར་འབད་ཞིན་ན་ཕར་གཙོ་བོ་ར་ཁོང་གིས་འབད་མི་ཕྱག་ལཱ་འདི་ལུ་བསྐྱར་ཞིབ་འབད་ནི་འདི་གིས་ཏེ་འདི་ལུ་འདི་ཏེ་ད་འབྲེལ་གཏོགས་འབད་བའི་གི་གྲལ་ཁར་མི་ཚུད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་འཆར་སྣང་དང་དམིགས་ཡུལ་ཚུ་སྒྲུབ་ནིའི་དོན་ལུ་རྒྱལ་ཡོངས་ཚོགས་སྡེ་དྲུང་ཆེན་ཡིག་ཚང་གིས་སྤྱིར་བཏང་བདག་སྐྱོང་དང་དངུལ་འབྲེལ་བརྡ་དོན་དང་བརྡ་བརྒྱུད་ལྷག་པར་དུ་འཐུས་མི་ཚུ་ལུ་ཁྱད་རིག་གི་ཞིབ་འཚོལ་དང་ཚོགས་ཆུང་གི་ཞལ་འཛོམས་ཚུ་ནང་གྲོས་བསྟུན་གྱི་དོན་ལུ་ཁྲིམས་འབྲེལ་གྱི་བསླབ་སྟོན་དང་ཞབས་ཏོག་ཚུ་ཕུལ་དོ་ཡོདཔ་ཨིན་པས། ང་བཅས་རྒྱལ་ཡོངས་ཚོགས་སྡེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཆེད་དོན་ཅན་གྱི་འཐུས་མི་ཚུ་ལུ་ཞབས་ཏོག་འདི་ང་བཅས་ཀྱིས་སྣ་ཁ་མ་འདྲཝ་ལེ་ཤ་ཅིག་ར་ཕུལ་དོ་ཟེར་ཞུ་ནི་ལགས། ད་འདི་གི་ནང་དོན་ནི་ལས་ཞབས་ཏོག་གི་ཐད་ཁར་ཁྲིམས་བཟོ་དེ་ལས་བསྐྱར་ཞིབ་ཞིབ་འཚོལ་བརྡ་དོན་དང་བརྡ་བརྒྱུད་དེ་བཟུམ་སྦེ་དངུལ་འབྲེལ་དེ་བཟུམ་སྦེ་སྐད་སྒྱུར་ཚུ་ཏེ་གཙོ་རིམ་ཅན་གྱི་ཞབས་ཏོག་ཅིག་སྦེ་ང་བཅས་ཀྱི་ཏེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཏེ་ཉིནམ་ཨ་རྟག་ར་ཏེ་དུས་རྟག་བུ་ནངས་པ་ར་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་བདག་སྐྱོང་གི་ཏེ་ཞབས་ཏོག་བཟུམ་ཅིག་འབད་བ་ཅིན་ཏེ་འཐུས་མི་ཚུ་ཕར་ཁོང་ར་རང་སོ་སོའི་རྫོང་ཁག་ནང་ལུ་ཏེ་ལྟ་སྐོར་བྱོན་པའི་གི་སྐབས་ལུ་འདི་ལུ་ལས་རིམ་སྒྲིག་ནི་དང་དེ་ལས་དེ་བཟུམ་སྦེ་ཕར་ཏེ་རྫོང་ཁག་ནང་ལུ་ཞབས་ཏོག་ཕུལ་དགོཔ་ཡོད་མི་ཚུ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། ཏེ་འདི་དང་ཅོག་ར་གཅིག་སྦེ་ཏེ་ག་དེམ་ཅིག་སྦེ་ཁོང་ཏེ་ཕར་ཏེ་ས་གོ་གི་གནས་སྟངས་ནང་ལུ་ཏེ་ཉེན་སྲུང་གི་དཀའ་ངལ་རེ་ཡོདཔ་ཨ་ནཱ་ལུ་ཉེན་སྲུང་རེ་དགོཔ་འདྲཝ་ཅིག་འབད་བ་ཅིན་ཏེ་གནད་དོན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཉེན་སྲུང་གི་ཞབས་ཏོག་འདི་ཚུ་བཅའ་སྒྲིག་རྐྱབ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་ལུ་རྩ་ཁྲིམས་ཆེན་མོའི་ཁྱབ་དབང་ནང་འཁོད་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་རྒྱལ་ཁབ་ཀྱི་མཐའ་དོན་སྒྲུབ་ནི་དང་མི་སེར་གྱི་རེ་འདུན་བསྐང་ནིའི་དོན་ལུ་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ཚུ་ཉེན་སྲུང་མཛད་དགོ་པའི་ཁར་རྒྱལ་ཡོངས་ལུ་གལ་གནད་ཆེ་བའི་གཞུང་གི་སྲིད་བྱུས་དང་གོང་འཕེལ་གྱི་འཆར་གཞི་ལས་རིམ་ཚུ་གུ་བསྐྱར་ཞིབ་གནང་ནིའི་འགན་དབང་ཧྲིལ་བུམ་ཡོདཔ་ལས་བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་དོ་ཡོདཔ་ཨིན། ང་བཅས་ར་རྒྱལ་ཡོངས་ཚོགས་སྡེ་འདི་སྲིད་དང་ཐ་དད་ཨིན་ལགས། སྲིད་དང་འབྲེལ་བ་མེད་པའི་གི་ཏེ་ཚོགས་ཁང་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ཕྱག་ལཱ་སྲིད་བྱུས་ཀྱི་ཐད་ལས་ཕྱག་ལཱ་གནང་རུང་ང་བཅས་ར་ཁྲིམས་བཟོ་གི་ཁ་ཐུག་ལས་ཕྱག་ལཱ་གནང་རུང་ག་ཅི་ར་འབད་རུང་ཏེ་ང་བཅས་གཞི་བཞག་ས་ཅིག་འདི་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་ལྟར་དུ་སྦེ་ཏེ་རྩ་ཁྲིམས་ཆེན་པོ་འདི་ལུ་ར་གཞི་བཞག་ཁྲིམས་འདི་ལུ་ར་གཞི་བཞག་སྦེ་ཏེ་ཕྱག་ལཱ་མཛད་པས་ཟེར་ཞུ་ནི་ལགས། ཏེ་དེ་གི་ནང་ལས་ཏེ་ང་བཅས་ར་ད་ཕྱག་ལཱ་འདི་ཏེ་གཙོ་བོ་ར་ང་བཅས་ར་རྒྱལ་ཁབ་འདི་ནང་འབད་བ་ཅིན་སྲིད་བྱུས་ཅིག་བསྐྱར་ཞིབ་འབད་ནི་འབད་རུང་ད་ཁྲིམས་ཅིག་བསྐྱར་ཞིབ་འབད་ནི་འབད་རུང་གཞི་བཞག་ས་གི་ཏེ་ངོ་མ་འདི་ར་ང་བཅས་ར་གི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་རྩ་ཁྲིམས་ཆེན་པོ་འདི་ཅིག་དེ་ལས་ང་བཅས་ར་ནཱ་ལས་ཕར་ཁྲིམས་ཡོད་པའི་གི་དེ་གི་ནང་ལས་ང་བཅས་ར་སྲིད་བྱུས་ཀྱི་ཐད་ཁར་ལྷོད་པ་ཅིན་ཏེ་ང་བཅས་ར་ཏེ་ད་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་Gross National Happiness ཟེར་སྨོ་ལགས། ཨ་ནི་གི་ཀ་ཆེན་བཞི་ཨ་ནི་གུ་གཞི་བཞག་འབད་ཞིནམ་ལས་སྲིད་བྱུས་བསྐྱར་ཞིབ་འབད་ནི་འབད་རུང་གཞི་འདི་ཨ་ནི་གུ་ར་བཞག་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཕྱག་ལཱ་གནངམ་ཨིན་ཟེར་ཞུ་ནི་ལགས། དེ་གི་ནང་ལས་གཅིག་འདི་ཏེ་ང་བཅས་ར་ཕྱག་ལཱ་གནངམ་ད་ལུ་ང་བཅས་ར་གི་ད་ཏེ་དང་པ་འདི་ར་ང་བཅས་ཀྱི་སེམས་ཁ་ལུ་ག་ཅི་དྲན་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་སྲིད་དང་འབྲེལ་བ་མེད་མི་ཅིག་ཨིནམ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་ལུ་ར་ཏེ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་དེ་གི་ནང་ལས་ཏེ་ང་བཅས་ར་གི་དེ་ལས་ག་ཅི་སྲིད་བྱུས་ཁྲིམས་ག་ཅི་ར་བརྩམ་རུང་མི་སྡེ་ནང་ལུ་ཏེ་ཕན་པ་སྦོམ་ང་བཅས་ར་གི་དཔལ་འབྱོར་གོང་འཕེལ་ལུ་ཏེ་ཕན་པ་སྦོམ་ཐོགས་ནི་གི་ཏེ་སྲིད་བྱུས་ཚུ་ལུ་ར་ཏེ་གཞི་བཞག་སྟེ་སྦེ་དེ་སྦེ་ཕྱག་ལཱ་གནང་དོ་ཟེར་ཞུ་ནི། ཏེ་དེ་གི་ནང་ལས་ང་བཅས་ར་སྲིད་བྱུས་དང་ཁྲིམས་ག་ཅི་ར་བསྐྱར་ཞིབ་འབད་ནི་འབད་རུང་ཧེ་མ་གི་ད་ལྟོ་གི་མ་འོངས་པ་ནང་གི་ཏེ་ཨ་ནི་དབྱེ་བ་གསུམ་འདི་སེམས་ཁར་དྲན་འབད་ཞིནམ་ལས་ཏེ་ཕྱག་ལཱ་དེ་སྦེ་གནང་དོ་ཟེར་ཞུ་ནི། ད་ཧེ་མ་གི་ཟེར་བ་ཅིན་ཧེ་མ་གི་སྲིད་བྱུས་ག་དེ་སྦེ་འདུག། ཁྲིམས་འདི་ཚུ་ག་དེ་སྦེ་འདུག། ད་ལྟོ་ག་དེ་སྦེ་ལག་ལེན་འཐབ་སྟེ་ནཱ་ལས་ཕར་ལུ་མ་འོངས་པ་ནང་ལུ་ང་བཅས་ར་གིས་ཏེ་ཡར་རྒྱས་ག་དེ་སྦེ་གཏང་ནི་ཨིན་ན་ཏེ་ཨ་ནི་ཚུ་གི་སྐོར་ལས་ཏེ་ང་བཅས་ཀྱིས་གསུང་གྲོས་འདི་ཚུ་ཏེ་གཞི་ཨ་ནི་ཚུ་གུ་ར་བཞག་སྦེ་སྦེ་ཏེ་དེ་སྦེ་བསྐྱར་ཞིབ་འབད་ཡོད་ཀྱི་ནམ་དེ་འདི་ཁར་ལུ་ཏེ་སེམས་ཁར་འདི་ཚུ་དྲན་ཏེ་ར་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཀྱི་རང་བཙན་དང་བདེ་སྲུང་ལུ་ཉེན་ཚབས་ཆེ་བའི་གནད་དོན་རེ་ཡོད་ན་མ་གཏོགས་རྒྱལ་ཡོངས་ཚོགས་སྡེའི་ཚོགས་འཛོམས་ཚུ་མི་མང་ཀུན་མཐོང་གི་ཐོག་ལུ་དགོས་མཁོ་དང་བསྟུན་ལོ་ངོ་རེ་ནང་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོཔ་ཨིན་པས་ཟེར་ཞུ་ནི། ཚོགས་བཞུགས་ཟེར་རུང་ད་ང་བཅས་ཀྱིས་ཧེ་མ་ར་གྲོས་གཞི་བཟོ། དེ་ལས་གྲོས་གཞི་གི་བཟོ་བའི་མཐའ་མ་ལུ་ཏེ་ང་བཅས་ཀྱིས་རིམ་པ་བཞིན་དུ་སྦེ་ང་བཅས་ནཱ་ཚོགས་ཁང་ནང་ལུ་གསུང་གྲོས་གནང་འོང་ལགས། ད་དཔྱེ་འབད་བ་ཅིན་ཏེ་ཁྲིམས་ཅིག་ང་བཅས་ཀྱི་ནཱ་དཔྱད་ཡིག་ཅིག་རྒྱལ་ཡོངས་ཚོགས་སྡེ་ནང་ལས་འགོ་བཙུགས་འབད་བ་ཅིན་ཏེ་ནཱ་ལུ་རྒྱལ་ཡོངས་ཚོགས་སྡེ་གི་ཏེ་གསུང་གྲོས་རིམ་པ་གྲུབ་ཞིནམ་ལས་ང་བཅས་ཡར་རྒྱལ་ཡོངས་ཚོགས་འདུ་ནང་ལུ་བཏང་དགོ་ཟེར་ཞུ་ནི་ལགས། ཏེ་སྲིད་བྱུས་ཀྱི་བསྐྱར་ཞིབ་འབདཝ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་ཀྱི་བསྐྱར་ཞིབ་འདི་ང་བཅས་རྒྱལ་ཡོངས་ཚོགས་འདུ་ལུ་བཏང་ནི་མེད་ཟེར་ཞུ་ནི་ལགས། ཕྲང་ཕྲང་ར་ང་བཅས་ཀྱིས་གཞུང་ལུ་བཏང་དོ། གཞུང་ལུ་གྲོས་འདེབས་ཕུལ་དོ། ཨ་ནི་དང་བསྟུན་ཏེ་གིས་སྦེ་གཞུང་གིས་ངོས་ལེན་འབད་ག་མ་འབད་ག་ཤུལ་མ་གི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་ང་བཅས་དང་ལེན་ཞིབ་སྟེ་ཟེར་ང་བཅས་ཀྱིས་གྲོས་འདེབས་ཕུལ་མི་འདི་གཞུང་གིས་ཕྱག་ལཱ་མཛད་ཅི་ག་མ་མཛད་ག་ཨ་ནི་ཚུ་ག་ར་ང་བཅས་ཀྱིས་རིམ་པ་བཞིན་དུ་སྦེ་ནཱ་ཚོགས་ཁང་ནང་ལུ་ཏེ་གྲོས་འདེབས་ཕུལ་ཏེ་ལོག་གསུང་གྲོས་གནང་སྟེ་གིས་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་གཞན་མི་ད་ང་བཅས་ད་ཚོགས་བཞུགས་ཀྱི་རིམ་པ་ཟེར་རུང་ད་ང་བཅས་ཀྱི་གཞན་མི་ད་ང་བཅས་ཀྱི་གཞུང་ད་ཏི་རུ་གི་དཔྱད་ཡིག་འབད་བ་ཅིན་ཏེ་ཡར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་ལགས། ཏེ་གསུང་གྲོས་གནངམ་ད་ལུ་ཉིནམ་10གྱི་རིང་ལུ་ང་བཅས་ནཱ་ལས་ལྷོད་འོང་ལགས། ལྷོདཔ་ད་ལུ་ང་བཅས་ཀྱིས་ཏི་རུ་གི་དཔྱད་གསུང་གྲོས་གནངམ་ད་ལུ་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ལུ་ཏི་རུ་གི་དཔྱད་ཡིག་འདི་ང་བཅས་ཀྱི་ཁྲིམས་ག་ཅི་ར་འབད་རུང་ཏི་རུ་གི་དཔྱད་ཡིག་འདི་ང་བཅས་ལུ་རྒྱལ་ཡོངས་ཚོགས་འདུ་ལས་འགོ་མི་བཙུགས་ལགས། རྒྱལ་ཡོངས་ཚོགས་འདུ་ལས་འགོ་བཙུགསཔ་ཨིན་ལགས། བཙུགསཔ་ད་ལུ་ང་བཅས་ཀྱིས་ད་ཡར་ལས་བཙུགས་ཞིནམ་ལས་ནཱ་ལྷོདཔ་ད་ལུ་ང་བཅས་ཀྱིས་གསུང་གྲོས་གནང་། རིམ་པ་ཚུ་ང་བཅས་ཀྱིས་གནད་དོན་གྱི་རིམ་པ་དང་གནང་སྟེ་གིས་ང་བཅས་ཀྱིས་གསུང་གྲོས་གནང་སྟེ་གིས་སྦེ་ཞིབ་ཞིབ་ཏེ་གསུང་གྲོས་གནང་སྟེ་གིས་སྦེ་ཡར་ལོག་སྟེ་ང་བཅས་ཀྱིས་རྒྱལ་ཡོངས་ཚོགས་འདུ་ལུ་གྲོས་འདེབས་ཕུལ་འོང་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་རྒྱལ་ཡོངས་ཚོགས་འདུ་གིས་གསུང་གྲོས་གནང་མི་གི་ཏེ་གྲོས་འདེབས་ཚུ་འདི་ངོས་ལེན་མཛད་ན་མ་མཛད་ན་འདི་ཡར་རྒྱལ་ཡོངས་ཚོགས་འདུ་དང་རོགས་གཞུང་གི་ཕྱག་ལཱ་ཨིན་ཟེར་ཞུ་ནི་ཨིན་ལགས། ཁྲིམས་བཟོའི་དཔྱད་ཡིག་གཞན་གྱི་ཐད་ཁར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ནང་ག་ཏེ་འབད་རུང་འགོ་ཐོག་བཙུགས་ཆོགཔ་ཨིན་པས། ཨིན་རུང་ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་ཚུ་རྒྱལ་ཡོངས་ཚོགས་སྡེ་ནང་འགོ་ཐོག་བཙུགས་ཆོག་པའི་དབང་ཚད་མིན་འདུག་ཟེར་ཞུ་ནི། ང་བཅས་ཀྱིས་གསུང་གྲོས་འདི་ཚུ་གནང་བའི་ནང་ང་བཅས་ཀྱིས་ཏེ་ད་ང་བཅས་ར་ཕར་གསུང་གྲོས་གནང་བའི་སྐབས་ལུ་ང་བཅས་ར་ཁྲིམས་བཟོ་གི་ཁ་ཐུག་ལས་འབད་རུང་འདྲ་བསྐྱར་ཞིབ་ཀྱི་ཁ་ཐུག་ལས་འབད་རུང་འདྲ་ང་བཅས་ཀྱིས་ཕར་ལུ་ཨ་ནི་དཔྱད་ཡིག་འདི་ཚུ་ལགས། ཏེ་བིལ་ཟེར་སླབ་མི་ཨ་ནི་འདི་ཚུ་ང་བཅས་ཕར་གསུང་གྲོས་གནང་བའི་སྐབས་ལུ་ཏེ་དཔྱད་ཡིག་འདི་ཚུ་ཕར་དེ་ལས་ཆ་འཇོག་སྒྲུབ་ཐངས་ཀྱི་སྐོར་ལས་དཔྱད་ཡིག་འདི་ཚུ་གསུང་གྲོས་གནང་བའི་ནང་དེ་ར་ནངས་པ་ཅིག་ག་དེ་སྦེ་ཡར་སོང་ཟེར་བ་ཅིན་ང་བཅས་ཀྱི་ཨ་ནི་money bill and financial bill ཟེར་ལགས། ཏི་རུ་དང་ང་བཅས་ཀྱི་དངུལ་རྩིས་ཀྱི་དཔྱད་ཡིག་འདི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཡར་རོགས་དང་པ་ར་འགོ་འདི་ཡར་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་དགོ། ཡར་ལས་ཆ་འཇོག་འདི་ང་བཅས་ནཱ་ལྷོད་ཞིནམ་ལས་ང་བཅས་ནཱ་ལས་ག་དེ་སྦེ་གྲོས་འབུལ་ཕུལ་རུང་ཕུལ་ཆ་འཇོག་འདི་ཁོང་ར་ཡར་མཛད་མི་འདི་གུ་ར་ཆ་འཇོག་གྲུབ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་རྩ་ཁྲིམས་ཆེན་པོའི་གི་དགོངས་དོན་རྩ་ཁྲིམས་ཆེན་པོའི་གི་རྩ་ཚན་ཏེ་13དང་འཁྲིལ་བ་ཅིན་ག་དེ་སྦེ་སྨོ་ཟེར་བ་ཅིན་ཨ་ནཱ་ང་བཅས་ཀྱི་ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་འདི་ཏེ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འདི་ཏེ་མ་པ་ཡར་འགོ་བཙུགས་ཞིནམ་ལས་ཏེ་ཡར་ལས་སྦེ་ཏེ་ང་བཅས་ནཱ་བཏང་སྦེ་མ་པ་ཨ་ནི་སྦེ་མཇུག་བསྡུ་ཡི་ཟེར་ཏེ་ཨ་ནི་སྦེ་བཀོད་དེ་ཡོད་ལགས། ཨ་ནི་money bill and financial bill ཟེར་བའི་ལགས། shall originate only in the National Assembly, whereas any other legislative bill and will originate from either house ཟེར་བ་ལགས། ཨ་ནི་འབདཝ་ད་ད་ལྟོ་ག་དེ་སྦེ་ཡར་སོང་ཟེར་ཨ་ནི་ད་དྲང་འདི་ང་བཅས་རྩ་ཁྲིམས་ཆེན་པོ་ནང་འདི་ང་བཅས་ཀྱི་ཏི་རུ་དང་དངུལ་རྩིས་ཀྱི་དཔྱད་ཡིག་ཟེར་བ་ལགས། དེ་འབདཝ་ད་ད་ལྟོ་ཁོང་གིས་ཡར་རྒྱལ་ཡོངས་ཚོགས་འདུ་ནང་ལས་གཞུང་གི་ཁ་ཐུག་ལས་ག་དེ་སྦེ་ཆ་འཇོག་གྲུབ་སྨོ་ཟེར་ཁོང་གིས་ད་ལྟོ་ང་བཅས་ཀྱི་མི་མང་དང་དངུལ་རྩིས་ཀྱི་བཅའ་ཁྲིམས་ལགས། Public and Finance Amendment Act 2012 ཨ་ནི་ནང་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨ་ནཱ་ཁོང་གིས་money or financial bill ཟེར་ལགས། ཨ་ནི་ཏི་རུ་ཡང་ན་དངུལ་རྩིས་ཀྱི་བཅའ་ཡིག་ཟེར། ཨ་ནི་འབད་ནི་འདི་གིས་ཁོང་གིས་ད་ལྟོ་ག་དེ་སྦེ་རྩིཝ་སྨོ་ཟེར་བ་ཅིན་ཁོང་གིས་ཨ་ནི་གནམ་ལོ་2012ནང་ཨ་ནི་མི་མང་གི་དངུལ་རྩིས་ཀྱི་ཏེ་བཅའ་ཡིག་འདི་བཅའ་ཁྲིམས་འདི་འཕྲི་སྣོན་མཛད་པའི་སྐབས་ལུ་ཨ་ནི་ང་བཅས་ར་ཏི་རུ་ཡང་ན་ང་བཅས་རའི་དངུལ་རྩིས་ཀྱི་ཏེ་བཅའ་ཡིག་ཟེར་མི་འདི་ཨ་ནི་སྦེ་ཚུད་ནི་འདི་གིས་ཁོང་ད་ལྟོ་ཨ་ནི་ལག་ལེན་འཐབ་ནི་འདི་གིས་འགོ་ཡར་ལས་མར་བཙུགས་དགོ། ཏེ་ང་བཅས་ཡར་ལས་ར་འབད་ཐག་ཆོད་ཟེར། Money bill should originate from ནི་ཨིན་ལགས། ཏེ་དེ་འབདཝ་ད་ང་བཅས་ཀྱི་ཁ་ཐུག་ལས་ནཱ་ལས་གྲོས་འབུལ་ད་ད་ལྟོ་ག་དེ་ཕུལ་དགོ་ཟེར་ང་བཅས་ན་ཧིང་གཞེས་ནིང་ང་བཅས་ཕུལ་ཡི་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་ལྟོ་ཁྱོད་ཀྱིས་ཁོང་གིས་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་འདུ་གི་ཡར་ལུ་ད་ལྟོ་མཛད་པའི་སྐབས་ལུ་when they implement, they are implementing everything as per the ཨ་ནི་Public and Finance Amendment Act དང་འཁྲིལ་ཏེ་འབད་དེ་འབད་ལགས། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ཁོང་ལུ་རི་ཀོ་མེན་ཌེ་ཤཱན་འདི་ཚུ་ང་བཅས་ཁོང་ལུ་གྲོས་འབུལ་འདི་ཚུ་ག་དེ་སྦེ་ཕུལ་དགོ་ཟེར་བ་ཅིན་ཨ་ནི་སེཀ་ཤཱན་གཉིས་ལུ་ད་སེཀ་ཤཱན་46A དང་46B ལགས། ཨ་ནི་ཆ་ཨ་ཙི་ཅིག་ནཱ་ལས་ཕར་འཕྲི་སྣོན་མཛད་གནང་ཟེར་ང་བཅས་ཁ་ཐུག་ལས་ལོག་ཅི་ལོག་ཅི་ཏེ་གཞུང་ལུ་ཏེ་ནི་ཕུལ་ཏེ་ཡོད། ཏེ་ང་བཅས་ཁ་ཐུག་ལས་རེ་བ་དང་རེ་ཆེ་འབད་རུང་གཞུང་གི་ཁ་ཐུག་ལས་ཨ་ནི་གཉིས་མཛད་སོང་པ་ཅིན་ང་བཅས་ལྟར་ཕར་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ་ཏེ་ཨིན་པས་ལགས། ཨ་ནི་དང་འཁྲིལ་འབད་ན་ཁོང་གིས་ཨ་ནི་ཧེ་མ་མི་མང་དང་དངུལ་རྩིས་ཀྱི་བཅའ་ཁྲིམས་གནམ་ལོ་2007་2007ནང་འབད་བ་ཅིན་འདི་མེད་པས་ལགས། འདི་ག་འདི་ཨ་ནི་ང་བཅས་རྩ་ཁྲིམས་ཆེན་པོ་དང་ལྟ་དྲང་སྟེ་ར་ཡོད་པས་ལགས། Money bill and financial bill shall ཟེར་ཨ་ནི་ཅོག་འཐདཔ་ཨོ་རི་ཇི་ནེཊ་ཨ་ནི་ད་ནཱ་ལུ་ཁོ་ལུ་ཁོང་གིས་Public Finance Act ནང་ག་དེ་སྦེ་ཨེམ་ཨེནཌ་འབད་དེ་གོ་ཟེར་བ་ཅིན་money or financial ཟེར་ལགས། ང་བཅས་ར་གི་ཏི་རུ་ཡང་ན་དངུལ་རྩིས་ཀྱི་བཅའ་ཡིག་ཟེར། ཨ་ནི་འབདཝ་ལས་ད་ལྟོ་ཁོང་ཨ་ནི་གི་ཡིག་པ་ཤེས་ཞིནམ་ལས་གཞུང་གི་ཁ་ཐུག་ལས་ག་ཅི་ར་འབད་རུང་ཁོང་གིས་ཨ་ནི་འདི་ཚུ་བཅའ་ཡིག་འདི་ཚུ་ནང་མ་ནི་བིལ་ལྷག་པར་དུ་མ་ནི་བིལ་དང་ཕའི་ནན་ཤལ་བིལ་ཚུ་ཁོང་ཡར་ལས་ཨོ་རི་ཇི་ནེཊ་འབད་དགོ། ཡར་ལས་འབད་སོང་ཅིག་ང་བཅས་ནཱ་ལས་བཏང་ནི་འདི་ཁོང་ར་གི་ལམ་ལུགས་ཅིག་གི་དོན་ལས་རྐྱངམ་ཅིག་བཏངམ་མ་གཏོགས་ང་བཅས་ནཱ་ལས་གྲོས་འབུལ་ག་དེ་ཕུལ་རུང་ཕུལ་ཁོང་གི་གྲོས་འབུལ་འདི་ཁོང་ར་གི་གཞུང་གི་མནོ་མི་དང་གཅིག་ཁར་ཨིན་པ་ཅིན་ཁོང་གིས་ཆ་འཇོག་གྲུབ། ནི་འབད་མ་ཆ་འཇོག་མི་གྲུབ་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ང་བཅས་ཁོང་ལུ་གྲོས་འབུལ་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ད་ཨ་ནི་མི་མང་དང་དངུལ་རྩིས་ཀྱི་བཅའ་ཡིག་འདི་ཆ་གིས་འཕྲི་སྣོན་མཛད་གནང་ཟེར་ཨ་ནི་འཕྲི་སྣོན་མཛད་ཞིནམ་ལས་at par with ང་བཅས་རའི་ཀོན་སི་ཊི་ཊུ་ཨེན་སི་དང་གཅིག་ཁར་ཏེ in accordance with constitution དང་གཅིག་ཁར་ལྟ་དྲངས་ཏེ་སྦེ་བཟོ་གནང་ཟེར་ང་བཅས་ཁ་ཐུག་ལས་ཁོང་ལུ་གྲོས་འབུལ་ཕུལ་ཏེ་ཕུལ་ར་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་རྒྱལ་ཁབ་གོང་འཕེལ་གྱི་སྲིད་བྱུས་དང་འཆར་གཞི་ལམ་སྟོན་དང་ཚོགས་བཞུགས་ཀྱི་གྲོས་ཆོད་ཁག་ཆེཝ་ཚུ་མི་མང་ལུ་གོ་བརྡ་སྤྲོད་ནི་དང་གཞུང་གི་སྲིད་བྱུས་དང་འཆར་གཞི་གོང་འཕེལ་གྱི་ལས་སྣ་ཚུ་གཟིགས་ཞིབ་གནང་ནི། དེ་ལས་རང་སོའི་རྫོང་ཁག་ནང་ལུ་མི་སེར་གྱི་དཀའ་ངལ་དང་དགོས་མཁོ་ག་ཅི་ར་ཡོད་ག་བསམ་འཆར་བརྗེ་སོར་གྱི་ཐོག་ལས་གཟིགས་ཞིབ་གནང་སྟེ་སྲིད་བྱུས་བསྐྱར་ཞིབ་གནང་ནི་དང་གཞུང་ལུ་སྙན་འབུལ་ཕུལ་ནིའི་དོན་ལུ་རང་སོའི་རྫོང་ཁག་ནང་དགོས་མཁོ་དང་བསྟུན་ལྟ་སྐོར་གནང་དོ་ཡོདཔ་ཨིན་པས། ལགས་མ་པ་ང་བཅས་ད་འདེམས་ཁོངས་ལྟ་སྐོར་གྱི་ནང་ལྷོདཔ་ད་ལུ་ད་མ་སྤྱིར་བཏང་གི་ལོ་གཅིག་ནང་ཚར་གཉིས་འགྱོ་དགོ་ཨིན་ཟེར་མི་འདི་ཡར་སོང་ནུག། མ་པ་འདི་ང་བཅས་རྒྱལ་ཡོངས་ཚོགས་སྡེ་ནང་དེ་སྦེ་མེད་ཟེར་ཞུ་ནི། ཏེ་ང་བཅས་ར་གི་ཏེ་ཊའི་དང་སྒྲིག་གཞི་ནང་ཡང་མེད་ཟེར་ཞུ་ནི། ད་ཨ་ནི་སྦེ་བྱ་བའི་གནས་ཚུལ་ནང་ཡང་མེད། ད་འདི་རུང་རྒྱལ་ཡོངས་ཚོགས་འདུ་ནང་ཡོད་པའི་ཁུངས་ཅིག་འོང་། ཏེ་ང་བཅས་ནང་ཏེ་རང་འོས་འབབ་དང་འཁྲིལ་ཏེ་སྦེ་ཏེ་ལོ་གཅིག་ནང་ལ་ལུ་ཚར་གཅིག་ཏེ་ལ་ལུ་ཚར་གཉིས་ཏེ་འོས་འབབ་དང་འཁྲིལ་ཏེ་སྦེ་འགྱོ་མི་ཨིན་ཟེར་ཞུ་ནི། ད་འདེམས་ཁོངས་ལྟ་སྐོར་འགྱོ་བའི་ཁུངས་འདི་ཏེ་ང་བཅས་ར་བྱ་བའི་གནས་ཚུལ་ང་བཅས་ར་བྱ་བའི་གནས་ཚུལ་ཡོད་པས། རྒྱལ་ཡོངས་ཚོགས་སྡེ་ནང་ག་དེ་སྦེ་ཡོད་ཟེར་བ་ཅིན་ཨ་ནཱ་ཚིག་དེ་ཅིག་ཡོད་པས། ཏེ་འདེམས་ཁོངས་ལྟ་སྐོར་འགྱོ་བའི་ཁུངས་འདི་གཙོ་བོ་འདི་ར་ང་བཅས་ར་རྒྱལ་ཁབ་དང་མི་སེར་གྱི་དཀའ་ངལ་ག་དེ་སྦེ་ཡོད་ག་ཨ་ནི་གནས་སྟངས་འདི་ང་བཅས་ཀྱི་འཐུས་མི་ཚུ་གིས་ཕར་འགྱོ་སྦེ་ཧ་གོ་ཞིནམ་ལས་ཏེ་ནཱ་ཚོགས་ཁང་ནང་འོངམ་ད་ལུ་ཨ་ནི་དཀའ་ངལ་འདི་ཧ་གོ་ཞིནམ་ལས་ཁྲིམས་དང་འབྲེལ་བ་གི་དཀའ་ངལ་ཡོདཔ་ཨིན་ན། སྲིད་བྱུས་དང་འབྲེལ་བའི་དཀའ་ངལ་ཡོདཔ་ཨིན་ན། དེ་ལས་ཕྱག་ལཱ་ཏེ་གཞུང་གི་ཕྱག་ལཱ་གནང་བ་གི་དཀའ་ངལ་ཚུ་ཡོདཔ་ཨིན་ན། ཨ་ནི་ཚུ་ག་ར་ང་བཅས་ད་ཆ་ཏེ་མི་སེར་དང་འབྲེལ་བ་འཐབ་སྟེ་བསྡུ་ལེན་འབད་དེ་ང་བཅས་རབ་བྱུང་བ་ཅིན་ང་བཅས་དཀའ་ངལ་ཕར་སེལ་ཚུགས་པ་ཅིན་ཕར་ར་སེལ་དོ། ཏེ་དཀའ་ངལ་ཕར་སེལ་མ་ཚུགས་འབྲེལ་བ་གི་ལྷན་ཁག་དང་ལས་སྡེ་ཚུ་ནང་ལུ་ཏེ་བསྟུན་གྲོས་འབད་སྦེ་སེལ་ཚུགསཔ་ཚུ་ཡང་དེ་སྦེ་སེལ་དོ། དེ་སྦེ་མ་ཚུགས་མི་ཚུ་ཏེ་ཚོགས་ཁང་ནང་གནད་དོན་འབད་སྦེ་ང་བཅས་ཚོགས་ཁང་ནང་གསུང་གྲོས་གནང་ནི་གི་དེ་སྦེ་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ངོ་མ་འདི་ང་བཅས་འདེམས་ཁོངས་ལྟ་སྐོར་འགྱོཝ་ད་ལུ་ཕན་པ་ག་ཅི་འདུག་ཟེར་མི་སེར་ལུ་ང་བཅས་ནཱ་ལུ་ཚོགས་འཛོམས་ཚརཝ་ཅིག་འགྱོཝ་ད་ལུ་ཏེ་ང་བཅས་དུས་ཅི་ཚོགས་འཛོམས་ནང་ག་ཅི་ད་ཁྲིམས་ཀྱི་སྐོར་ལས་ཁྲིམས་ཕྱག་ཞུ་ག་ཅི་གྲུབ་ཅི་ག་ཨ་ནི་སྐོར་ལས་གོ་བ་ཧིང་སངས་ས་བྱིན་ཚུགས་པས་ཟེར་ཞུ་ནི། དེ་ཐོག་ཁ་ལུ་ནཱ་ང་བཅས་ར་གིས་སྙན་ཞུ་ལོ་ལྟར་ཕུལ་ནི་ཡོད་པས་ལགས། གཅིག་ག་ཅི་ཕུལཝ་སྨོ་ཟེར་བ་ཅིན་ངན་ལྷད་བཀག་སྡོམ་སྙན་ཞུ། གཅིག་ང་བཅས་དམངས་སྲིད་ཚོགས་ཆུང་སྙན་ཞུ་ཟེར་མི་འདི་ཏེ་རྒྱ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་འདི་དམངས་སྲིད་ཚོགས་ཆུང་ཕུལ་འབདཝ་ད་ཨ་ནི་གཉིས་ཀྱི་སྙན་ཞུ་འདི་མ་བཏུབ་བཏུབ་སྦེ་ང་བཅས་ནཱ་གསུང་གྲོས་གནང་མི་གི་ཏེ་ཁོང་ལུ་ཧིང་སངས་ས་སྦེ་མི་སེར་ལུ་ཞུ་ཚུགས་པས་ཟེར་ཞུ་ནི། དེ་ཐོག་ལུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལྷོདཔ་ད་ལུ་ཏེ་སྲིད་བྱུས་ཀྱི་བསྐྱར་ཞིབ་ང་བཅས་ནཱ་ཚོགས་ཆུང་གིས་སྦེ་འབད་ནི་ཡོད་པས་ལགས། ཏེ་ཨ་ནི་ཚུ་ཡང་ཏེ་ང་བཅས་མ་བཏུབ་བཏུབ་སྦེ་ཏེ་བསྐྱར་ཞིབ་འདི་འབད་འབདཝ་ད་ལུ་སྟབས་མ་བདེཝ་ཐོན་གྲོས་འདེབས་གཞུང་ལུ་ཨ་ནི་སྦེ་བསྐྱལ་ཟེར་མི་འདི་མི་སེར་ལུ་ང་བཅས་བྱིན་ཚུགས་པས་ཟེར་ཞུ་ནི་ལགས། དེ་ལས་ཤུལ་མ་གི་ཏེ་ཚོགས་ཐེངས་ནང་དེ་ལས་ཁྲིམས་དཔྱད་ཡིག་ར་འབད་རུང་ག་ཅི་ཁྲིད་ནི་འབད་ནི་ཡོདཔ་ཨིན་ན་ཨ་ནི་ཚུ་འབད་ནི་ཡོད་ཟེར་མི་སེར་ལུ་ཏེ་ཞུ། ཏེ་ཁོང་ལུ་བསམ་འཆར་ཡོད་པ་ཅིན་གནང་དགོཔ་འདི་ཁག་ཆེ་བས་ཟེར་ང་བཅས་འདེམས་ཁོངས་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་དེ་ཐོག་ཁ་ལུ་སྲིད་བྱུས་དང་འབྲེལ་བ་ད་ཅི་ཞུ་བཟུམ་ར་ཨིན། སྲིད་བྱུས་དང་དེ་ལས་ཏེ་ཁོ་ར་གི་ཕར་གོང་འཕེལ་གྱི་ལཱ་འདི་ཚུ་གི་སྟབས་བདེཝ་མ་བདེཝ་ག་ཅི་ར་ཡོད་རུང་གནད་དོན་ཚུ་ང་བཅས་ལུ་ཏེ་གསུང་དགོཔ་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་འདི་ཏེ་ཁོང་ཁོ་རང་གི་ས་ཕར་ཆུ་ཚོད་ས་གོ་ནང་ལྷོད་མ་ཚུགས། ཏེ་ཐག་རིང་སྦེ་དེ་ཐོག་ཁ་ལུ་ཏེ་རོགས་ལྟ་གི་འགོ་དཔོན་ཚུ་གིས་ཡང་འབད་མ་བཏུབ། དེ་འབད་བ་ཅིན་ང་བཅས་ཀྱིས་ཁོང་གི་སྐུ་ཚབ་འབད་བ་ལུ་བརྟེན་ཏེ་སྦེ་ཏེ་འབྲེལ་བ་གི་ལས་སྡེ་ཚུ་ལུ་བསྟུན་གྲོས་འབད་འབདཝ་ད་ལུ་དཀའ་ངལ་སེལ་འཇམ་ཏོང་ཏོ་ར་ཏེ་ང་བཅས་ཀྱིས་སེལ་ཚུགས་པའི་གི་ཐབས་ཤེས་ཅིག་རེ་རྐྱབ་ཐོནམ་མས་ཟེར་ཞུ་ནི། ཨིན་ཏེ་ར་འབད་ཟེར་ཞུ་ཁྲིམས་དང་འགལ་བའི་གི་བཅའ་ཡིག་དང་སྒྲིག་གཞི་འགལ་བའི་གི་དཀའ་ངལ་ཡོདཔ་འདྲཝ་འབད་བ་ཅིན་ཏེ་ང་བཅས་འདི་ཁོང་ལུ་ཧིང་སངས་ས་ར་ཞུ་ཡི། ཏེ་མ་པ་ལས་ར་སེལ་ནི་གོ་སྐབས་མེད་ཟེར། ད་ཨ་ནི་སྦེ་འབདཝ་ད་ཁྲིམས་དང་འགལ་བའི་གི་གནད་དོན་ཡོད་པ་ཅིན་ཏེ་ཁྲིམས་འཕྲི་སྣོན་ར་འབད་དགོ། ཁྲིམས་འཕྲི་སྣོན་འབད་མ་ཚུགས་པ་ཅིན་ཏེ་འོས་འབབ་མེད་ཟེར་ང་བཅས་གོ་བ་ཧིང་སངས་ས། ཏེ་ཨ་ནི་འདེམས་ཁོངས་ལྟ་སྐོར་ནང་ད་མི་སེམས་ཁོང་མི་སེར་ལུ་ཕན་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གཙོ་བོ་ར་ཏེ་ཁོ་ར་ཕར་ང་བཅས་འཐུས་མི་ཚུ་འདེམས་ཁོངས་ལྟ་སྐོར་ནང་འགྱོཝ་ད་ལུ་ཏེ་ཁོ་རང་ཚུ་ཕར་ལས་ཏེ་ག་དེ་དྲག་དྲག་བཅའ་མར་གཏོགས་ཚུགས་པ་ཅིན་གཏོགས་ཟེར་ར་ཞུ་དོ་ལགས། ང་བཅས་མི་གུང་པ་རེ་ལས་རེ་རེ་སྦེ་མེན་པར་ག་ར་འོང་། ག་ཅི་ཟེར་བ་ཅིན་གཙོ་བོ་ར་ཁོང་གོ་བ་བརྡ་སྤྲོད་འབད་ནི་ལུ་གོ་སྐབས་མེད་པ་ང་བཅས་ལུ་ཏེ་ཁོང་ར་ཧ་གོ་ནི་ལུ་ཁག་ཆེ་བས། ཨ་ནི་སྦེ་སྦེ་ཏེ་ཕར་བཅའ་མར་གཏོགས་མི་ཚུ་གིས་ཡང་ཏེ་ང་བཅས་ད་རིས་ང་བཅས་ཀྱིས་ཁོང་ལུ་འཛོམས་འདུ་འོངམ་ད་ཞུ་མི་འདི་གིས་ཏེ་ཁོ་རང་གི་བཟའ་ཚང་ནང་འགྱོཝ་ད་ལུ་ཏེ་ཨ་ནི་ཚུ་ལུ་ག་དེ་དྲག་ར་གོ་བ་སྤེལ་ཟེར་མི་འདི་ང་བཅས་དེ་སྦེ་ར་ཞུ་འབདཝ་ད་ད་ཨ་ནི་འདི་མ་པ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། སྤྱིར་བཏང་མི་སྡེ་གི་མཐོང་སྣང་ལུ་སྤྱི་ཚོགས་ཀྱི་འཐུས་མི་ཚུ་མི་སེར་གྱི་ཕྱག་ཕྱི་ཞབས་ཏོག་ཟེར་རུང་ཚོགས་འཛོམས་ཚོགས་ནི་ཅིག་ལས་མེད་དོ་བཟུམ་སྦེ་ཚོརཝ་ཨིན་པས་ཟེར་ཞུ་ནི། ཨིན་རུང་རྒྱལ་ཡོངས་ཚོགས་སྡེ་གི་ལཱ་འགན་དང་བྱ་སྒོ་སྒྲུབ་ནིའི་དོན་ལུ་ཚོགས་ཆུང་ཚུ་གཞི་བཙུགས་གནང་དོ་ཡོདཔ་ད་དེ་ཚུ་ཡང་ཁྲིམས་བཟོ་ཚོགས་ཆུང་དང་གཞུང་སྐྱོང་ལེགས་ལྡན་ཚོགས་ཆུང་། མི་སྡེ་དང་ལམ་སྲོལ་ཚོགས་ཆུང་། དེ་ལས་དཔལ་འབྱོར་ལས་དོན་ཚོགས་ཆུང་དང་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་། ཕྱི་འབྲེལ་ལས་དོན་ཚོགས་ཆུང་དང་ནང་འཁོད་ཚོགས་ཆུང་ཟེར་ཚོགས་ཆུང་བདུན་ཡོད་མི་ཚུ་གིས་འབྲེལ་བ་ཡོད་པའི་གནད་དོན་ཚུ་གུ་བརྟག་ཞིབ་གནང་ཞིནམ་ལས་ཚོགས་བཞུགས་ཀྱི་དོན་ལུ་གྲ་སྒྲིག་གནང་དོ་ཡོདཔ་ཨིན་པས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གི་ཚོགས་ཆུང་གི་བྱ་རིམ་འདི་ལགས། ཚོགས་ཆུང་གི་ལཱ་འབད་ཐངས་འདི་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་གཉིས་ཆ་ར་ཅོག་ར་འཐདཔ་ཨིན་ཟེར་ཞུ་ནི། ད་ལཱ་འབད་ཐངས་འདི་ག་དེ་སྨོ་ཟེར་བ་ཅིན་དང་པ་ར་རོགས་ནཱ་ཚོགས་ཁང་གི་ཁ་ཐུག་ལས་ཏེ་འབྲེལ་བ་ཡོད་པའི་གི་ཚོགས་ཆུང་རང་རང་སོ་སོ་ལུ་ཏེ་སྲིད་བྱུས་བསྐྱར་ཞིབ་ཨིན་རུང་འདྲ། དེ་ལས་ ཁྲིམས་བཟོ་ཨིན་རུང་འདྲ་ཏེ་དགོས་མཁོ་དང་བསྟུན་ཏེ་གིས་སྦེ་ཨ་ནི་བགོ་བཀྲམ་འབདཝ་ཨིན་ལགས། ཏེ་བགོ་བཀྲམ་འདི་འབད་ཚར་བའི་གི་ཤུལ་མ་ཏེ་ཚོགས་ཆུང་ཚུ་གིས་ག་ཅི་འབད་འོང་ཟེར་བ་ཅིན་ཏེ་ད་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ག་དང་གཅིག་ཁར་ཏེ་གྲོས་བསྟུན་འབད་དགོཔ་འདུག་ག་ཨ་ནི་ངོས་འཛིན་འབདཝ་ཨིན་ལགས་དང་པ་ར། ད་ཨ་ནི་ངོས་འཛིན་འདི་འབད་ཚར་ཞིནམ་ལས་སྦེ་དེ་ལས་ང་བཅས་ཀྱིས་ད་ཁོང་དང་གཅིག་ཁར་གྲོས་བསྟུན་ཞལ་འཛོམས་གནང་ནི་གི་དོན་ལུ་དེ་ལས་ང་བཅས་ལས་རིམ་འདི་ཚུ་བཟོ་འོང་ལགས། ད་ལས་རིམ་འདི་བཟོ་སྦེ་སྦེ་དེ་ལས་ཏེ་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་དེ་ལས་ཡིག་ཚང་དེ་ལས་གཞུང་མིན་གྱི་ཚོགས་པ་འདི་ཚུ་ཡོད་སྨོ་ལགས། དེ་ལས་དེ་དང་འདྲཝ་སྦེ་མི་ངོམ་ཅིག་ར་ཨིན་རུང་ཡང་ཏེ་དགོས་མཁོ་ཡོད་དེ་ལས་འབྲེལ་བ་ཡོད་པ་ཅིན་ང་བཅས་ཀྱིས་གྲོས་བསྟུན་ཞལ་འཛོམས་སྦེ་བསམ་འཆར་འདི་ཚུ་བསྡུ་ལེན་འབད་བའི་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ཀྱིས་ཏེ་ས་གནས་ལྟ་སྐོར་ཟེར་ཏེ་ཁག་ཆེཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ས་གནས་ཁག་ལས་ཕར་ཏེ་ཕར་གྱི་ཁྲིད་ཁྲིད་སྐབས་ང་བཅས་ཨ་ནི་མི་གི་བསམ་འཆར་རྐྱངམ་ཅིག་བསྡུ་ལེན་འབད་དེ་སྦེ་ཕར་གྱི་གནས་སྟངས་འདི་ལེགས་ཤོམ་སྦེ་ང་བཅས་ར་གིས་མིག་མཐོང་ལག་བཟུང་མ་འབད་བ་ཅིན་ལེགས་ཤོམ་སྦེ་ཧ་མི་གོ་བས་ལགས། ཏེ་ད་ནཱ་སྙན་ཞུ་འདི་ཕུལ་བའི་གི་ནམ་དུས་ལུ་ལེགས་ཤོམ་སྦེ་ཏེ་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ང་བཅས་ས་གོ་ནང་ལས་ཕར་འགྱོ་དོ་ཟེར་ཞུ་ནི། དེ་ལས་ཨ་ནི་ཁོང་འབྲེལ་བ་ཡོད་པའི་ལྷན་ཁག་ལས་སྡེ་དེ་ལས་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཏེ་བསམ་འཆར་འདི་ཚུ་བརྗེ་སོར་འབད་ཁོང་གི་བསམ་འཆར་དང་བཀའ་སློབ་འདི་ཚུ་ག་ར་བསྡུ་ལེན་འབད་སྦེ་དེ་ལས་ལོག་ང་བཅས་ར་ནཱ་ཚོགས་ཆུང་ནང་འཛོམས། ཏེ་ཚོགས་ཆུང་ནང་གནམ་མེད་ས་མེད་གྲོས་བསྟུན་འདི་ཚུ་ལེགས་ཤོམ་སྦེ་མཛད། དེ་ལས་མཛད་སྦེ་སྦེ་དེ་ལས་ཁོང་གི་བསམ་འཆར་བསྡུ་མི་དང་འོས་འབབ་ཡོད་པའི་གི་ཏེ་གྲོས་འདེབས་འདི་ཚུ་ང་བཅས་ར་ཚོགས་ཆུང་ནང་དེ་ལས་གསུང་གྲོས་གནང་མི་ཟེར་ཞུ་ནི་ཨིན། དེ་ལས་ཚོགས་ཆུང་གིས་གསུང་གྲོས་གནང་སྦེ་སྦེ་ཚོགས་ཆུང་གིས་གྲོས་འདེབས་སྦེ་བཏོན་དགོ་ལགས། ད་ཨ་ནི་གྲོས་འདེབས་འདི་ང་བཅས་ནང་འཁོད་ལྷན་འཛོམས་ཟེར་ད་ནང་འཁོད་ལྷན་འཛོམས་ནང་ཏེ་གསུང་གྲོས་གནང་དེ་ལས་ཁོང་ལས་བཀའ་སློབ་དང་ནཱ་ལས་ཕར་ད་རུང་བཏུབ་མ་བཏུབ་ཀྱི་ཏེ་རིམ་པ་འདི་ཚུ་ག་དེ་སྦེ་ཡོད་ག་དེ་ཞུ་ནི་གི་དོན་ལུ་ནང་འཁོད་ལྷན་འཛོམས་ནང་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། དེ་ལས་ནང་འཁོད་ལྷན་འཛོམས་ནང་གསུང་གྲོས་གནང་ནང་འཁོད་ལྷན་འཛོམས་ཀྱི་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་མཇུག་མཐའ་མཇུག་ཁར་སྙན་ཞུ་འདི་ཨིན་རུང་ཁྲིམས་ཀྱི་ཁྲིམས་བཟོ་ཨིན་རུང་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་ཨིན་རུང་ཏེ་མཐའ་མཇུག་ཁར་མར་ཚོགས་ཁང་ནང་ལྷོད་ལྷོད་ཀྱི་ནང་འཁོད་ལུ་ཏེ་བྱ་རིམ་དང་བྱ་སྒོ་འདི་ཚུ་ཏེ་དེ་ནང་ལས་མར་རིམ་པ་བཞིན་དུ་སྒྲིག་སྟེ་ཡོད་ཟེར་ཞུ་ནི་ཨིན། ད་ལས་ཕར་རྒྱལ་ཡོངས་ཚོགས་སྡེ་གིས་ནུས་ཤུགས་ལྡན་པའི་དམངས་གཙོའི་རིང་ལུགས་ནང་སྲིད་དོན་དང་འབྲེལ་གཏོགས་མེད་པའི་སྒོ་ལས་རྒྱལ་ཁབ་ཀྱི་བདེ་སྲུང་དང་རང་དབང་སྲུང་སྐྱོབ་འབད་ཞིན་ན་མི་སེར་གྱི་བདེ་སྐྱིད་གོང་འཕེལ་བཏང་ནི་དང་ཁྲིམས་བཟོ་དང་མི་མང་གི་སྲིད་བྱུས་བསྐྱར་ཞིབ་གནང་ནི་དེ་ལས་རྒྱལ་ཁབ་ཀྱི་ལས་དོན་དང་མི་སེར་གྱི་དགོས་མཁོ་དང་རེ་འདུན་སྒྲུབ་ནི་དེ་གུ་རྒྱལ་ཡོངས་ཀྱི་གལ་གནད་ཆེ་བའི་གནད་དོན་ཚུ་འཇོན་ཐང་ཅན་དང་ནུས་ཤུགས་ཅན་སྦེ་བྱ་སྒོ་སྒྲུབ་དགོ་པ་ཅིན་བཙག་འཐུ་ལས་གྲུབ་པའི་འཐུས་མི་ཚུ་གིས་མི་སེར་གྱི་དཀའ་ངལ་དང་གནས་སྟངས་ཐད་ཀར་དུ་ཧ་གོ་ནི་དང་རང་སོའི་དམིགས་གཏད་དང་ཁས་བླངས་ཚུ་སྒྲུབ་ནིའི་དོན་ལུ་འདེམས་ཁོངས་ནང་བཞུགས་ཏེ་ཕྱག་ལཱ་གནང་ཐབས་ཅིག་ཡོད་པ་ཅིན་སྤྱིར་བཏང་རྒྱལ་ཁབ་དང་མི་སེར་ལྷག་པར་དུ་རང་སོའི་རྫོང་ཁག་ནང་ཕྱག་ཕྱིད་ཞབས་ཏོག་ཐེབས་ཞུ་ཚུགས་པའི་འོས་འབབ་ཅིག་འོང་མས་ཟེར་ཞུ་ནི་ཨིན། ངོ་མ་འདི་ར་ང་བཅས་ར་མི་སེར་གྱི་བསམ་འཆར་བསྡུ་ལེན་འབད་ནི་འདི་འགན་ཁུར་གཙོ་བོ་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་ད་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབདཝ་ད་སྤྱི་ཚོགས་ནང་ལུ་ཞུ་དགོཔ་བཅར་དགོཔ་རེ་ག་ཅི་གི་ཐད་ལས་འབད་ཞུ་རུང་ཐུགས་འཆར་རེ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་མི་སེར་ཚུ་ལས་བསམ་འཆར་བསྡུ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ད་ས་གོ་འདི་ནང་ར་སྡོད་དགོ་ག་ཟེར་བ་ཅིན་འདི་དོགས་པ་ཡོད་ཟེར་ཞུ་ནི་ལགས། འདི་ནང་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རང་རང་སོ་སོ་གི་འགན་ཁུར་ཕོག་སྟེ་གི་ཡོདཔ་ལགས། ད་དཔེ་འདྲཝ་ཅིག་འབད་བ་ཅིན་རོགས་ས་གོ་ནང་ར་བཞུགས་མི་གི་ཨིནམ་འདྲཝ་ཅིག་འབད་བ་ཅིན་ས་གནས་ཀྱི་གཞུང་སྨོ་ལགས། ས་གནས་ཀྱི་གཞུང་གི་འགོ་ཁྲིདཔ་འདི་ཚུ་འབད་རུང་བཙག་འཐུ་ལས་གྲུབ་གྲུབ་པའི་གི་འཐུས་མི་ཙང་ཙང་ཨིན་ལགས། ད་ཨ་ནི་ཚུ་འབདཝ་ད་ས་གོ་ནང་འདི་ཁོང་གིས་རོགས་ཐད་ཀར་དུ་ཏེ་ཉིན་ལྟར་བཞིན་དུ་གི་ཕྱག་ལཱ་གི་གྲོགས་རམ་གྱི་ག་ཅི་ཐད་ལས་འབད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཕུལ་སའི་གི་ས་གོ་འདུག་ལགས། གཙོ་བོ་འདི་ར་བསམ་འཆར་དང་ཏེ་ད་དྲི་བ་དོགས་པ་ཨ་ནི་ཚུ་ང་བཅས་ཀྱིས་བསྡུ་ལེན་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་རྒྱལ་ཡོངས་ཀྱི་གནས་ཚད་ནང་ལུ་སྲིད་བྱུས་སྦེ་འབད་རུང་འདྲ་ཁྲིམས་ཀྱི་ཐོག་ལས་འབད་རུང་འདྲ་ཨ་ནི་ཆ་འཇོག་གྲུབ་ནི་འདི་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་འགན་ཁུར་ཨིན་ལགས། ད་ཨ་ནི་ཚུ་གཙོ་བོ་འདི་ར་ང་བཅས་ར་ཏེ་ད་ལྟོ་ཚོགས་ཁང་ཆགས་ས་འདི་ང་བཅས་ར་ནཱ་རྒྱལ་ས་ལྟེ་བ་མས། ཚོགས་ཁང་ཡོད་སའི་གི་ས་གོ་འདི་ནང་ར་ལུ་གྲོས་བསྟུན་མཛད་དེ་གི་སྦེ་དེ་ལས་ལྷན་ཁག་འདི་ཚུ་ཡོད་སའི་གི་ས་གོ་ཚུ་ནང་ལས་ཕར་ར་གྲོས་བསྟུན་མཛད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕྱག་ལཱ་འདི་ག་ར་གིས་མཛད་མི་འདི་ཅོག་ར་གཅིགཔ་སྦེ་ར་དེ་སྦེ་ར་ཕན་རླབས་འདི་མཇུག་མཐའ་མཇུག་ཏེ་ང་བཅས་ར་རྒྱལ་ཡོངས་དང་ཏེ་དེ་ལས་མི་སེར་ལུ་ར་ཕན་རླབས་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་འདི་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། Kuzuzangpo, you're watching BBS News with Kezar Wangmo. In the headlines. Dzongkha newspapers struggle to survive due to lack of readership. PHPA 1 employees to be let go demand reassessment of downsize list. And Paro DT proposes upgradation of district hospital. The Early Childhood Care and Development, or ECCD Center in Jangchubling in Chuzom Gewog of Sarpang is without a facilitator since the beginning of this year. The center, established in 2018, has helped the residents in taking care of and preparing their children for formal education. They are now waiting for a new facilitator to resume the task. This ECCD center, once filled with eager voices of children, is all but now abandoned. The facility is locked and covered in grasses. While the cute wall paintings and the playground cry for children's love once again, lack of a facilitator is preventing this reunion. And with the ECCD closed, children of Jangchubling are either with their grandparents at home or playing on the roads, exposing themselves to accident risk. ECCD ད་མེད་ཐབས་མེདཔ་ཅིག་ཨིན་མས་ལགས། ཏེ་འདི་The ECCD center is very important both to the Gewog and the parents, because ECCD is place where children are provided basic education for enrolling in formal school. But for now, it's under lock and key. We need a facilitator because our children are 5 years and it's high time for education, but we don't have a teacher. And it won't be long before the center will be filled with little children again. According to the Chief Dzongkhag Education Officer of Sarpang Dzongkhag, the office will send a facilitator after the midterm break. For Karma Wangdi in Gelephu, Kinley Dem, BBS News. The Punatsangchhu Hydroelectric Project Authority 1's recent decision to downsize its manpower and the action thereof is now backfiring. Employees who are asked to leave the project are accusing the management of unfair practices. They claim that the management has neither followed their own circular nor the report by the Independent External Committee. They said they will report the matter to the ACC if the management fails to reassess the retrenchment. PHPA 1 decided to lay off about 300 employees following an independent study by an external committee. However, the number decreased to 275 employees and they were asked to leave the project by the end of this month. There was disgruntlement among those asked to leave. While this is expected since no one would love to lose their livelihoods, they say the procedure was flawed and not done transparently. Talking to BBS, they requested anonymity, fearing repercussions. ད་དང་ཅག་གིས་ཏེ་ད་ལྟོ་གི་འབདཝ་ད་25དེ་ཅིག་རི་ཊེན་འབད་ནུག་ལགས། ཏེ་ཨ་ནི་ག་ཅི་གི་བེ་སིས་ནང་འབདཝ་ཨིན་ན། They've retained about 25 people. We want to know on what basis these people were retained. All the decisions were made within themselves. When they first planned to do this, they called the external committee comprising of officials from the Labour Ministry and the DGPC and made them stay there for 2 months and made the report. And now that it's been done, they're not even following the report. ང་བཅས་ཨོ་ཕིས་ནང་ལུ་ཏེ་ཨ་ནི་སྦེ་རི་པོརཊ་བཟོ་ལགས། ག་ར་བཟོ་ཚར་བའི་ཤུལ་ལུ་ཏེ་ཨ་ནི་རི་པོརཊ་དེ་བཟོ་ཚར་བའི་ཤུལ་ལུ་ཨ་ནི་རི་པོརཊ་དང་མི་འཁྲིལ་པས་ལགས། They claim that they will be happy to leave the project so long as the retrenchment process was done fairly. As per the circular issued by the PHPA 1 last month, there were four criteria in the orders whereby an employee would be retrenched. The criteria were to lay off employees first with disciplinary issues, followed by poor job performance ratings, those who joined the project later, and younger employees. But they said this was not followed. Actually, we really don't mind about the retrenchment. But then what has happened with our project is, I think people, the committee who has decided, they are confused themselves, I think, because the selection has not gone fairly. People, those who need to be retrenched, have been retained. And people, those who has to be retrenched, I mean, sorry, retained, were retrenched. In the security division, people, those who have got extraordinary capability, those who have been selected, "Oh, you're good," and sent for rescue and research training in India, he's out. And people, those who are involved in theft cases, they are in, they are retained. Those who have been served with civil warnings, by their HOD, they are in. As per the Independent External Committee's report, 293 employees can be spared at various levels and categories. It was also recommended to initiate the layoff in a phased manner for over a period of 1 year with effect from 1st July this year in order to mitigate the impact of high unemployment. They now want the chairman, who is currently the Economic Affairs Minister, to look into the case and reassess the retrenchment list. They are also suggesting inviting an external committee and reviewing the retained employees. Meanwhile, the management of PHPA 1 refused to give BBS an on-camera interview but said the retrenchment process was done fairly. Samten Dolkar, BBS News. All is not well with the Dzongkha newspapers in the country. Despite being the national language, its publications do not attract much readership. This has forced four of the five private Dzongkha papers to close down. A lone paper, Gyalje Sarsho, is surviving in the market, but it is grasping for breath. Kuensel has also reduced its Dzongkha news copies from daily to bi-weekly since last month. This printing house of the country's oldest newspaper had just begun its work when BBS visited it at around 9 p.m. on Tuesday. As the paper's catchphrase suggests, that the people shall be informed, it is printing countless number of copies that shall inform the people. Then the printed copies are arranged for sale. Among them, Dzongkha issue has 300 copies, while English has 2,000 copies. The Kuensel has reduced its Dzongkha publications from 6 days a week to twice a week since last month. According to the Chief Executive Officer, resorting to such measures is to lessen the financial burden on the news company, which was severely affected by the pandemic. Understaffing in the Dzongkha news section is another reason. All the stories are updated on the social media page. We have a Dzongkha online version also. So therefore, as a strategy, we thought maybe we'll go twice a week with a bigger and better edition twice a week instead of having the same story every day. So that was the strategy. However, the situation of the only surviving private Dzongkha newspaper, Gyalje Sarsho, is worse than the Kuensel. It is reeling under severe financial woes. ཏེ་རྒྱལ་སྤྱི་གསར་ཤོག་རྐྱངམ་ཅིག་ལས་བརྒལ་མ་ལུས། ཨ་ནི་ཡང་ཏེ་གནམ་མེད་ས་མེད་ལཱ་ཁག་བཏང་དོ་ལགས། ཏེ་མི་ཡང་བཙུགས་མ་ཚུགས། དེ་ལས་ལཱ་འབད་མི་འདི་ད་མི་ལཱ་འབད་མི་བཙུགས་པ་ལུ་ལེ་ཤ་བཙུགས་པ་ལུ་ཏེ་འབབ་ཁུངས་ཅིག་དགོ་པས། ཏེ་འབབ་ཁུངས་འདི་ང་བཅས་རའི་ཨེཌ་ཝར་ཊའིཛ་མེནཊ་འདི་རྫོང་ཁ་པེ་པར་ཟེར་བའི་སྒང་ལས་ད་ཚོང་བསྒྲགས་དང་ཨ་ནི་འདི་ཚུ་ཏེ་བྱིན་མི་འདི་དཀོན་སུ་ཅིག་མས་པ་ལགས། Therefore, he added, to sustain the newspaper, the government, corporations and private firms could consider giving advertisements and notifications to them as well. But going by the opinions of some bookshops in the capital, it is challenging to sell Dzongkha newspapers. The Dzongkha version of our Kuensel, we get five numbers of copy per issue, and from that five number, three numbers are taken by the Royal University of Bhutan, and one number is taken by a regular buyer, and sometimes one number is left in our shop, and sometimes it's being sold to the customers. However, some people say social media has led to the dwindling readership of Dzongkha papers. རྫོང་ཁའི་གསར་ཤོག་འདི་ཚུ་བཙོང་སའི་ས་གོ་ཅིག་ག་ཏེ་གུ་ཏེ་ཡོདཔ་ཨིན་ན་ཨ་ནི་ཅིག་ཏན་ཏན་ཏོག་ཏོ་སྦེ་ཤེས་དོ་ཅིག་འབད་བ་ཅིན་ང་བཅས་ལྷག་མི་འདི་ཚུ་ལུ་འབད་བ་ཅིན་ང་བཅས་བཟུམ་རེ་བ་ལྷག་དགོ་མནོ་མི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཧེ་མ་དང་ཕྱདཔ་ད་ལུ་ང་གིས་རྫོང་ཁའི་གསར་ཤོག་འདི་ཚུ་ག་ཏེ་ལས་བལྟ་དོ་ཟེར་བ་ཅིན་ད་རེས་ནངས་པ་ཝི་ཅེཊ་དང་ཡོངས་འབྲེལ་གྱི་ཐོག་ལས་ཕར་ཐོན་མི་འདི་ཚུ་ཨ་ནཱ་ལས་ཕར་བལྟ་སྟེ་གིས་སྦེ། ཧེ་མ་འབད་བ་ཅིན་རྫོང་ཁ་གསར་ཤོག་ཚུ་པུ་ར་ལྷབ་ནི་ཡོད་པ་ལགས། ང་བཅས་བདུན་ཕྲག་རེ་ལུ་ཚར་རེ། དེ་ཤུལ་ལས་ད་ཨ་ནི་ཕེསི་བུཀ་དང་འདི་ཚུ་པུ་ར་ཐོན་ཞིནམ་ལས་མང་ཤོས་ར་ཨ་ནི་ཕེསི་བུཀ་དང་འདི་ཚུ་ནང་ལས་ཐོབ་པས་ལགས། ཕེསི་བུཀ་དང་དེ་ལས་ལ་ལུ་གིས་ཨ་ནི་ད་ལྟོ་ཊེ་ལི་གརམ་གུ་རུབ་བཟོ་དོ་མི་ཅིག་ 47,000 47,000 དེ་ཅིག་ཨ་ནཱ་ཨ་ནི་ཚུ་ནང་ལས་ཐོནམ་མས་ལགས། Everyone acknowledges that Dzongkha is the country's national language, which is an integral part to its rich culture and tradition. However, Dzongkha language developers feel people are more inclined towards speaking English than Dzongkha. If this trend remains as it is, then the Dzongkha newspapers like Gyalchi Sarsho will not see a bright future. For Karma Wangdi, this is Pema Lhaden, BBS News. For any business to prosper, packaging and labeling are essential tools to attract potential buyers. They not only grab the attention of the customers, but also enhances the appearance of the product. A 10-day critical capacity development training to improve packaging and labeling is underway in Zhemgang. The training will end next week. 30 participants from Sarpang, Trongsa, Wangdiphodrang and Zhemgang are undergoing the training. With the knowledge acquired, they are now looking forward to improving their products. We have been selling our meku in a plastic bag or wrapped in a piece of paper. But from the knowledge and skills acquired throughout the training, we will make our product more presentable and attractive for the customers. We will improve our packaging and labeling, making it appealing to the customers. ཨ་ནི་བཟུམ་བཟོ་ནི་གི་ལྷབ་ཅི་ཟེར་ཞུ་ནི་ལགས། ང་བཅས་ནཱ་པེ་ཀེ་ཇིང་ཨེནཌ་ལེ་བེལིང་གི་ཊེ་ནིང་འབད་དོ་པ། ཏེ་ཨ་ནཱ་ལས་ག་ཅི། After this training, I am looking forward to improving the overall look of our product. And with the good packaging and labeling, we will send it to far-flung places. པེཀ་འབད་འབད་དེ་ལས་ཐག་རིང་ས་སྐྱེལ་ཚུགས་ནི་ཨིན་མས་ལགས། If there is no labeling on the product, we are taking away the luxury of allowing customers to know the product and give necessary information about the product. Good labeling can instantly grab a customer's attention towards the product. Product labeling allows customers to know about the product by giving necessary messages, including ingredients, instructions, and uses, among others. Similarly, good packaging beautifies the product to add to its visual appeal. ཐོན་ཁུངས་འདི་གནམ་མེད་ས་མེད་ཐོན་མས་པ་ལགས། ཐོན་ཁུངས་ག་དེམ་ཅིག་ཐོན་རུང་རོགས་ཨ་ནི་པེ་ཀེ་ཇིང་དང་ལེ་བེལ། We have huge local production in our country, but what our local producers lack is good packaging and labeling, and this takes away their access to good market. But with training like this, our local producers can enhance their capacity on good food packaging and labeling to not only attract customers in the country, but abroad as well. ཕྱི་རྒྱལ་རྒྱལ་ཁབ་ནང་ལུ་ཡང་ཚོང་འབྲེལ་ལེགས་ཤོམ་འགྱོ་ནི་མས་ཟེར། Training such as this is expected to meaningfully engage people to explore self-employment and entrepreneurship opportunities. For Pema Samdrup in Zhemgang, Sonam Pem for BBS News. The 40-bedded Paro District Hospital was built more than two decades ago, and since then, the hospital has not seen any upgradation in terms of infrastructure and services. Today, with an increasing number of people in the district, the hospital remains overcrowded with patients every day. The need for upgradation was discussed during the recent Dzongkha Tshogdu. Every day, about 500 patients visit the hospital, but there are only six general doctors who cater services to almost 100 patients in a day. And this, some of the doctors said, affects the quality of the service. Moreover, for the patients, without proper waiting rooms, they have to stand for hours. I feel that the upgradation of the hospital will benefit us, as everybody has to visit the hospital when they are sick. I came to the hospital for dental service at around 10 a.m., but by the time I reached the hospital, the token had already finished, and I had to wait for some time. If the hospital is upgraded, these issues can be resolved. The road towards the hospital has been widened and it has become convenient for us. However, upon reaching the hospital, it takes some time to get a token, and we have been waiting. Moreover, surgeries are not performed here and the patients are referred to Thimphu. We would be grateful if the hospital is upgraded. The local leaders also raised the issue during the recent Dzongkhag Tshogdu. ཁྱད་ཆོས་ལགས། ད་མོ་ནད་ཁྱད་ཆོས་དང་དེ་ལས་ཨ་ལུ་གི་ཁྱད་ཆོས་དེ་ཚུ་དེ་ནང་ཡོདཔ་འདྲཝ་ཅིག་འབད་བ། We don't have specialists like gynecologists and pediatricians. Moreover, there's a need for infrastructure development and to carry out maintenance. For instance, there are problems with drinking water and sewerage. We don't have a proper sewerage system as of now. These are all people's concerns. ཏེ་ཨ་ནི་གསུམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་རྫོང་ཁག་ཚོགས་འདུ་ནང་གསུང་གྲོས་གནང་སྦེ་ཏེ་ཨ་ནི་སྦེ་གྲོས་ཆོད་བཏོན་ཏེ་ཨིན་ཟེར་ཞུ་ནི། The House decided to write to the Health Ministry requesting the upgradation. But the ministry currently does not have any plans to upgrade the hospital anytime soon. However, according to the ministry, groundworks to study feasibility is underway. For Namgyal Wangchuck in Paro, Tsering Zam, BBS News. Ukraine is preparing for the worst as the situation at the Zaporizhzhia nuclear power plant becomes critical. International media reported that Ukrainian emergency rescuers are practicing clean drills in the event of a radioactive contamination. The UN's nuclear agency had called for an immediate end to any military action near the plant, warning of a very real risk of a nuclear disaster. This picture shows Ukrainian emergency rescuers attending an exercise in case of a possible nuclear incident at the Zaporizhzhia nuclear plant. It was captured by BBC correspondents who were invited to the Zaporizhzhia city by Ukrainian officials. According to BBC's report, unable to force the Russians from Europe's biggest nuclear power plant, the country is instead trying to prepare for the worst if it happens. Ukraine's energy minister told international journalists that the situation at the nuclear plant has changed dramatically after the Russians started shelling the area on 5th August. Russian forces seized the site since early March. According to BBC, there has been heavy shelling on and around the plant for the past 2 weeks, with the two sides blaming each other. NATO is the latest international organization to call for United Nations inspectors to be led into the Zaporizhzhia nuclear plant. Phub Gyem, BBS News. 2 years after having COVID-19, diagnosis of brain fog, dementia and epilepsy are more common than after having other respiratory infections. This is according to a study by the University of Oxford published in the Lancet Psychiatry. However, more research is needed to understand how and why COVID could lead to other conditions. The study looked at risks of 14 different disorders in 1.25 million patients 2 years on from COVID, mostly in the US. It then compared them with a closely matched group of 1.25 million people who had a different respiratory infection. It was found that in the group with COVID, after 2 years, there were more new cases of dementia, stroke, and brain fog in adults aged 65 and above. Brain fog was also observed in adults aged 18 to 64. The study also found epilepsy and psychotic disorders in children, although the overall risks were small. According to the study, children's risks of developing epilepsy after COVID was 260 in 10,000 compared to 130 in 10,000 after another respiratory infection. However, some disorders such as anxiety and depression became less common 2 years after COVID. But the study did not look at how severe each condition was after diagnosis or how long they lasted. It also suggested that Omicron variant was less likely to cause long COVID symptoms than previous variants. Professors from another university in London who were not engaged in the research said more studies were needed to confirm the findings. Gyem, BBS News. Now a reminder of the headlines. Dzongkha newspapers struggle to survive due to lack of readership. PHPA 1 employees to be let go demand reassessment of downsize list. And Paro DT proposes upgradation of district hospital. And in the weather forecast, tomorrow will be mostly cloudy with light rain across the country. And over the weekend, the weather will be partly cloudy with light rain over southern and central parts of the country. The rest of the places will experience partly cloudy weather. And with this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Election Commission of Bhutan thereby declares, as required under Section 457 of the Election Act of the Kingdom of Bhutan 2008, the results of the by-elections to the post of Gewog Tshogdey Tshogpas and Thromde Tshogdey Tshogpa with polls held on 17th August 2022. The details of the final results are available on the Election Commission's website, www.ecb.bt. It is also hereby being notified that as per Section 580 of the Election Act of the Kingdom of Bhutan, 2008, the member elected to fill the casual vacancy shall only serve for the remainder term of the third local government. The general public and all stakeholders may note that the election petition period of 10 working days for this election start from today and would end at 5 p.m. of 31st August 2022. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at inquiry@drukair.com.bt. The College of Natural Resources in Libesa invites sealed bids from the eligible license holders for the supply of air tickets. For further information, please log on to www.cnr.edu.bt. How to register Binyo services. You can either submit the registration form at BT counter or register via MyBT app. BT then verifies all the details on the form, enters the detail into the system, and then uploads the documents. BT checks the customer's registration status after 2 days of registration. If registered, customer can use the service by receiving OTP within 1 minute. If not registered, BT will follow up with the bank for validation. Once registered at BT, it is then forwarded to the bank. It will take one working day at the bank side. Enjoy the bonus on every recharge through Binyo. Bhutan Telecom, always there for you. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. This is to show courage and to show a voice that no matter where you are, where you come from, you can still be, you can still show your greatness. This close relationship between the people of India and Japan has not been known to most people. A systematic way, not only observing, but also experimenting. Well, anyway, enough of this place. We are focused on chasing the palace. Digital world. That's where we're going. But it all started with those doodles in the sand in 1949. Exclusively on BBS Channel 3. learn something. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Bhutan is believed to be blessed with the bounties of nature and successive kings who have always put the interest of the people before anything. The far-sighted leadership has treaded carefully when the country opened up to the world to embrace modern development. The philosophy of gross national happiness, which became the new paradigm and the cornerstone of all planned development activities, is tuned with the love and care of the king for his people. The overarching desire of the people for peace and tranquility has always been given the utmost importance. These democratic principles and aspirations come from what laws people frame for themselves. Thus, a constitution is what guides a country and its people. The role of National Council, we have about two folds. Number one is enacting legislative role. We play legislative role in the way, as per the requirement, as per the situation, as per the need, we enact new laws. So when we enact new laws, carrying out this legislative role, we need to do lots of research works. Only through the research works deemed appropriate and going through lots of scrutiny and screening, then we enact new laws. And again, carrying out this legislative function, that is, amending the law. When we amend the law, we always go for the law that has issues while implementing. And through all those observations and also in consultations with lots of other stakeholders, if that law has to be amended, then we carry out this function as well. Amending law doesn't mean that we always go with the interest of the people. We have to also look at the national interest. As per the national interest, we amend the law. That is the first and the foremost responsibility that the council members should always adhere to. Bhutan has for most part of its recent history and with the hereditary leadership of the Wangchuck dynasty for over a century has always experienced the benevolence of the kings. The state has put in place the welfare of its people in all aspects of life, which included independence and sovereignty of the country. Of all the righteousness and modern statehood, for the people was the gift from the throne and responsibility bestowed upon the people themselves. It was the start of the democratic form of governance in 2008. It was handed down to the people to decide and have a government of its own. It is the constitution of the Kingdom of Bhutan that defined a democratic government the country should embrace, with the first ever elections taking place in 2008. Thus, Parliament of Bhutan is the highest legislative body, which consists of the King, the National Council and the National Assembly. But there are people who think the two houses are both a political party. The misconception, some observers say, come from the fact that all MPs in both the houses are elected representative of the people. Well, the difference in the roles and functions are very much different. The Article 11.3 of the Constitution enshrines that the members of the National Council should remain apolitical. At the same time, those aspiring to contest in the National Council election should also remain apolitical. And similarly, in the National Council Act, based on the provision of the Constitution in the National Council Act, it is stipulated that the members of the National Council shall not belong to any political parties. One of the reasons is that National Council is also referred to as the House of Review. And as a House of Review, one of the primary functions is that the National Council reviews the performance of the government, functions of the government, policy decisions of the government, legislations of the government, and therefore the National Council is duty bound to remain apolitical. Because if National Council is not apolitical and if National Council takes side to either ruling party or the opposition party, then it's more than likely that the National Council would fail in its duty of performing a very prudent review of any issues that is brought forth to the notice of the National Council. And, you know, the National Council also has the primary mandate of reviewing whether the deliberations in the National Assembly, whether the discussions in the National Assembly are based on the national interest and the interest of the nation at large and the interest of the people. And the National Council also has the mandate to not only review the performance of the government, but also has the mandate to review the performances of the opposition party. So therefore, if the National Council members take sides either with the ruling party or the opposition, then, you know, there are chances that it will affect the members in discharging his duty of being apolitical and, you know, conducting review in the best interest of the nation. Well, the National Council has a secretariat with a Secretary General who is a civil servant and in addition have five eminent members appointed by His Majesty the King. Then there are the elected 20 members directly elected by the people from each Dzongkhags. This make the National Council a 25-member team who all are not affiliated to any political nor have any influence from politics. The National Council Secretariat, we provide various service to the honorable members. Out of many services, we provide legislation, review, information and communication service, and also finance and translations are the priority service that we provide every day to the honorable members. Besides this, we also provide administrative service like arranging constituency visit to the members of the National Council, and also we arrange security service if it is deemed necessary. To fulfill its mandate and aspirations as prescribed in the Constitution and also the plans, The National Council's Director's Office Administration arranges the funds for financial matters, information and media, professional support, committee meetings, consultations, and legal advice are all provided for. National Council as a house of review la, and also as a political house la, we always try to keep in mind la, first and foremost, whatever we do la, for instance, even if we do some, like, review on policies or act, or if you frame new legislations, we always try to keep in mind the philosophy of the gross national happiness la, so which is based on the four main pillars la. NC as a house la, a political house, beside our legislative functions la, NC, our Article 11, Sections 2 of the Constitution, it clearly says that National Council shall act as the house of review and on matters affecting the sovereignty and security of the country la, and the interests of the nations, and also the people that needs to be brought to the notice of His Majesty the King, the Prime Minister, and the National Assembly la. Basically, so these are the role and responsibilities we have la as a political house. The National Council is mandated with legislation and policy review la, and the working process of the National Council with regard to both legislation and policy review is same with all the committees la. So firstly, the House assigns legislative and policy reviews to each committees la. And then the committee, we identify the stakeholders la. And then after identifying the stakeholders, then we schedule meetings with them. And then each committee, they organize consultation meetings with the relevant ministries, agencies, offices, and also with individuals if required la. And then the committee also make field visits where necessary to find out the ground realities and also to understand the situation better la. And then one of the way to do public consultation is when individual members go to their own constituency visits la. So there we discuss, share and exchange views on issues that are of national importance and that are also directly relevant to their constituencies la. The National Council for the Benefit of the People and the Country has the responsibility to initiate or prepare legislation, accept money and financial bills, have to review and amend existing laws. Thus, National Council is also called the House of Review. As per our section, Article 13(2) of the Constitution, it says that money bill and financial bill shall originate only in the National Assembly, whereas any other legislative bill may originate in either house. So, as per this article and as per the section, Article 13, Section 2, it says that any other than money bill or anything, there what it is saying that all other bills can originate from either house except money bill and financial bill. Wherever I just wanted to concentrate, or I just want to reiterate here that what this government of the day, or for that matter, any government, what they are doing, they are at the moment implementing on the Act, Public and Finance Amended Act 2012, wherein is saying that in that act they have amended that all money or financial bill shall be finalized, shall be passed in the same sections, except and budget and original bills, budget and urgent bills la. But what now, what the government is doing is they are concentrating and they are treating all the money bill and financial bill as all financial and money bill, and they are treating all same, and they are saying that we have to finalize and we have to deliberate and we have to finalize in the same session. Whereas, actually as per the mandate, as per the act, it is said that only the urgent bill and the money bill, budget la, it can be finalized in the same session. So this, and presently, what, as I was told, they are implementing the Public and Finance Amendment Act, which from our NC side, we have requested the National Assembly and the government of the day that we have to amend the Public and Finance Act la, And we have passed lot of resolution from National Council, and I am sure that government of the day will take and listen to our resolution or listen to our recommendation and may come out with the amendment of this act. The National Council for the Benefit and Assuring Accountability to the People meets twice a year. However, special sessions may also be convened. Duration of the session is fixed according to the length and issue of the agenda. Generally, people feel that the elected members of the parliament, including the National Council members, service to the people is meeting during the sessions, but the MPs are members of various committees within the House. The benefit of having this constituency visit is mainly is to, what you can say is, as per our rules of procedure, we have to make sure that we understand the problem and the constraint and faced by the people and the nation. So if we don't go in and visit our electorate, the danger is that we may not know the real issue they are facing it. So for that, they feel very comfortable to visit, I mean, to meet with us, because we being elected by them. So in that case, in doing this constituency visit, the message we take it mostly is about the legislation we have adopted in the parliament session and the policy review output and the recommendation we have given to the government. And at the same time, we get two annual report. The one is anti-corruption report and the another is audit report. So for this report, Parliament discussed it thoroughly and we passed the message how this situation is there to the public. At the same time, we try to collect their views on the new legislation we are going to make it, and or the legislation we are going to amend it. At the same time, we try to get the issue related to development activities happening there, and also related to any kind of issue that is where they couldn't solve themselves. So in that case, we try to get it and try to note down and try to discuss with the relevant agencies so that the relevant agency will deliver their issues in a very proper way. The National Council, as a house of review, and the elected members being apolitical, has the synergy to serve the country and the people. People wish there could be more contacts with their elected representatives so their problems could be addressed. And for that to happen, the hope is that the National Council members spend more time in their dzongkhags than in the capital. The Election Commission of Bhutan thereby declares, as required under Section 457 of the Election Act of the Kingdom of Bhutan 2008, the results of the by-elections to the post of Gewog Tshogdey Tshogpas and Thromde Tshogdey Tshogpa, with polls held on 17th August 2022. The details of the final results are available on the Election Commission's website, www.ecb.bt. It is also hereby being notified that as per Section 580 of the Election Act of the Kingdom of Bhutan, 2008, the member elected to fill the casual vacancy shall only serve for the remainder term of the third local government. The general public and all stakeholders may note that the election petition period of 10 working days for this election start from today and would end at 5 p.m. of 31st August 2022. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. The College of Natural Resources in Libesa invites sealed bids from the eligible license holders for the supply of air tickets. For further information, please log on to www.cnr.edu.bt. How to register Binyul services? You can either submit the registration form at BT counter or register via My BT app. BT then verifies all the details on the form, enters the detail into the system, and then uploads the documents. BT checks the customer's registration status after 2 days of registration. If registered, customer can use the service by receiving OTP within 1 minute. If not registered, BT will follow up with the bank for validation. Once registered at BT, it is then forwarded to the bank. It will take one working day at the bank side. Enjoy the bonus on every recharge through Binyul. Bhutan Telecom, always there for you. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. This is to show courage and to show a voice that no matter where you are, where you come from, you can still be, you can still show your greatness. This close relationship between the people of India and Japan has not been known to most people. A systematic way, not only observing, but also experimenting. Well, anyway, enough of this place. We are focused on chasing the palace. Digital world. That's where we're going. But it all started with those doodles in the sand in 1949. Exclusively on BBS Channel 3. Learn something. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02 322 600 during office hours or email at procurementbbs.bt@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, you're watching BBS News with Kezar Wangmo. In the headlines. Dzongkha newspapers struggle to survive due to lack of readership. BHPA 1 employees to be let go demand reassessment of downsize list. And Paro DT proposes upgradation of district hospital. All is not well with the Dzongkha newspapers in the country. Despite being the national language, its publications do not attract much readership. This has forced four of the five private Dzongkha papers to close down. A lone paper, Gyalje Sarsho, is surviving in the market, but it is grasping for breath. Kuensel has also reduced its Dzongkha news copies from daily to bi-weekly since last month. This printing house of the country's oldest newspaper had just begun its work when BBS visited it at around 9 p.m. on Tuesday. As the paper's catchphrase suggests, that the people shall be informed, it is printing countless number of copies that shall inform the people. Then the printed copies are arranged for sale. Among them, Dzongkha issue has 300 copies, while English has 2,000 copies. The Kuensel has reduced its Dzongkha publications from 6 days a week to twice a week since last month. According to the chief executive officer, resorting to such measures is to lessen the financial burden on the news company, which was severely affected by the pandemic. Understaffing in the Dzongkha news section is another reason. All the stories are updated on the social media page. We have a Dzongkha online version also. So therefore, as a strategy, we thought maybe we'll go twice a week with a bigger and better edition twice a week instead of having the same story every day. So that was the strategy. However, the situation of the only surviving private Dzongkha newspaper, Gyalje Sarsho, is worse than the Kuensel. It is reeling under severe financial woes. ཏེ་རྒྱལ་སྤྱི་གསར་ཤོག་རྐྱངམ་ཅིག་ལས་བརྒལ་མ་ལུས། ཨ་ནི་ཡང་ཏེ་གནམ་མེད་ས་མེད་ལཱ་ཁག་བཏང་དོ་ལགས། ཏེ་མི་ཡང་བཙུགས་མ་ཚུགས། དེ་ལས་ལཱ་འབད་མི་འདི་ད་མི་ལཱ་འབད་མི་བཙུགས་པ་ལུ་ལེ་ཤ་བཙུགས་པ་ལུ་ཏེ་འབབ་ཁུངས་ཅིག་དགོ་པས། ཏེ་འབབ་ཁུངས་འདི་ང་བཅས་ལུ་ཨེཌ་ཝར་ཊའིཛ་མེནཊ་འདི་རྫོང་ཁ་པེ་པར་ཟེར་བའི་སྒང་ལས་ད་ཚོང་བསྒྲགས་དང་ཨ་ནི་འདི་ཚུ་ཏེ་བྱིན་མི་འདི་དཀོན་སུ་ཅིག་མས་པ་ལགས། Therefore, he added, to sustain the newspaper, the government, corporations and private firms could consider giving advertisements and notifications to them as well. But going by the opinions of some bookshops in the capital, it is challenging to sell Dzongkha newspapers. The Dzongkha version of our Kuensel, we get five numbers of copy per issue, and from that five number, three numbers are taken by the Royal University of Bhutan, and one number is taken by a regular buyer, and sometimes one number is left in our shop, and sometimes it's being sold to the customers. However, some people say social media has led to the dwindling readership of Dzongkha papers. རྫོང་ཁའི་གསར་ཤོག་འདི་ཚུ་བཙོང་སའི་ས་གོ་ཅིག་ག་ཏེ་གུ་ཏེ་ཡོདཔ་ཨིན་ན་ཨ་ནི་ཅིག་ཏན་ཏན་ཏོག་ཏོ་སྦེ་ཤེས་དོ་ཅིག་འབད་བ་ཅིན་ང་བཅས་ལྷག་མི་འདི་ཚུ་ལུ་འབད་བ་ཅིན་ང་བཅས་བཟུམ་རེ་བ་ལྷག་དགོ་མནོ་མི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཧེ་མ་དང་ཕྱདཔ་ད་ལུ་ང་གིས་རྫོང་ཁའི་གསར་ཤོག་འདི་ཚུ་ག་ཏེ་ལས་བལྟ་དོ་ཟེར་བ་ཅིན་ད་རེས་ནངས་པ་ཝི་ཅེཊ་དང་ཡོངས་འབྲེལ་གྱི་ཐོག་ལས་ཕར་ཐོན་མི་འདི་ཚུ་ཨ་ནཱ་ལས་ཕར་བལྟ་སྟེ་གིས་སྦེ། ཧེ་མ་འབད་བ་ཅིན་རྫོང་ཁ་གསར་ཤོག་ཚུ་པུ་ར་ལྷབ་ནི་ཡོད་པ་ལགས། ང་བཅས་བདུན་ཕྲག་རེ་ལུ་ཚར་རེ། དེ་ཤུལ་ལས་ད་ཨ་ནི་ཕེསི་བུཀ་དང་འདི་ཚུ་པུ་ར་ཐོན་ཞིནམ་ལས་མང་ཤོས་ར་ཨ་ནི་ཕེསི་བུཀ་དང་འདི་ཚུ་ནང་ལས་ཐོབ་པས་ལགས། ཕེསི་བུཀ་དང་དེ་ལས་ལ་ལུ་གིས་ཨ་ནི་ད་ལྟོ་ཊེ་ལི་གརམ་གུ་རུབ་བཟོ་དོ་མི་ཅིག 47,000 47,000་དེ་ཅིག་ཨ་ནཱ་ཨ་ནི་ཚུ་ནང་ལས་ཐོནམ་མས་ལགས། Everyone acknowledges that Dzongkha is the country's national language, which is an integral part to its rich culture and tradition. However, Dzongkha language developers feel people are more inclined towards speaking English than Dzongkha. If this trend remains as it is, then the Dzongkha newspapers like Gyalje Sarsho will not see a bright future. For Karma Wangdi, this is Pema Lhaden, BBS News. The Early Childhood Care and Development, or ECCD Center in Jangchubling in Chuzom Gewog of Sarpang is without a facilitator since the beginning of this year. The center, established in 2018, has helped the residents in taking care of and preparing their children for formal education. They are now waiting for a new facilitator to resume the task. This ECCD center, once filled with eager voices of children, is all but now abandoned. The facility is locked and covered in grasses. While the cute wall paintings and the playground cry for children's love once again, lack of a facilitator is preventing this reunion. And with the ECCD closed, children of Jangchubling are either with their grandparents at home or playing on the roads, exposing themselves to accident risk. ECCD དང་མེད་ཐབས་མེདཔ་ཅིག་མས་ལགས། ཏེ་འདི་The ECCD center is very important both to the Gewog and the parents, because ECCD is place where children are provided basic education for enrolling in formal school. But for now, it's under lock and key. ECCD ཏེ་ད་ལྟོ་ལས་འབདཝ་ད་ལུ་ད་སྒོ་བསྡམས་ཏེ་གི་སྡོད་ཡི། We need a facilitator because our children are 5 years and it's high time for education, but we don't have a teacher. And it won't be long before the center will be filled with little children again. According to the Chief Dzongkhag Education Officer of Sarpang Dzongkhag, the office will send a facilitator after the midterm break. For Karma Wangdi in Gelephu, Kinley Dem, BBS News. The Punatsangchhu Hydroelectric Project Authority wants recent decision to downsize its manpower, and the action thereof is now backfiring. Employees who are asked to leave the project are accusing the management of unfair practices. They claim that the management has neither followed their own circular nor the report by the Independent External Committee. They said they will report the matter to the ACC if the management fails to reassess the retrenchment. PHPA 1 decided to lay off about 300 employees following an independent study by an external committee. However, the number decreased to 275 employees, and they were asked to leave the project by the end of this month. There was disgruntlement among those asked to leave. While this is expected since no one would love to lose their livelihoods, they say the procedure was flawed and not done transparently. Talking to BBS, they requested anonymity, fearing repercussions. ད་དང་ཅག་གིས་ཏེ་ད་ལྟོ་གི་འབདཝ་ད་25་དེ་ཅིག་རི་ཊེན་འབད་ནུག་ལགས། ཏེ་ཨ་ནི་ག་ཅི་གི་བེ་སིས་ནང་འབདཝ་ཨིན་ན། They've retained about 25 people. We want to know on what basis these people were retained. All the decisions were made within themselves. When they first planned to do this, they called the external committee comprising of officials from the Labour Ministry and the DGPC and made them stay there for 2 months and made the report. And now that it's been done, they're not even following the report. ང་བཅས་ཨོ་ཕིས་ནང་ལུ་ཏེ་ཨ་ནི་སྦེ་རི་པོརཊ་བཟོ་ལགས། ག་ར་བཟོ་ཚར་བའི་ཤུལ་ལུ་ཏེ་ཨ་ནི་རི་པོརཊ་དེ་བཟོ་ཚར་བའི་ཤུལ་ལུ་ཨ་ནི་རི་པོརཊ་དང་མི་འཁྲིལ་བས་ལགས། They claim that they will be happy to leave the project so long as the retrenchment process was done fairly. As per the circular issued by the PHPA 1 last month, there were four criteria in the orders whereby an employee would be retrenched. The criteria were to lay off employees first with disciplinary issues, followed by poor job performance ratings, those who joined the project later, and younger employees. But they said this was not followed. Actually, we really don't mind about the retrenchment. But then what has happened with our project is, I think people, the committee who has decided, they are confused themselves, I think, because the selection has not gone fairly. People, those who need to be retrenched, have been retained. And people, those who has to be retrenched, I mean, sorry, retained, were retrenched. In the security division, people, those who have got extraordinary capability, those who have been selected, "Oh, you're good," and sent for rescue and research training in India, he's out. And people, those who are involved in theft cases, they are in, they are retained. Those who have been served with civil warnings by their HOD, they are in. As per the Independent External Committee's report, 293 employees can be spared at various levels and categories. It was also recommended to initiate the layoff in a phased manner for over a period of 1 year with effect from 1st July this year in order to mitigate the impact of high unemployment. They now want the chairman, who is currently the Economic Affairs Minister, to look into the case and reassess the retrenchment list. They are also suggesting inviting an external committee and reviewing the retained employees. Meanwhile, the management of PHPA 1 refused to give BBS an on-camera interview but said the retrenchment process was done fairly. Samten Dolkar, BBS News. For any business to prosper, packaging and labeling are essential tools to attract potential buyers. They not only grab the attention of the customers, but also enhances the appearance of the product. A 10-day critical capacity development training to improve packaging and labeling is underway in Zhemgang. The training will end next week. 30 participants from Sarpang, Trongsa, Wangdue Phodrang and Zhemgang are undergoing the training. With the knowledge acquired, they are now looking forward to improving their products. We have been selling our meku in a plastic bag or wrapped in a piece of paper. But from the knowledge and skills acquired throughout the training, we will make our product more presentable and attractive for the customers. We will improve our packaging and labeling, making it appealing to the customers. ཨ་ནི་བཟུམ་བཟོ་ནི་གི་ལྷབ་ཅི་ཟེར་ཞུ་ནི་ལགས། ང་བཅས་ནཱ་པེ་ཀེ་ཇིང་ཨེནཌ་ལེ་བེལིང་གི་ཊེ་ནིང་འབད་དོ་པ། ཏེ་ཨ་ནཱ་ལས་ག་ཅི། After this training, I am looking forward to improving the overall look of our product. And with the good packaging and labeling, we will send it to far-flung places. པེཀ་འབད་འབད་དེ་ལས་ཐག་རིང་ས་བསྐྱལ་ཚུགས་ནི་ཨིན་མས་ལགས། If there is no labeling on the product, we are taking away the luxury of allowing customers to know the product and give necessary information about the product. Good labeling can instantly grab a customer's attention towards a product. Product labeling allows customers to know about the product by giving necessary messages, including ingredients, instructions, and uses, among others. Similarly, good packaging beautifies the product to add to its visual appeal. ཐོན་ཁུངས་འདི་གནམ་མེད་ས་མེད་ཐོན་མས་པ་ལགས། ཐོན་ཁུངས་ག་དེམ་ཅིག་ཐོན་རུང་རོགས་ཨ་ནི་པེ་ཀེ་ཇིང་དང་ལེ་བེལ། We have huge local production in our country, but what our local producers lack is good packaging and labeling, and this takes away their access to good market. But with training like this, our local producers can enhance their capacity on good food packaging and labeling to not only attract customers in the country, but abroad as well. ཕྱི་རྒྱལ་རྒྱལ་ཁབ་ནང་ལུ་ཡང་ཚོང་འབྲེལ་ལེགས་ཤོམ་འགྱོ་ནི་མས་ཟེར། Training such as this is expected to meaningfully engage people to explore self-employment and entrepreneurship opportunities. For Pema Samdrup in Zhemgang, Sonam Pem for BBS News. The 40-bedded Paro District Hospital was built more than two decades ago, and since then, the hospital has not seen any upgradation in terms of infrastructure and services. Today, with an increasing number of people in the district, the hospital remains overcrowded with patients every day. The need for upgradation was discussed during the recent Dzongkha Tshogdu. Every day, about 500 patients visit the hospital, but there are only six general doctors who cater services to almost 100 patients in a day. And this, some of the doctors said, affects the quality of the service. Moreover, for the patients, without proper waiting rooms, they have to stand for hours. I feel that the upgradation of the hospital will benefit us, as everybody has to visit the hospital when they are sick. I came to the hospital for dental service at around 10 a.m., but by the time I reached the hospital, the token had already finished, and I had to wait for some time. If the hospital is upgraded, these issues can be resolved. The road towards the hospital has been widened and it has become convenient for us. However, upon reaching the hospital, it takes some time to get a token, and we have been waiting. Moreover, surgeries are not performed here and the patients are referred to Thimphu. We would be grateful if the hospital is upgraded. The local leaders also raised the issue during the recent Dzongkhag Tshogdu. ཁྱད་ཆོས་ལགས། ད་མོ་ནད་ཁྱད་ཆོས་དང་དེ་ལས་ཨ་ལུ་གི་ཁྱད་ཆོས་དེ་ཚུ་དེ་ནང་ཡོདཔ་འདྲཝ་ཅིག་འབད་བ། We don't have specialists like gynecologists and pediatricians. Moreover, there's a need for infrastructure development and to carry out maintenance. For instance, there are problems with drinking water and sewerage. We don't have a proper sewerage system as of now. These are all people's concerns. ཏེ་ཨ་ནི་གསུམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་རྫོང་ཁག་ཚོགས་འདུ་ནང་གསུང་གྲོས་གནང་སྦེ་ཏེ་ཨ་ནི་སྦེ་གྲོས་ཆོད་བཏོན་ཏེ་ཨིན་ཟེར་ཞུ་ནི། The House decided to write to the Health Ministry requesting the upgradation. But the ministry currently does not have any plans to upgrade the hospital anytime soon. However, according to the ministry, groundworks to study feasibility is underway. For Namgyal Wangchuck in Paro, Tshering Zam, BBS News. Ukraine is preparing for the worst as the situation at the Zaporizhzhia nuclear power plant becomes critical. International media reported that Ukrainian emergency rescuers are practicing clean drills in the event of a radioactive contamination. The UN's nuclear agency had called for an immediate end to any military action near the plant, warning of a very real risk of a nuclear disaster. This picture shows Ukrainian emergency rescuers attending an exercise in case of a possible nuclear incident at the Zaporizhzhia nuclear plant. It was captured by BBC correspondents who were invited to the Zaporizhzhia city by Ukrainian officials. According to BBC's report, unable to force the Russians from Europe's biggest nuclear power plant, the country is instead trying to prepare for the worst if it happens. Ukraine's energy minister told international journalists that the situation at the nuclear plant has changed dramatically after the Russians started shelling the area on 5th August. Russian forces seized the site since early March. According to BBC, there has been heavy shelling on and around the plant for the past 2 weeks, with the two sides blaming each other. NATO is the latest international organization to call for United Nations inspectors to be led into the Zaporizhzhia nuclear plant. Pupgem, BBS News. 2 years after having COVID-19, diagnosis of brain fog, dementia and epilepsy are more common than after having other respiratory infections. This is according to a study by the University of Oxford published in The Lancet Psychiatry. However, more research is needed to understand how and why COVID could lead to other conditions. The study looked at risks of 14 different disorders in 1.25 million patients 2 years on from COVID, mostly in the US. It then compared them with a closely matched group of 1.25 million people who had a different respiratory infection. It was found that in the group with COVID, after 2 years, there were more new cases of dementia, stroke, and brain fog in adults aged 65 and above. Brain fog was also observed in adults aged 18 to 64. The study also found epilepsy and psychotic disorders in children, although the overall risks were small. According to the study, children's risks of developing epilepsy after COVID was 260 in 10,000 compared to 130 in 10,000 after another respiratory infection. However, some disorders such as anxiety and depression became less common 2 years after COVID. But the study did not look at how severe each condition was after diagnosis or how long they lasted. It also suggested that Omicron variant was less likely to cause long COVID symptoms than previous variants. Professors from another university in London who were not engaged in the research said more studies were needed to confirm the findings. Game, BBS News. Now, a reminder of the headlines. Dzongkha newspapers struggle to survive due to lack of readership. PHPA 1 employees to be let go demand reassessment of downsize list. And Paro DT proposes upgradation of district hospital. And in the weather forecast, tomorrow will be mostly cloudy with light rain across the country. And over the weekend, the weather will be partly cloudy with light rain over southern and central parts of the country. The rest of the places will experience partly cloudy weather. And with this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Election Commission of Bhutan thereby declares, as required under Section 457 of the Election Act of the Kingdom of Bhutan 2008, the results of the by-elections to the post of Gewog Tshogdey Tshogpas and Thromde Tshogdey Tshogpa, with polls held on 17th August 2022. The details of the final results are available on the Election Commission's website, www.